ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ལས་རིམ་ཕུལ་མི་ཚུ་གི་ཁ་ཐུག་ལས་བསོད་ནམས་ཚེ་རིང་གིས་སྐུ་གཟུགས་བཟང་པོ་ཟེར་ཞུ་ནི་ལགས། ད་རེས་ཀྱི་ལས་རིམ་ཕུལཝ་ད་གཅིག་ཁར་ལུ་དང་པ་ར་ད་ལྟོ་གི་གནས་ཚུལ་ཞུ་གེ་ལགས། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ་ལགས། རྒྱལ་ཡོངས་གཙོ་བསྟེན་སྨན་ཁང་ནང་ལས་ཟས་བཅུད་ཁྱད་ཆོས་ཅིག་གི་ཞིབ་འཇུག་འབད་མི་དང་འཁྲིལཝ་ད་བཞེས་སྒོ་གི་གྲཝ་ལུ་མ་གནོད་པར་ཚྭ་གི་རིགས་མར་ཕབ་འབད་དེ་སྦེ་བཞེས་སྒོ་བཟའ་ནི་གི་ཐབས་ལམ་ཅིག་གསལ་སྟོན་འབདཝ་ཨིན་མས། ཞིབ་འཚོལ་འདི་ཡང་འབྲུག་ལུ་ཚྭ་དང་ཧུམ་མང་སུ་སྦེ་ཡོད་མི་བཞེས་སྒོ་ཚུ་བཟའ་མི་ལས་བརྟེན་དོན་ཧིང་གི་ནད་གཞི་དང་ཁྲག་ཤུགས་དེ་ལས་བུ་རམ་གྱི་ནད་གཞི་དང་ཀེན་སར་ཚུ་བརྩིས་ཏེ་སྦེ་འབུ་ཉེན་མེད་པའི་གི་ནད་གཞི་ཚུ་ཡར་སེང་འགྱོ་བའི་གི་དུས་ཚོད་ཁར་ལུ་འགོ་འདྲེན་འཐབ་ཡོདཔ་ཨིན་མས། ཀེ་བ་དར་ཚིལ་དང་ཤ་སྐམ་དར་ཚིལ་བཟུམ་གྱི་འབྲུག་པའི་བཞེས་སྒོ་ཚུ་དུས་གཏན་གྱི་སྤྲོ་ཟས་རྐྱངམ་ཅིག་མེན་པར་འབྲུག་མི་ཚུ་གི་དོན་ལས་ཉིན་ལྟར་གྱི་བཞེས་སྒོ་གཙོ་བོ་ཅིག་ཨིན་མས། ཨིན་རུང་འབྲུག་པའི་ཟས་བཅུད་ཁྱད་ཆོས་ཅིག་གི་ཞིབ་འཚོལ་འབད་མི་དང་འཁྲིལཝ་ད་འབྲུག་མི་ཚུ་གིས་བཟའ་མི་སྤྱིར་བཏང་གི་བཞེས་སྒོ་ཚུ་གི་གྲས་ལས་བཞེས་སྒོ་འདི་ཚུ་ནང་ཚྭ་མཐོ་ཤོས་ཡོདཔ་ཨིན་མས། ཏེ་ཞིབ་འཚོལ་གྱི་གནད་དོན་ཚུ་ཡང་ཧེ་མའི་བདུན་ཕྲག་ནང་གསོ་བའི་ཚན་རིག་དང་སྨན་བཅོས་ཞིབ་འཚོལ་གྱི་དུས་དེབ་ནང་པར་སྐྲུན་འབད་ཡོདཔ་ཨིན་མས། ཞིབ་འཚོལ་གྱི་སྐབས་ལུ་བཞེས་སྒོ་འདི་ཚུ་ནང་ཚྭ་གི་ཚད་གཞི་མཐོ་སུ་ཐོན་མི་གི་རྒྱུ་རྐྱེན་ངོ་མ་ཅིག་འབྲུག་པའི་བཞེས་སྒོ་ལེ་ཤ་ཅིག་ནང་རྫས་སྦྱོར་གཙོ་བོ་ཅིག་ཨིན་མི་ཚྭ་དང་བཟོ་གྲྭ་འཕྲུལ་ཁང་ཚུ་ནང་ལས་ཐོན་པའི་དར་ཚིལ་ལུ་བརྟེན་ཏེ་ཨིནམ་སྦེ་མཐོང་ནུག། ཏེ་ཞིབ་འཚོལ་པ་གིས་སླབ་མི་ནང་མི་ཚུ་གིས་ཚྭ་ཚུ་བཅུད་མེད་པའི་བཞེས་སྒོ་ནང་སྒམ་རྐྱབ་མི་གི་ཟས་རིགས་དེ་ལས་ཤ་དང་ཚོད་བསྲེ་བཟུམ་གྱི་རང་བཞིན་གྱི་ཐོན་སྐྱེད་ཚུ་ནང་ལས་བཟའ་དོ་ཡོདཔ་ལས་འཕྲལ་འཕྲལ་ར་དེ་བཟུམ་གྱི་བཞེས་སྒོ་ཚུ་བཟའ་བ་ཅིན་གཟུགས་ཁ་ལུ་ཚྭ་གི་ཚད་གཞི་འདི་ཚད་ལས་བརྒལ་འོང་ཟེར་ཨིན་མས། མ་གཞི་གཟུགས་ཁ་ལུ་ཉིན་ལྟར་བཞིན་དུ་ཚྭ་མི་ལི་གརམ་2000གི་འོག་འཇུག་དགོ་ནི་ཨིན་རུང་འབྲུག་མི་ཚུ་གིས་གཞན་མི་སྤྲོ་ཟས་ཚུ་མ་བརྩི་བར་དུས་ཕོག་གསུམ་གྱི་ནང་ར་ཚྭ་འདི་ལོག་ལྟབ་སྦེ་བཟའ་དོ་ཡོདཔ་ཨིན་མས། ཏེ་ཚྭ་མངམ་སྦེ་བཟའ་བ་ཅིན་གཟུགས་ཁམས་འཕྲོད་བསྟེན་ལུ་གནོད་པ་ཡོདཔ་ལས་ཚྭ་མར་ཕབ་འབད་དགོཔ་ཁག་ཆེ་ནི་ཨིན་མས། ཁྲག་ཤུགས་འདི་མངམ་གཡུས་ཁ་ལས་ཕར་འདུག་ཟེར་ལགས། རུ་རལ་བྷུ་ཊཱན་སྨོ། ང་བཅས་གཡུས་ཁ་ལས་ཕར་ཁྲག་ཤུགས་ཡོད་མི་མང་སུ་སྦེ་འདུག། དེ་ལས་ཌའི་བི་ཊིསི་དང་ཉམས་ཚད་ལས་བརྒལ་སྦེ་ཡོད་མི་འདི་ཚུ་ཏེ་ང་བཅས་ཀྱི་ཨར་བཱན་ཟེར་ང་བཅས་ཁྲོམ་ཁ་ལས་ཕར་མངམ་སྦེ་འདུག་ཟེར་ལགས། ཏེ་ཅིག་ཨ་ནི་ལུ་མེན་ན་ཟེར་དོགས་པ་འདི་ལགས། ང་བཅས་ཀྱི་ཁྲོམ་ཁར་སྡོད་མི་འདི་ཚུ་གིས་ད་བཞེས་སྒོ་བཟའ་འཐུང་གི་སྐོར་ལས་ཕར་བལྟ་ཚུར་བལྟ་སྦེ་ཨ་ཙི་ཅིག་གཟུགས་ཁམས་ལུ་ཕནམ་སྦེ་བཟོ་བཟའ་ཤེས་པས་ལགས། ཏེ་ཁྲོམ་ཁར་གཡུས་ཁར་སྡོད་མི་འདི་ཚུ་འབད་བ་ཅིན་འདི་ཏེ་རོགས་ཧེ་མ་ག་ཨིན་པས་ཇོ་ལ་ཚྭ་ཟེར་སྨོ་ལགས། མང་ཉུང་ཆུ་ཟེར། དེ་ལས་ཨ་ནི་ཇོ་ལ་འདི་ཚྭ་འདི་ར་རྐྱངམ་ཅིག་བླུག་སྦེ་འདི་ནང་ལུ་གནམ་མེད་ས་མེད་སོ་ཌི་ཡམ་ཟེར་མི་འདི་མངམ་འདུག་པ་ལགས། གནད་དོན་འདི་ལས་བརྟེན་བསྟན་འཛིན་གྱིས་ཁོ་རའི་ཞིབ་འཚོལ་ནང་བཞེས་སྒོ་གི་བྲོ་བ་ལུ་མ་གནོད་པར་ཚྭ་གི་ཚབ་ལུ་གཞན་མི་ཟས་བཅུད་ཡོད་པའི་གསོ་བའི་ཐབས་ཤེས་ཚུ་བལྟ་ནུག། དེ་དང་གཅིག་ཁར་ཨེ་ཤི་ཡ་གི་ལུང་ཕྱོགས་ནང་བཞེས་སྒོ་གི་བྲོ་བ་ཡར་དྲག་བཏང་ནི་གི་དོན་ལས་ཡོངས་གྲགས་ལུ་ཊེསི་ཊིང་པའུ་ཌར་ཟེར་མི་རྫས་སྦྱོར་འདི་ཁྱབ་ཆེཝ་སྦེ་ར་ལག་ལེན་འཐབ་དོ་ཡོདཔ་ཨིན་མས། མ་གཞི་རྫས་སྦྱོར་འདི་འཕྲོད་བསྟེན་ལུ་ལེགས་ཤོམ་མེན་རུང་ཡུ་ཨེསི་ལུ་ཡོད་པའི་བཟའ་འཐུང་དང་སྨན་རིགས་བདག་སྐྱོང་དང་འཛམ་གླིང་གསོ་བའི་ཚོགས་པ་གིས་རྫས་སྦྱོར་གྱི་བཟའ་སྤྱོད་འབད་ནི་ལུ་ཉེན་སྲུང་དང་ལྡན་པའི་ཆ་བཞགཔ་ཨིན་མས། དེ་གིས་སྦེ་བསྟན་འཛིན་གྱི་ཞིབ་འཚོལ་དང་འཁྲིལཝ་ད་རྫས་སྦྱོར་འདི་ནང་པོ་ཊེ་ཤི་ཡམ་ཀློ་རའིཌ་ཟེར་མི་འཚོ་བཅུད་ཚུ་བཟའ་བ་ཅིན་ཚྭ་གི་ཚད་གཞི་མར་ཕབ་འབད་ནི་ནང་ཕན་ཐོགས་ཟེར་ཨིན་མས། ང་བཅས་ཁྲག་ཤུགས་ཡར་དང་མར་བཀལ་ནི་དང་མཁལ་རྡོ་གི་ལཱ་ལེགས་ཤོམ་སྦེ་འབད་ནི་གི་ནང་ལུ་ང་བཅས་ཀྱི་ཚྭ་རྣམ་པ་མ་འདྲཝ་གཉིས་ཡོད་པ་ལགས། སོ་ཌི་ཡམ་དང་པོ་ཊེ་ཤི་ཡམ་ཟེར། ཨ་ནི་སོ་ཌི་ཡམ་ཟེར་མི་འདི་གནམ་མེད་ས་མེད་ཚད་ལས་བརྒལ། པོ་ཊེ་ཤི་ཡམ་ཟེར་མི་འདི་གནམ་མེད་ས་མེད་ཉུང་སུ་སྦེ་ཡོད་འབདཝ་ད་ལུ་ཏེ་ཨ་ནི་ང་བཅས་ཀྱི་ཁྲག་ཤུགས་ཀྱི་ནད་གཞི་འདི་ཚུ་དང་དེ་ལས་མཁལ་རྡོ་གི་ཏེ་ཁྲག་ཡར་དང་མར་བཀལ་ནི་ནང་ལུ་ཐོ་ཕོག་ནི་མས་པ་ལགས། ཨ་ནི་འབདཝ་ད་ལུ་ད་ཨ་ནི་སོ་ཌི་ཡམ་ཟེར་མི་དང་པོ་ཊེ་ཤི་ཡམ་ཟེར་མི་འདི་ཨ་ཙི་འདྲན་འདྲ་སྦེ་བཞག་ཚུགས་པ་ཅིན་ཏེ་ང་བཅས་གཟུགས་ཁམས་ལུ་འདི་ཕནམ་མས་པ་ལགས། ད་རུང་ཁོ་གིས་བཤད་མི་ནང་ཤིང་འབྲས་དང་ཚོད་བསྲེ་ཚུ་ནང་འཚོ་བཅུད་མངམ་སྦེ་ཡོདཔ་ད་བཟོ་གྲྭ་ལས་ཐོན་པའི་བཞེས་སྒོ་ཚུ་ནང་ཚྭ་མངམ་ཡོད་ཟེར་ཨིན་མས། དེ་བཟུམ་སྦེ་ཞིབ་འཇུག་ལེ་ཤ་ཅིག་ནང་འབྲུག་མི་མང་ཤོས་ཅིག་ལུ་འཚོ་བཅུད་ལངམ་སྦེ་མེད་རུང་ཚྭ་གི་རིགས་ཚུ་ལོག་ལྟབ་སྦེ་བཟའ་སྤྱོད་འབདཝ་མས་ཟེར་བཀོད་དེ་འདུག་ཟེར་བཤད་ཅི། ཏེ་ན་ཧིང་སྤྱི་ཟླ་12པའི་ནང་རྒྱལ་ཡོངས་ཀྱི་གནས་ཚད་ཁར་འགོ་འདྲེན་འཐབ་མི་འབུ་ཉེན་མེད་པའི་ནད་གཞི་བརྟག་དཔྱད་ལས་རིམ་ནང་མི་216,000ལྷགཔ་ཅིག་བརྟག་དཔྱད་འབད་མི་ལས་མི་51,000ལྷགཔ་ཅིག་ལུ་ཁྲག་ཤུགས་ཀྱི་ནད་གཞི་ཡོདཔ་སྦེ་མཐོང་ནུག། དེ་མ་ཚད་མི་2000དེ་ཅིག་ལུ་དོན་ཧིང་དང་འབྲེལ་བའི་ནད་གཞི་ཐོབ་ནི་གི་ཉེན་ཁ་ཡོདཔ་ཨིན་མས། དེ་གིས་སྦེ་ཞིབ་འཚོལ་དེ་གིས་བཞེས་སྒོ་འབད་ནི་གི་གོམས་གཤིས་ལུ་འགྱུར་བ་ཆུང་ཀུ་ཅིག་འབད་བ་ཅིན་མི་མང་གསོ་བའི་འཕྲོད་བསྟེན་ལུ་ཕན་ཐོགས་སྦོམ་འབྱུང་ཟེར་བའི་རྒྱབ་སྣོན་འབདཝ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། བསམ་རྩེ་ནོར་བུ་སྒང་བཟོ་གྲྭའི་ས་ཁོངས་ནང་ལམ་བསལ་ནི་དང་གློག་མེ་བཀྲམ་ནི་དེ་ལས་ཆུ་བཏོན་ནི་ཚུ་བརྩིས་ཏེ་སྦེ་གཞན་མི་གི་གཞི་རྟེན་མཐུན་རྐྱེན་རྐྱབ་ནི་ཚུ་བརྩིས་ཏེ་བཟོ་སྐྲུན་གྱི་ལཱ་བརྒྱ་ཆ་47་དེ་ཅིག་མཇུག་བསྡུ་སྟེ་ཡོདཔ་ཨིན་མས། དེ་དང་གཅིག་ཁར་ཧྥེ་རོ་སི་ལི་ཀོན་གྱི་བཟོ་གྲྭ་ཁང་དགུ་འབད་ས་ལས་བདུན་གྱི་ལཱ་ཤུལ་ལེགས་ཤོམ་ཐོན་དོ་ཡོདཔ་ལས་འཕྲུལ་ཁང་ལ་ལུ་ཅིག་དུས་ཅི་ར་གཡོག་བཀོལ་ཚུགས་པའི་གི་རེ་བ་ལུ་ལཱ་ཚུ་རྩ་འགེངས་དོ་ཡོདཔ་ཨིན་མས། བསམ་རྩེ་ནོར་བུ་སྒང་གི་བཟོ་གྲྭའི་ས་གོ་འདི་ལོ་གཅིག་གི་ནང་འཁོད་ནང་ལུ་ར་འགྱུར་བ་སྦོམ་སྦེ་ར་སོང་ནུག། དེ་ཡང་ཧེ་མ་ཌའི་ན་གཙང་ཆུ་གི་མཐའམ་བདའ་སྟེ་ག་ནི་ཡང་མེད་པའི་ས་གོ་ཅིག་ནང་ད་རེས་ཧྥེ་རོ་སི་ལི་ཀོན་བཟོ་གྲྭ་འཕྲུལ་ཁང་སྦོམ་ཚུ་རྐྱབ་སྟེ་འགྱུར་བ་འགྱོ་དོ་ཡོདཔ་ཨིན་མས། ཏེ་ད་རེས་བཟོ་གྲྭ་གི་ལཱ་ཚུ་འབད་བའི་སྒང་ར་ཡོད་རུང་ལས་ཁུངས་ཀྱིས་བཀོད་མི་ནང་བཟོ་གྲྭའི་ས་གོ་ནང་ཁག་ཆེ་བའི་གི་མཐུན་རྐྱེན་ལམ་དང་གློག་མེ་ཚུ་བཙུགས་ཏེ་ཡོདཔ་ལས་གཞན་མི་གོང་འཕེལ་གྱི་ལཱ་ཚུ་འཕྲོ་མཐུད་དེ་ར་འབད་ཚུགས་ཟེར་ཨིན་མས། དེ་དང་གཅིག་ཁར་དགེ་ལེགས་ཕུག་འཇིགས་མེད་གླིང་ལས་སྤོ་མི་བཟོ་གྲྭ་འཕྲུལ་ཁང་ཚུ་བརྩིས་ཏེ་ཧྥེ་རོ་སི་ལི་ཀོན་གྱི་འཕྲུལ་ཁང་དགུ་ཡོད་ས་ལས་བདུན་རྐྱབ་པའི་སྒང་ཡོད་མི་ཚུ་ཡང་ཧ་ལམ་ཕྱེད་ཀ་ལྷགཔ་ཅིག་མཇུག་བསྡུ་ཡོདཔ་ཨིན་མས། དེ་བཟུམ་སྦེ་བཟོ་གྲྭ་འཕྲུལ་ཁང་ལེ་ཤ་ཅིག་དུས་ཅི་ར་གཡོག་བཀོལ་ནི་འགོ་བཙུགས་ཚུགས་པའི་རེ་བ་འདུག། སི་བིལ་དང་མེ་ཀ་ནི་ཀལ་འབད་བ་ཅིན་ལགས་ཨོལ་མོསཊ་70 to 80% ནང་ཡོད་ལགས། ཕེབ་རི་ཀེ་ཤཱན་པཱརཊ་ལགས། ད་ང་བཅས་ནཱ་ད་ནཱ་machine installation part འདི་ལགས། Machine installation part we have already started ལགས། ད་འབད་བའི་སྒང་ཡོད་ལགས། ད་སུའི་ཏེ་སྒང་ཡོད་ལགས། So generally we are online ལགས། ང་བཅས་ཀྱི་ཀོ་མི་ཤ་ནིང་འདི་མཱརཆ་ནང་བཞག་སྟེ་ཡོད་ལགས། ད་at least we have two furnace here ལགས། So at least furnace one འདི་ལགས། We are targeting on during this March end ལགས། ཏེ་བཟོ་གྲྭ་ས་གོ་འདི་ནང་ཕྱིའི་མ་རྩ་བཙུགས་མི་བཟོ་གྲྭ་འཕྲུལ་ཁང་གཉིས་རྐྱབ་ནི་གི་ལས་འགུལ་འདི་ཡིག་ཆ་བཙུགས་ནི་གི་ལཱ་ཕྱིས་སོངམ་ལས་ད་ལྟོ་ཡང་ལཱ་འབད་ནི་འགོ་བཙུགས་མ་ཚུགས་པར་འདུག། ཨིན་རུང་ལཱ་ཚུ་མགྱོགས་པ་ར་འགོ་བཙུགས་ཚུགས་པའི་རེ་བ་ཡོདཔ་ཨིན་མས། ཏེ་བཟོ་གྲྭ་ལས་ཁུངས་དང་འཁྲིལ་བ་ཅིན་བཟོ་གྲྭའི་ས་གོ་ནང་བཟོ་སྐྲུན་གོང་འཕེལ་གྱི་ལཱ་བརྒྱ་ཆ་75་རྩིས་ལོ་2024 དང་25་མཇུག་བསྡུ་ཁམས་ཅིག་ཁར་མཇུག་བསྡུ་ཚུགསཔ་སྦེ་འབད་ནི་གི་དམིགས་གཏད་བསྐྱེད་དོ་ཟེར་ཨིན་མས། ད་རུང་བཟོ་གྲྭ་འཕྲུལ་ཁང་རྐྱབ་ནི་གི་ལཱ་ཚུ་མཇུག་བསྡུ་བའི་སྒང་ལས་ཕྱགས་སྙིགས་བཀོ་སའི་གི་དོང་དང་རྩིགཔ་རྐྱབ་ནི་གི་ལཱ་དེ་བཟུམ་སྦེ་བཟོ་གྲྭའི་བདག་སྐྱོང་གི་ཡིག་ཚང་ཚུ་བརྩིས་ཏེ་གཞན་མི་མཐུན་རྐྱེན་ཚུ་ཡོངས་སུ་རྫོགསཔ་སྦེ་བཙུགས་ནི་ཨིན་མས། ཏེ་ནོར་བུ་སྒང་བཟོ་གྲྭ་འཕྲུལ་ཁང་འདི་ཌའི་ན་གཙང་ཆུ་གི་མཐའམ་བདའ་སྟེ་ས་ཆ་ཨེ་ཀར་195་དེ་ཅིག་ནང་རྐྱབ་ནི་ཨིནམ་ད་ལས་འགུལ་འདི་གི་དོན་ལུ་འགྲོ་སོང་དངུལ་ཀྲམ་ཐེར་འབུམ་ཕྱེད་དང་བཞི་ལྷགཔ་ཅིག་གནས་ནི་ཨིན་པས། བསམ་རྩེ་ལས་པ་སངས་རྡོ་རྗེ་གི་གནས་ཚུལ་དེ་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། གཟའ་སྤེནམ་གི་ཚེ་རྒྱ་གར་ཨུ་ཏར་ཁཱནཌ་མངའ་སྡེའི་མ་ན་གཡུས་ཚན་གྱི་ཉེ་འདབས་ལུ་འཁོར་ལམ་བདའ་སྟེ་སྦེ་ལཱ་འབད་མི་54་དེ་ཅིག་སྡོད་མི་གནས་སྐབས་ཀྱི་སྒར་ཚུ་ཁ་རུད་ཀྱི་འོག་ལུ་ཚུད་ནུག། ཨིན་རུང་སྙན་ཞུ་དང་འཁྲིལ་བ་ཅིན་ཁ་རུད་འདི་ནང་ལུ་ལས་མི་བརྒྱད་ལུ་ཤི་རྐྱེན་བྱུང་ཡོདཔ་མ་གཏོགས་མི་མང་ཤོས་ཅིག་ར་གཟའ་ཟླཝ་ཚུན་ཚོད་ཁ་རུད་ནང་ལས་བཏོན་ཚུགས་ཏེ་ཡོདཔ་ཨིན་མས། བི་བི་སི་གནས་ཚུལ་གྱི་སྙན་ཞུ་དང་འཁྲིལཝ་ད་མི་མ་ཤི་མི་ཚུ་ཡང་ལྕགས་ཀྱི་སྒར་ནང་སྡོད་མི་ལས་མི་ཚུ་ཨིནམ་ད་དེ་ཡང་ལྕགས་ཀྱི་སྒར་ནང་སྲོག་རླུང་ལངམ་སྦེ་ཡོདཔ་ལས་ཁོང་ཆ་ཁྱབ་སྲོག་སྐྱབས་འབད་མ་ཚར་ཚུན་ཚོད་མ་ཤི་བར་སྡོད་ནུག་ཟེར་ཨིན་མས། ཏེ་ཁོང་ལས་མི་ཚུ་ཡང་འཁོར་ལམ་རྒྱ་སྐྱེད་ཀྱི་ལཱ་འབད་མི་ཚུ་ཨིནམ་ད་ཁོང་ཆ་ཁྱབ་ཇོ་ཤི་མཐ་དང་རི་ཤི་ཀེཤ་སྨན་ཁང་ཚུ་ནང་སྨན་བཅོས་འབད་དོ་ཡོདཔ་ཨིན་མས། དེ་དང་གཅིག་ཁར་རྒྱ་གར་གྱི་གསར་ཤོག་ཚུ་ནང་སྙན་ཞུ་འབད་མི་ནང་ལས་མི་གཅིག་གིས་ཁ་རུད་ཆད་པའི་སྐོར་ལས་དང་ཁོ་དང་ཁོ་གི་ཆ་རོགས་ཚུ་ཁ་རུད་ཆད་ས་ལས་འགྱོ་ཐལ་ཏེ་ཉེ་འདབས་ལུ་ཡོད་པའི་དམག་སྡེའི་གྱོན་ཁྱིམ་ནང་སྡོད་པའི་ལོ་རྒྱུས་ཚུ་གི་སྐོར་ལས་བཀོད་ནུག། རྒྱ་གར་གྱི་གནམ་གཤིས་ལས་ཁུངས་ཀྱིས་གཟའ་ལྷགཔ་ཚུན་ཚོད་ཧི་མཱ་ཅལ་པྲ་དེཤ་དང་ཨུ་ཏར་ཁཱནཌ་ཀྱི་བྱང་ཕྱོགས་ཀྱི་ས་གནས་ཚུ་ནང་ལུ་ཆརཔ་དང་ཁཝ་རྐྱབ་ནི་ཨིན་པའི་ཉེན་བརྡ་འབད་ཡོདཔ་ཨིན་མས། ཏེ་སྤྱི་ལོ་2021 ལུ་ཡང་ཨུ་ཏར་ཁཱནཌ་ལུ་ཁྱེགས་ཞུགས་ཏེ་ཆུ་རུད་ཐོན་མི་ལུ་བརྟེན་མི་100་མ་ལངམ་ཅིག་ལུ་ཤི་རྐྱེན་བྱུང་ནུག། དེ་དང་གཅིག་ཁར་མཁས་མཆོག་ཚུ་གིས་སླབ་མི་ནང་ད་རེས་ནངས་པ་གནམ་གཤིས་འགྱུར་བ་ལས་བརྟེན་གནམ་གཤིས་སྔོན་བརྡ་འབད་མ་ཚུགས་པའི་ཁར་ཨུ་ཏར་ཁཱནཌ་ལུ་ནགས་ཚལ་མེདཔ་བཏང་མི་དང་འཕྲུལ་ཁང་ཚུ་ལུ་བརྟེན་ཨུ་ཏར་ཁཱནཌ་ཀྱི་ལ་དང་ཁ་རུད་དང་ས་རུད་ཀྱི་ཉེན་ཁ་མང་སུ་ཐོན་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་གཡུ་སྒྲོན་གྱིས་སྙན་ཞུ་འབདཝ་ཨིན། གནམ་བཟང་ངན་སྐོར་ལས་ཞུ་གེ་ལགས། ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ཏེ་ས་སྨུག་སྤུབས་ཏེ་སྦེ་ཕྱི་རུ་ཁམས་ཅིག་ལས་ས་གནས་ལ་ལུ་ཅིག་ནང་ལུ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། ཏེ་དེ་དང་གཅིག་ཁར་ལུ་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་སྦེ་འདུག་ལགས། ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་གཟའ་ཉིའི་སྐོར་ལས་ཞུ་གེ། དང་པ་ར་ནངས་པ་རང་ཟླ་དང་པའི་གི་ཚེས་5་གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་གཞན་རབ་གནས་འབད་ནི་དང་ལྷ་སྲུང་གསོལ་ནི་རིག་གནས་རྩིས་ལྷབ་ནི་དང་གོ་གནས་གསརཔ་བཀོད་ནི་བཟའ་རྩིས་གྲོས་ལེན་འབད་ནི་རྟེན་འབྲེལ་རྩིས་ནི་དང་ཚོང་ལཱ་གསརཔ་འགོ་བཙུགས་ནི་ཁྱིམ་གསར་པའི་ནང་ལུ་འཛུལ་ནི་སྡོད་གནས་སྤོ་ནི་དང་གོང་མའི་ཞབས་སར་བཅར་ནི་ལེགས་པའི་བསྟུན་གྲོས་འབད་ནི་ཞིང་ཁ་ལུ་སོན་བཏབ་ནི་གཉེན་རྐྱབ་ནི་དང་ཀླུ་མཆོད་ནི་དེ་ལས་མནའམ་གཏོང་ལེན་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་བྱང་དང་དབྱངས་འཆར་ལས་ཤར། དེ་ལས་ཕྱི་རུ་གི་ཆུ་ཚོད་4་དང་སྐར་མ་1་ལས་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ལུ་ཕོགཔ་ཨིན་མས། གནངས་ཚེ་རང་ཟླ་དང་པའི་གི་ཚེས་6་གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་བརྟེན་ཏེ་གིས་སྦེ་རྟེན་གསུམ་གསརཔ་བཞེངས་ནི་དང་གོ་གནས་གསརཔ་བཀོད་ནི་དགའ་སྟོན་རྟེན་འབྲེལ་རྩིས་ནི་དང་གཉེན་རྐྱབ་ནི་སྡོད་གནས་སྤོ་ནི་དང་རིག་གནས་རྩིས་ལྷབ་ནི་ལེགས་པའི་བསྟུན་གྲོས་འབད་ནི་ཚོང་ལཱ་གསརཔ་འགོ་བཙུགས་ནི་ལེགས་ཤོམ་ཡོད་རུང་ལོ་ནག་ཕོགཔ་ལས་བརྟེན་ཏེ་གིས་སྦེ་སྒྲིབ་བཅོས་མཛད་དགོཔ་འདི་གལ་ཆེ་ནི་ཨིན་མས། ཨིན་རུང་ཏེ་ཁྱིམ་གསར་པའི་ནང་ལུ་འཛུལ་ནི་དང་ཀླུ་མཆོད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་དེ་ལས་ཉི་མ་གི་ཆུ་ཚོད་2་དང་སྐར་མ་1་ལས་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དེམ་ཅིག་སྦེ་ཞུ་ཚརཝ་ཨིན། འཕྲོ་མཐུད་དེ་གིས་སྦེ་ལྷན་ཁག་དང་ལས་སྡེ་ལས་ཁུངས་ཁག་སོ་སོ་ལུ་ཡོད་པའི་མི་མང་གི་ཁྱབ་བསྒྲགས་དང་གསལ་བསྒྲགས་འདི་ཚུ་གཟིགས་གནང་ད། སྤྱིར་འཛམ་གླིང་ཞི་བདེ་དང་ལྷག་པར་མི་དབང་མངའ་བདག་རིན་པོ་ཆེ་མཆོག་གི་ཐུགས་ཀྱི་མཛད་འཆར་བཟང་པོ་ལས་འཁྲུངས་པའི་དྲན་ཤེས་ཁྲོམ་ཚོགས་ཀྱི་ལས་འགུལ་ཚུ་རང་བཞིན་ལྷུན་གྱིས་གྲུབ་ཐབས་ལུ་དམིགས་ཏེ་རང་ལུགས་གནམ་ལོ་ཤིང་མོ་སྦྲུལ་ལོ་རང་ཟླ་དང་པའི་ཚེས་7་ལས་གནམ་གང་ཚུན་ཉིན་གྲངས་23་གྱི་རིང་ས་གནས་དགེ་ལེགས་ཕུག་ཐུབ་བསྟན་ཆོས་འཁོར་ཐང་ནང་ལུ་སྦེ་ཨོ་རྒྱན་པདྨའི་རྒྱལ་ཚབ་ནམ་མཁའི་སྙིང་པོ་རིན་པོ་ཆེ་གིས་ཀློང་ཆེན་སྙིང་ཐིག་རྩ་བའི་གི་དབང་ལུང་ཡོངས་རྫོགས་དང་རྒྱུད་རྒྱལ་གསང་བའི་སྙིང་པོ་འཇམ་དཔལ་སྒྱུ་འཕྲུལ་དྲ་བ་ཀུན་མཁྱེན་འཇིགས་མེད་གླིང་པའི་གི་རྒྱུད་ལུགས་ཕུར་པ་མདོ་མཁྱེན་བརྩེ་ཡེ་ཤེས་རྡོ་རྗེའི་གཏེར་མ་གཅོད་ཚོགས་འཛིན་པ་རང་གྲོལ་གྱི་སྨིན་བྱེད་དབང་དང་རྒྱབ་རྟེན་ལྗགས་ལུང་ཚུ་གནང་ནི་གཏན་འཁེལ་སོང་ཡོདཔ་ལས་ཆོས་ཞུ་བར་བྱོན་ནི་དང་འདོད་ཡོད་མི་ཚུ་དགོངས་ཀྱི་ཚེས་གྲངས་ལུ་བྱོན་གནང་ཟེར་དབང་གི་དད་ལྡན་སྦྱིན་བདག་ཚུ་གིས་ཞུ་བ་ཕུལཝ་ཨིན་མས། འབྲུག་གསེར་གྱི་ལུང་བསྟན་གྱིས་ནེ་པཱལ་ལུ་གནམ་གྲུ་གི་ཐོག་ལས་ཉིན་གྲངས་11་གི་རིང་ཏི་རུ་དངུལ་ཀྲམ་45000་དང་འགྲུལ་འཁོར་བཱསི་གི་ཐོག་ལས་ཉིན་གྲངས་13་གྱི་རིང་ཏི་རུ་དངུལ་ཀྲམ་25000་སྦེ་གནས་སྐོར་འཁྱིད་ནི་ཟེར་མས། ད་ལྟོ་ཚུན་གནས་སྐོར་ཚར་ལེ་ཤ་ཅིག་འགོ་འདྲེན་འཐབ་ཡོད་པའི་ཉམས་མྱོང་ཡོདཔ་མ་ཚད་བློ་གཏད་དང་ཡིད་ཆེས་འདྲོངས་ཚུགས་པའི་ཞབས་ཏོག་ཕུལ་དང་ཕུལ་བཞིན་དུ་ཡོདཔ་ད་ད་རུང་ཡང་བྱོན་ནི་ཐུགས་འདོད་ཡོད་མི་ཚུ་གིས་ག་དེ་མགྱོགས་མགྱོགས་17558396་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་མེ་ཏོག་ལྟ་བཤལ་གྱིས་སྤྱི་ཟླ་གསུམ་པའི་སྤྱི་ཚེས་15་ལས་22་ཚུན་ཉིན་གྲངས་བརྒྱད་ཀྱི་རིང་ལྷོ་ཕྱོགས་དཔལ་གྱི་རི་ཨ་ཇན་ཏ་ཨི་ལོ་ར་དེ་བཟུམ་སྦེ་པུ་ནའི་ལུ་རྒྱལཔོ་མྱ་ངན་མེད་པའི་ཕོ་བྲང་དང་གྲྭ་ཚང་མུམ་བཱའི་ལུ་གྲུབ་ཐོབ་84་དང་རྒྱ་མཚོ་སྦུག་ལུ་རྒྱན་དྲུག་མཆོག་གཉིས་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་མ་བཏུབ་བཏུབ་སྦེ་ཡོདཔ་ལས་བྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319་གི་ཐོག་ལས་འབྲེལ་བ་འཐབ་གནང་ཟེར་མས། རྣམ་རྒྱལ་གནས་སྐོར་གྱིས་སྤྱི་ཟླ་གསུམ་པའི་སྤྱི་ཚེས་15་ལས་ཉིན་གྲངས་11་གི་རིང་བཱསི་གི་ཐོག་ལས་ནེ་པཱལ་གྱི་གནས་ཆེན་བྲག་ཕུག་མ་ར་ཏི་ཀ་དང་ལུམ་བི་ནི་འཕགས་པ་ཤིང་ཀུན་མཆོད་རྟེན་བྱ་རུང་ཁ་ཤོར་སྟག་མོ་ལུས་སྦྱིན་ལ་སོགས་པ་དང་གཞན་ཡང་དེ་གི་ཉེ་འདབས་ཀྱི་གནས་རྩ་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་དེ་ལས་སྐྱེལ་འདྲེན་གྱི་ཞབས་ཏོག་ཚུ་ཡང་སྤུས་ཚད་ཅན་སྦེ་ར་ཕུལ་དོ་ཡོདཔ་ལས་བྱོན་འདོད་ཡོད་མི་ཚུ་གིས་17772052་ཀྱི་ནང་ལུ་འབྲེལ་བ་མཛད་གནང་ཟེར་ཨིན་མས། འབྲུག་བཟའ་འཐུང་དང་ལྡུམ་ར་རིག་པའི་མཐུན་ཚོགས་ཀྱིས་སྤྱི་ཟླ་བཞི་པའི་སྤྱི་ཚེས་13་ལས་སྤྱི་ཟླ་10་པའི་སྤྱི་ཚེས་13་ཚུན་ཟླ་ངོ་དྲུག་གི་རིང་ཇ་པཱན་ཨོ་ས་ཀ་ཀན་སའི་ཨེགསི་པོ་2025་ལུ་བཅའ་མར་གཏོགས་ནི་ཟེར་ཨིནམ་ད་དེའི་སྐབས་ལུ་རང་ལུགས་འབྲུག་པའི་ཐོན་ཁུངས་ཚུ་འགྲེམས་སྟོན་འབད་དེ་བཙོང་ནི་ཟེར་ཨིན་མས། སྤྲོ་བ་ཡོད་མི་འབྲུག་མི་ཚུ་གིས་ཐོན་ཁུངས་བཙོང་འདོད་ཡོད་པ་ཅིན་www.haob.org.bt དང་info@haob.org.bt་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ག་དེ་ཅིག་སྦེ་ཞུ་ཡིག་ཚུ་སྤྱི་ཟླ་གསུམ་པའི་སྤྱི་ཚེས་10་གྱི་ནང་འཁོད་མ་ལྷོད་པ་ཅིན་ངོས་ལེན་མི་འབད་ཟེར་ཨིནམ་ད་ཁ་གསལ་གྱི་དོན་ལུ་776178་ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གསེར་གྱི་ལུང་བསྟན་གྱིས་སྤྱི་ཟླ་བཞི་པའི་ནང་ལྷ་ས་ལུ་གནམ་གྲུའི་ཐོག་ལས་ཉིན་གྲངས་21་གི་རིང་ཏི་རུ་དངུལ་ཀྲམ་150,000་སྦེ་གནས་སྐོར་འཁྱིད་ནི་ཟེར་ཨིན་མས། དེ་ཡང་གནས་སྐབས་སུ་གནས་མཇལ་ཁ་ཞུཝ་ད་སེམས་བག་ཕེབས་ཏོག་ཏོ་སྦེ་ཤུལ་ལས་བློ་འགྱོད་ག་ནི་ཡང་མེད་པར་བསམ་རྫོགས་ཏོག་ཏོ་སྦེ་མཇལ་ཁ་ཞུ་ནི་གི་གོ་སྐབས་ཡོདཔ་མ་ཚད་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་3་སི་ཊར་དང་4་སི་ཊར་ནང་ཨིནམ་ལས་བྱོན་འདོད་ཡོད་མི་ཚུ་གིས་17558396་གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བསམ་གྲུབ་ལྗོངས་མཁར་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་རྒྱལ་ཟུར་ལུ་ས་གནས་ས་ཁོངས་འཆར་གཞི་བཟོ་ནི་གི་དོན་ལུ་སྤྱི་ཟླ་གསུམ་པའི་སྤྱི་ཚེས་1ལས་ཟླ་ངོ་དྲུག་གི་རིང་ས་གནས་དེ་ནང་ལུ་ལཱ་འབད་ནི་ཚུ་གནས་སྐབས་ཅིག་གི་རིང་ལུ་བཀག་བཞག་འོང་ཟེར་ཨིན་མས། བཀག་ཆ་འབད་བའི་དུས་ཚོད་དེ་ནང་ལུ་ས་ཆ་རྒྱ་སྐྱེད་ཀྱི་ལཱ་དེ་ཡང་བཟོ་སྐྲུན་གསརཔ་དང་གོང་འཕེལ་གྱི་ལས་སྣ་ཚུ་ག་ནི་ཡང་འབད་མི་ཆོག། དེ་བཟུམ་སྦེ་ས་ཆ་སྤོ་སོར་འབད་ནི་དང་ཡན་ལག་སྡེ་ཚན་བཟོ་ནི་དེ་ལས་ཉོ་ཚོང་ཚུ་འཐབ་མི་ཆོག་ནི་ཨིནམ་མ་ཚད་ས་ཆའི་བདག་དབང་ཡང་བསྒྱུར་བཅོས་འབད་མི་ཆོག་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་ནང་ལུ་བྱོན་ནི་དང་ཡང་ན་ཁྲོམ་ཚོགས་འཆར་གཞི་སྡེ་ཚན་དང་གཅིག་ཁར་ཡིག་ཚང་གི་དུས་ཚོད་ཁར་77359656གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། པདྨ་དགའ་ཚལ་རྫོང་ཁག་བདེ་ཆེན་གླིང་རྒེད་འོག་ཁོ་ལོམ་རི་ལས་སྐྱེས་ལོ་58འབད་མི་མི་ཁུངས་ངོ་སྤྲོད་ལག་ཁྱེར་ཨང་111010101573ཅན་མ་འཆང་མི་ངོམ་བསམ་གཏན་དབང་ཕྱུག་འདི་ཐིམ་ཕུག་སྦེ་སྦེ་ནང་ལས་སྤྱི་ཟླ་གཉིས་པའི་སྤྱི་ཚེས་27ལས་གར་སོང་མེདཔ་བྱང་ཡོདཔ་ད་ཁོ་བྱང་པའི་སྐབས་ལུ་ཇེ་ཀེཊ་ལི་ཝང་དང་དོམ་གནགཔོ་དེ་ལས་གོ་ཐལ་གྱི་ཁ་དོག་ཡོད་མི་ཀྲེབ་ཀྲེམ་བཙུགས་ཏེ་ཡོད་ཟེར་ཨིན་མས། དེ་འབདཝ་ལས་མི་ངོམ་འདི་ག་གིས་ར་མཐོང་སྟེ་འབད་རུང་ཉེ་འདབས་ཀྱི་ཁྲིམས་སྲུང་ཡིག་ཚང་དང་ཡང་ན་17502131དང་17562617གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་HP ཝརཀ་སི་ཊེ་ཤཱན་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་གསུམ་པའི་སྤྱི་ཚེས་18དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་20232600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་བཟའ་འཐུང་དང་ལྡུམ་ར་རིག་པའི་མཐུན་ཚོགས་ཀྱིས་སྤྱི་ཟླ་བཞི་པའི་སྤྱི་ཚེས་13ལས་སྤྱི་ཟླ་བཅུ་པའི་སྤྱི་ཚེས་13ཚུན་ཟླ་ངོ་དྲུག་གི་རིང་ཇ་པཱན་ཨོ་ས་ཀ་ཀན་སའི་ཨེགསི་པོ་2025ལུ་བཅའ་མར་གཏོགས་ནི་ཟེར་ཨིནམ་ད་དེའི་སྐབས་ལུ་རང་ལུ་གྲུབ་པའི་ཐོན་ཁུངས་ཚུ་འགྲེམས་སྟོན་འབད་དེ་བཙོང་ནི་ཟེར་ཨིན་མས། སྤྲོ་བ་ཡོད་མི་འབྲུག་མི་ཚུ་གིས་ཐོན་ཁུངས་བཙོང་འདོད་ཡོད་པ་ཅིན་www.haob.org.bt དང་info@haob.org.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ག་དེ་ཅིག་སྦེ་ཞུ་ཡིག་ཚུ་སྤྱི་ཟླ་གསུམ་པའི་སྤྱི་ཚེས་10གི་ནང་འཁོད་མ་ལྷོད་པ་ཅིན་ངོས་ལེན་མི་འབད་ཟེར་ཨིནམ་ད་ཁ་གསལ་གྱི་དོན་ལུ་77617800ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གསེར་གྱི་ལུང་བསྟན་གྱིས་སྤྱི་ཟླ་བཞི་པའི་ནང་ལྷ་ས་ལུ་གནམ་གྲུའི་ཐོག་ལས་ཉིན་གྲངས་21གི་རིང་ཏི་རུ་དངུལ་ཀྲམ་150,000སྦེ་གནས་སྐོར་འཁྱིད་ནི་ཟེར་ཨིན་མས། དེ་ཡང་གནས་སྐབས་སུ་གནས་མཇལ་ཁ་ཞུཝ་ད་སེམས་བག་ཕེབས་ཏོག་ཏོ་སྦེ་ཤུལ་ལས་བློ་འགྱོད་ག་ནི་ཡང་མེད་པར་བསམ་རྫོགས་ཏོག་ཏོ་སྦེ་མཇལ་ཁ་ཞུ་ནི་གི་གོ་སྐབས་ཡོདཔ་མ་ཚད་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་ཐི་རི་སི་ཊར་དང་ཕོར་སི་ཊར་ནང་ཨིནམ་ལས་བྱོན་འདོད་ཡོད་མི་ཚུ་གིས་17558396གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བསམ་གྲུབ་ལྗོངས་མཁར་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་རྒྱལ་ཟུར་ལུ་ས་གནས་ས་ཁོངས་འཆར་གཞི་བཟོ་ནི་གི་དོན་ལུ་སྤྱི་ཟླ་གསུམ་པའི་སྤྱི་ཚེས་1ལས་ཟླ་ངོ་དྲུག་གི་རིང་ས་གནས་དེ་ནང་ལུ་ལཱ་འབད་ནི་ཚུ་གནས་སྐབས་ཅིག་གི་རིང་ལུ་བཀག་བཞག་འོང་ཟེར་ཨིན་མས། བཀག་ཆ་འབད་བའི་དུས་ཚོད་དེ་ནང་ལུ་ས་ཆ་རྒྱ་སྐྱེད་ཀྱི་ལཱ་དེ་ཡང་བཟོ་སྐྲུན་གསརཔ་དང་གོང་འཕེལ་གྱི་ལས་སྣ་ཚུ་ག་ནི་ཡང་འབད་མི་ཆོག། དེ་བཟུམ་སྦེ་ས་ཆ་སྤོ་སོར་འབད་ནི་དང་ཡན་ལག་སྡེ་ཚན་བཟོ་ནི་དེ་ལས་ཉོ་ཚོང་ཚུ་འཐབ་མི་ཆོག་ནི་ཨིནམ་མ་ཚད་ས་ཆའི་བདག་དབང་ཡང་བསྒྱུར་བཅོས་འབད་མི་ཆོག་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་ནང་ལུ་བྱོན་ནི་དང་ཡང་ན་ཁྲོམ་ཚོགས་འཆར་གཞི་སྡེ་ཚན་དང་གཅིག་ཁར་ཡིག་ཚང་གི་དུས་ཚོད་ཁར་77359656གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། པདྨ་དགའ་ཚལ་རྫོང་ཁག་བདེ་ཆེན་གླིང་རྒེད་འོག་ཁོ་ལོམ་རི་ལས་སྐྱེས་ལོ་58འབད་མི་མི་ཁུངས་ངོ་སྤྲོད་ལག་ཁྱེར་ཨང་111010001573ཅན་མ་འཆང་མི་ངོམ་བསམ་གཏན་དབང་ཕྱུག་འདི་ཐིམ་ཕུག་སྦེ་སྦེ་ནང་ལས་སྤྱི་ཟླ་གཉིས་པའི་སྤྱི་ཚེས་27ལས་གར་སོང་མེདཔ་བྱང་ཡོདཔ་ད་ཁོ་བྱང་པའི་སྐབས་ལུ་ཇེ་ཀེཊ་ལི་ཝང་དང་དོམ་གནགཔོ་དེ་ལས་གོ་ཐལ་གྱི་ཁ་དོག་ཡོད་མི་ཀྲེབ་ཀྲེམ་བཙུགས་ཏེ་ཡོད་ཟེར་ཨིན་མས། དེ་འབདཝ་ལས་མི་ངོམ་འདི་ག་གིས་ར་མཐོང་སྟེ་འབད་རུང་ཉེ་འདབས་ཀྱི་ཁྲིམས་སྲུང་ཡིག་ཚང་དང་ཡང་ན་17502131དང་17562617གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤྱིར་འཛམ་གླིང་ཞི་བདེ་དང་ལྷག་པར་མི་དབང་མངའ་བདག་རིན་པོ་ཆེ་མཆོག་གི་ཐུགས་ཀྱི་མཛད་འཆར་བཟང་པོ་ལས་འཁྲུངས་པའི་དྲན་ཤེས་ཁྲོམ་ཚོགས་ཀྱི་ལས་འགུལ་ཚུ་རང་བཞིན་ལྷུན་གྱིས་གྲུབ་ཐབས་ལུ་དམིགས་ཏེ་རང་ལུགས་གནམ་ལོ་ཤིང་མོ་སྦྲུལ་ལོ་རང་ཟླ་དང་པའི་ཚེས་7ལས་གནམ་གང་ཚུན་ཉིན་གྲངས་23གྱི་རིང་ས་གནས་དགེ་ལེགས་ཕུག་ཐུབ་བསྟན་ཆོས་འཁོར་ཐང་ནང་ལུ་སྦེ་ཨོ་རྒྱན་པདྨའི་རྒྱལ་ཚབ་ནམ་མཁའི་སྙིང་པོ་རིན་པོ་ཆེ་གིས་ཀློང་ཆེན་སྙིང་ཐིག་རྩ་པོད་ཀྱི་དབང་ལུང་ཡོངས་རྫོགས་དང་རྒྱུད་རྒྱལ་གསང་བའི་སྙིང་པོ་འཇམ་དཔལ་སྒྱུ་འཕྲུལ་དྲ་བ་ཀུན་མཁྱེན་འཇིགས་མེད་གླིང་པའི་གི་རྒྱུད་ལུགས་ཕུར་པ་མདོ་མཁྱེན་བརྩེ་ཡེ་ཤེས་རྡོ་རྗེའི་གཏེར་མ་གཅོད་ཚོགས་འཛིན་པ་རང་གྲོལ་གྱི་སྨིན་བྱེད་དབང་དང་རྒྱབ་རྟེན་ལྗགས་ལུང་ཚུ་གནང་ནི་གཏན་འཁེལ་སོང་ཡོདཔ་ལས་ཆོས་ཞུ་བར་བྱོན་ནི་དང་འདོད་ཡོད་མི་ཚུ་དགོངས་ཀྱི་ཚེས་གྲངས་ལུ་བྱོན་གནང་ཟེར་དབང་གི་དད་ལྡན་སྦྱིན་བདག་ཚུ་གིས་ཞུ་བ་ཕུལཝ་ཨིན་མས། འབྲུག་གསེར་གྱི་ལུང་བསྟན་གྱིས་ནེ་པཱལ་ལུ་གནམ་གྲུ་གི་ཐོག་ལས་ཉིན་གྲངས་11གི་རིང་ཏི་རུ་དངུལ་ཀྲམ་45000དང་འབྲུག་འཁོར་བཱསི་གི་ཐོག་ལས་ཉིན་གྲངས་13གྱི་རིང་ཏི་རུ་དངུལ་ཀྲམ་25000སྦེ་གནས་སྐོར་འཁྱིད་ནི་ཟེར་མས། ད་ལྟོ་ཚུན་གནས་སྐོར་ཚར་ལེ་ཤ་ཅིག་འགོ་འདྲེན་འཐབ་ཡོད་པའི་ཉམས་མྱོང་ཡོདཔ་མ་ཚད་བློ་གཏད་དང་ཡིད་ཆེས་འདྲོངས་ཚུགས་པའི་ཞབས་ཏོག་ཕུལ་དང་ཕུལ་བཞིན་དུ་ཡོདཔ་ད་ད་རུང་ཡང་འབྱོན་ནི་ཐུགས་འདོད་ཡོད་མི་ཚུ་གིས་ག་དེ་མགྱོགས་མགྱོགས་17558396ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་མེ་ཏོག་ལྟ་བཤལ་གྱིས་སྤྱི་ཟླ་3པའི་སྤྱི་ཚེས་15ལས་22ཚུན་ཉིན་གྲངས་བརྒྱད་ཀྱི་རིང་ལྷོ་ཕྱོགས་དཔལ་གྱི་རི་ཨ་ཇན་ཏ་ཨི་ལོ་ར་དེ་བཟུམ་སྦེ་སྤུ་ནའི་ལུ་རྒྱལཔོ་མྱ་ངན་མེད་པའི་ཕོ་བྲང་དང་གྲྭ་ཚང་མུམ་བཱའི་ལུ་གྲུབ་ཐོབ་84དང་རྒྱ་མཚོ་སྦུག་ལུ་རྒྱན་དྲུག་མཆོག་གཉིས་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་མ་བཏུབ་བཏུབ་སྦེ་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319གི་ཐོག་ལས་འབྲེལ་བ་འཐབ་གནང་ཟེར་མས། རྣམ་རྒྱལ་གནས་སྐོར་གྱིས་སྤྱི་ཟླ་3པའི་སྤྱི་ཚེས་15ལས་ཉིན་གྲངས་11གི་རིང་བཱསི་གི་ཐོག་ལས་ནེ་པཱལ་གྱི་གནས་ཆེན་བྲག་ཕུག་མ་ར་ཏི་ཀ་དང་ལུམ་བི་ནི་འཕགས་པ་ཤིང་ཀུན་མཆོད་རྟེན་བྱ་རུང་ཁ་ཤོར་སྟག་མོ་ལུས་སྦྱིན་ལ་སོགས་པ་དང་གཞན་ཡང་དེ་གི་ཉེ་འདབས་ཀྱི་གནས་རྩ་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་དེ་ལས་སྐྱེལ་འདྲེན་གྱི་ཞབས་ཏོག་ཚུ་ཡང་སྤུས་ཚད་ཅན་སྦེ་ར་ཕུལ་དོ་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་1777252གི་ནང་ལུ་འབྲེལ་བ་མཛད་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་HP Work Station བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་3པའི་སྤྱི་ཚེས་18དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། བཙག་འཐུ་ལས་གྲུབ་པའི་གི་འཐུས་མི་ཅིག་སྦེ་ཁྲལ་ལུ་ཨ་ནི་བཟོ་གེ་འབད་གེ་བཅའ་གེ་ཟེར་ཚོགས་ཁང་ནང་ལུ་བརྗོད་བཙག་འཐུ་ཆགས་དོ་པས་ཟེར། ཏེ་ཧེ་མ་གི་ཤུལ་ཨིན་ན་ཡང་ཅིན་ད་རིས་ཀྱི་གྲུབ་འབྲས་སྦེ་ཐོན་དོ་ག་པ་ནི་སྦེ་ཆགས་དོ་པས་ཟེར། ཏེ་ཆོས་ཟབ་ཟེར་དུས་ཟབ་ཟེར་གྱི་ཅིག་བཟུམ་སྦེ་གོ་སྐབས་ཡོད་ས་ལུ་ཉེན་ཁ་ཡང་དེ་དང་དེ་གི་ཉེན་ཁ་ཚུ་ཐོན་དོ་པས་ཟེར། ལགས་སོ། ར་སའི་ཁུངས་གསལ་གྱི་ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་རིས་ཀྱི་ལས་རིམ་འདི་ང་བཅས་ར་གི་རྒྱལ་ཁབ་ནང་ཁྲིམས་འགལ་འབད་མི་ཚུ་ག་དེ་སྦེ་ར་ཐོན་དོ་ག། ཁྲིམས་འགལ་གྱི་སྟབས་མ་བདེཝ་ཚུ་སྔོན་འགོག་དང་ཉེན་སྲུང་གི་ཐབས་ཤེས་དང་གནས་སྐབས་སུ་ག་དེ་སྦེ་ར་བཏོན་ཏེ་ཕྱག་ལཱ་གནང་དོ་ག་དྲིས་ལན་འབད་དེ་གི་སྦེ་ཕུལ་ནི་གི་དོན་ལུ་ད་རིས་ང་ར་གི་སྐུ་མགྲོན་འདི་རྒྱལ་གཞུང་འབྲུག་གི་འགག་སྡེ་ནང་ལས་ཁྲིམས་འགལ་དང་ལག་ལེན་གྱི་གཙོ་འཛིན་ནོ་མག་སི་པ་ས་རྡོ་རྗེ་ནང་བྱོན་ཏེ་གི་སྦེ་ཡོད་ཟེར། ལོ་གཅིག་དེ་ཅིག་ཡར་སོ་ཡི་ལགས། ང་ར་གིས་ཞུ་བ་ཕུལ་བཞིན་དུ་ད་རེས་ཞལ་གྱིས་བཞེས་གནང་ང་བཅས་ནཱ་གསན་ས་བྱོན་གནང་དེ་བཟུམ་མའི་གི་གོ་སྐབས་བཟོ་གནང་མི་ལུ་བཀའ་དྲིན་ཆེ། བྱོན་པ་ལེགས་སོ་ཟེར་ཞུ་ནི་ལགས། ད་དང་པ་ར་སྤྱིར་བཏང་ཅིག་ལས་སྦེ་འགོ་བཙུགས་དགོ་ནི་མས་ཟེར། སྤྱི་ལོ་2023དང་ཕྱདཔ་ད་སྤྱི་ལོ་2024ལུ་སྤྱིར་བཏང་ཁྲིམས་འགལ་གྱི་གནད་དོན་འདི་འབད་བ་ཅིན་དུམ་གྲ་ཅིག་མར་ཕབ་སོང་སྟེ་གི་སྦེ་འདུག་ཟེར། ཨ་ནི་འབདཝ་ད་མར་ཕབ་འགྱོ་དགོ་མི་གི་གནད་དོན་ཅིག་ག་ཅི་ལས་བརྟེན་ཏེ་གི་སྦེ་ཤར་སོཔ་ཨིན་ན་ཟེར། ལགས། ཧེ་མ་ར་འབྲུག་རྒྱང་བསྒྲགས་ལས་འཛིན་ལུ་བཀའ་དྲིན་ཆེ་ཟེར་ཞུ་ནི། ལས་རིམ་འདི་བཟོ་གནང་མི་འདི་ལུ་བཀའ་དྲིན་ཆེ་ཟེར། ཏེ་ང་བཅས་ར་འབྲུག་མི་ཆེ་འབྲིང་ཆུང་གསུམ་ག་ར་རྒྱང་མཐོང་གཟིགས་བཞུགས་མི་འདི་ཚུ་ལུ་ཡང་སྐུ་གཟུགས་བཟང་པོ་ཟེར་ཞུ་ནི། ད་ང་བཅས་ར་གི་ལས་རིམ་དེ་སྦེ་བཟོ་དགོ་མི་འདི་ཡང་ད་མ་པ་ང་བཅས་འབྲུག་རྒྱང་བསྒྲགས་དང་ང་བཅས་ཁྲིམས་སྲུང་གི་བར་ན་ལུ་གི་རྩོད་བསྡུར་མེན་པས། ཏེ་གོ་བ་བརྡ་སྤྲོད་ཀྱི་ལས་རིམ་ཅིག་ཨིན་མས། ཏེ་གོ་བ་བརྡ་སྤྲོད་ཀྱི་ལས་རིམ་འདི་འབདཝ་ད་ལུ་ཏེ་འདི་ཁག་ཆེ་མནོ་སྟེ་གི་སྦེ་ཏེ་ནཱ་གིས་གསུངམ་བཞིན་དུ་ང་བཅས་ནཱ་བཅར་ཡི་ཟེར་ཞུ་ནི། ད་ང་བཅས་རའི་ཁ་ཐུག་ལས་འབད་རུང་ཁྲིམས་སྲུང་གི་ཁ་ཐུག་ལས་འབད་རུང་ར་ག་དེ་དྲག་དྲག་ང་བཅས་ར་གིས་ཤེས་ཤེས་མཐོང་མཐོངམ་འདི་རྩ་འགེངས་ཏེ་གི་སྦེ་ར་གསལ་ཏེ་གི་སྦེ་ཞུ་ནི་གི་རྩིས་རྐྱབ་ནི། མཁས་རིག་དང་མཁས་མཆོག་འདི་ང་བཅས་མེན། ཨིན་དེ་འབད་ཅི་རུང་ང་བཅས་ས་གོ་ནང་ལུ་སྟབས་བདེཝ་མ་བདེཝ་ག་དེ་སྦེ་བྱུང་དོ་ག་ག་དེ་སྦེ་ཐོན་དོ་ག་ཏེ་འདི་ཚུ་ཧིང་སངས་ས་སྦེ་ཏེ་ཞུ་ནི་གི་ང་རའི་གི་མནོ་བསམ་དེ་སྦེ་ཨིན། ཏེ་ཞུ་ཚུགསཔ་འོང་མནོ་བའི་གི་རེ་བ་ཡོད། ཏེ་དེ་ལས་བརྟེན་ཏེ་གི་སྦེ་ཏེ་འབྲུག་རྒྱང་བསྒྲགས་ལུ་བཀའ་དྲིན་ཆེ་ཟེར་ཞུ་དགོ་མི་འདི་འདི་ཨིན་ཟེར་ཞུ་ནི། ད་ནཱ་གི་དྲི་བ་འདི་དང་འཁྲིལ་ཏེ་གི་སྦེ་ད་ང་བཅས་ལོ་ད་རིས་ལྟཝ་ད་ལུ་ད་རྩོད་གཞི་འདི་ཚུ་མར་ཕབ་ཡར་སོ་ནུག་ཟེར་མི་འདི་བདེན་ཟེར་ཞུ་ནི། ད་འདིའི་དོན་དག་འདི་ཡང་ག་ཅི་སྨོ་ཟེར་ཞུ་བ་ཅིན་ད་ང་བཅས་ཁྲིམས་སྲུང་གཙོ་ཁང་ནང་ལས་ལས་རིམ་འདི་ཚུ་བརྩམས། འཆར་གཞི་འདི་ཚུ་བརྩམས། དེ་ལས་འདི་དང་འཁྲིལ་ཏེ་གི་སྦེ་གོ་བ་བརྡ་སྤྲོད་འདི་ཚུ་ང་བཅས་ཀྱིས་ཕྱག་འོག་ནང་ལུ་བཀྲམ་སྤེལ་འབད། སྡེ་ཚན་འདི་ཚུ་ནང་ལས་ཕར་བཀྲམ་སྤེལ་འབད། དེ་ལས་ཁོང་ལུ་ག་ར་ ཧིང་སངས་ས་སྦེ་གོ་བ་བརྡ་སྤྲོད་སྤྲོད། དེ་ལས་ཁོང་ཆ་ཁྱབ་ཀྱིས་ག་དེ་སྦེ་འབད་དོ་ག་གུ་དེ་སྦེ་འབད་དོ་ག་འདི་ཚུ་ག་ར་ང་བཅས་ར་གིས་ཏེ་ནཱ་ལས་མར་ལྟ་རྟོག་འབད། ཏེ་ང་བཅས་ར་གི་ཁ་ཐུག་ལས་རྒྱབ་སྐྱོར་འབད་དགོ་མི་ཚུ་རྒྱབ་སྐྱོར་འབད། ལྟ་རྟོག་འབད། ཆ་རོགས་འབད། རོགས་རམ་འབད། ཏེ་ཅིག་དོན་དག་ཅིག་ཨ་ནི་ལས་བརྟེན་ཏེ་གིས་སྦེ་ཏེ་ཁོང་ཆ་ཁྱབ་ག་ར་གིས་ཆབ་འོག་ནང་ལུ་འབད་རུང་སྡེ་ཚན་ནང་ལས་ཕར་འབད་རུང་འགོ་དཔོན་དམག་སློབ་ག་ར་གིས་ལཱ་སྒྲིང་སྒྲི་སྦེ་ངང་ཡི་སྦེ་འབདཝ་ལས་བརྟེན་ཏེ་གིས་སྦེ་ཨིན་ཟེར་ཞུ་ནི་ཅིག། གཉིས་པ་ལུ་ལྷོདཔ་ད་ལུ་ད་ཆབ་འོག་དང་སྡེ་ཚན་གྱི་ཁ་ཐུག་ལས་ཡང་ང་བཅས་གོ་བ་བརྡ་སྤྲོད་སྤྲོད་དོ། ད་ཁོང་ལུ་རྒྱབ་སྐྱོར་གྱི་ཐོག་ལས་སྦེ་ང་བཅས་གཙོ་ཁང་གི་ཁ་ཐུག་ལས་ཡང་ང་བཅས་གོ་བ་བརྡ་སྤྲོད་སྤེལ་བར་འགྱོ་དོ་ལགས། གོ་བ་བརྡ་སྤྲོད་ཡང་ད་ང་བཅས་ཀྱིས་དང་པ་ར་མཐོ་རིམ་སློབ་གྲྭ་སློབ་གྲྭ་ཆེ་བ་འདི་ཚུ་མི་སེར་ཕམ་ང་བཅས་ར་གི་དྲག་ཁག་སྲུང་མི་དྲག་ཁག་སྲུང་གི་དམག་མི་དམག་མི་སློབ་དེ་ལས་ཁོང་ཨམ་སྲུ་ཨ་ལུ་འདི་ཚུ་ག་ར་ལུ་ང་བཅས་ཀྱིས་གོ་བ་བརྡ་སྤྲོད་སྤེལ་དོ། གོ་བ་བརྡ་སྤྲོད་སྤེལ་མི་འདི་ཡང་ད་ང་བཅས་ཀྱིས་དེ་སྦེ་བལྟཝ་ད་ལུ་གོ་བ་བརྡ་སྤྲོད་འདི་གནམ་མེད་ས་མེད་ཁག་ཆེཝ་སྦེ་མཇལཝ་མས། ཁག་ཆེཝ་སྦེ་མཇལཝ་ལས་བརྟེན་ཏེ་གིས་སྦེ་ང་བཅས་འདི་གོ་བ་བརྡ་སྤྲོད་འདི་ག་དེ་དྲག་དྲག་ཤུགས་བཏོན་ཏེ་གིས་སྦེ་སྤེལ་དོ། ཏེ་གོ་བ་བརྡ་སྤྲོད་སྤེལཝ་ལས་བརྟེན་ཏེ་གིས་སྦེ་ང་བཅས་ཨིས་ཀུལ་གྱི་སློབ་ཕྲུག་གི་ཁ་ཐུག་ལས་ཀྱི་སློབ་ཕྲུག་འདི་ཚུ་ལུ་འབད་རུང་ར་ཏེ་དེ་ལས་མི་སེར་ལུ་འབད་རུང་ར་ཧ་གོ་ར་གོ་ཡི་ཟེར་ཞུ་ནི། ད་ང་བཅས་ར་གིས་གོ་བ་བརྡ་སྤྲོད་འདི་སྤེལཝ་ད་ལུ་ཨ་ལུ་འདི་ཚུ་གིས་འབད་རུང་ལེགས་ཤོམ་སྦེ་ར་ཧ་གོ་ཡི། ལེགས་ཤོམ་སྦེ་ཧ་གོཝ་ལས་བརྟེན་ཏེ་གིས་སྦེ་ད་ང་བཅས་ཨིས་ཀུལ་གྱི་སྟབས་བདེཝ་མ་བདེཝ་འདི་ཚུ་ཡང་མར་ཕབ་ཡར་སོ་ཡི། ན་གཞོན་འདི་ཚུ་གི་སྟབས་མ་བདེཝ་འདི་ཚུ་ཡང་མར་ཕབ་ཡར་སོ་ཡི། མི་སེར་གྱི་ཁ་ཐུག་ལས་ཀྱི་སྟབས་བདེཝ་མ་བདེཝ་ཚུ་ཡང་མར་ཕབ་ཡར་སོ་ཡི། འདི་ང་ར་གིས་མནོ་བསམ་བཏང་སྟེ་གིས་སྦེ་དབྱེ་བ་རྐྱབ་སྟེ་གིས་སྦེ་བལྟཝ་ད་ལུ་ད་ང་བཅས་གོ་བ་བརྡ་སྤྲོད་འདི་སྤེལ་མི་འདི་ལུ་ད་ང་བཅས་ཀྱི་ན་གཞོན་ཨ་ལུ་བུ་ཚ་བུམོ་འདི་ཚུ་གི་ཁ་ཐུག་ལས་མི་སེར་གྱི་ཁ་ཐུག་ལས་ཧ་གོ་སྟེ་གིས་སྦེ་རྒྱབ་སྐྱོར་འབད་དོ་མེན་ན་ཟེར་བའི་གི་ང་རའི་གི་ཁ་ཐུག་ལས་རེ་བ་དེ་སྦེ་ར་བསྐྱེད་དོ། དེ་སྦེ་ར་ཨིན་མས་མནོ་བཏང་དོ། དེ་འབདཝ་ལས་བརྟེན་ཏེ་གིས་སྦེ་ད་ང་བཅས་ཀྱི་རྩོད་གཞི་ཅིག་ཁྲིམས་འགལ་དང་སྨྱོ་རྫས་ཀྱི་ཁ་ཐུག་ལས་ཀྱི་མར་ཕབ་འགྱོ་མི་དོན་དག་གཙོ་བོ་ཅིག་ཨ་ནི་ཨིན་མས་ཟེར་ང་རའི་ཁ་ཐུག་ལས་འདི་དེ་སྦེ་ར་ང་ར་གིས་དབྱེ་བ་རྐྱབ་བལྟཝ་ད་དེ་སྦེ་ར་ཨིནམ་སྦེ་མཇལ་ཡི་ཟེར་ཞུ་ནི། ལགས་བཀའ་དྲིན་ཆེ་ལགས། རྒྱལ་གཞུང་འབྲུག་གི་འགག་སྡེ་གི་འགོ་འདྲེན་གྱི་ཐོག་ལུ་གཙུག་སྡེ་ཁག་གི་མཉམ་འབྲེལ་དེ་བཟུམ་སྦེ་མི་སྡེ་དང་སློབ་ཕྲུག་ཚུ་གི་རྒྱབ་སྐྱོར་ལས་བརྟེན་ཏེ་གིས་སྦེ་མར་ཕབ་འགྱོ་ཡི་ཟེར་གསུངས་གནངམ་ཨིན་པས་ཟེར། མ་གཞི་སྤྱིར་བཏང་ཁྲིམས་འགལ་གྱི་དབྱེ་བ་བལྟ་བ་ཅིན་ལེ་ཤ་ཅིག་ར་འདུག་ཟེར། ཨིན་ཏེ་གིས་སྦེ་འབད་རུང་སྤྱིར་བཏང་གི་དབང་ལུ་བཏང་པ་ཅིན་དེ་མར་ཕབ་ཡར་སོ་འདུག། དེ་འབདཝ་ད་གཅིག་གཉིས་དེ་ཅིག་ཡར་སེང་འགྱོ་མི་ཡང་འདུག་ཟེར། དེ་ཁ་གསལ་རྐྱབ་སྟེ་གིས་སྦེ་ར་ཞུ་དགོ་ནི་མས་ཟེར། གཅིག་འདི་བརྗེ་བོ་བཟུམ་ཨིན་པས། གཅིག་འདི་ནང་འཁོད་བཙུགསཔ་ཅིག་ཨིན་པས། དེ་ཚུ་ཨིན་པ་ཅིན་ཧེ་མ་གི་2003དང་ཕྱདཔ་ད་ལུ་2004ནང་དུམ་གྲ་ཅིག་ཡར་སེང་སོང་སྟེ་གིས་སྦེ་འདུག་ཟེར། དེ་ཚུ་ནང་ལུ་ག་ཅི་ལས་བརྟེན་ཏེ་གིས་སྦེ་གཞན་མི་དེ་ཚུ་མར་ཕབ་སོངམ་ད་གནད་དོན་ཁག་གཉིས་དེ་ཅིག་ནང་ག་དེ་སྦེ་ཡར་སེང་སོང་སོངམ་ཨིན་ན་ཟེར་བའི་གི་དོགས་པ་རེ་ཡང་ཆགསཔ་ཨིན་པས་ཟེར། དེ་ཅིག་ག་ཅི་ཟེར་ནི་ཡོད་ག་ཟེར། ད་དེའི་དུས་ཚོད་ཁར་ལྷོདཔ་ད་ལུ་འཐབ་འཛིང་གི་དུས་ཚོད་ཁར་ལྷོདཔ་ད་འཕྲལ་འཕྲལ་ཡར་འགྱོ་ཡི་འཕྲལ་འཕྲལ་མར་འགྱོ་ཡི། ཏན་ཏན་སྦེ་སྡོད་ར་མིན་འདུག། སྐབས་སྐབས་རེ་ད་ཡར་ར་འགྱོ་དོ། སྐབས་སྐབས་རེ་མར་ར་བབས་ཡར་སོ་ཡི་ཟེར། འདི་ང་བཅས་རའི་གི་ད་མི་སྡེ་གི་སྟབས་བདེཝ་དང་མ་བདེཝ་དང་འཁྲིལ་ཏེ་གིས་སྦེ་ཏེ་ང་བཅས་རའི་གི་མི་སྡེ་གི་མི་སེར་གྱི་ན་གཞོན་ཚུ་གི་སྟབས་བདེཝ་དང་མ་བདེཝ་དང་འཁྲིལ་ཏེ་གིས་སྦེ་ཐོན་ཡར་སོ་ཟེར་ཞུ་ནི། ད་ནང་མི་རྩུབ་སྤྱོད་ཀྱི་དུས་ཚོད་ཁར་ལྷོདཔ་ད་ལུ་ད་ང་ར་གིས་ཨ་ནེ་སྦེ་ད་རུང་མནོ་བསམ་ལེགས་ཤོམ་སྦེ་བཏང་བལྟཝ་ད་ལུ་ད་ང་བཅས་ཀྱིས་གོ་བ་བརྡ་སྤྲོད་སྤྲོདཔ་ད་ལུ་ནང་མི་རྩུབ་སྤྱོད་ཀྱི་ཁ་ཐུག་ལས་ཁག་ཆེ་ཤོས་ཅིག་ར་འདི་ཨིན། ཁག་ཆེ་ཤོས་ཅིག་འདི་འབདཝ་ལས་བརྟེན་ཏེ་གིས་སྦེ་ནང་མི་རྩུབ་སྤྱོད་ཀྱི་ཁ་ཐུག་ལས་ང་བཅས་ར་ལས་ཁུངས་ལས་སྡེ་ཁག་ཆེཝ་འདི་ཚུ་འགན་ཁག་ཅནམ་འདི་ཚུ་སྤྱི་རུབ་ཀྱི་ཐོག་ལས་སྦེ་ང་བཅས་གོ་བ་བརྡ་སྤྲོད་སྤྲོད་དོ། ང་བཅས་ཁྲིམས་སྲུང་གི་ཁ་ཐུག་ལས་གོ་བ་བརྡ་སྤྲོད་སྤྲོད་མི་འདི་གི་ཁ་ཁ་ལུ་ང་བཅས་སྤྱི་རུབ་ཀྱི་ཐོག་ལས་སྦེ་གོ་བ་བརྡ་སྤྲོད་སྤྲོད་དོ། གོ་བ་བརྡ་སྤྲོད་སྤྲོདཔ་ད་ལུ་ད་ནང་མི་རྩུབ་སྤྱོད་འདི་ང་བཅས་ར་རྨགཔ་དང་ཨམ་སྲུ་གི་བར་ན་ལུ་ང་བཅས་ར་ནང་མི་བཟའ་ཚང་གི་བར་ན་ལུ་ཨིན་མས། ཏེ་ད་ལྟོ་ཚུན་ཚོད་མང་ཤོས་ཅིག་ར་ཨམ་སྲུ་ཚུ་གི་ཁ་ཐུག་ལས་འབད་རུང་ཕོ་སྐྱེས་ཀྱི་ཁ་ཐུག་ལས་འབད་རུང་ག་ཏེ་ཞུ་ན་མ་ཤེས། ག་དེ་སྦེ་འབད་ན་མ་ཤེས། ངོ་ཚ་རོགས་ཀྱི་གདོང་ཁ་ལུ་བློ་བཙོངམ་མས་ཟེར། ངོ་ཚ་ཏེ་ཨ་ནི་སྦེ་ཟུར་ཡི་ཟུར་ཡི་སྡོད། ཡིབ་ཅི་ཡིབ་ཅི་སྡོད། སྦ་གསང་འབད་ཡི་འབད་ཡི་སྡོད་སྡོདཔ་ལས་བརྟེན་ཏེ་གིས་སྦེ་ཏེ་ད་ལྟོ་ཚུན་ཚོད་དེ་སྦེ་སྡོད་ནུག་ཟེར་ཞུ་ནི། ད་འདི་ལས་ཕར་ད་ང་བཅས་ཀྱིས་གོ་བ་བརྡ་སྤྲོད་འདི་སྤྲོད་ཞིནམ་ལས་ད་འབདན་ད་ང་བཅས་ལུ་རང་དབང་ཅིག་འདུག། དབང་ཚད་ཅིག་འདུག། ང་བཅས་ལུ་རྒྱབ་སྐྱོར་འབད་མི་འདུག། ཁྲིམས་ཅིག་འདུག། ལས་སྡེ་ལས་ཁུངས་ཚུ་འདུག། ད་འབདན་ད་རྒྱབ་སྐྱོར་ལེན་དགོ་པས་ཟེར་ད་ཁོང་གིས་ཧ་གོ། ཧ་གོཝ་ལས་བརྟེན་ཏེ་གིས་སྦེ་ད་རྩོད་གཞི་ཡར་ག་ཅི་ར་ཐོན་རུང་ཏེ་རྩོད་གཞི་འོངམ་མས། དེ་འོངམ་ལས་བརྟེན་ཏེ་གིས་སྦེ་ད་ཡར་སེང་འགྱོ་དོ་འདི་དེ་ལས་བརྟེན་ཏེ་གིས་སྦེ་ཨིན་མས་ཟེར་ཞུ་ནི། ད་རྩོད་གཞི་ར་གནམ་མེད་ས་མེད་ཡར་སེང་འགྱོཝ་སྦེ་མེན་ཟེར་ཞུ་ནི། ལགས། ད་ཁག་གཉིས་སྦེ་ང་ར་གི་ཁ་ཐུག་ལས་དོགས་པ་སེལ་དགོ་ནི་མས་ཟེར། གཅིག་འདི་མར་ཕབ་འགྱོ་མི་འདི་གོ་བ་བརྡ་སྤྲོད་ལས་བརྟེན་ཏེ་གོ་བ་བརྡ་སྤྲོད་ག་ཅི་ར་གནང་ནི་མངམ་ད་མི་གིས་ཧ་གོ་ལས་བརྟེན་ཏེ་གི་སྦེ་ཁྲིམས་འགལ་འབད་ནི་ལུ་འཛེམ་སྟེ་གི་སྦེ་ཨིན་པས། ལོགས་གཅིག་ཁ་ལས་ཏེ་ཡར་སེང་འགྱོ་མི་རྗེའུ་བཟུམ་མི་དང་ནང་འཁོད་བཙུགས་ཅིག་གི་བཟུམ་ཅིག་འབད་བ་ཅིན་ཡར་སེང་འགྱོ་འབདཝ་ད་ལུ་གོ་བརྡ་སྤེལཝ་ལས་བརྟེན་ཏེ་གི་སྦེ་ཐོབ་དབང་ཡོདཔ་སྦེ་ཧ་གོ། ཐོབ་དབང་ཡོདཔ་ལས་བརྟེན་ཏེ་གི་སྦེ་སྙན་ཞུ་འབད་ནི་ནང་ལུ་མ་འཛེམ་པར་སྦེ་འཛེམ་ལས་བརྟེན་ཏེ་གི་སྦེ་ཨིན་པས་གསུངས་གནང་སྟེ་བཀའ་དྲིན་ཆེ་ཟེར། ད་གཅིག་འདི་འདས་པའི་ལོ་ངོ་ཚུ་ནང་ལུ་ང་བཅས་ར་སྨྱོ་རྫས་ལོག་སྤྱོད་འབད་མི་དང་སྨྱོ་རྫས་སྤྱོད་མི་ཚུ་གི་ནང་ལུ་གནམ་མེད་ས་མེད་གཙོ་རིམ་བཟུང་སྟེ་གི་སྦེ་དམིགས་བསལ་གྱི་ལས་རིམ་ཚུ་འདྲཝ་མ་འདྲཝ་སྦེ་འགོ་འདྲེན་འཐབ། དམིགས་བསལ་གྱི་ཚོགས་ཆུང་བཟོ་སྟེ་གི་སྦེ་ཕྱག་ལཱ་གནང་ས་ང་བཅས་ཀྱིས་མཇལ་ཡི་ཟེར། ཨིན་ཏེ་གི་སྦེ་འབད་རུང་ལོ་དུས་ཅི་སང་ཕོད་མེན་པར་སྨྱོ་རྫས་ལོག་སྤྱོད་འབད་མི་དང་སྨྱོ་རྫས་སྤྱོད་མི་གི་གནད་དོན་འདི་དུམ་གྲ་ཅིག་མཐོ་སུ་ཅིག་སྦེ་ར་འོང་དོ་བཟུམ་སྦེ་ར་ཚོརཝ་ཨིན་པས་ཟེར། ཨ་ནི་འབདཝ་ད་ཕྱག་ལཱ་འདི་གཙོ་རིམ་བཟུང་སྟེ་གི་སྦེ་གནང་སྟེ་འབད་རུང་གནམ་མེད་ས་མེད་ཅིག་མར་ཕབ་འགྱོ་ནི་མེད་འབདཝ་ད་ལུ་དེ་ནང་ལུ་ག་ཏེ་ཅིག་ཐང་ཐད་ཆག་དོ་འདྲས་ཟེར་གྱི་མནོ་བསམ་རེ་ཡང་བཏངམ་ཨིན་པས་ཟེར། དེ་ཅིག་ག་ཅི་ཟེར་ནི་ཡོད་ག། ལགས་སོ། བཀའ་དྲིན་ཆེ། ད་འདི་འདི་ད་ང་མདོར་བསྡུས་སྦེ་ཚར་ཅིག་ཞུ་གེ་ལགས། 2022 ཀྱི་རྒྱལ་ཡོངས་དུས་ཆེན་གྱི་གསུང་བཤད་ནང་ལུ་ཞབས་ཀྱིས་བཀའ་སློབ་མ་བཏུབ་བཏུབ་སྦེ་ར་གསུངས་གནང་ཡི། ད་སྨྱོ་རྫས་འདི་གིས་ང་བཅས་ཀྱི་རྒྱལ་ཁབ་ལུ་གནོད་དོ། ང་བཅས་ཀྱི་རྒྱལ་ཁབ་ཀྱི་ན་གཞོན་ཨ་ལུ་བུ་ཚ་བུམོ་འདི་ཚུ་ལུ་གནོད་དོ། ང་བཅས་ཀྱི་རྒྱལ་ཁབ་ཀྱི་སྲུང་སྐྱོབ་ལུ་གནོད་དོ་ཟེར་བཀའ་སློབ་མ་བཏུབ་བཏུབ་སྦེ་གནང་ཡི། མ་བཏུབ་བཏུབ་སྦེ་གནང་སྟེ་གི་སྦེ་གནང་ཞིནམ་ལས་དེ་ལས་ད་ང་བཅས་ར་འགན་ཁག་ཅན་གྱི་ལས་ཁུངས་འདི་ཚུ་གིས་ལས་སྡེ་འདི་ཚུ་གིས་འཆར་གཞི་བརྩམས་ཏེ་གི་སྦེ་ལཱ་འབད་དགོ་པས། འདི་རྩ་མེད་གཏང་དགོ་པས། ད་ལཱ་འབད་དགོ་པས་ཟེར་བཀའ་གནང་ཡི། ཏེ་ང་བཅས་ཁྲིམས་སྲུང་འདི་གདོང་ལེན་འབད་མི་དང་པ་འབདཝ་ལས་བརྟེན་ཏེ་གི་སྦེ་ཏེ་ང་བཅས་འདི་འཕྲོ་ལས་ར་ང་བཅས་རའི་གི་གཙོ་ཁང་ནང་ལུ་གཙོ་འཛིན་ཁོ་ར་གིས་དབུ་གཙོས་ཏེ་གི་སྦེ་བཀའ་སློབ་དང་འཁྲིལ་ཏེ་གི་སྦེ་ཏེ་ང་བཅས་ཀྱིས་འཆར་གཞི་བརྩམས། ལས་རིམ་བརྩམས། ཆ་འོག་གཞི་བཙུགས་གསརཔ་གཞི་བཙུགས་འབད། སྡེ་ཚན་གཞི་བཙུགས་གསརཔ་འབད། རོགས་ཅིག་གི་ཐོག་ལས་ཅེག་པོསཊ་གི་ཐོག་ལས་སྦེ་ཏེ་ང་བཅས་ཀྱིས་གནམ་མེད་ས་མེད་ཤུགས་བཏོན་ཏེ་གི་སྦེ་ཏེ་ང་བཅས་ཀྱིས་ཁྲིམས་ཀྱི་བཀག་ཐབས་ཀྱི་ལཱ་འདི་ཚུ་འབད་ནི་འགོ་བཙུགས་པའི་སྒང་ལས་དེ་ལས་འཛིན་བཟུང་འབད་ནི་ཡང་མང་ཡི། སྨྱོ་རྫས་འཛིན་བཟུང་འབད་ནི་ཡང་མང་ཡི། མི་སྨྱོ་རྫས་ཀྱི་ལག་ལེན་འཐབ་མི་ལོག་ལེན་གྱི་སྨྱོ་རྫས་བཟའ་མི་སྨྱོ་རྫས་ཀྱི་ལག་ལེན་འཐབ་མི་གི་འདི་ཚུ་གི་འཛིན་བཟུང་ཡང་མང་ཡི། འདི་ཡང་ད་ཅི་ཞུ་དོ་བཟུམ་སྦེ་ཨིན། ཅིག་ཨ་ནི་ཨིན་ས་ལགས། Stringent enforcement, enhanced enforcement ལས་བརྟེན་ཏེ་གི་སྦེ་ཏེ་འཛིན་བཟུང་དང་འཛིན་བཟུང་མང་མི་ arrests and seizures ཏེ་ཨ་ནི་མང་པའི་སྒང་ལས་ད་ང་བཅས་ཀྱིས་མང་དོ་བཟུམ་ཚོརཝ་མས། ཏེ་ཨ་ནི་འབདཝ་ལས་བརྟེན་ཏེ་གི་སྦེ་འདི་ཡང་ད་ང་བཅས་ཀྱིས་ཅིག་འདི་ད་ང་བཅས་ཀྱིས་སེམས་ཁར་བཞག་དགོཔ་འདི་ཨ་ནི་ཨིན་མས་ལགས། ད་མ་པ་འདི་ཀེསི་འདི་མེདཔ་མེན། ཀེསི་འདི་ད་སྨྱོ་རྫས་ཀྱི་འདི་ག་དེམ་ཅིག་ང་བཅས་ཀྱིས་འཛིན་བཟུང་འབད་རུང་ག་དེམ་ཅིག་མི་འཛིན་བཟུང་འབད་རུང་སྨྱོ་རྫས་འཛིན་བཟུང་འབད་རུང་ད་ཁྲིམས་ཐོན་ཐོན་ས་སྡོདཔ་མས། ཐོན་ཐོན་ས་སྡོད་མི་འདི་ང་བཅས་ཀྱིས་ད་ལྟོ་ཞིབ་དཔྱད་རྐྱབ་པའི་སྒང་ཨིན། ཞིབ་དཔྱད་རྐྱབ་སྟེ་གི་སྦེ་འདི་རྒྱུ་མཚན་འདི་ག་ཅི་ལས་བརྟེན་ཏེ་གི་སྦེ་ཨིན་ན། ག་ལས་ག་ཅི་འབད་དེ་གི་སྦེ་ཨིན་ན། ཕྱི་གི་ཁ་ཐུག་ལས་ཨིན་ན་ནང་གི་ཁ་ཐུག་ལས་ཨིན་ན། ད་ང་བཅས་ར་མི་སེར་གྱི་ཁ་ཐུག་ལས་ར་ཨིན་ན། ད་ང་བཅས་ར་མི་སེར་ར་སྐྱོ་ཨིན་ན། ང་བཅས་ར་གི་མི་སེར་གྱི་ན་གཞོན་ཨ་ལུ་བུ་ཚ་བུམོ་འདི་ཚུ་ར་སྐྱོ་ཨིན་ན། ཡང་ན་ང་བཅས་ར་གི་ན་གཞོན་ཏེ་འདི་གི་ལཱ་འབད་མི་ར་མནོ་བསམ་བཏང་ནི་མེདཔ་ཨིན་ན། མནོ་བསམ་བཏང་ཐབས་མེདཔ་ཨིན་ན། ང་བཅས་དབྱེ་བ་རྐྱབ་དོ། དབྱེ་བ་རྐྱབ་སྟེ་གི་སྦེ་བལྟ་སྟེ་གི་སྦེ་ཏེ་ང་བཅས་ལཱ་འབད་དོ་ཟེར་ཞུ་ནི། ཏེ་འདི་བཀག་ཐབས་རྐྱབ་མ་ཚུགསཔ་འདི་མེད། བཀག་ཐབས་རྐྱབ་ར་རྐྱབ་ཚུགས། ད་བཀག་ཐབས་རྐྱབ་ཚུགས་དགོ་པ་ཅིན་ད་ང་བཅས་ཁྲིམས་སྲུང་རྐྱངམ་ཅིག་མེན་པར་ང་བཅས་འགན་ཁག་ཅན་གྱི་ལས་སྡེ་ལས་ཁུངས་དེ་ལས་མི་སེར་ཁག་ཆེ་ཤོས་ར་འདི་གི་རྒྱབ་སྐྱོར་དགོ་ཟེར་ཞུ་ནི། ལགས། ད་མར་འཕྲོ་མཐུད་དེ་གི་སྦེ་མི་སེར་ལས་རྒྱབ་སྐྱོར་འབྲེལ་བ་ཡོད་པའི་གི་གཙུག་སྡེ་ཁག་དང་ལས་སྡེ་ཁག་གི་རྒྱབ་སྐྱོར་ག་ཅི་ར་ཡོད་ག་ཟེར་ང་ལྟ་མ་ཞུ་དགོ་ནི་མས་ཟེར། ད་ལྟོ་གི་ནང་ལུ་ང་བཅས་ཀྱིས་སྙན་ཞུ་ཚུ་བཅད། དེ་ལས་ང་བཅས་ར་གིས་ལས་རིམ་རེ་བཟོ། གནས་ཚུལ་བསྡུ་ལེན་རེ་འབད། འབད་བའི་གི་མཐོང་སྣང་ནང་འབད་རུང་འདྲ། མི་གི་ཁ་ཐུག་ལས་སླབ་མི་གི་ལོ་རྒྱུས་འབད་རུང་འདྲ། འབྲེལ་བ་ཡོད་པའི་གི་གཙུག་སྡེ་ཁྲིམས་སྲུང་གི་འགོ་དཔོན་ཚུ་ལས་ཉན་ཏེ་འབད་རུང་འདྲ། སྨྱོ་རྫས་ལོག་སྤྱོད་འབད་མི་དང་སྨྱོ་རྫས་སྤྱོད་མི་ནང་ལུ་མང་ཤོས་ཅིག་ལཱ་གཡོག་མེད་མི་ཚུ་དེ་གི་ནང་དོན་ནི་ལས་ན་གཞོན་ཚུ་ཨིན་པས་ཟེར་གྱི་ལོ་རྒྱུས་ཚུ་ང་བཅས་ཀྱིས་གོཝ་ཨིན་པས་ཟེར། ཨ་ནི་འབདཝ་ད་ལུ་དཀའ་ངལ་འདི་དེ་སྦེ་ཐོན་མི་འདི་ན་གཞོན་ཚུ་གིས་ད་ལཱ་གཡོག་མེད་མི་ཚུ་གིས་ཨིན་པས་ཟེར་མི་འདི་བདེན་རྫུན་ཅིག་ག་དེ་སྦེ་ཡོད་ག་ཟེར་མི་ཅིག་མནོ་བསམ་བཏངམ་ཨིན་པས་ཟེར། དེ་ཅིག། ལགས་བཀའ་དྲིན་ཆེ། ད་འདི་གནམ་མེད་ས་མེད་ཁག་ཆེ་ཏོག་ཏོ་ཅིག་ཨིན་ལགས། ད་ང་བཅས་ར་ཁྱོད་དང་ང་འབད་རུང་ར་ལེགས་ཤོམ་སྦེ་ར་ཧ་གོ་དགོ། ད་ང་བཅས་མི་སེར་གྱིས་འབད་རུང་ལེགས་ཤོམ་སྦེ་ར་ཧ་གོ་གནང་དགོ་ལགས། འདི་ག་ཅི་སྨོ་ཟེར་བ་ཅིན་ར་འདི་ར་ཨ་ནི་ཟེར་ཞུ་ནི་སྦེ། ད་ང་བཅས་ཀྱིས་ཕྱི་ཁ་ལས་ཕར་སྡོད་མི་འདི་རྐྱངམ་ཅིག་བལྟ་མ་གནང་ནི་གི་ར་འདི་མ་མཐོང་པ་ཅིན་ཏེ་ང་བཅས་ཀྱིས་འདི་སེལ་མི་ཚུགས། ར་འདི་ང་བཅས་ཀྱིས་ མཐོང་ནི་གི་རྩིས་རྐྱབ་དགོ་པས། བལྟ་ནི་གི་རྩིས་རྐྱབ་དགོ་པས། སྟོན་ནི་གི་རྩིས་རྐྱབ་དགོ་པས། དེ་ལས་ར་འདི་ང་བཅས་ཀྱིས་ར་འདི་གུ་ལཱ་འབད་དགོཔ་འདི་ཁག་ཆེ་ཟེར་ཞུ་ནི། ད་ལྟོ་ང་བཅས་ཀྱིས་འབད་སྡོད་མི་འདི་ང་བཅས་ཁྲིམས་སྲུང་གིས་འབད་སྡོད་མི་འདི་ང་བཅས་ཕྱི་ལས་ཕར་གྱི་ག་ཅི་ཐོན་དོ་ག་ག་ཅི་འབད་དོ་ག་གུ་ཅི་འབད་དོ་ག་འདི་གི་ལཱ་འདི་རྐྱངམ་ཅིག་འབདཝ་ཅིག་ཏེ་ར་འདི་ཨ་ནི་ཨིན་ཟེར་ཞུ་ནི། ད་འདི་ནཱ་གི་གསུངམ་དང་འཁྲིལ་ཏེ་གིས་སྦེ་ལཱ་གཡོག་མེད་མི་ཨན་ཨེམ་པོལོའི་མེནཊ་ཏེ་དེ་ལས་ང་བཅས་ན་གཞོན་འབད་རུང་འདྲ་ན་གཞོན་ཨིན་མས་ཁག་ཆེ་ཤོས་ར་ན་གཞོན་ལཱ་མེད་མི། དེ་ལས་ང་བཅས་མི་སེར་གྱི་ཁ་ཐུག་ལས་འབད་རུང་ཡོད་ལཱ་མེད་གཡོག་མེད་པར་སྡོད་མི་མི་སེར། ཏེ་དེ་ལས་ད་ང་བཅས་ར་གི་low income group ཟེར་སླབ་མས། Low income group། ད་ང་ད་རུང་ཏན་ཏན་ར་ད་དེ་སྦེ་སླབ་ད་ལུ་འདི་ཚུ་ཨིན་མས་ཟེརཝ་རྩ་དང་སྤུ་ལས་ར་མེན། ཏེ་ང་བཅས་ཞིབ་དཔྱད་རྐྱབ་ད་ལུ་ནཱ་ཐེབས་སྦེ་དབྱེ་བ་རྐྱབ་ད་ལུ་མང་ཤོས་ར་འདི་ཚུ་ལས་ཐོནམ་མས། Low income group ཟེར། ད་ང་བཅས་ཀྱི་དེད་གཡོགཔ་གི་ཕྱག་ལཱ་གནང་མི་ཚུ་ད་ཐད་རི་བ་རི་འདི་ཚུ་ཨིན་མས་ཟེར་ཞུཝ་མེན། ཏེ་ཐུགས་ཁར་མནོ་མ་ཆེ་ཟེར་ཞུ་ནི། ད་མང་ཤོས་ར་འདི་ནང་ལས་ཐོནམ་མས་ཟེར་དཔེ་ཅིག་སྦེ་ཞུ་ད་པས། ད་དེད་གཡོགཔ་གི་གྲངས་སུ་ལས་འབད་རུང་འདྲ། ཏེ་དེ་ལས་ཕར་སྒྲ་དབྱངས་ནང་ལས་ཕར་ལཱ་འབད་མི་ཚུ། ཝོརཀ་ཤོབ་ནང་ལས་ཕར་ལཱ་འབད་མི། ཧོ་ཊེལ་ནང་ལས་ཕར་ལཱ་འབད་མི། ཨེན་ཊར་པ་རའི་ཛེས་ནང་ལས་ཕར་ལཱ་འབད་མི། ཏེ་ཨ་ནི་བཟུམ་སྦེ་ལཱ་ཕྱམ་ཕྱིམ་འབད་མི་ཚུ་ག་ར་ལྟོ་ལོ་ཕྱམ་ཕྱིམ་ཅིག་གུ་སྐྱེས་བཟའ་སྡོད་དགོ་པས། ཨ་ལུ་བུ་ཚུ་གསོ་དགོ་པས། ཕམ་སྤུན་ཆ་གསོ་དགོ་པས། ཏི་རུ་སྟོང་ཕྲག་15་དང་30་གི་བར་ན་སྦེ་ལྟོ་ལོ་མི་ཐོབ་པས། ཏེ་དེ་སྦེ་འབད་བའི་སྒང་ལས་ག་ཏེ་གནམ་མཐོངམ་ཐིམ་ཕུག་ལུ་སྡོད་དགོཔ་འདྲཝ་ཅིག་འབད་བ་ཅིན་ང་བཅས་ར་ག་ར་གིས་ཤི་ས་མཐོང་ས་ཨིན་མས། ཏེ་དེ་འབདཝ་ལས་བརྟེན་ཏེ་གིས་སྦེ་དཀའ་ངལ་ཅིག་འདི་ང་བཅས་ཀྱིས་ག་དེ་སྦེ་སྐོར་ར་རྐྱབ་ད་རུང་ར་ད་ལེགས་བཅོས་འབད་མི་འདི་སོ་སོ་སྦེ་ཡར་སོ་པས། ད་ལཱ་འབད་མི་སོ་སོ་སྦེ་ཡར་སོ་པས། གཅིག་འདི་ལཱ་འབད་མི་traffickers and abusers ཟེར་སླབ་དོ་བཟུམ་སྦེ་ལཱ་འབད་མི་སོ་སོ་སྦེ་ཨེ་བིའུ་ཛར། གཅིག་འདི་ལཱ་འབད་མི་ཊེ་ཕི་ཀར་ཨེ་བིའུ་ཛར། གཅིག་འདི་ཊེ་ཕི་ཀར་ཀམ་ཨེ་བིའུ་ཛར། ཁོ་གིས་ལཱ་ཡང་འབདཝ་མས། ཁོ་ར་ཡང་ལེགས་བཅོས་འབདཝ་མས། ལ་ལུ་གིས་ཁོ་ལེགས་བཅོས་རྐྱངམ་ཅིག་འབདཝ་མས། ཏེ་དེ་ལས་ཨེ་བིའུ་ཛར་འབད་མི་ཚུ་ལུ་བཙོངམ་མས། ཏེ་ཨ་ནི་འབདཝ་ད་ལུ་འདི་ག་ཅི་སྨོ་རྒྱུ་མཚན་ཏི་རུ་མས་ལགས། ཏི་རུ་སྟོང་ཕྲག་གཅིག་གི་ཅ་ལ་ཏི་རུ་སྟོང་ཕྲག་གཅིག་གི་ཅ་ལ་མར་ཕུན་ཚོགས་གླིང་ལས་འབག་འོངམ་འདྲཝ་ཅིག་འབད་བ་ཅིན་ནཱ་ལུ་སྟོང་ཕྲག་ལྔ་ལྔ་དྲུག་དྲུག་ཐོབ་པས། པེ་ཀེཊ་ཆུང་ཀུ་ཅིག་ལུ། ད་པེ་ཀེཊ་གཅིག་ནང་ལུ་ད་ཨེསི་པི་པ་ལཱསི་འདི་ཞུཝ་འདྲཝ་ཅིག་འབད་བ་ཅིན་བོགསི་པེ་ཀེཊ་རེ་རེ་ནང་ལུ་སི་ཊིཔ་18་རེ་འདུག། སི་ཊིཔ་18་འདི་18་སི་ཊིཔ་རེ་རེ་ལུ་གནས་སྟངས་དང་འཁྲིལ་ཏེ་གིས་སྦེ་མར་ཕུན་ཚོགས་གླིང་ད་ང་བཅས་རའི་ཁྱིམ་ཚང་རྒྱལ་ཁབ་ཀྱི་ཕར་ལས་ར་ཐོནམ་མས། ཐོན་ནི་འདི་ཕར་ལས་ལེནམ་ད་ལུ་སི་ཊིཔ་རེ་རེ་500་སྟོང་ཕྲག་1000་སྦེ་སླབ་བཞག། ད་དཔེ་སྦེ་ཞུ་ཡི་ལགས། སྟོང་ཕྲག་གཅིག་སྦེ་འབདཝ་འདྲཝ་ཅིག་འབད་བ་ཅིན་ནཱ་ཐིམ་ཕུག་ལྷོད་པའི་སྒང་ལས་སི་ཊིཔ་རེ་རེ་སྟོང་ཕྲག་གཉིས་གཉིས་གསུམ་གསུམ་གུ་གཟིགས་འགྱོཝ་མས། གནས་སྟངས་དང་འཁྲིལ་ཏེ་གིས་སྦེ་ཐོབ་དང་མ་ཐོབ་པའི་གནས་སྟངས་དང་འཁྲིལ་ཏེ་གིས་སྦེ། ད་འདི་ནང་ལུ་སི་ཊིཔ་གཅིག་ལུ་སྟོང་ཕྲག་གཉིས་འབད་བ་ཅིན་སི་ཊིཔ་18་འདུག་བོགསི་གཅིག་ནང་ལུ། བོགསི་20་འབག་འོངམ་འདྲཝ་ཅིག་འབད་བ་ཅིན་ཏི་རུ་ག་དེམ་ཅིག་བཟོཝ་མས་ལགས། ཏེ་ཨ་ནི་low income group ཟེར་མི་འདི་ཨ་ནི་ཨིན་ལགས། ཏེ་དེ་ལས་ད་ཏི་རུ་ཕྱམ་ཕྱིམ་ཅིག་བཟོ་ནི་གི་དོན་ལས་ཏི་རུ་ཕྱམ་ཕྱིམ་ཅིག་དགོ་ནི་གི་དོན་ལས་རང་རའི་ཚེ་འདི་སྐྱོང་བཞག་ནི་གི་དོན་ལས་རང་གི་བཟའ་ཚང་འདི་ཨ་ཙི་ཙི་ལེགས་ཤོམ་སྦེ་བདག་འཛིན་འཐབ་ནི་གི་དོན་ལས་ཏེ་ར་ཁུངས་འདི་ར་ཨ་ནི་ཨིན་མས། ཏེ་འདི་འབདཝ་ད་འདི་ལཱ་འབད་མི་ག་ར་ང་བཅས་རའི་འབྲུགཔ་ཨིན་མས། ཐོན་ས་འདི་རོགས་ང་བཅས་རའི་ཁྱིམ་ཚང་རྒྱལ་ཁབ་ནང་ལས་ཨིན་མས། ལཱ་འབད་མི་ང་བཅས་ར་གི་འབྲུགཔ་ཨིན་མས། ང་བཅས་ར་གི་འབྲུགཔ་འདི་ང་བཅས་ར་གི་ཕམ་ལ་ལུ་ཅིག་ཕམ་ཨིན་མས། ལ་ལུ་ཅིག་སྤུན་ཆ་ཨིན་མས། ལ་ལུ་ཅིག་ནུ་གཅུང་ཨིན་མས། ལ་ལུ་ཅིག་ནུམོ་ཨིན་མས། ཏེ་འདི་རང་གི་མཐའ་དོན་བལྟ་སྟེ་གིས་སྦེ་རང་གི་སྟབས་བདེ་ཏོག་སེལ་ནི་གི་དོན་ལས་ང་བཅས་ར་གི་མི་སྡེ་གི་སྟབས་མ་བདེཝ་འདི་མི་མཐོང་པས། ཏེ་འདི་ག་གིས་བལྟ་ནི། ཏེ་ང་བཅས་གོ་བ་བརྡ་སྤྲོད་གོ་བ་བརྡ་སྤྲོད་ཁག་ཆེ་ཟེར་མི་འདི་ཨ་ནི། གོ་བ་བརྡ་སྤྲོད་འདི་སྤེལ་མི་འདི་ཨ་ནི། ད་དེ་སྦེ་འབད་མ་ད་རང་རྐྱང་གི་མནོ་བསམ་བཏང་མ་ད། ང་བཅས་ར་མི་སྡེ་གི་མནོ་བསམ་བཏང་། ང་རའི་གི་ན་གཞོན་ཨ་ལོ་བུ་ཚུ་བུམོ་འདི་ཚུ་གི་མནོ་བསམ་བཏང་། ང་བཅས་ར་གི་ན་གཞོན་ཚུ་གི་མནོ་བསམ་བཏང་། ང་བཅས་ར་རྒྱལ་ཁབ་ཀྱི་མནོ་བསམ་བཏང་། འབདཝ་འདྲཝ་ཅིག་འབད་བ་ཅིན་དེ་སྦེ་ཟེར་མ་ད་ང་བཅས་ར་གི་རྒྱལ་ཁབ་འདི་མེདཔ་བཏང་མ་ད་ཟེར་ཞུ་མི་འདི་དོན་དག་ཨ་ནི་ཨིན་ལགས། ཏེ་ར་འདི་ཨ་ནི་འབདཝ་ད་ལུ་ད་ར་འདི་བལྟ་ནི་གི་འགན་ཁུར་ག་ཏེ་ག་ལུ་ཕོགཔ། ལགས་ལགས། ད་འདི་ཐུགས་ཁར་བསྣམ་དགོཔ་ཁག་ཆེ། གཟིགས་དགོཔ་ཁག་ཆེ། ཏེ་དེ་ལས་ཨ་ནི་དང་འཁྲིལ་ཏེ་གིས་སྦེ་ཏེ་ང་བཅས་ར་ཁ་ཐུག་གིས་གཅིག་གིས་གཅིག་ལུ་རྒྱབ་སྐྱོར་འབད་དེ་གིས་སྦེ་གཅིག་གིས་གཅིག་ལུ་ཆ་རོགས་འབད་དེ་གིས་སྦེ་ཏེ་ལཱ་འབད་དགོཔ་འདི་ཁག་ཆེ། ཏེ་འདི་འབད་ཚུགསཔ་འདྲཝ་ཅིག་འབད་བ་ཅིན་འདི་རྩ་མེད་བཏང་མ་ཚུགསཔ་རྩ་དང་སྤུ་ལས་མེད་ཟེར་ཞུ་ནི། ང་བཅས་འབད་ར་འབད་ཚུགས་ཟེར། ལགས། བཀའ་དྲིན་ཆེ་ལགས། ར་སའི་ཁུངས་སུ་རྐྱབ་སྟེ་གིས་སྦེ་ར་གསུངས་གནང་ཡི་ཟེར། སྔོན་འགོག་གི་ཐབས་ཤེས་གནས་སྐབས་སྟོན་བཀག་དམ་གྱི་ཕྱག་ལཱ་ཚུ་གནང་འབདཝ་ད་ལུ་སྟབས་མ་བདེཝ་ཅིག་འོང་འབབ་ཆུང་བའི་གི་མི་ཚུ་གིས་འདི་མཛདཔ་ཨིན་པས་ཟེར། ལོག་ཅི་ན་གཞོན་ཚུ་གིས་ལཱ་གཡོག་མེད་མི་ཚུ་གིས་འདི་ཚུ་མཛདཔ་ཨིན་པས་ཟེརཝ་ད་འདི་གནམ་མེད་ས་མེད་ཚ་གྱང་འབག་དགོ་པས་ཟེར། ཨིན་རུང་ཡང་ནཱ་དམག་སྲིད་ཀྱིས་གསུངམ་ཨིན་པས། ག་གིས་བལྟ་ནི་ཟེར། བལྟ་མི་འདི་འབྲེལ་བ་ཡོད་པའི་གི་གཙུག་སྡེ་ལས་སྡེ་ཚུ་ལེ་ཤ་ཡོད་ཟེར། ཁྲིམས་སྲུང་གི་ཁ་ཐུག་ལས་ཞིབ་དཔྱད་རེ་གནང་བཀག་དམ་གྱི་ཕྱག་ལཱ་གནང་ཐབས་ཤེས་གནས་སྐབས་འདྲཝ་མ་འདྲཝ་ཚུ་བཏོན་སྦེ་ར་སེལ་ཁུངས་སེལ་རྐྱབ་སྟེ་གི་སྦེ་ར་འདི་ཞིབ་དཔྱད་ཅིག་གནངམ་ད་ལུ་གྲུབ་འབྲས་འདི་འོང་འབབ་ཆུང་བའི་གི་མི་ཚུ་གིས་མཛདཔ་འདྲཝ་ཅིག་འབད་བ་ཅིན་འོང་འབབ་བཟོ་ནི་གི་འགན་ཁུར་འདི་ཚུ་འབྲེལ་བ་ཡོད་པའི་གི་གཙུག་སྡེ་ལེ་ཤ་ཡོད་ལགས། དེ་བཟུམ་སྦེ་ན་གཞོན་ཚུ་གིས་འདི་ལོག་སྤྱོད་འབད་མི་དེ་ལས་ནག་ཚོང་འཐབ་མི་ན་གཞོན་ཚུ་ཨིན་པ་ཅིན་ན་གཞོན་བལྟ་མི་གི་གཙུག་སྡེ་ལེ་ཤ་ཅིག་ར་ཡོད་ཟེར། གཙུག་སྡེ་ཁག་དང་འབྲེལ་བ་ཡོད་པའི་གི་གཙུག་སྡེ་ཁག་དང་ལས་སྡེ་ཁག་དང་གཅིག་ཁར་ཁྲིམས་སྲུང་གི་ཁ་ཐུག་ལས་བསྟུན་གྲོས་རེ་རྐྱབ་མཉམ་འབྲེལ་རེ་འབད་དེ་གི་སྦེ་དེ་བཟུམ་མའི་གི་དཀའ་ངལ་སེལ་ནི་གི་ཐབས་ཤེས་གནས་སྐབས་རེ་ག་དེ་སྦེ་སྟོན་དོ་ག་ཟེར་མི་ཅིག། ད་ང་བཅས་ཅིག་འདི་ང་བཅས་ར་ལས་སྡེ་དང་ལས་ཁུངས་ནཱ་གིས་གསུང་དོ་བཟུམ་སྦེ་ལས་སྡེ་དང་ལས་ཁུངས་མང་རབས་ཅིག་ར་ཡོད་ལགས། ད་ལས་སྡེ་དང་ལས་ཁུངས་འདི་ཚུ་གིས་ང་བཅས་མ་འབད་མི་འབད་ཟེར་མ་འབད་ཡང་མི་འབད་ཟེར་བ་ཡང་རྩ་དང་སྤུ་ལས་ཞུཝ་མེན། རོགས་རང་གིས་རང་རེ་རེ་བཞིན་དུ་ལས་སྡེ་དང་ལས་ཁུངས་ཀྱི་འགན་ཁུར་དང་འཁྲིལ་ཏེ་གི་སྦེ་ཁོང་ར་གི་ཁ་ཐུག་ལས་ཆ་ར་མཛད་དགོཔ་འདི་ཚུ་མཛདཔ་མཛད་ས་ར་འདུག། མཛད་དེ་རྩ་འགེངས་ཏེ་ར་མཛད་དེ་ཟེར་ཞུ་ནི། ཏེ་ད་ང་བཅས་མཉམ་འབྲེལ་གྱི་ཐོག་ལས་གཅིག་མཐུན་གྱི་ཐོག་ལས་གཅིག་སྒྲིལ་གྱི་ཐོག་ལས་མནོ་བསམ་བཏང་སྟེ་གི་སྦེ་ཏེ་ཨ་ཙི་ཙི་འདི་གུ་ཨ་ཙི་ཤུགས་བཏོན་དགོཔ་འདི་ཁག་ཆེ་ཟེར་ཞུ་ནི། ད་ཨ་ནི་འབདཝ་ད་ལུ་ད་ང་བཅས་ཁ་ཐུག་ལས་འབད་རུང་ར་ད་རོགས་ལས་ཁུངས་དང་ལས་སྡེ་ཟེར་རུང་ར་ད་འདི་འཕྲོ་ལས་ད་ང་བཅས་སྨྱོ་རྫས་ཀྱི་ཁ་ཐུག་ལས་སྦེ་གཟིགསཔ་འདྲཝ་ཅིག་འབད་བ་ཅིན་ད་པདྨ་སེ་ཀེ་ཊི་རེཊ་མེན་རུང་ང་བཅས་ར་རྒྱལ་བཙུན་གྱིས་གཞི་བཙུགས་གནང་གནང་བའི་གི་པདྨ་སེ་ཀེ་ཊི་རེཊ་ལས་སྡེ། དེ་ལས་རི་ནིའུ་འདུག། ང་བཅས་རའི་རྒྱལ་ཡུམ་སངས་རྒྱས་ཆོས་སྒྲོན་གྱིས་སྦེ་གཞི་བཙུགས་གནང་གནངམ། དེ་ལས་NCWC་འདུག། གཞུང་གིས་གཞི་བཙུགས་གནང་གནངམ། འདི་ཚུ་ག་ར་ག་ཅི་གི་སྨོ་ལགས། ང་བཅས་ཀྱི་ན་གཞོན་ཨ་ལུ་བུ་ཚུ་བུམོ་ཨམ་ཚུ་གིས་སྨྱོ་རྫས་ལག་ལེན་འཐབ་མི་གི་སེམས་ཀྱི་གནས་སྟངས་ལུ་གནོདཔ་ཕོག་སྟེ་ཡོད་མི་འདི་ཚུ་གིས་མི་སེར་ག་ར་གི་སྟབས་བདེཝ་མ་བདེཝ་འདི་ཚུ་རྒྱབ་སྐྱོར་འབད་ནི་གི་ལས་ཁུངས་དང་ལས་སྡེ་དེ་སྦེ་གཞི་བཙུགས་བཞག་གནང་ནུག། ཏེ་ཨ་ནི་གཞི་བཙུགས་བཞག་གནང་མི་འདི་ཚུ་གིས་ཕྱག་ལཱ་ཡང་གནང་སྟེ་ཏེ་ང་བཅས་འདི་ཚུ་དང་མཉམ་སྤྱི་རུབ་ཀྱི་ཐོག་ལས་སྦེ་ཕྱག་ཞུ་དོ། ཏེ་ཕྱག་ཞུཝ་ད་ལུ་སྤྱི་རུབ་ཀྱི་ཐོག་ལས་ཕྱག་ཞུ་མི་འདི་དང་ང་བཅས་ར་རང་རྐྱང་གི་ཐོག་ལས་སྦེ་ཕྱག་ཞུ་མི་འདི་མི་འདྲ། མི་སེར་གྱིས་འབད་རུང་གོ་བ་ལེན་ཐངས་མི་འདྲ། ང་བཅས་ར་གིས་འབད་རུང་ལཱ་འབདཝ་ད་ལུ་ལཱ་འབད་ཐངས་མི་འདྲ། སྤྱི་རུབ་ཀྱི་ཐོག་ལས་འབད་མི་འདི་ཕན་པ་མངམ་ར་ཐོབ་པས། ང་བཅས་འགོ་བཙུགས་ད་ཡི། ད་ང་བཅས་དགེ་ལེགས་ཕུག་GMC་གི་ཐོག་ལས་སྦེ་དགེ་ལེགས་ཕུག་ལས་འགོ་བཙུགས་ད་ཡི། ང་བཅས་ར་ལས་ཁུངས་འདི་ཚུ་ཁག་འགན་ཁག་ཡོད་པའི་ལས་ཁུངས་འདི་ཚུ་སྤྱི་རུབ་ཀྱི་ཐོག་ལས་སྦེ་ད་གཞན་རྫོང་ཁག་ནང་ལས་འགྱོ་ནི། ད་ཚར་གཅིག་སྦེ་བཞག་ནི་མེན། ད་རུང་ལོག་ཅི་ལོག་ཅི་འབད་ནི། དགོཔ་དང་འཁྲིལ་ཏེ་གི་སྦེ་འབད་ནི། ཏེ་ང་བཅས་ཀྱི་སྟབས་བདེ་ཏོག་སེལ་ཏེ་གི་སྦེ་མ་ཚརཝ་ཚུན་ཚོད་འབད་ནི། ཏེ་དེ་ལས་འདི་རུང་ང་བཅས་ལས་ཁུངས་དང་ལས་སྡེ་འདི་ཚུ་གིས་རྒྱབ་སྐྱོར་འབད་དེ་ར་ཡོད། ཏེ་ང་བཅས་དེ་སྦེ་ར་འབད་ནི་གི་ང་བཅས་རའི་མནོ་བསམ་ཡང་དེ་སྦེ་ཡོད། རེ་བ་ཡང་དེ་སྦེ་ཡོད། ད་མནོ་བསམ་དང་རེ་བ་དེ་སྦེ་ཡོད་མི་འདི་ད་ང་བཅས་ཁྲིམས་སྲུང་གི་ལཱ་གི་ཁ་ཐུག་ལས་རྐྱངམ་ཅིག་མནོ་བསམ་བཏང་སྟེ་གི་སྦེ་བལྟཝ་འདྲཝ་ཅིག་འབད་བ་ཅིན་མི་བཀྲ་མ་ཤིསཔ་འབད་མི་མཐོངམ་ཅིག་འཛིན་བཟུང་འབད། ཅ་ལ་འབག་མི་ཨིན་ཅ་ལ་འཛིན་བཟུང་འབད། མི་འཛིན་བཟུང་འབད། ཞིབ་དཔྱད་རྐྱབ། དོ་དམ་འོག་ལུ་བཞག། ཁྲིམས་ཁང་ནང་བཏང་། ཁྲིམས་བཀལ། འདི་ཨིན་ན་ང་བཅས་ཀྱི་དམིགས་ཡུལ་ངོ་མ་འདི་འདི་ཨིན་ན། མནོ་བསམ་བཏང་དགོ་པས། ད་ང་བཅས་ཀྱི་འགན་ཁུར་ང་བཅས་རའི་འགན་ཁུར་འདི་ཨིན་མས། འདི་ང་བཅས་འབད་ར་འབད་འོང་། འབད་ར་འབད་དགོ། ཐབས་ར་མེད། ང་བཅས་འདི་འབད་ནི་གི་དོན་ལས་ང་བཅས་ནཱ་བསྐྱལ་བཞག་ནུག། འདི་འབདཝ་ད་རྒྱབ་ཁུངས་ལས་ང་བཅས་ར་ནཱ་རྒྱལ་ཁབ་ཀྱི་མི་གཅིག་གི་སི་ཊི་ཛེན་གཅིག་གི་མནོ་བསམ་བཏང་ཐངས་ལས་མཇལཝ་འདྲཝ་ཅིག་འབད་བ་ཅིན་ང་བཅས་དམིགས་ཡུལ་འདི་འདི་ཨིན་ན། ང་བཅས་མི་ག་ར་དོ་དམ་འོག་ལས་བཙུགས་ནི་ཨིན་ན། འཛིན་བཟུང་འབད་ནི་ཨིན་ན། ཁྲིམས་ཁང་ནང་བཏང་ནི་ཨིན་ན། ཐུགས་བཞེད་གནང་དགོ་པས་ཟེར་ཞུ་ནི་ག་གིས། འདི་མེནམ་འདྲཝ་ཅིག་འབད་བ་ཅིན་འདི་མགུ་མ་ལྷོདཔ་གི་ཕྱག་ལཱ་ཅིག་གནང་ཐངས་འདུག། འདི་ག་དེ་སྦེ་གནང་ནི་སྨོ། ཏེ་གནང་ཐངས་ཅིག་ང་བཅས་ག་ར་ལས་ཁུངས་དང་ལས་སྡེ་ག་ར་རབ་རུབ་བཏང་སྟེ་སྦེ་མནོ་བསམ་བཏང་སྟེ་སྦེ་མཛད་དགོཔ་ཁག་ཆེ་ཟེར་ཞུ་ནི། ཏེ་འདི་འབདཝ་འདྲཝ་ཅིག་འབད་བ་ཅིན་ད་ཅི་ཞུ་དོ་བཟུམ་སྦེ་འབད་མ་ཚུགསཔ་འདི་ང་གིས་འདི་མ་མཐོང་ལགས། འབད་ར་འབད་ཚུགས། ཏེ་ང་བཅས་ཀྱིས་འབད་ར་འབད་འོང་ཟེར་ཞུ་ནི། ལགས། ད་ལྟོ་གི་འཕྲོ་ནེམ་འདི་ར་ཅིག་ཐེབས་ཅིག་ག་ཅི་ཞུ་ནི་སྨོ་ཟེར་བ་ཅིན་ད་འབྲེལ་བ་ཡོད་པའི་གི་གཙུག་སྡེ་ཁག་གི་མཉམ་འབྲེལ་ལས་བརྟེན་ཏེ་གི་སྦེ་ཧེ་མ་བཟུམ་ཅིག་འབད་བ་ཅིན་དཀའ་ངལ་ག་ཅི་ཐོན་རུང་གཙུག་སྡེ་ཁག་གི་མཉམ་འབྲེལ་མིན་འདུག་ཟེར། རྒྱལ་གཞུང་འབྲུག་གི་འགག་སྡེ་རྐྱངམ་ཅིག་མེན་ལགས། གཙུག་སྡེ་ག་ར་དང་དྲི་བ་དྲིས་ལན་འབད་ནི་གི་གོ་སྐབས་ཐོབ་འབདཝ་ད་གཙུག་སྡེ་ཁག་གི་མཉམ་འབྲེལ་ལས་བརྟེན་ཏེ་གི་སྦེ་འཐུས་ཤོར་དོ་ཟེར་གྱི་གནས་ཚུལ་འདྲཝ་མཐོང་སྣང་འདྲཝ་ཚུ་ང་བཅས་ཀྱིས་མཇལ་ནི་ཡོད་ཟེར། ད་རེས་འབད་བ་ཅིན་ཁྲིམས་སྲུང་གི་ཁ་ཐུག་ལས་གྲུབ་འབྲས་ནེ་སོན་སོན་ཐོན་མི་འདི་འབྲེལ་བ་ཡོད་པའི་གི་གཙུག་སྡེ་ཁག་གི་དམིགས་ཡུལ་ཅིག་མནོ་བསམ་ཅིག་ཕྱག་ལཱ་ཅིག་སྦེ་གནང་བའི་གི་གྲུབ་འབྲས་ཨིན་པས་གསུངས་གནང་སྟེ་བཀའ་དྲིན་ཆེ་ཟེར། ད་ཅི་འདི་ཁྲལ་ང་བཅས་ར་གི་རྒྱལ་ཁབ་ནང་ཁྲིམས་འགལ་གྱི་ལཱ་ངན་དེ་གི་ནང་དོན་ནི་ལས་སྨྱོ་རྫས་ལོག་སྤྱོད་འབད་མི་ སྨྱོ་རྫས་སྤྱོད་མི་སྨྱོ་རྫས་ནག་ཚོང་འཐབ་མི་ཚུ་རྩ་མེད་བཏང་ནི་གི་དམིགས་ཡུལ་ཨིན་པས་ཟེར། ད་རེས་སྔོན་འགོག་གི་ཐབས་ཤེས་གནས་སྐབས་སྟོན་ཏེ་འབད་རུང་འདི་ཚུ་འཇོན་ཐབས་ཅན་མི་ལུ་ཕན་ཐོགས་ཅན་གྲུབ་འབྲས་ཅན་ཅིག་སྦེ་ཐོནམ་ཨིན་པས་ཟེར། ད་མཇུག་ལས་མཇུག་སུ་འདི་འདི་ཚུ་རྩ་མེད་བཏང་ནི་གི་དམིགས་ཡུལ་ཨིན་པས་ཟེར། ཨ་ནི་འབདཝ་ད་ལུ་གཙུག་སྡེ་ཁག་གི་མཉམ་འབྲེལ་ལས་བརྟེན་རྒྱལ་གཞུང་འབྲུག་གི་འགག་སྡེ་གིས་ལས་རིམ་འདྲཝ་མ་འདྲཝ་འགོ་འདྲེན་འཐབ། གོ་བརྡ་འདྲཝ་མ་འདྲཝ་ཤེས་ཡོན་འདྲཝ་མ་འདྲཝ་སྤེལ་མི་ལས་བརྟེན་ཏེ་གིས་སྦེ་མི་མང་གི་གོ་བརྡ་འདི་ལེགས་ཤོམ་སྦེ་སིམ་འདྲཝ་ཅིག་འབད་བ་ཅིན་མཇུག་ལས་མཇུག་སུ་འདི་སྨྱོ་རྫས་ལོག་སྤྱོད་འབད་མི་དང་ནག་ཚོང་རྐྱབ་མི་ཚུ་འདི་རྩ་མེད་བཏང་ཚུགས་པའི་གི་ཕོ་ཚོད་ཅིག་ག་དེ་སྦེ་གཟིགས་དོ་ག་ཟེར། ད་ང་བཅས་ཀྱིས་གནམ་མེད་ས་མེད་བཀའ་དྲིན་ཆེ་ལགས། ལེགས་ཤོམ་མས་འདི་ཚུ་ག་ར། ད་འདི་ང་བཅས་ཀྱིས་ང་བཅས་རའི་ཁ་ཐུག་ལས་ཀྱི་མནོ་བསམ་བཏང་ཐངས་ཨིན་ཟེར་ཞུ་ནི་སྦེ། ང་བཅས་ར་གིས་མནོ་བསམ་བཏང་སྟེ་གིས་སྦེ་ང་བཅས་ར་གི་ཕྱག་ལཱ་གནང་ཐངས་ཨིན་ཟེར་ཞུ་ནི། ད་ང་བཅས་ར་ད་གཅིག་འདི་ང་བཅས་ཁྲིམས་སྲུང་ཨིན་མས། ཁྲིམས་སྲུང་གི་ཁ་ཐུག་ལས་ང་བཅས་ཀྱི་འགན་ཁུར་འདི་ག་ཅི་ཨིན་ན་ང་བཅས་ཀྱིས་ཤེས་ར་ཤེས། ང་བཅས་འགན་ཁུར་དང་འཁྲིལ་ཏེ་གིས་སྦེ་ལཱ་འབད་ནི་འདི་ང་བཅས་ར་གི་འགན་ཁུར་ཨིན། ད་འདི་དང་གཅིག་ཁར་ང་བཅས་ལས་ཁུངས་དང་ལས་སྡེ་ག་དང་གཅིག་ཁར་ལུ་ང་བཅས་མཉམ་རུབ་ཀྱི་ཐོག་ལས་སྦེ་འབད་དགོཔ་ཨིན་ན་འདི་ཡང་ང་བཅས་ཀྱིས་ཤེས་ར་ཤེས། ཏེ་ང་བཅས་ཀྱིས་འབད་ར་འབད་འོང་། ད་འདི་དང་གཅིག་ཁར་ལུ་རོགས་ལས་ཁུངས་དང་ལས་སྡེ་ཚུ་གིས་འབད་རུང་ར་ཏེ་དེ་ལས་ང་བཅས་ཀྱིས་ཏེ་ཕར་ལགཔ་འདི་བརྐྱང་འགྱོཝ་ད་ལུ་རོགས་ཁོང་ཁ་ཐུག་ལས་ཡང་ལགཔ་བརྐྱང་ཚུགས་ཏེ་འོང་དོ། འོང་སྟེ་གིས་སྦེ་ཏེ་ང་བཅས་གཅིག་ཁར་གཅིག་རུབ་ཀྱི་ཐོག་ལས་འབད་དགོཔ་འདི་ཁག་ཆེ་ཟེར་ཞུ་ནི། ཏེ་ད་ལྟོ་འདི་དེ་སྦེ་འགྱོ་དོ། ད་ལྟོ་འདི་ང་བཅས་དེ་སྦེ་ར་མནོ་བསམ་བཏང་སྟེ་གིས་སྦེ་དེ་སྦེ་ར་འཆར་གཞི་བརྩམས་ཏེ་གིས་སྦེ་ང་བཅས་འབད་དོ། ལཱ་ཡང་དེ་སྦེ་འགྱོ་དོ། ཏེ་འབྲས་བུ་ཡང་ཐོན་དོ། ཏེ་འདི་ཚུ་འདི་ང་བཅས་ཀྱིས་གནམ་མེད་ས་མེད་ལོགས་སུ་ལེ་ཤ་སླབ་དགོཔ་ཡོད་ར་མིན་འདུག་ལགས། ཞབས་ཀྱིས་བཀའ་སློབ་འདྲཝ་མ་འདྲཝ་ལེ་ཤ་གསུངས་བཞག་ནུག། ཞབས་ཀྱི་གསུང་བཤད་འདི་ཚུ་ང་བཅས་ཀྱི་སོ་ཤལ་མི་ཌི་ཡ་ནང་ལས་ཕར་ཀི་ལིབ་དུམ་གྲ་དུམ་གྲ་རེ་ལེ་ཤ་མཇལཝ་མས། འདི་ཚུ་ནང་ར་ཧྲིལ་བུམ་སྦེ་འགོ་ལས་མཇུག་ཚུན་ཚོད་མནོ་བསམ་ག་ཅི་བཏང་མ་དགོཔ་སྦེ་གསུངས་བཞག་ནུག། འདི་ཚུ་ང་བཅས་ཀྱིས་གོ་བ་ལེན་ནི་ཅིག་ར་ཨིན་མས། གོ་བ་ལེན་ཏེ་གིས་སྦེ་ང་བཅས་ཀྱིས་ཕྱག་ལཱ་གནང་ནི་ཅིག་ར་ཨིན་མས། ཕྱག་ལཱ་གནང་ད་པ་ཅིན་འབད་ཐབས་མེདཔ་མིན་འདུག་ལགས། ད་དཔེ་མ་ཤེས་པ་ཅིན་ང་བཅས་གཅིག་སྒྲིལ་དང་གཅིག་མཐུན་གྱི་ཐོག་ལས་སྦེ་ལཱ་འབད་དགོ་པས། མནོ་བསམ་གཅིག་བཏང་དགོ་པས་ཟེར་དེ་སྦེ་གསུངས་བཞག། ཏེ་དེ་ཨ་ནི་དང་གཅིག་ཁར་ལུ་ཏེ་ང་ར་གིས་ནཱ་ཐེབས་སྦེ་དེ་སྦེ་མནོ་བསམ་བཏང་བལྟཝ་ད་ལུ་ད་མ་པ་ང་བཅས་མི་རློབས་འདི་གནམ་མེད་ས་མེད་གང་མེད་ལགས། ང་བཅས་རྒྱལ་ཁབ་ཆུང་ཀུ་ཅིག། ཏེ་དེ་ལས་འབད་མ་ཚུགས་པའི་ལཱ་འདི་ང་གིས་འདི་མ་མཐོང་། འབད་མ་ཚུགས་མི་ལཱ་འདི་འདི་མ་མཐོང་། འབད་ར་འབད་ཚུགས་ནི་མས། དེ་འབདཝ་ད་ང་བཅས་གཅིག་རུབ་གཅིག་སྒྲིལ་གཅིག་མཐུན་མནོ་བསམ་གཅིག་བཏང་ལགཔ་མཐུད་དེ་གིས་སྦེ་སྒྲིང་སྒྲིང་སྦེ་སེམས་རྡོག་རིལ་རི་བཟོ་སྟེ་གིས་སྦེ་ཏེ་འབད་དགོཔ་འདི་ཁག་ཆེ། དེ་སྦེ་འབད་ད་པ་ཅིན་འབད་མ་ཚུགསཔ་འདི་མིན་འདུག་ཟེར་མནོཝ་མས། ང་ར་གིས་འདི་དེ་སྦེ་མནོ་དོ། ད་རུང་ཁྱོད་ཀྱིས་ག་དེ་སྦེ་མནོ་དོ་ག། མི་སེར་གྱིས་ག་དེ་སྦེ་ཐུགས་བཞེད་གནང་དོ་ག། ཏེ་ང་ཞུ་མི་ཤེས། ད་ང་ར་གིས་འདི་དེ་སྦེ་ར་མནོ་དོ་ཟེར་ཞུ་ནི། ལགས། བཀའ་དྲིན་ཆེ་ལགས། ད་ལྟོ་གི་ནཱ་བར་མཚམས་དུམ་གྲ་ཅིག་བཞག་པའི་ཤུལ་གནས་ཚུལ་གྱི་ཤུལ་ལས་ལོག་སྟེ་འཕྲོ་མཐུད་དེ་གིས་སྦེ་གོ་སྐབས་ཞུ་དགོ་ནི་མས། ཞུ་དགོ་པའི་གི་གནད་དོན་ཁག་དག་པ་ཅིག་ལྷག་འགྱོ་ལུས་སོ་ཡི་ལགས། ཨ་ནི་ཅིག་བཀའ་དྲིན་བསྐྱང་དགོ་ནི་མས་ཟེར། ད་ནཱ་གིས་གསུངས་མི་སྦེ་ང་ར་གིས་མནོ་བསམ་ག་དེ་སྦེ་བཏངམ་ཨིན་ན་ཟེར། གཅན་གཟན་གྱི་རྒྱལ་པོ་སེང་གེ་ཀུན་གྱིས་མཆོང་གཅིག་གིས་མཆོང་ཀུན་གྱིས་མཆོང་ཟེར་གྱི་དཔྱེ་ཨིན་པས་ལགས། འགོ་འདྲེན་འཐབ་མི་གིས་འཐབ། འབྲེལ་བ་ཡོད་པའི་གི་གཙུག་སྡེ་ཁག་གིས་བཅའ་མར་གཏོགས། གོ་བརྡ་ཉན་མི་གིས་ཉན་སྦེ་སྦེ་ཏེ་ནཱ་ལས་གསུངས་མི་གི་གྲུབ་འབྲས་འདི་རྡོག་རྡོག་རིལ་རིལ་སྦེ་ནཱ་ལས་ཕར་ལོ་གཅིག་གུ་གཉིས་བཀལ་གཉིས་གུ་གསུམ་བཀལ་སྦེ་དེ་སྦེ་ར་ཐོན་འོང་ཟེར་བའི་གི་རེ་བ་དང་སྨོན་ལམ་ནཱ་བུ་གིས་གནང་མི་གི་ཕྱག་ལཱ་དང་གྲུབ་འབྲས་ཚུ་ལུ་ངོས་ལེན་དང་ཡིད་ཆེས་ཕུལ་ཏེ་ར་སྡོད་འོང་ཟེར། ནཱ་ལས་ཕར་དུམ་གྲ་རེ་དེ་བཟུམ་མའི་གི་གོ་སྐབས་རེ་ཞུ་དགོཔ་ཡོད་རུང་ཞུ་སྟེ་ར་སྡོད་འོང་། ནཱ་ལས་ཕར་དེ་བཟུམ་མའི་གི་གྲུབ་འབྲས་ཚུ་ཐོན་བཅུག་ཟེར་བའི་གི་རེ་བ་དང་སྨོན་ལམ་ཡོད། ད་མ་གནས་ཚུལ་གྱི་ཤུལ་ལས་འཕྲོ་མཐུད་དེ་གི་གོ་སྐབས་ཞུ་གེ། ད་ལྟོ་ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ་ལགས། བཙག་འཐུ་ལས་གྲུབ་པའི་གི་འཐུས་མི་ཅིག་སྦེ་ཁྲལ་ལུ་ཨ་ནི་བཟོ་གེ་འབད་གེ་བཅའ་གེ་ཟེར་ཚོགས་ཁང་ནང་ལུ་བྱོན་བཙག་འཐུ་ཆགས་འོང་པས་ཟེར། ཏེ་ཧེ་མ་གི་ཤུལ་ཨིན་ན་ཡང་ཅིན་ད་རེས་ཀྱི་གྲུབ་འབྲས་སྦེ་ཐོན་དོ་ག་པ་གཉིས་སྦེ་ཆགས་འོང་པས་ཟེར། ཏེ་ཆོས་ཟབ་ཟེར་དུས་ཟབ་ཟེར་གྱི་དཔྱེ་བཟུམ་སྦེ་གོ་སྐབས་ཡོད་ས་ལུ་ཉེན་ཁ་ཡང་དེ་སྦེ་ཉེན་ཁ་ཚུ་ཐོན་འོང་པས་ཟེར། འབྲུག་བཟའ་འཐུང་དང་ལྡུམ་ར་རིག་པའི་མཐུན་ཚོགས་ཀྱིས་སྤྱི་ཟླ་4པའི་སྤྱི་ཚེས་13ལས་སྤྱི་ཟླ་10པའི་སྤྱི་ཚེས་13ཚུན་ཟླ་ངོ་དྲུག་གི་རིང་ཇ་པཱན་ཨོ་ས་ཀ་ཀན་སའི་ཨེགསི་པོ་2025ལུ་བཅའ་མར་གཏོགས་ནི་ཟེར་ཨིནམ་ད་དེའི་སྐབས་ལུ་རང་ལུགས་འབྲུག་པའི་ཐོན་ཁུངས་ཚུ་འགྲེམས་སྟོན་འབད་དེ་བཙོང་ནི་ཟེར་ཨིན་མས། སྤྲོ་བ་ཡོད་མི་འབྲུག་མི་ཚུ་གིས་ཐོན་ཁུངས་ བཙོང་འདོད་ཡོད་པ་ཅིན་ www.haob.org.bt དང་ info@haob.org.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ག་དེ་ཅིག་སྦེ་ཞུ་ཡིག་ཚུ་སྤྱི་ཟླ་གསུམ་པའི་སྤྱི་ཚེས་ 10 གྱི་ནང་འཁོད་མ་ལྷོད་པ་ཅིན་ངོས་ལེན་མི་འབད་ཟེར་ཨིནམ་ད་ཁ་གསལ་གྱི་དོན་ལུ་ 77617808 ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གསེར་གྱི་ལུང་བསྟན་གྱིས་སྤྱི་ཟླ་བཞི་པའི་ནང་ལྷ་ས་ལུ་གནམ་གྲུའི་ཐོག་ལས་ཉིན་གྲངས་ 21 གི་རིང་ཏི་རུ་དངུལ་ཀྲམ་འབུམ་གཅིག་དང་སྟོང་ཕྲག་ 50 སྦེ་གནས་སྐོར་འཁྱིད་ནི་ཟེར་ཨིན་མས། དེ་ཡང་གནས་སྐོརཔ་ཚུ་གནས་མཇལ་ཁ་ཞུཝ་ད་སེམས་བག་ཕེབས་ཏོག་ཏོ་སྦེ་ཤུལ་ལས་བློ་འགྱོད་ག་ནི་ཡང་མེད་པར་བསམ་རྫོགས་ཏོག་ཏོ་སྦེ་མཇལ་ཁ་ཞུ་ནི་གི་གོ་སྐབས་ཡོདཔ་མ་ཚད་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་ 3 སི་ཊར་དང་ 4 སི་ཊར་ནང་ཨིནམ་ལས་འབྱོན་འདོད་ཡོད་མི་ཚུ་གིས་ 17558396 གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བསམ་གྲུབ་ལྗོངས་མཁར་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་རྒྱལ་ཟུར་ལུ་ས་གནས་ས་ཁོངས་འཆར་གཞི་བཟོ་ནི་གི་དོན་ལུ་སྤྱི་ཟླ་གསུམ་པའི་སྤྱི་ཚེས་ 1 ལས་ཟླ་ངོ་དྲུག་གི་རིང་ས་གནས་དེ་ནང་ལུ་ལཱ་འབད་ནི་ཚུ་གནས་སྐབས་ཅིག་གི་རིང་ལུ་བཀག་བཞག་འོང་ཟེར་ཨིན་མས། བཀག་ཆ་འབད་བའི་དུས་ཚོད་དེ་ནང་ལུ་ས་ཆ་རྒྱ་སྐྱེད་ཀྱི་ལཱ་དེ་ཡང་བཟོ་སྐྲུན་གསརཔ་དང་གོང་འཕེལ་གྱི་ལས་སྣ་ཚུ་ག་ནི་ཡང་འབད་མི་ཆོག། དེ་བཟུམ་སྦེ་ས་ཆ་སྤོ་སོར་འབད་ནི་དང་ཡན་ལག་སྡེ་ཚན་བཟོ་ནི་དེ་ལས་ཉོ་ཚོང་ཚུ་འཐབ་མི་ཆོག་ནི་ཨིནམ་མ་ཚད་ས་ཆའི་བདག་དབང་ཡང་བསྒྱུར་བཅོས་འབད་མི་ཆོག་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་ནང་ལུ་བྱོན་ནི་དང་ཡང་ན་ཁྲོམ་ཚོགས་འཆར་གཞི་སྡེ་ཚན་དང་གཅིག་ཁར་ཡིག་ཚང་གི་དུས་ཚོད་ཁར་ 77359656 གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། པདྨ་དགའ་ཚལ་རྫོང་ཁག་བདེ་ཆེན་གླིང་རྒེད་འོག་ཁོ་ལོམ་རི་ལས་སྐྱེས་ལོ་ 58 འབད་མི་མི་ཁུངས་ངོ་སྤྲོད་ལག་ཁྱེར་ཨང་ 11100001573 ཅན་མ་འཆང་མི་ངོམ་བསམ་གཏན་དབང་ཕྱུག་འདི་ཐིམ་ཕུག་བེ་བེ་ནང་ལས་སྤྱི་ཟླ་གཉིས་པའི་སྤྱི་ཚེས་ 27 ལས་གར་སོང་མེདཔ་བྱང་ཡོདཔ་ད་ཁོ་བྱང་པའི་སྐབས་ལུ་ཇེ་ཀེཊ་ལི་ཝང་དང་དོམ་གནགཔོ་དེ་ལས་གོ་ཐལ་གྱི་ཁ་དོག་ཡོད་མི་ཀྲེབ་ཀྲེམ་བཙུགས་ཏེ་ཡོད་ཟེར་ཨིན་མས། དེ་འབདཝ་ལས་མི་ངོམ་འདི་ག་གིས་ར་མཐོང་སྟེ་འབད་རུང་ཉེ་འདབས་ཀྱི་ཁྲིམས་སྲུང་ཡིག་ཚང་དང་ཡང་ན་ 17502131 དང་ 17562617 གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤྱིར་འཛམ་གླིང་ཞི་བདེ་དང་ལྷག་པར་མི་དབང་མངའ་བདག་རིན་པོ་ཆེ་མཆོག་གི་ཐུགས་ཀྱི་མཛད་འཆར་བཟང་པོ་ལས་འཁྲུངས་པའི་དྲན་ཤེས་ཁྲོམ་ཚོགས་ཀྱི་ལས་འགུལ་ཚུ་རང་བཞིན་ལྷུན་གྱིས་གྲུབ་ཐབས་ལུ་དམིགས་ཏེ་རང་ལུགས་གནམ་ལོ་ཤིང་མོ་སྦྲུལ་ལོ་རང་ཟླ་དང་པའི་ཚེས་ 7 ལས་གནམ་གང་ཚུན་ཉིན་གྲངས་ 23 གྱི་རིང་ས་གནས་དགེ་ལེགས་ཕུག་ཐུབ་བསྟན་ཆོས་འཁོར་ཐང་ནང་ལུ་སྦེ་ཨོ་རྒྱན་པདྨའི་རྒྱལ་ཚབ་ནམ་མཁའི་སྙིང་པོ་རིན་པོ་ཆེ་གིས་ཀློང་ཆེན་སྙིང་ཐིག་རྩ་པོད་ཀྱི་དབང་ལུང་ཡོངས་རྫོགས་དང་རྒྱུད་རྒྱལ་གསང་བའི་སྙིང་པོ་འཇམ་དཔལ་སྒྱུ་འཕྲུལ་དྲ་བ་ཀུན་མཁྱེན་འཇིགས་མེད་གླིང་པའི་གི་རྒྱུད་ལུགས་ཕུར་པ་མདོ་མཁྱེན་བརྩེ་ཡེ་ཤེས་རྡོ་རྗེའི་གཏེར་མ་གཅོད་ཚོགས་འཛིན་པ་རང་གྲོལ་གྱི་སྨིན་བྱེད་དབང་དང་རྒྱབ་རྟེན་ལྗགས་ལུང་ཚུ་གནང་ནི་གཏན་འཁེལ་སོང་ཡོདཔ་ལས་ཆོས་ཞུ་བར་བྱོན་ནི་དང་འདོད་ཡོད་མི་ཚུ་གོང་གི་ཚེས་གྲངས་ལུ་བྱོན་གནང་ཟེར་དབང་གི་དད་ལྡན་སྦྱིན་བདག་ཚུ་གིས་ཞུ་བ་ཕུལཝ་ཨིན་མས། འབྲུག་གསེར་གྱི་ལུང་བསྟན་གྱིས་ནེ་པཱལ་ལུ་གནམ་གྲུ་གི་ཐོག་ལས་ཉིན་གྲངས་ 11 གི་རིང་ཏི་རུ་དངུལ་ཀྲམ་སྟོང་ཕྲག་ 45 དང་འབྲུག་ཁུ་བཱསི་གི་ཐོག་ལས་ཉིན་གྲངས་ 13 གི་རིང་ཏི་རུ་དངུལ་ཀྲམ་སྟོང་ཕྲག་ 25 སྦེ་གནས་སྐོར་འཁྱིད་ནི་ཟེར་མས། ད་ལྟོ་ཚུན་གནས་སྐོར་ཚར་ལེ་ཤ་ཅིག་འགོ་འདྲེན་འཐབ་ཡོད་པའི་ཉམས་མྱོང་ཡོདཔ་མ་ཚད་བློ་གཏད་དང་ཡིད་ཆེས་འདྲོངས་ཚུགས་པའི་ཞབས་ཏོག་ཕུལ་དང་ཕུལ་བཞིན་དུ་ཡོདཔ་ད་ད་རུང་ཡང་བྱོན་ནི་ཐུགས་འདོད་ཡོད་མི་ཚུ་གིས་ག་དེ་མགྱོགས་མགྱོགས་ 17558396 ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་མེ་ཏོག་ལྟ་བཤལ་གྱིས་སྤྱི་ཟླ་གསུམ་པའི་སྤྱི་ཚེས་ 15 ལས་ 22 ཚུན་ཉིན་གྲངས་བརྒྱད་ཀྱི་རིང་ལྷོ་ཕྱོགས་དཔལ་གྱི་རི་ཨ་ཇན་ཏ་ཨི་ལོ་ར་དེ་བཟུམ་སྦེ་པུ་ནའི་ལུ་རྒྱལཔོ་མྱ་ངན་མེད་པའི་ཕོ་བྲང་དང་གྲྭ་ཚང་མུམ་བཱའི་ལུ་གྲུབ་ཐོབ་ 84 དང་རྒྱ་མཚོ་སྦུག་ལུ་རྒྱན་དྲུག་མཆོག་གཉིས་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་མ་བཏུབ་བཏུབ་སྦེ་ཡོདཔ་ལས་བྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་ 77737319 གི་ཐོག་ལས་འབྲེལ་བ་འཐབ་གནང་ཟེར་མས། རྣམ་རྒྱལ་གནས་སྐོར་གྱིས་སྤྱི་ཟླ་གསུམ་པའི་སྤྱི་ཚེས་ 15 ལས་ཉིན་གྲངས་ 11 གི་རིང་བཱསི་གི་ཐོག་ལས་ནེ་པཱལ་གྱི་གནས་ཆེན་བྲག་ཕུག་མ་ར་ཏི་ཀ་དང་ལུམ་བི་ནི་འཕགས་པ་ཤིང་ཀུན་མཆོད་རྟེན་བྱ་རུ་ཁ་ཤོར་སྟག་མོ་ལུས་སྦྱིན་ལ་སོགས་པ་དང་གཞན་ཡང་དེ་གི་ཉེ་འདབས་ཀྱི་གནས་རྩ་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་དེ་ལས་སྐྱེལ་འདྲེན་གྱི་ཞབས་ཏོག་ཚུ་ཡང་སྤུས་ཚད་ཅན་སྦེ་ར་ཕུལ་དོ་ཡོདཔ་ལས་བྱོན་འདོད་ཡོད་མི་ཚུ་གིས་ 1777205 ཀྱི་ནང་ལུ་འབྲེལ་བ་མཛད་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ HP Work Station བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་གསུམ་པའི་སྤྱི་ཚེས་ 18 དྲོ་པ་ཆུ་ཚོད་ 10 དང་སྐར་མ་ 30 གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་ 11 ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་ www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ 023226000 ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། སྟག་ཚང་དཔལ་ཕུག་ཟེར་ཡང་ཞུ་མི་སྤ་རོ་སྟག་ཚང་འདི་སྤ་རོ་རྫོང་ཁག་བཙན་ཏོ་རྒེད་འོག་གཡུས་ཀྱི་རི་ནོར་བུ་བཟུམ་ཅིག་གི་བྱག་གུ་ག་ནི་བ་ཡ་མཚན་ཆེ་ཏོག་ཏོ་དང་གཟི་བརྗིད་ཆེ་ཏོག་ཏོ་སྦེ་ཆགས་ཏེ་ཡོདཔ་ཨིན། སྟག་ཚང་འདི་སྤ་རོ་རམ་ཐང་ཁ་ལས་མཇལཝ་ད་གཤིན་རྗེ་ཆོས་ཀྱི་རྒྱལ་པོའི་རྣམ་པ་དང་རྡོ་རྗེ་གྲོ་ལོད་ཀྱི་རྣམ་པ་སྦེ་ཡང་མཇལ་ཚུགས་དོ་ཡོདཔ་ཨིན། སྟག་ཚང་འདི་སྣུམ་འཁོར་ལམ་ལས་དུས་ཡུན་ཆུ་ཚོད་3་དེ་ཅིག་རྐང་སྟོང་སྦེ་འགྱོཝ་ད་ལྷོད་ཚུགསཔ་ཨིན། ཨོ་རྒྱན་གུ་རུ་རིན་པོ་ཆེ་འབྲུག་ལུ་བྱོན་ཏེ་ས་གཞི་རི་ལུང་ག་ར་སྦས་ཡུལ་གྱི་གནས་ལུ་བྱིན་གྱིས་བརླབས་པའི་སྐབས་སྟག་ཚང་མིང་ཅན་13་ཡོད་པའི་ནང་ལས་གཙོ་ཆེ་ཤོས་སྤ་རོ་སྟག་ཚང་སེང་གེ་བསམ་འགྲུབ་བྱག་ཕུག་ནང་བྱོན་ཏེ་ཁྲོ་རྒྱལ་གྲོ་ལོད་ཀྱི་སྐུ་རུ་བཞེངས་ཏེ་སྡེ་བརྒྱད་དྲེགས་པ་ཅན་ཚུ་དམ་ལུ་བཏགས། ཡོ་ག་གསུམ་དང་འབྲེལ་བའི་ཆོ་ག་ལེ་ཤ་ཅིག་ར་གཏེར་ལུ་སྦ་བཞག། དེ་མ་ཚད་ལོ་3་དང་ཟླཝ་3་དེ་ལས་བདུན་ཕྲག་གསུམ་དང་ཞག་གསུམ་སྒྲུབ་པ་གནང་བཞུགས་པ་གིས་མ་ཚད་ས་གནས་འདི་ཁར་གྱི་བཙན་བདུད་དགྲ་ཅན་འདི་དམ་ལུ་བཏགས་ཏེ་གནས་འདི་ཁར་གྱི་སྲུང་མ་སྦེ་བསྐོས་གནང་ནུག། ཏེ་ལོ་རྒྱུས་ཅིག་དང་འཁྲིལ་བ་ཅིན་ཨོ་རྒྱན་གུ་རུ་རིན་པོ་ཆེ་སྐུར་སྟོད་སེང་གེ་རྫོང་ལས་སྤ་རོ་སྟག་ཚང་ལུ་བྱོནམ་ད་མཁའ་འགྲོ་ཡེ་ཤེས་མཚོ་རྒྱལ་གྱིས་སྟག་མོ་ཅིག་ལུ་སྤྲུལ་ཏེ་ཨོ་རྒྱན་གུ་རུ་རིན་པོ་ཆེ་ད་རེས་ཡོད་པའི་ས་གནས་འདི་ཁར་གདན་དྲངས་ཡོདཔ་ལས་མིང་ཡང་སྟག་ཚང་ཟེར་དེ་ལས་བཏགས་ནུག། གནས་འདི་ནང་སྐྱབས་མགོན་ངག་དབང་རྣམ་རྒྱལ་གྱིས་གཙུག་ལག་ཁང་བཞེངས་ནིའི་ཐུགས་བཞེད་ཡོདཔ་ལས་སྤྱི་ལོ་1692་ལུ་སྡེ་སྲིད་བསྟན་འཛིན་རབ་རྒྱས་ཀྱིས་བླ་མའི་གི་ཐུགས་ཀྱི་དགོངས་བཞེད་དང་བསྟུན་གཙུག་ལག་ཁང་པདྨ་འོད་ཀྱི་ཞིང་ཁམས་བཟུམ་འདི་ང་བཅས་ར་སྙིགས་མ་ལྔའི་སྐྱེ་འགྲོ་ཡོངས་ཀྱི་ཕྱག་མཆོད་ཀྱི་རྟེན་ལུ་རྟེན་དང་བཅས་པ་སྦེ་གསར་བཞེངས་གནངམ་ལས་ད་ལྟོ་ང་བཅས་ར་ག་ར་གིས་མཇལ་ནི་ཡོདཔ་ཨིན། གནས་འདི་ཁར་ལྷ་ཁང་གཙོ་ཆེ་ཤོས་གསུམ་མཇལ་ནི་ཡོད་མི་འདི་ཡང་གུ་རུ་གསུང་བྱོན་མའི་ལྷ་ཁང་། གུ་རུའི་སྒྲུབ་ཁང་། དེ་ལས་ཨོ་རྒྱན་གུ་རུའི་སློབ་མ་རྗེ་འབངས་25ཡི་གྲས་ལས་གླང་ཆེན་དཔལ་གྱི་སེང་གེ་གི་སྐུ་གདུང་མཆོད་རྟེན་སྨོན་ལམ་ག་བཏབ་ཐུབ་ཟེར་མི་ཚུ་མཇལ་ནི་ཡོདཔ་ཨིན། ཏེ་གནས་འདི་ཁར་ལྷོད་པ་ཙམ་གྱིས་ངན་སོང་ལས་གྲོལ་ནི་ཨིནམ་མ་ཚད་གནས་འདི་ཁར་བསྟན་འཛིན་གྱི་སྐྱེས་བུ་དམ་པ་གླང་ཆེན་དཔལ་གྱི་སེང་གེ་དང་ཚེ་གཅིག་ལུས་གཅིག་ལུ་སངས་རྒྱས་མི་རྗེ་བཙུན་མི་ལ། དེ་བཟུམ་སྦེ་རྗེ་མཁན་ཁྲི་རབས་69པ་དགེ་བཤེས་དགེ་འདུན་རིན་ཆེན་དང་གཞན་དང་གཞན་གྲུབ་ཐོབ་ལེ་ཤ་ཅིག་གིས་གནས་འདི་ཁར་སྒྲུབ་པ་གནང་སྟེ་གྲུབ་པ་ཐོབ་ཡོད་པའི་ལོ་རྒྱུས་ཡོདཔ་ལས་བྱིན་རླབས་ཅན་ཅིག་དང་སྒྲུབ་པ་གནང་སའི་གནས་ཁྱད་དུ་འཕགས་པ་ཅིག་ཡང་ཨིན། ལོག་སྟེ་ར་བསོད་ནམས་ཚེ་རིང་གིས་སྐུ་གཟུགས་བཟང་པོ་ཟེར་ཞུ་གེ་ལགས། ཆུ་ཚོད་7གྱི་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན་ལགས། འབྲུག་ལུ་མི་མང་བུ་ལོན་འདི་ཉུང་ཤོས་ར་རྩིས་ལོ་2037དང་2038ཚུན་ཚོད་མཐོ་སུ་སྦེ་ར་ལུས་ནི་བཟུམ་ཅིག་ཡོདཔ་ཨིན་མས། ཞིབ་འཇུག་ཅིག་གིས་འབྲུག་པའི་གི་བཞེས་སྒོ་ནང་ལུ་ཚྭ་གི་རིགས་མར་ཕབ་འབད་ནི་གི་ཐབས་ལམ་ཅིག་གསལ་སྟོན་འབདཝ་ཨིན་མས། བསམ་རྩེ་ནོར་བུ་སྒང་བཟོ་གྲྭའི་ས་ཁོངས་ནང་ལུ་བཟོ་སྐྲུན་གྱི་ལཱ་ཕྱེད་ཀ་དེ་ཅིག་མཇུག་བསྡུ་སྟེ་ཡོད་མི་དང་བསྟུན་ལཱ་གི་གྲུབ་འབྲས་ཚུ་ལེགས་ཤོམ་སྦེ་ར་ཐོན་དོ་ཡོདཔ་ཨིན་མས། ད་གནས་ཚུལ་ཁ་གསལ་སྦེ་ཞུ་གེ་ལགས། དངུལ་རྩིས་ལྷན་ཁག་གིས་བཏོན་མི་མི་མང་བུ་ལོན་གྱི་གནས་སྟངས་སྙན་ཞུ་དང་འཁྲིལཝ་ད་འབྲུག་ལུ་མི་མང་བུ་ལོན་འདི་ཉུང་ཤོས་ར་རྩིས་ལོ་2037དང་2038ཚུན་ཚོད་དམའ་སུ་སྦེ་ར་ལུས་ནི་བཟུམ་ཅིག་ཡོདཔ་ཨིན་མས། ད་རེས་མི་མང་སྦུག་ལས་དངུལ་ཀྲམ་ཐེར་འབུམ་263དེ་ཅིག་ཡོད་མི་འདི་ནང་འཁོད་ཐོན་སྐྱེད་ཡོངས་འབོར་ལས་བརྒྱ་ཆ་97དེ་ཅིག་གི་རྩིས་ཨིནམ་ད་འདི་ཡང་འབྲུག་གི་དཔལ་འབྱོར་གནས་སྟངས་དང་གཅིག་ཁར་མཐུན་མ་མཐུནམ་ཅིག་ཨིན་མས། སྤྱི་ཟླ་བདུན་པ་ལས་དགུ་པ་ཚུན་གྱི་མི་མང་སྦུག་ལས་སྙན་ཞུ་འདི་ཡང་འཕྲལ་ཁམས་ཅིག་ཁར་ལུ་གསར་བཏོན་འབད་ནུག། འབྲུག་ལུ་མི་མང་བུ་ལོན་གྱི་དབྱེ་ཁག་གཉིས་ཡོདཔ་ད་དེ་ཡང་ཕྱིའི་བུ་ལོན་དང་ནང་འཁོད་ཀྱི་བུ་ལོན་འདི་ཨིན་མས། ཏེ་རྒྱ་གར་ལུ་བུ་ལོན་བརྒྱ་ཆ་65.5ཡོད་མི་འདི་ཕྱིའི་བུ་ལོན་མཐོ་ཤོས་ཅིག་ཨིན་མས། ཕྱིའི་བུ་ལོན་ཚུ་ཡང་གཞན་མི་རྒྱལ་ཁབ་དང་རྒྱལ་སྤྱིའི་གཙུག་སྡེ་ཚུ་ལས་སྐྱིན་འགྲུལ་ལེན་མི་འདི་ཨིནམ་ད་འབྲུག་ལུ་བུ་ལོན་མང་ཤོས་ཅིག་ཕྱིའི་བུ་ལོན་ཚུ་ཨིན་མས། འཕྲལ་ཁམས་ཀྱི་རྩིས་ཁྲ་དང་འཁྲིལཝ་ད་ཕྱིའི་བུ་ལོན་དངུལ་ཀྲམ་ཐེར་འབུམ་270ལྷགཔ་ཅིག་ཡོད་མི་འདི་འབྲུག་གི་བུ་ལོན་ཡོངས་བསྡོམས་ལས་བརྒྱ་ཆ་92དེ་ཅིག་གི་རྩིས་ཨིན་མས། དེ་ལས་ནང་འཁོད་ཀྱི་བུ་ལོན་འདི་དངུལ་ཀྲམ་ཐེར་འབུམ་23དང་ས་ཡ་600ཡོདཔ་ད་དེ་ཡང་ནང་འཁོད་ཐོན་སྐྱེད་ཡོངས་འབོར་ལས་བརྒྱ་ཆ་7.8ཀྱི་རྩིས་ཨིན་མས། ཏེ་ནང་འཁོད་ཀྱི་བུ་ལོན་ཚུ་ཡང་གཞུང་གི་འགན་ལེན་ཤོག་འཛིན་དང་མཛོད་དངུལ་ཤོག་འཛིན་ཚུ་བརྒྱུད་དེ་འབྲུག་གི་དངུལ་ཁང་དང་གཙུག་སྡེ་ཚུ་ལས་སྐྱིན་འགྲུལ་ལེན་མི་འདི་ཨིན་མས། འབྲུག་གི་བུ་ལོན་འདི་ཡར་སེང་འགྱོ་སྟེ་ར་ཡོདཔ་ད་དེ་ཡང་སྤྱི་ལོ་2022སྤྱི་ཟླ་12པའི་ནང་བུ་ལོན་དང་ནང་འཁོད་ཐོན་སྐྱེད་ཡོངས་འབོར་གྱི་ཆ་ཚད་འདི་བརྒྱ་ཆ་93དེ་ཅིག་འབདཝ་ལས་ན་ཧིང་སྤྱི་ཟླ་དགུ་པའི་ནང་བརྒྱ་ཆ་95ལྷགཔ་ཅིག་དང་སྤྱི་ཟླ་12པའི་ནང་བརྒྱ་ཆ་97ལྷགཔ་ཅིག་ལུ་ཡར་སེང་སོང་ནུག། དེ་ཡང་འབྲུག་ལུ་དཔལ་འབྱོར་གོང་འཕེལ་བ་འདི་སྐྱིན་འགྲུལ་མང་སུ་ལེན་དོ་ཡོད་པའི་བརྡ་མཚོན་སྟོནམ་ཨིན་མས། ཨིན་རུང་དངུལ་རྩིས་ལྷན་ཁག་གི་སྙན་ཞུ་དང་འཁྲིལཝ་ད་འབྲུག་ལུ་བུ་ལོན་འདི་འཛིན་སྐྱོང་འཐབ་ཚུགས་པའི་གནས་སྟངས་ནང་ཡོད་ཟེར་ཨིན་མས། ད་རུང་སྙན་ཞུ་དེ་ནང་འབྲུག་གི་བུ་ལོན་འདི་གནད་དོན་ལེ་ཤ་ཅིག་ལུ་བརྟེན་འཛིན་སྐྱོང་འཐབ་ཚུགས་ཟེར་བཀོད་དེ་འདུག། དེ་ཡང་བུ་ལོན་མང་ཤོས་ཅིག་ར་གློག་མེ་ལས་འགུལ་དང་འབྲེལ་བ་ཡོདཔ་ལས་བློ་གཏད་ཚུགས་པའི་འོང་འབབ་ཨིནམ་ད་བུ་ལོན་བརྒྱ་ཆ་95.7འདི་གཏན་འཇགས་སྐྱེད་ཀྱི་ཚད་གཞི་ཁར་འབདཝ་ལས་རྒྱལ་སྤྱི་ནང་སྐྱེད་ཀྱི་ཚད་གཞི་ཡར་སེང་འགྱོ་མི་དེ་གིས་ཐོ་མི་ཕོག་ཟེར་ཨིན་མས། དེ་བཟུམ་སྦེ་སྐྱིན་འགྲུལ་བཏབ་ནི་གི་དུས་ཡུན་འདི་ཡང་རིང་སུ་ཅིག་ཡོདཔ་ཨིནམ་ད་དེ་ཡང་སྤྱིར་སྙོམས་ལུ་ལོ་11དང་ཟླཝ་དྲུག་ཡོདཔ་ལས་གཞུང་གིས་སྐྱིན་འགྲུལ་བཏབ་ནི་དུས་ཚོད་འདི་མ་ལང་ལངམ་སྦེ་ར་ཐོབ་ནི་ཨིན་མས། ཏེ་འབྲུག་རྒྱལ་ཁབ་ཀྱི་བུ་ལོན་ཚུ་ཡང་རྩིས་ལོ་2024དང་25ནང་དངུལ་ཀྲམ་ཐེར་འབུམ་13ལྷགཔ་ཅིག་བགོ་བཀྲམ་འབད་དེ་ཡོདཔ་ད་དེ་ནང་ཕྱིའི་བུ་ལོན་དངུལ་ཀྲམ་ཐེར་འབུམ་10དང་ས་ཡ་600ལྷགཔ་ཅིག་དང་ནང་འཁོད་ཀྱི་བུ་ལོན་དངུལ་ཀྲམ་ཐེར་འབུམ་གཉིས་དང་ས་ཡ་600ལྷགཔ་ཅིག་ཚུདཔ་ཨིན་མས། སྙན་ཞུ་དང་འཁྲིལ་བ་ཅིན་གློག་མེ་ལས་འགུལ་སྦོམ་ཚུ་གིས་སྐྱིན་འགྲུལ་བཏབ་ནི་འགོ་བཙུགས་མི་དང་བསྟུན་བུ་ལོན་ལོག་སྤྲོད་ནི་འདི་ཉུང་ཤོས་ར་རྩིས་ལོ་2037དང་2038ཚུན་མཐོ་སུ་སྦེ་ཡོདཔ་ཨིན་མས། ཏེ་སྐྱིན་འགྲུལ་མང་སུ་ཅིག་རྩིས་ལོ་2027དང་2028ནང་བཏབ་དགོ་ནི་ཨིནམ་ད་དེ་ཡང་འབྲུག་ལུ་རྒྱ་གར་གྱི་རུ་པི་དགོས་མཁོ་གི་དོན་ལུ་རྒྱ་གར་ལུ་སྐྱིན་འགྲུལ་སྦོམ་གཉིས་ལེན་མི་ལོག་སྤྲོད་དགོ་ནི་དེ་གིས་ཨིན་མས། ཨིན་རུང་རྩིས་ལོ་2038དང་2039གི་ཤུལ་ལས་གློག་མེ་གི་སྐྱིན་འགྲུལ་ཚུ་བཏབ་ཚར་བའི་སྒང་ལས་སྐྱིན་འགྲུལ་བཏབ་ནི་གི་གནས་སྟངས་འདི་མར་ཕབ་འགྱོ་བའི་རེ་བ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་པར་བཏབ་མི་སྤེན་པ་དབང་ཕྱུག་དང་གཅིག་ཁར་བསོད་ནམས་གཡུ་སྒྲོན་གྱིས་སྙན་ཞུ་འབདཝ་ཨིན། རྒྱལ་ཡོངས་གཙོ་བསྟེན་སྨན་ཁང་ནང་ལས་ཟས་བཅུད་ཁྱད་ཆོས་ཅིག་གིས་ཞིབ་འཇུག་འབད་མི་དང་འཁྲིལཝ་ད་བཞེས་སྒོ་གི་བྲོཝ་ལུ་མ་གནོད་པར་ཚྭ་གི་རིགས་མར་ཕབ་འབད་དེ་སྦེ་ཏེ་བཞེས་སྒོ་ཟ་ནི་གི་ཐབས་ལམ་ཅིག་གསལ་སྟོན་འབདཝ་ཨིན་མས། ཞིབ་འཚོལ་འདི་ཡང་འབྲུག་ལུ་ཚྭ་དང་ཧུམ་མང་སུ་སྦེ་ཡོད་མི་བཞེས་སྒོ་ཚུ་ཟ་མི་ལས་བརྟེན་དོན་ཧིང་གི་ནད་གཞི་དང་ཁྲག་ཤུགས་དེ་ལས་གུ་རམ་གྱི་ནད་གཞི་དང་ཀེན་སར་ཚུ་བརྩིས་ཏེ་སྦེ་འབུ་ཉེན་མེད་པའི་གི་ནད་གཞི་ཚུ་ཡར་སེང་འགྱོ་བའི་གི་དུས་ཚོད་ཁར་འགོ་འདྲེན་འཐབ་ཡོདཔ་ཨིན་མས། ཀེ་བ་དར་ཚིལ་དང་ཤ་སྐམ་དར་ཚིལ་བཟུམ་གྱི་འབྲུག་པའི་བཞེས་སྒོ་ཚུ་དུས་སྟོན་གྱི་སྤྲོ་ཟས་རྐྱངམ་ཅིག་མེན་པར་འབྲུག་མི་ཚུ་གི་དོན་ལས་ཉིན་ལྟར་གྱི་བཞེས་སྒོ་གཙོ་བོ་ཅིག་ཨིན་མས། ཨིན་རུང་འབྲུག་པའི་ཟས་བཅུད་ཁྱད་ཆོས་ཅིག་གིས་ཞིབ་འཚོལ་འབད་མི་དང་འཁྲིལཝ་ད་འབྲུག་མི་ཚུ་གིས་ཟ་མི་སྤྱིར་བཏང་གི་བཞེས་སྒོ་ཚུ་གི་གྲས་ལས་བཞེས་སྒོ་འདི་ཚུ་ནང་ཚྭ་མཐོ་ཤོས་ཡོདཔ་ཨིན་མས། ཏེ་ཞིབ་འཚོལ་གྱི་གནད་དོན་ཚུ་ཡང་ཧེ་མའི་བདུན་ཕྲག་ནང་གསོ་བའི་ཚན་རིག་དང་སྨན་བཅོས་ཞིབ་འཚོལ་གྱི་དུས་དེབ་ནང་པར་སྐྲུན་འབད་ཡོདཔ་ཨིན་མས། ཞིབ་འཚོལ་གྱི་སྐབས་ལུ་བཞེས་སྒོ་འདི་ཚུ་ནང་ཚྭ་གི་ཚད་གཞི་མཐོ་སུ་ཐོན་མི་གི་རྒྱུ་རྐྱེན་ངོ་མ་ཅིག་འབྲུག་པའི་བཞེས་སྒོ་ལེ་ཤ་ཅིག་ནང་རྫས་སྦྱོར་གཙོ་བོ་ཅིག་ཨིན་མི་ཚྭ་དང་བཟོ་གྲྭ་འཕྲུལ་ཁང་ཚུ་ནང་ལས་ཐོན་པའི་དར་ཚིལ་ལུ་བརྟེན་ཏེ་ཨིནམ་སྦེ་མཐོང་ནུག། ཏེ་ཞིབ་འཚོལ་པ་གིས་སླབ་མི་ནང་མི་ཚུ་གིས་ཚྭ་ཚུ་བཅུད་མེད་པའི་བཞེས་སྒོ་ནང་སྒམ་རྐྱབ་མི་གི་ཟས་རིགས་དེ་ལས་ཤ་དང་ཚོད་བསྲེ་བཟུམ་གྱི་རང་བཞིན་གྱི་ཐོན་སྐྱེད་ཚུ་ནང་ལས་བཟའ་དོ་ཡོདཔ་ལས་འཕྲལ་འཕྲལ་ར་དེ་བཟུམ་གྱི་བཞེས་སྒོ་ཚུ་བཟའ་བ་ཅིན་གཟུགས་ཁ་ལུ་ཚྭ་གི་ཚད་གཞི་འདི་ཚད་ལས་བརྒལ་འོང་ཟེར་ཨིན་མས། མ་གཞི་གཟུགས་ཁ་ལུ་ཉིན་ལྟར་བཞིན་དུ་ཚྭ་མི་ལི་གརམ་2000གི་འོག་འཇུག་དགོ་ནི་ཨིན་རུང་འབྲུག་མི་ཚུ་གིས་གཞན་མི་སྤྲོ་ཟས་ཚུ་མ་བརྩི་བར་དུས་ཕོག་གསུམ་གྱི་ནང་ར་ཚྭ་འདི་ལོག་ལྟབ་སྦེ་བཟའ་དོ་ཡོདཔ་ཨིན་མས། ཏེ་ཚྭ་མངམ་སྦེ་བཟའ་བ་ཅིན་གཟུགས་ཁམས་འཕྲོད་བསྟེན་ལུ་གནོད་པ་ཡོདཔ་ལས་ཚྭ་མར་ཕབ་འབད་དགོཔ་ཁག་ཆེ་ནི་ཨིན་མས། ཁྲག་ཤུགས་འདི་མངམ་གཡུས་ཁ་ལས་ཕར་འདུག་ཟེར་ལགས། རུ་རལ་བྷུ་ཊཱན་སྨོ། ང་བཅས་གཡུས་ཁ་ལས་ཕར་ཁྲག་ཤུགས་ཡོད་མི་མང་སུ་སྦེ་འདུག། དེ་ལས་ཌའི་བི་ཊིསི་དང་ཉམས་ཚད་ལས་བརྒལ་སྦེ་ཡོད་མི་འདི་ཚུ་འདི་ང་བཅས་ཀྱི་ཨར་བཱན་ཟེར་ང་བཅས་ཁྲོམ་ཁ་ལས་ཕར་མངམ་སྦེ་འདུག་ཟེར་ལགས། ཏེ་ཅིག་ཨ་ནི་ལུ་ཡང་མེན་ན་ཟེར་དོགས་པ་འདི་ལགས། ང་བཅས་ཀྱི་ཁྲོམ་ཁར་སྡོད་མི་འདི་ཚུ་གིས་ད་བཞེས་སྒོ་བཟའ་འཐུང་གི་སྐོར་ལས་ཕར་བལྟ་ཚུར་བལྟ་སྦེ་ཨ་ཙི་ཅིག་གཟུགས་ཁམས་ལུ་ཕནམ་སྦེ་བཟོ་ཟ་ཤེས་པས་ལགས། ཏེ་ཁྲོམ་ཁར་གཡུས་ཁར་སྡོད་མི་འདི་ཚུ་འབད་བ་ཅིན་འདི་ཏེ་རོགས་ཧེ་མ་ག་ཨིནམ་སྦེ་ཇོ་ལ་ཚྭ་ཟེར་སྨོ་ལགས། མང་ཉུང་ཆུ་ཟེར། དེ་ལས་ཨ་ནི་ཇོ་ལ་འདི་ཚྭ་འདི་ར་རྐྱངམ་ཅིག་བླུགས་སྦེ་འདི་ནང་ལུ་གནམ་མེད་ས་མེད་སོ་ཌི་ཡམ་ཟེར་མི་འདི་མངམ་འདུག་པ་ལགས། གནད་དོན་འདི་ལས་བརྟེན་བསྟན་འཛིན་གྱིས་ཁོ་རའི་ཞིབ་འཚོལ་ནང་བཞེས་སྒོ་གི་བྲོ་ལུ་མ་གནོད་པར་ཚྭ་གི་ཚབ་ལུ་གཞན་མི་ཟས་བཅུད་ཡོད་པའི་གསོ་བའི་ཐབས་ཤེས་ཚུ་བལྟ་ནུག། དེ་དང་གཅིག་ཁར་ཨེ་ཤི་ཡ་གི་ལུང་ཕྱོགས་ནང་བཞེས་སྒོ་གི་བྲོ་ཡར་དྲགས་གཏང་ནི་གི་དོན་ལས་ཡོངས་གྲགས་ལུ་ཊེསི་ཊིང་པའུ་ཌར་ཟེར་མི་རྫས་སྦྱོར་འདི་ཁྱབ་ཆེཝ་སྦེ་ར་ལག་ལེན་འཐབ་དོ་ཡོདཔ་ཨིན་མས། མ་གཞི་རྫས་སྦྱོར་འདི་འཕྲོད་བསྟེན་ལུ་ལེགས་ཤོམ་མེན་རུང་ཡུ་ཨེསི་ལུ་ཡོད་པའི་བཟའ་འཐུང་དང་སྨན་རིགས་བདག་སྐྱོང་དང་འཛམ་གླིང་གསོ་བའི་ཚོགས་པ་གིས་རྫས་སྦྱོར་གྱི་བཟའ་ཆས་འབད་ནི་ལུ་ཉེན་སྲུང་དང་ལྡནམ་སྦེ་ཆ་བཞགཔ་ཨིན་མས། དེ་གིས་སྦེ་བསྟན་འཛིན་གྱི་ཞིབ་འཚོལ་དང་འཁྲིལཝ་ད་རྫས་སྦྱོར་འདི་ནང་པོ་ཊེ་ཤི་ཡམ་ཀློ་རའིཌ་ཟེར་མི་འཚོ་བཅུད་ཚུ་བཟའ་བ་ཅིན་ཚྭ་གི་ཚད་གཞི་མར་ཕབ་འབད་ནི་ནང་ཕན་ཐོགས་ཟེར་ཨིན་མས། ང་བཅས་ཁྲག་ཤུགས་ཡར་དང་མར་བཀལ་ནི་དང་མཁལ་རྡོ་གི་ལཱ་ལེགས་ཤོམ་སྦེ་འབད་ནི་གི་ནང་ལུ་ང་བཅས་ཀྱི་ཚྭ་རྣམ་པ་མ་འདྲཝ་གཉིས་ཡོད་པ་ལགས། སོ་ཌི་ཡམ་དང་པོ་ཊེ་ཤི་ཡམ་ཟེར། སོ་ཨ་ནི་སོ་ཌི་ཡམ་ཟེར་མི་འདི་གནམ་མེད་ས་མེད་ཚད་ལས་བརྒལ། པོ་ཊེ་ཤི་ཡམ་ཟེར་མི་འདི་གནམ་མེད་ས་མེད་ཉུང་སུ་སྦེ་ཡོད་འབདཝ་ད་ལུ་ཏེ་ཨ་ནི་ང་བཅས་ཀྱི་ཁྲག་ཤུགས་ཀྱི་ནད་གཞི་འདི་ཚུ་དང་དེ་ལས་མཁལ་རྡོ་གི་ཏེ་ཁྲག་ཡར་དང་མར་བཀལ་ནི་ནང་ལུ་ཐོ་ཕོག་ནི་མས་པ་ལགས། ཨ་ནི་འབདཝ་ད་ལུ་ད་ཨ་ནི་སོ་ཌི་ཡམ་ཟེར་མི་དང་པོ་ཊེ་ཤི་ཡམ་ཟེར་མི་འདི་ཨ་ཙི་འདྲན་འདྲ་སྦེ་བཞག་ཚུགས་པ་ཅིན་ཏེ་ང་བཅས་གཟུགས་ཁམས་ལུ་འདི་ཕནམ་མས་པ་ལགས། ད་རུང་ཁོ་གིས་བཤད་མི་ནང་ཤིང་འབྲས་དང་ཚོད་བསྲེ་ཚུ་ནང་འཚོ་བཅུད་མངམ་སྦེ་ཡོདཔ་ད་བཟོ་གྲྭ་ལས་ཐོན་པའི་བཞེས་སྒོ་ཚུ་ནང་ཚྭ་མངམ་ཡོད་ཟེར་ཨིན་མས། དེ་བཟུམ་སྦེ་ཞིབ་འཇུག་ལེ་ཤ་ཅིག་ནང་འབྲུག་མི་མང་ཤོས་ཅིག་ལུ་འཚོ་བཅུད་ལངམ་སྦེ་མེད་རུང་ཚྭ་གི་རིགས་ཚུ་ལོག་ཐབས་སྦེ་བཟའ་ཆས་འབདཝ་མས་ཟེར་བཀོད་དེ་འདུག་ཟེར་བཤད་ཅི། ཏེ་ན་ཧིང་སྤྱི་ཟླ་12པའི་ནང་རྒྱལ་ཡོངས་ཀྱི་གནས་ཚད་ཁར་འགོ་འདྲེན་འཐབ་མི་འབུ་གཉན་མེད་པའི་ནད་གཞི་བརྟག་དཔྱད་ལས་རིམ་ནང་མི་216,000ལྷགཔ་ཅིག་བརྟག་དཔྱད་འབད་མི་ལས་མི་51,000ལྷགཔ་ཅིག་ལུ་ཁྲག་ཤུགས་ཀྱི་ནད་གཞི་ཡོདཔ་སྦེ་མཐོང་ནུག། དེ་མ་ཚད་མི་2000དེ་ཅིག་ལུ་དོན་ཧིང་དང་འབྲེལ་བའི་ནད་གཞི་ཐོབ་ནི་གི་ཉེན་ཁ་ཡོདཔ་སྦེ་ཨིན་མས། དེ་གིས་སྦེ་ཞིབ་འཚོལ་དེ་གིས་བཞེས་སྒོ་འབད་ནི་གི་གོམས་གཤིས་ལུ་འགྱུར་བ་ཆུང་ཀུ་ཅིག་འབད་བ་ཅིན་མི་མང་གསོ་བའི་འཕྲོད་བསྟེན་ལུ་ཕན་ཐོགས་སྦོམ་འབྱུང་ཟེར་བའི་རྒྱབ་སྣོན་འབདཝ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། བསམ་རྩེ་ནོར་བུ་སྒང་བཟོ་རའི་ས་ཁོངས་ནང་ལུ་ལམ་བསལ་ནི་དང་གློག་མེ་བཀྲམ་ནི་དེ་ལས་ཆུ་ཐོན་ནི་ཚུ་བརྩིས་ཏེ་སྦེ་གཞན་མི་གཞི་རྟེན་མཐུན་རྐྱེན་རྐྱབ་ནི་ཚུ་བརྩིས་ཏེ་བཟོ་སྐྲུན་གྱི་ལཱ་བརྒྱ་ཆ་47དེ་ཅིག་མཇུག་བསྡུ་སྟེ་ཡོདཔ་ཨིན་མས། དེ་དང་གཅིག་ཁར་ཧྥེ་རོ་སི་ལི་ཀོན་གྱི་ཏེ་བཟོ་གྲྭ་ཁང་དགུ་འབད་ས་ལས་བདུན་གྱི་ལཱ་ཤུལ་ལེགས་ཤོམ་ཐོན་དོ་ཡོདཔ་ལས་འཕྲུལ་ཁང་ལ་ལུ་ཅིག་དུས་ཅི་ར་གཡོག་བཀོལ་ཚུགས་པའི་གི་རེ་བ་ལུ་ལཱ་ཚུ་རྩ་འགེངས་དོ་ཡོདཔ་ཨིན་མས། བསམ་རྩེ་ནོར་བུ་སྒང་གི་བཟོ་གྲྭའི་ས་གོ་འདི་ལོ་གཅིག་གི་ནང་འཁོད་ནང་ལུ་ར་འགྱུར་བ་སྦོམ་སྦེ་ར་སོང་ནུག། དེ་ཡང་ཧེ་མ་ཌའི་ན་གཙང་ཆུ་གིས་མཐའམ་བདའ་སྟེ་ག་ནི་ཡང་མེད་པའི་ས་གོ་ཅིག་ནང་ད་རེས་ཧྥེ་རོ་སི་ལི་ཀོན་བཟོ་གྲྭ་འཕྲུལ་ཁང་སྦོམ་ཚུ་རྐྱབ་སྟེ་འགྱུར་བ་འགྱོ་དོ་ཡོདཔ་ཨིན་མས། ཏེ་ད་རེས་བཟོ་གྲྭ་གི་ལཱ་ཚུ་འབད་བའི་སྒང་ར་ཡོད་རུང་ལས་ཁུངས་ཀྱིས་བཀོད་མི་ནང་བཟོ་གྲྭའི་ས་གོ་ནང་ཁག་ཆེ་བའི་གི་མཐུན་རྐྱེན་ལམ་དང་གློག་མེ་ཚུ་བཙུགས་ཏེ་ཡོདཔ་ལས་གཞན་མི་གོང་འཕེལ་གྱི་ལཱ་ཚུ་འཕྲོ་མཐུད་དེ་ར་འབད་ཚུགས་ཟེར་ཨིན་མས། དེ་དང་གཅིག་ཁར་དགེ་ལེགས་ཕུག་འཇིགས་མེད་གླིང་ལས་སྤོ་མི་བཟོ་གྲྭ་འཕྲུལ་ཁང་ཚུ་བརྩིས་ཏེ་ཧྥེ་རོ་སི་ལི་ཀོན་གྱི་འཕྲུལ་ཁང་དགུ་ཡོད་ས་ལས་བདུན་རྐྱབ་པའི་སྒང་ཡོད་མི་ཚུ་ཡང་ཧ་ལམ་ཕྱེད་ཀ་ལྷགཔ་ཅིག་མཇུག་བསྡུ་ཡོདཔ་ཨིན་མས། དེ་བཟུམ་སྦེ་བཟོ་གྲྭ་འཕྲུལ་ཁང་ལེ་ཤ་ཅིག་དུས་ཅི་ར་གཡོག་བཀོལ་ནི་འགོ་བཙུགས་ཚུགས་པའི་རེ་བ་འདུག། ད་སི་ཝིལ་དང་མེ་ཀ་ནི་ཀལ་འབད་བ་ཅིན་ལགས་ཨོལ་མོསཊ་70་80%ནང་ཡོད་ལགས། ཕེབ་རི་ཀེ་ཤཱན་པཱརཊ་ལགས། ད་ང་བཅས་ནཱ་ད་ནཱ་མེ་ཤིན་ཨིན་སི་ཊོ་ལེ་ཤཱན་པཱརཊ་འདི་ལགས། Machine installation part we have already started ལགས། ད་འབད་བའི་སྒང་ཡོད་ལགས། ད་སུ་ཏེ་སྒང་ཡོད་ལགས། So generally we are online ལགས། ང་བཅས་ཀྱི་ཀོ་མི་ཤ་ནིང་འདི་མཱརཆ་ནང་བཞག་སྟེ་ཡོད་ལགས། ད་at least we have two furnace here ལགས། So at least furnace one འདི་ལགས། We are targeting on during this March end ལགས། ཏེ་བཟོ་གྲྭ་ས་གོ་འདི་ནང་ཕྱིའི་མ་རྩ་བཙུགས་མི་བཟོ་གྲྭ་འཕྲུལ་ཁང་གཉིས་རྐྱབ་ནི་གི་ལས་འགུལ་འདི་ཡིག་ཆ་བཙུགས་ནི་གི་ལཱ་ཕྱིས་སོངམ་ལས་ད་ལྟོ་ཡང་ལཱ་འབད་ནི་འགོ་བཙུགས་མ་ཚུགས་པར་འདུག། ཨིན་རུང་ལཱ་ཚུ་མགྱོགས་པ་ར་འགོ་བཙུགས་ཚུགས་པའི་རེ་བ་ཡོདཔ་ཨིན་མས། ཏེ་བཟོ་གྲྭ་ལས་ཁུངས་དང་འཁྲིལ་བ་ཅིན་བཟོ་གྲྭའི་ས་གོ་ནང་བཟོ་སྐྲུན་གོང་འཕེལ་གྱི་ལཱ་བརྒྱ་ཆ་75རྩིས་ལོ་2024་དང་25མཇུག་བསྡུ་ཁམས་ཅིག་ཁར་མཇུག་བསྡུ་ཚུགསཔ་སྦེ་འབད་ནི་གི་དམིགས་གཏད་བསྐྱེད་དོ་ཟེར་ཨིན་མས། ད་རུང་བཟོ་གྲྭ་འཕྲུལ་ཁང་རྐྱབ་ནི་གི་ལཱ་ཚུ་མཇུག་བསྡུ་བའི་སྒང་ལས་ཕྱགས་སྙིགས་བཀོ་སའི་གི་དོང་དང་རྩིགཔ་རྐྱབ་ནི་གི་ལཱ་དེ་བཟུམ་སྦེ་བཟོ་གྲྭའི་བདག་སྐྱོང་གི་ཡིག་ཚང་ཚུ་བརྩིས་ཏེ་གཞན་མི་མཐུན་རྐྱེན་ཚུ་ཡོངས་སུ་རྫོགསཔ་སྦེ་བཙུགས་ནི་ཨིན་མས། ཏེ་ནོར་བུ་སྒང་བཟོ་གྲྭ་འཕྲུལ་ཁང་འདི་ཌའི་ན་གཙང་ཆུ་གི་མཐའམ་བདའ་སྟེ་ས་ཆ་ཨེ་ཀར་195དེ་ཅིག་ནང་རྐྱབ་ནི་ཨིནམ་ད་ལས་འགུལ་འདི་གི་དོན་ལུ་འགྲོ་སོང་དངུལ་ཀྲམ་ཐེར་འབུམ་ཕྱེད་དང་བཞི་ལྷགཔ་ཅིག་གནས་ནི་ཨིན་པས། བསམ་རྩེ་ལས་པ་སངས་རྡོ་རྗེ་གི་གནས་ཚུལ་དེ་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། གཟའ་སྤེནམ་གི་ཚེ་རྒྱ་གར་ཨུ་ཏར་ཁཱནཌ་མངའ་སྡེ་གི་ཏེ་མང་ན་གཡུས་ཚན་གྱི་ཉེ་འདབས་ལུ་འཁོར་ལམ་བདའ་སྟེ་སྦེ་ལཱ་འབད་མི་54དེ་ཅིག་སྡོད་མི་གནས་སྐབས་ཀྱི་སྒར་ཚུ་ཁ་རུད་ཀྱི་འོག་ལུ་ཚུད་ནུག། ཨིན་རུང་སྙན་ཞུ་དང་འཁྲིལ་བ་ཅིན་ཁ་རུད་དེ་ནང་ལུ་ལས་མི་བརྒྱད་ལུ་ཤི་རྐྱེན་བྱུང་ཡོདཔ་མ་གཏོགས་ཏེ་ལས་མི་མང་ཤོས་ཅིག་ར་གཟའ་ཟླཝ་ཚུན་ཚོད་ཁ་རུད་ནང་ལས་བཏོན་ཚུགས་ཏེ་ཡོདཔ་ཨིན་མས། བི་བི་སི་གནས་ཚུལ་གྱི་སྙན་ཞུ་དང་འཁྲིལཝ་ད་མི་མ་ཤི་མི་ཚུ་ཡང་ལྕགས་ཀྱི་སྒར་ནང་སྡོད་མི་ལས་མི་ཚུ་ཨིནམ་ད་དེ་ཡང་ལྕགས་ཀྱི་སྒར་ནང་སྲོག་རླུང་ལངམ་སྦེ་ཡོདཔ་ལས་ཁོང་ཆ་ཁྱབ་སྲོག་སྐྱབས་འབད་མ་ཚར་ཚུན་ཚོད་མ་ཤི་བར་སྡོད་ནུག་ཟེར་ཨིན་མས། ཏེ་ཁོང་ལས་མི་ཚུ་ཡང་འཁོར་ལམ་རྒྱ་སྐྱེད་ཀྱི་ལཱ་འབད་མི་ཚུ་ཨིནམ་ད་ཁོང་ཆ་ཁྱབ་ཇོ་ཤི་མཐ་དང་རི་ཤི་ཀེཤ་སྨན་ཁང་ཚུ་ནང་སྨན་བཅོས་འབད་དོ་ཡོདཔ་ཨིན་མས། དེ་དང་གཅིག་ཁར་རྒྱ་གར་གྱི་གསར་ཤོག་ཚུ་ནང་སྙན་ཞུ་འབད་མི་ནང་ལས་མི་གཅིག་གིས་ཁ་རུད་ཆད་པའི་སྐོར་ལས་དང་ཁོ་དང་ཁོ་གི་ཆ་རོགས་ཚུ་ཁ་རུད་ཆད་ས་ལས་འགྱོ་ཐལ་ཏེ་ཉེ་འདབས་ལུ་ཡོད་པའི་དམག་སྡེའི་གི་ཁྱིམ་ནང་སྡོད་པའི་ལོ་རྒྱུས་ཚུ་གི་སྐོར་ལས་བཀོད་ནུག། རྒྱ་གར་གྱི་གནམ་གཤིས་ལས་ཁུངས་ཀྱིས་གཟའ་ལྷགཔ་ཚུན་ཚོད་ཧི་མཱ་ཅལ་པྲ་དེཤ་དང་ཨུ་ཏར་ཁཱནཌ་ཀྱི་བྱང་ཕྱོགས་ཀྱི་ས་གནས་ཚུ་ནང་ལུ་ཆརཔ་དང་ཁཝ་རྐྱབ་ནི་ཨིན་པའི་ཉེན་བརྡ་འབད་ཡོདཔ་ཨིན་མས། ཏེ་སྤྱི་ལོ་2021ལུ་ཡང་ཨུ་ཏར་ཁཱནཌ་ལུ་ཁྱེགས་ཞུགས་ཏེ་ཆུ་རུད་ཐོན་མི་ལུ་བརྟེན་མི་100མ་ལངམ་ཅིག་ལུ་ཤི་རྐྱེན་བྱུང་ནུག། དེ་དང་གཅིག་ཁར་མཁས་མཆོག་ཚུ་གིས་སླབ་མི་ནང་ད་རེས་ནངས་པ་གནམ་གཤིས་འགྱུར་བ་ལས་བརྟེན་གནམ་གཤིས་སྔོན་བརྡ་འབད་མ་ཚུགས་པའི་ཁར་ཨུ་ཏར་ཁཱནཌ་ལུ་ནགས་ཚལ་མེདཔ་བཏང་མི་དང་འཕྲུལ་ཁང་ཚུ་ལུ་བརྟེན་ཨུ་ཏར་ཁཱནཌ་ཀྱི་ལ་དྭགས་ཁ་རུད་དང་ས་རུད་ཀྱི་ཉེན་ཁ་མང་སུ་ཐོན་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་གཡུ་སྒྲོན་གྱིས་སྙན་ཞུ་འབདཝ་ཨིན། གནས་ཚུལ་གཙོ་དོན་དུ་ཚར་ཅིག་ལོག་ཞུ་གེ་ལགས། འབྲུག་ལུ་མི་མང་བུ་ལོན་འདི་ཉུང་ཤོས་ར་རྩིས་ལོ་2037དང་2038ཚུན་ཚོད་མཐོ་སུ་སྦེ་ར་ལུས་ནི་བཟུམ་ཅིག་ཡོདཔ་ཨིན་མས། ཞིབ་འཇུག་ཅིག་གིས་འབྲུག་པའི་གི་བཞེས་སྒོ་ནང་ལུ་ཚྭ་གི་རིགས་མར་ཕབ་འབད་ནི་གི་ཐབས་ལམ་ཅིག་གསལ་སྟོན་འབདཝ་ཨིན་མས། བསམ་རྩེ་ནོར་བུ་སྒང་བཟོ་རིག་ས་ཁོངས་ནང་བཟོ་སྐྲུན་གྱི་ལཱ་ཕྱེད་ཀ་དེ་ཅིག་མཇུག་བསྡུ་སྟེ་ཡོད་མི་དང་བསྟུན་ལཱ་གི་གྲུབ་འབྲས་ཚུ་ལེགས་ཤོམ་སྦེ་ར་ཐོན་དོ་ཡོདཔ་ཨིན་མས། གནམ་བཟང་ངན་སྐོར་ལས་ཞུ་གེ་ལགས། ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་ཕུ་སྟེ་སྦེ་ཕྱི་རུ་ཁམས་ཅིག་ལས་ས་གནས་ལ་ལུ་ཅིག་ནང་ལུ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་རླུང་མ་ཤུགས་སྦེ་ཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་སྦེ་འདུག། འཕྲོ་མཐུད་དེ་གི་སྦེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་སྐོར་ལས་ཞུ་གེ། དང་པ་ར་ནངས་པ་རང་ཟླ་དང་པའི་གི་ཚེས་5གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་ངནམ་ལས་བརྟེན་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་ཙམ་ཅིག་མ་གཏོགས་གཞན་རབ་གནས་འབད་ནི་དང་ལྷ་སྲུང་གསོལ་ནི་རིག་གནས་རྩིས་ལྷབ་ནི་དང་གོ་གནས་གསརཔ་བསྐོ་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་རྟེན་འབྲེལ་རྩིས་ནི་དེ་བཟུམ་སྦེ་ཚོང་ལཱ་གསརཔ་འགོ་བཙུགས་ནི་དང་ཁྱིམ་གསརཔ་ནང་ལུ་འཛུལ་ནི་སྡོད་གནས་སྤོ་ནི་དང་གོང་མའི་ཞབས་སར་བཅར་ནི་ལེགས་པའི་བསྟུན་གྲོས་འབད་ནི་དང་ཞིང་ཁ་ལུ་སོན་བཏབ་ནི་གཉེན་རྐྱབ་ནི་དང་ཀླུ་མཆོད་ནི་དེ་ལས་མནའམ་གཏོང་ལེན་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་བྱང་དང་ཏེ་དབྱངས་འཆར་ལས་ཤར། དེ་ལས་ཕྱི་རུ་གི་ཆུ་ཚོད་4དང་སྐར་མ་1ལས་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ལུ་ཕོགཔ་ཨིན་མས། གནངས་ཚེ་རང་ཟླ་དང་པའི་གི་ཚེས་6གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་རྟེན་གསུམ་གསརཔ་བཞེངས་ནི་དང་རབ་གནས་འབད་ནི་དགའ་སྟོན་རྟེན་འབྲེལ་རྩིས་ནི་གཉེན་རྐྱབ་ནི་དང་སྡོད་གནས་སྤོ་ནི་རིག་གནས་རྩིས་ལྷབ་ནི་དང་ལེགས་པའི་བསྟུན་གྲོས་འབད་ནི་ཚོང་ལཱ་གསརཔ་འགོ་བཙུགས་ནི་ལེགས་ཤོམ་ཡོད་རུང་ལོ་ནག་ཕོགཔ་ལས་བརྟེན་ཏེ་གི་སྦེ་སྒྲིབ་བཅོས་མཛད་དགོཔ་འདི་གལ་ཆེ་ནི་ཨིན་མས། ཨིན་རུང་ཁྱིམ་གསརཔ་ནང་ལུ་འཛུལ་ནི་དང་ཀླུ་མཆོད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་དང་ཏེ་དབྱངས་འཆར་ལས་ཤར་ལྷོ། དེ་ལས་ཉི་མ་གི་ཆུ་ཚོད་2དང་སྐར་མ་1ལས་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དེམ་ཅིག་སྦེ་ཞུ་ཚརཝ་ཨིན། འཕྲོ་མཐུད་དེ་གི་སྦེ་ལྷན་ཁག་དང་ལས་སྡེ་ལས་ཁུངས་ཁག་སོ་སོ་ལུ་ཡོད་པའི་མི་མང་གི་ཁྱབ་བསྒྲགས་དང་གསལ་བསྒྲགས་འདི་ཚུ་གཟིགས་གནང་། ད་ལྟོ་གནས་ཚུལ་གཟིགས་མི་དང་གསན་མི་ག་ར་ལུ་བཀའ་དྲིན་ཆེ་ལགས། སྤྱིར་འཛམ་གླིང་ཞི་བདེ་དང་ལྷག་པར་མི་དབང་མངའ་བདག་རིན་པོ་ཆེ་མཆོག་གི་ཐུགས་ཀྱི་མཛད་འཆར་བཟང་པོ་ལས་འཁྲུངས་པའི་དྲན་ཤེས་ཁྲོམ་ཚོགས་ཀྱི་ལས་འགུལ་ཚུ་རང་བཞིན་ལྷུན་གྱིས་གྲུབ་ཐབས་ལུ་དམིགས་ཏེ་རང་ལུགས་གནམ་ལོ་ཤིང་མོ་སྦྲུལ་ལོ་རང་ཟླ་དང་པའི་ཚེས་7ལས་གནམ་གང་ཚུན་ཉིན་གྲངས་23གྱི་རིང་ས་གནས་དགེ་ལེགས་ཕུག་ཐུབ་བསྟན་ཆོས་འཁོར་ཐང་ནང་ལུ་སྦེ་ཨོ་རྒྱན་པདྨའི་རྒྱལ་ཚབ་ནམ་མཁའི་སྙིང་པོ་རིན་པོ་ཆེ་གིས་ཀློང་ཆེན་སྙིང་ཐིག་རྩ་པོད་ཀྱི་དབང་ལུང་ཡོངས་རྫོགས་དང་རྒྱུད་རྒྱལ་གསང་བའི་སྙིང་པོ་འཇམ་དཔལ་སྒྱུ་འཕྲུལ་དྲ་བ་ཀུན་མཁྱེན་འཇིགས་མེད་གླིང་པའི་གི་རྒྱུད་ལུགས་ཕུར་པ་མདོ་མཁྱེན་བརྩེ་ཡེ་ཤེས་རྡོ་རྗེའི་གཏེར་མ་གཅོད་ཚོགས་འཛིན་པ་རང་གྲོལ་གྱི་སྨིན་བྱེད་དབང་དང་རྒྱབ་རྟེན་ལྗགས་ལུང་ཚུ་གནང་ནི་གཏན་འཁེལ་སོང་ཡོདཔ་ལས་ཆོས་ཞུ་བར་བྱོན་ནི་དང་འདོད་ཡོད་མི་ཚུ་གོང་གི་ཚེས་གྲངས་ལུ་བྱོན་གནང་ཟེར་དབང་གི་དད་ལྡན་སྦྱིན་བདག་ཚུ་གིས་ཞུ་བ་ཕུལཝ་ཨིན་མས། འབྲུག་གསེར་གྱི་ལུང་བསྟན་གྱིས་ནེ་པཱལ་ལུ་གནམ་གྲུ་གི་ཐོག་ལས་ཉིན་གྲངས་11གི་རིང་ཏི་རུ་དངུལ་ཀྲམ་45000དང་འབྲུག་ཁུ་བཱསི་གི་ཐོག་ལས་ཉིན་གྲངས་13གྱི་རིང་ཏི་རུ་དངུལ་ཀྲམ་25000སྦེ་གནས་སྐོར་འཁྱིད་ནི་ཟེར་མས། ད་ལྟོ་ཚུན་གནས་སྐོར་ཚར་ལེ་ཤ་ཅིག་འགོ་འདྲེན་འཐབ་ཡོད་པའི་ཉམས་མྱོང་ཡོདཔ་མ་ཚད་བློ་གཏད་དང་ཡིད་ཆེས་འདྲོངས་ཚུགས་པའི་ཞབས་ཏོག་ཕུལཝ་དང་ཕུལ་བཞིན་དུ་ཡོདཔ་ད་ད་རུང་ཡང་བྱོན་ནི་ཐུགས་འདོད་ཡོད་མི་ཚུ་གིས་ག་དེ་མགྱོགས་མགྱོགས་17558396ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་མེ་ཏོག་ལྟ་བཤལ་གྱིས་སྤྱི་ཟླ་གསུམ་པའི་སྤྱི་ཚེས་15ལས་22ཚུན་ཉིན་གྲངས་བརྒྱད་ཀྱི་རིང་ལྷོ་ཕྱོགས་དཔལ་གྱི་རི་ཨ་ཇན་ཏ་ཨི་ལོ་ར་དེ་བཟུམ་སྦེ་པུ་ནའི་ལུ་རྒྱལཔོ་མྱ་ངན་མེད་པའི་ཕོ་བྲང་དང་གྲྭ་ཚང་མུམ་བཱའི་ལུ་གྲུབ་ཐོབ་84དང་རྒྱ་མཚོ་སྦུག་ལུ་རྒྱན་དྲུག་མཆོག་གཉིས་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་མ་བཏུབ་བཏུབ་སྦེ་ཡོདཔ་ལས་བྱོན་འདོད་ཡོད་མི་ཚུ་གིས་ཀ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319གི་ཐོག་ལས་འབྲེལ་བ་འཐབ་གནང་ཟེར་མས། རྣམ་རྒྱལ་གནས་སྐོར་གྱིས་སྤྱི་ཟླ་གསུམ་པའི་སྤྱི་ཚེས་15ལས་ཉིན་གྲངས་11གི་རིང་བཱསི་གི་ཐོག་ལས་ནེ་པཱལ་གྱི་གནས་ཆེན་བྲག་ཕུག་མ་ར་ཏི་ཀ་དང་ལུམ་བི་ནི་འཕགས་པ་ཞིང་ཀུན་མཆོད་རྟེན་བྱ་རུང་ཁ་ཤོར་སྟག་མོ་ལུས་སྦྱིན་ལ་སོགས་པ་དང་གཞན་ཡང་དེ་གི་ཉེ་འདབས་ཀྱི་གནས་རྩ་ཅན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་དེ་ལས་སྐྱེལ་འདྲེན་གྱི་ཞབས་ཏོག་ཚུ་ཡང་སྤུས་ཚད་ཅན་སྦེ་ར་ཕུལ་དོ་ཡོདཔ་ལས་བྱོན་འདོད་ཡོད་མི་ཚུ་གིས་1777205གི་ནང་ལུ་འབྲེལ་བ་མཛད་གནང་ཟེར་ཨིན་མས། འབྲུག་བཟའ་འཐུང་དང་ལྡུམ་ར་རིག་པའི་མཐུན་ཚོགས་ཀྱིས་སྤྱི་ཟླ་བཞི་པའི་སྤྱི་ཚེས་13ལས་སྤྱི་ཟླ་10པའི་སྤྱི་ཚེས་13ཚུན་ཟླ་ངོ་དྲུག་གི་རིང་ཇ་པཱན་ཨོ་ས་ཀ་ཀན་སའི་ཨེགསི་པོ་2025ལུ་བཅའ་མར་གཏོགས་ནི་ཟེར་ཨིནམ་ད་དེའི་སྐབས་ལུ་རང་ལུགས་འབྲུག་པའི་ཐོན་ཁུངས་ཚུ་འགྲེམས་སྟོན་འབད་དེ་བཙོང་ནི་ཟེར་ཨིན་མས། སྤྲོ་བ་ཡོད་མི་འབྲུག་མི་ཚུ་གིས་ཐོན་ཁུངས་བཙོང་འདོད་ཡོད་པ་ཅིན་www.haob.org.bt དང་info@haob.org.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ག་དེ་ཅིག་སྦེ་ཞུ་ཡིག་ཚུ་སྤྱི་ཟླ་གསུམ་པའི་སྤྱི་ཚེས་10གྱི་ནང་འཁོད་མ་ལྷོད་པ་ཅིན་ངོས་ལེན་མི་འབད་ཟེར་ཨིནམ་ད་ཁ་གསལ་གྱི་དོན་ལུ་776178_8ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གསེར་གྱི་ལུང་བསྟན་གྱིས་སྤྱི་ཟླ་བཞི་པའི་ནང་ལྷ་ས་ལུ་གནམ་གྲུའི་ཐོག་ལས་ཉིན་གྲངས་21གི་རིང་ཏི་རུ་དངུལ་ཀྲམ་150,000སྦེ་གནས་སྐོར་འཁྱིད་ནི་ཟེར་ཨིན་མས། དེ་ཡང་གནས་སྐབས་སུ་གནས་མཇལ་ཁ་ཞུཝ་ད་སེམས་བག་ཕེབས་ཏོག་ཏོ་སྦེ་ཤུལ་ལས་བློ་འགྱོད་ག་ནི་ཡང་མེད་པར་བསམ་རྫོགས་ཏོག་ཏོ་སྦེ་མཇལ་ཁ་ཞུ་ནི་གི་གོ་སྐབས་ཡོདཔ་མ་ཚད་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་3་སི་ཊར་དང་4་སི་ཊར་ནང་ཨིནམ་ལས་བྱོན་འདོད་ཡོད་མི་ཚུ་གིས་17558396གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བསམ་གྲུབ་ལྗོངས་མཁར་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་རྒྱལ་ཟུར་ལུ་ས་གནས་ས་ཁོངས་འཆར་གཞི་བཟོ་ནི་གི་དོན་ལུ་སྤྱི་ཟླ་གསུམ་པའི་སྤྱི་ཚེས་1ལས་ཟླ་ངོ་དྲུག་གི་རིང་ས་གནས་དེ་ནང་ལུ་ལཱ་འབད་ནི་ཚུ་གནས་སྐབས་ཅིག་གི་རིང་ལུ་བཀག་བཞག་འོང་ཟེར་ཨིན་མས། བཀག་ཆ་འབད་བའི་དུས་ཚོད་དེ་ནང་ལུ་ས་ཆ་རྒྱ་སྐྱེད་ཀྱི་ལཱ་དེ་ཡང་བཟོ་སྐྲུན་གསརཔ་དང་གོང་འཕེལ་གྱི་ལས་སྣ་ཚུ་ག་ནི་ཡང་འབད་མི་ཆོག། དེ་བཟུམ་སྦེ་ས་ཆ་སྤོ་སོར་འབད་ནི་དང་ཡན་ལག་སྡེ་ཚན་བཟོ་ནི་དེ་ལས་ཉོ་ཚོང་ཚུ་འཐབ་མི་ཆོག་ནི་ཨིནམ་མ་ཚད་ས་ཆའི་བདག་དབང་ཡང་བསྒྱུར་བཅོས་འབད་མི་ཆོག་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་ནང་ལུ་བྱོན་ནི་དང་ཡང་ན་ཁྲོམ་ཚོགས་འཆར་གཞི་སྡེ་ཚན་དང་གཅིག་ཁར་ཡིག་ཚང་གི་དུས་ཚོད་ཁར་77359656གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། པདྨ་དགའ་ཚལ་རྫོང་ཁག་བདེ་ཆེན་གླིང་རྒེད་འོག་ཁོ་ལོམ་རི་ལས་སྐྱེས་ལོ་58འབད་མི་མི་ཁུངས་ངོ་སྤྲོད་ལག་ཁྱེར་ཨང་11101001573ཅན་མ་ཆགས་མི་ངོམ་བསམ་གཏན་དབང་ཕྱུག་འདི་ཐིམ་ཕུག་སྦེ་སྦེ་ནང་ལས་སྤྱི་ཟླ་གཉིས་པའི་སྤྱི་ཚེས་27ལས་གར་སོང་མེདཔ་བྱང་ཡོདཔ་ད་ཁོ་བྱང་པའི་སྐབས་ལུ་ཇེ་ཀེཊ་ལི་ཝང་དང་དོམ་གནགཔོ་དེ་ལས་གོ་ཐལ་གྱི་ཁ་དོག་ཡོད་མི་ཀྲེབ་ཀྲེམ་བཙུགས་ཏེ་ཡོད་ཟེར་ཨིན་མས། དེ་འབདཝ་ལས་མི་ངོམ་འདི་ག་གིས་ར་མཐོང་སྟེ་འབད་རུང་ཉེ་འདབས་ཀྱི་ཁྲིམས་སྲུང་ཡིག་ཚང་དང་ཡང་ན་17502131དང་17562617གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་HP ཝོཀ་སི་ཊེ་ཤཱན་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་གསུམ་པའི་སྤྱི་ཚེས་18དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་བཟའ་འཐུང་དང་ལྡུམ་ར་རིག་པའི་མཐུན་ཚོགས་ཀྱིས་སྤྱི་ཟླ་4པའི་སྤྱི་ཚེས་13ལས་སྤྱི་ཟླ་10པའི་སྤྱི་ཚེས་13ཚུན་ཟླ་ངོ་དྲུག་གི་རིང་ཇ་པཱན་ཨོ་ས་ཀ་ཀན་སའི་ཨེགསི་པོ་2025ལུ་བཅའ་མར་གཏོགས་ནི་ཟེར་ཨིནམ་ད་དེའི་སྐབས་ལུ་རང་ལུགས་འབྲུག་པའི་ཐོན་ཁུངས་ཚུ་འགྲེམས་སྟོན་འབད་དེ་བཙོང་ནི་ཟེར་ཨིན་མས། སྤྲོ་བ་ཡོད་མི་འབྲུག་མི་ཚུ་གིས་ཐོན་ཁུངས་བཙོང་འདོད་ཡོད་པ་ཅིན་www.haob.org.bt དང་info@haob.org.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ག་དེམ་ཅིག་སྦེ་ཞུ་ཡིག་ཚུ་སྤྱི་ཟླ་3པའི་སྤྱི་ཚེས་10གྱི་ནང་འཁོད་མ་ལྷོད་པ་ཅིན་ངོས་ལེན་མི་འབད་ཟེར་ཨིནམ་ད་ཁ་གསལ་གྱི་དོན་ལུ་77617808ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གསེར་གྱི་ལུང་བསྟན་གྱིས་སྤྱི་ཟླ་4པའི་ནང་ལྷ་ས་ལུ་གནམ་གྲུའི་ཐོག་ལས་ཉིན་གྲངས་21གི་རིང་ཏི་རུ་དངུལ་ཀྲམ་150,000སྦེ་གནས་སྐོར་འཁྱིད་ནི་ཟེར་ཨིན་མས། དེ་ཡང་གནས་སྐབས་སུ་གནས་མཇལ་ཁ་ཞུཝ་ད་སེམས་བག་ཕེབས་ཏོག་ཏོ་སྦེ་ཤུལ་ལས་བློ་འགྱོད་ག་ནི་ཡང་མེད་པར་བསམ་རྫོགས་ཏོག་ཏོ་སྦེ་མཇལ་ཁ་ཞུ་ནི་གི་གོ་སྐབས་ཡོདཔ་མ་ཚད་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་ཐི་རི་སི་ཊར་དང་ཕོར་སི་ཊར་ནང་ཨིནམ་ལས་འབྱོན་འདོད་ཡོད་མི་ཚུ་གིས་17558396གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བསམ་གྲུབ་ལྗོངས་མཁར་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་རྒྱལ་ཟུར་ལུ་ས་གནས་ས་ཁོངས་འཆར་གཞི་བཟོ་ནི་གི་དོན་ལུ་སྤྱི་ཟླ་3པའི་སྤྱི་ཚེས་1ལས་ཟླ་ངོ་དྲུག་གི་རིང་ས་གནས་དེ་ནང་ལུ་ལཱ་འབད་ནི་ཚུ་གནས་སྐབས་ཅིག་གི་རིང་ལུ་བཀག་བཞག་འོང་ཟེར་ཨིན་མས། བཀག་ཆ་འབད་བའི་དུས་ཚོད་དེ་ནང་ལུ་ས་ཆ་རྒྱ་སྐྱེད་ཀྱི་ལཱ་དེ་ཡང་བཟོ་སྐྲུན་གསརཔ་དང་གོང་འཕེལ་གྱི་ལས་སྣ་ཚུ་ག་ནི་ཡང་འབད་མི་ཆོག། དེ་བཟུམ་སྦེ་ས་ཆ་སྤོ་སོར་འབད་ནི་དང་ཡན་ལག་སྡེ་ཚན་བཟོ་ནི་དེ་ལས་ཉོ་ཚོང་ཚུ་འཐབ་མི་ཆོག་ནི་ཨིནམ་མ་ཚད་ས་ཆའི་བདག་དབང་ཡང་བསྒྱུར་བཅོས་འབད་མི་ཆོག་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་ནང་ལུ་བྱོན་ནི་དང་ཡང་ན་ཁྲོམ་ཚོགས་འཆར་གཞི་སྡེ་ཚན་དང་གཅིག་ཁར་ཡིག་ཚང་གི་དུས་ཚོད་ཁར་77359656གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། པདྨ་དགའ་ཚལ་རྫོང་ཁག་བདེ་ཆེན་གླིང་རྒེད་འོག་ཁོ་ལོམ་རི་ལས་སྐྱེས་ལོ་58འབད་མི་མི་ཁུངས་ངོ་སྤྲོད་ལག་ཁྱེར་ཨང་11101001573ཅན་མ་ཆགས་མི་ངོམ་བསམ་གཏན་དབང་ཕྱུག་འདི་ཐིམ་ཕུག་སྦེ་སྦེ་ནང་ལས་སྤྱི་ཟླ་2པའི་སྤྱི་ཚེས་27ལས་གར་སོང་མེདཔ་བྱང་ཡོདཔ་ད་ཁོ་བྱང་པའི་སྐབས་ལུ་ཇེ་ཀེཊ་ལི་ཝང་དང་དོམ་གནགཔོ་དེ་ལས་མགུ་ཏོ་གི་ཁ་དོག་ཡོད་མི་ཀྲེབ་ཀྲེམ་བཙུགས་ཏེ་ཡོད་ཟེར་ཨིན་མས། དེ་འབདཝ་ལས་མི་ངོམ་འདི་ག་གིས་ར་མཐོང་སྟེ་འབད་རུང་ཉེ་འདབས་ཀྱི་ཁྲིམས་སྲུང་ཡིག་ཚང་དང་ཡང་ན་17502131དང་17562617གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤྱིར་འཛམ་གླིང་ཞི་བདེ་དང་ལྷག་པར་མི་དབང་མངའ་བདག་རིན་པོ་ཆེ་མཆོག་གི་ཐུགས་ཀྱི་མཛད་འཆར་བཟང་པོ་ལས་འཁྲུངས་པའི་དྲན་ཤེས་ཁྲོམ་ཚོགས་ཀྱི་ལས་འགུལ་ཚུ་རང་བཞིན་ལྷུན་གྱིས་གྲུབ་ཐབས་ལུ་དམིགས་ཏེ་རང་ལུགས་གནམ་ལོ་ཤིང་མོ་སྦྲུལ་ལོ་རང་ཟླ་དང་པའི་ཚེས་7ལས་གནམ་གང་ཚུན་ཉིན་གྲངས་23གྱི་རིང་ས་གནས་དགེ་ལེགས་ཕུག་ཐུབ་བསྟན་ཆོས་འཁོར་ཐང་ནང་ལུ་སྦེ་ཨོ་རྒྱན་པདྨའི་རྒྱལ་ཚབ་ནམ་མཁའི་སྙིང་པོ་རིན་པོ་ཆེ་གིས་ཀློང་ཆེན་སྙིང་ཐིག་རྩ་པོད་ཀྱི་དབང་ལུང་ཡོངས་རྫོགས་དང་རྒྱུད་རྒྱལ་གསང་བའི་སྙིང་པོ་འཇམ་དཔལ་སྒྱུ་འཕྲུལ་དྲ་བ་ཀུན་མཁྱེན་འཇིགས་མེད་གླིང་པའི་གི་རྒྱུད་ལུགས་ཕུར་པ་མདོ་མཁྱེན་བརྩེ་ཡེ་ཤེས་རྡོ་རྗེའི་གཏེར་མ་གཅོད་ཚོགས་འཛིན་པ་རང་གྲོལ་གྱི་སྨིན་བྱེད་དབང་དང་རྒྱབ་རྟེན་ལྗགས་ལུང་ཚུ་གནང་ནི་གཏན་འཁེལ་སོང་ཡོདཔ་ལས་ཆོས་ཞུ་བར་བྱོན་ནི་དང་འདོད་ཡོད་མི་ཚུ་དགོངས་ཀྱི་ཚེས་གྲངས་ལུ་བྱོན་གནང་ཟེར་དབང་གི་དད་ལྡན་སྦྱིན་བདག་ཚུ་གིས་ཞུ་བ་ཕུལཝ་ཨིན་མས། འབྲུག་གསེར་གྱི་ལུང་བསྟན་གྱིས་ནེ་པཱལ་ལུ་གནམ་གྲུ་གི་ཐོག་ལས་ཉིན་གྲངས་11གི་རིང་ཏི་རུ་དངུལ་ཀྲམ་45000དང་འབྲུག་ཁུ་བཱས་ཀྱི་ཐོག་ལས་ཉིན་གྲངས་13གྱི་རིང་ཏི་རུ་དངུལ་ཀྲམ་25000སྦེ་གནས་སྐོར་འཁྱིད་ནི་ཟེར་མས། ད་ལྟོ་ཚུན་གནས་སྐོར་ཚར་ལེ་ཤ་ཅིག་འགོ་འདྲེན་འཐབ་ཡོད་པའི་ཉམས་མྱོང་ཡོདཔ་མ་ཚད་བློ་གཏད་དང་ཡིད་ཆེས་འདྲོངས་ཚུགས་པའི་ཞབས་ཏོག་ཕུལ་དང་ཕུལ་བཞིན་དུ་ཡོདཔ་ད་ད་རུང་ཡང་བྱོན་ནི་ཐུགས་འདོད་ཡོད་མི་ཚུ་གིས་ག་དེ་མགྱོགས་མགྱོགས་17558396ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་མེ་ཏོག་ལྟ་བཤལ་གྱིས་སྤྱི་ཟླ་3པའི་སྤྱི་ཚེས་15ལས་22ཚུན་ཉིན་གྲངས་བརྒྱད་ཀྱི་རིང་ལྷོ་ཕྱོགས་དཔལ་གྱི་རི་ཨ་ཇན་ཏ་ཨི་ལོ་ར་དེ་བཟུམ་སྦེ་སྤུ་ནའི་ལུ་རྒྱལཔོ་མྱ་ངན་མེད་པའི་ཕོ་བྲང་དང་གྲྭ་ཚང་མུམ་བཱའི་ལུ་གྲུབ་ཐོབ་84དང་རྒྱ་མཚོ་སྦུག་ལུ་རྒྱན་དྲུག་མཆོག་གཉིས་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་མ་བཏུབ་བཏུབ་སྦེ་ཡོདཔ་ལས་བྱོན་འདོད་ཡོད་མི་ཚུ་གིས་ཀ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319གི་ཐོག་ལས་འབྲེལ་བ་འཐབ་གནང་ཟེར་མས། རྣམ་རྒྱལ་གནས་སྐོར་གྱིས་སྤྱི་ཟླ་3པའི་སྤྱི་ཚེས་15ལས་ཉིན་གྲངས་11གི་རིང་བཱས་ཀྱི་ཐོག་ལས་ནེ་པཱལ་གྱི་གནས་ཆེན་བྲག་ཕུག་མ་ར་ཏི་ཀ་དང་ལུམ་བི་ནི་འཕགས་པ་ཞིང་ཀུན་མཆོད་རྟེན་བྱ་རུང་ཁ་ཤོར་སྟག་མོ་ལུས་སྦྱིན་ལ་སོགས་པ་དང་གཞན་ཡང་དེ་གི་ཉེ་འདབས་ཀྱི་གནས་རྩ་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་དེ་ལས་སྐྱེལ་འདྲེན་གྱི་ཞབས་ཏོག་ཚུ་ཡང་སྤུས་ཚད་ཅན་སྦེ་ར་ཕུལ་དོ་ཡོདཔ་ལས་བྱོན་འདོད་ཡོད་མི་ཚུ་གིས་1777205གི་ནང་ལུ་འབྲེལ་བ་མཛད་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ HP ཝོརཀ་སི་ཊེ་ཤཱན་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་3པའི་སྤྱི་ཚེས་18དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་23226000ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། བཙག་འཐུ་ལས་གྲུབ་པའི་གི་འཐུས་མི་ཅིག་སྦེ་ཁྱོད་ལུ་ཨ་ནི་བཟོ་གེ་འབད་གེ་བཅའ་གེ་ཟེར་ཚོགས་ཁང་ནང་ལུ་བརྗོད། ཆགས་དོ་པས་ཟེར། ཏེ་ཧེ་མ་གི་ཤུལ་ཨིན་ན་ཡང་ཅིན་ད་རེས་ཀྱི་གྲུབ་འབྲས་སྦེ་ཐོན་དོ་ག་པ་གཉིས་སྦེ་ཆགས་དོ་པས་ཟེར། ཏེ་ཆོས་ཟབ་ཟེར་དུས་ཟབ་ཟེར་གྱི་ཅིག་བཟུམ་སྦེ་གོ་སྐབས་ཡོད་ས་ལུ་ཉེན་ཁ་ཡང་དེ་སྦེ་ཉེན་ཁ་ཚུ་ཐོན་དོ་པས་ཟེར། ལགས་སོ། ལས་རིམ་འཕྲོ་མཐུད་དེ་གཟིགས་མི་ག་ར་ལུ་ལོག་སྟེ་ར་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་ད་རེས་ཀྱི་ལས་རིམ་འདི་ཨིན་པ་ཅིན་ཁྲིམས་འགལ་དང་འབྲེལ་བའི་གི་གནད་དོན་ཅིག་སྦུག་ན་བཙུགས་སྦེ་ཞུ་དྲིས་ལན་གྱི་རིམ་པ་ཅིག་ཕུལ་བའི་བསྒང་ར་ཡོད་ཟེར་ཞུ་ནི་ཨིན་ལགས། ང་ར་གི་སྐུ་མགྲོན་འདི་དམག་སྤྱི་པ་སངས་རྡོ་རྗེ་འཕྲོ་མཐུད་དེ་གི་སྦེ་ཞུ་ནི་ཨིན། བཀའ་དྲིན་ཆེ་ལགས། ད་ཅི་ད་རེས་འཛམ་གླིང་གནམ་ལངས་རྒྱལ་ཁབ་ཡར་རྒྱས་འགྱོཝ་ད་འཕྲུལ་རིག་དང་འབྲེལ་བའི་གི་སྟབས་བདེཝ་མ་བདེཝ་ལེ་ཤ་ཐོནམ་ཨིན་པས། དེ་དང་བསྟུན་ཏེ་སྦེ་གི་གོ་སྐབས་ལེ་ཤ་ཐོནམ་ད་ལུ་དེ་དང་འབྲེལ་བའི་གི་ཉེན་ཁ་ཡང་ལེ་ཤ་ཐོནམ་ཨིན་པས་ཟེར། ད་ཉེན་ཁ་ཟེརཝ་ད་ལུ་གཅིག་འདི་གློག་ཐོག་དང་འབྲེལ་བའི་གི་ཁྲིམས་འགལ་གྱི་ལཱ་ཚུ་མི་སྡེ་བརྡ་བརྒྱུད་ནང་ལས་ཕར་སྟབས་བདེཝ་མ་བདེཝ་ལེ་ཤ་ཐོནམ་ཨིན་པས་ཟེར། ཨ་ནི་འབདཝ་ད་ད་ལྟོ་སྤྱིར་བཏང་ཅིག་སྦེ་གློག་ཐོག་དང་འབྲེལ་བའི་ཁྲིམས་འགལ་གྱི་ལཱ་ཚུ་སྟབས་བདེཝ་མ་བདེཝ་ག་ཅི་བཟུམ་ར་ཐོན་དོ་ག་ཟེར་མི་ཅིག་ཨ་ནི་ཅིག་ལས་སྦེ་གསན་གནང་ཟེར། ལགས་བཀའ་དྲིན་ཆེ། ད་འདི་དྲི་བ་འདི་གནམ་མེད་ས་མེད་ཁག་ཆེ་ཏོག་ཏོ་ཅིག་ཨིན། ཏེ་འདི་ང་བཅས་ཀྱིས་ལེགས་ཤོམ་སྦེ་ར་གོ་བ་ལེན་དགོཔ་འདི་ཁག་ཆེ་ཟེར་ཞུ་ནི་སྦེ་ཨིན། ད་ང་ར་གི་མི་སྡེ་བརྡ་བརྒྱུད་ནང་ལས་ཕར་སྟབས་བདེཝ་མ་བདེཝ་ཐོན་མི་འདི་ཚུ་གི་སྐོར་ལས་ལོ་རྒྱུས་ལེ་ཤ་ཅིག་ར་ང་གིས་མཇལ་ཡི། ནཱ་བི་བི་ཨེསི་ནང་ལུ་རོགས་མཁས་རིགས་མཁས་མཆོག་འདི་ཚུ་ཡང་འབོ་སྟེ་གི་སྦེ་ཏེ་དེ་ལས་ཁོང་གིས་གསལ་ཞིབ་འབད་བ་ལེ་ཤ་ར་མཇལ་ཡི། ཏེ་ད་མི་སྡེ་བརྡ་བརྒྱུད་ཀྱི་སྟབས་བདེཝ་མ་བདེཝ་འདི་ཚུ་འདི་ངེའི་ཁ་ཐུག་ལས་གནམ་མེད་ས་མེད་རྒྱས་ཤིང་རྒྱསཔ་སྦེ་ཞུ་དགོཔ་ག་ཡང་མིན་འདུག། ཏེ་ད་ལྟོ་ང་བཅས་ཁྲིམས་སྲུང་གི་གདོང་ལེན་འབད་མི་ཚུ་མི་སེར་ལུ་དཀའ་ངལ་འབྱུང་མི་འདི་ཚུ་གི་སྐོར་ལས་ང་གསལ་ཏེ་གི་སྦེ་ཞུ་གེ་ཟེར་ཞུ་ནི་སྦེ་ཨིན། ད་ལྟོ་ཨ་ནཱ་ལུ་འབདཝ་འདྲཝ་ཅིག་འབད་བ་ཅིན་ད་ང་བཅས་ད་ལྟོ་མི་སྡེ་བརྡ་བརྒྱུད་ཀྱི་ཁ་ཐུག་ལས་ཀྲིཔ་ཊོ་བིཊ་ཀོའིན་ཀ་རེན་སི་ཨེགསི་ཅེནཇ་སི་ཀེམ་ཟེར་མི་འདི་ལེ་ཤ་ཐོན་དོ། ད་ང་དཔེ་སྦེ་ཞུ་འོང་། དེ་ལས་ཌབལ་རི་ཊརན་ཟེར་སླབ། ད་མི་གིས་ང་ཏི་རུ་སྟོང་ཕྲག་20བཙུགས་པ་ཅིན་40བཟོ་བྱིན་གེ་ལོ། 40བཙུགས་པ་ཅིན་80བཟོ་བྱིན་གེ་ལོ་ཟེར་སླབ་སྟེ་གི་སྦེ་ཌབལ་རི་ཊརན་གྱི་ཏེ་པོ་རོ་མི་སེསི་མི་གིས་མགུ་སྐོར་རྐྱབ་མི་ཚུ་གིས་སི་ཀེ་མར་འདི་ཚུ་གིས་ཧེ་ཀར་འདི་ཚུ་གིས་ཏེ་མི་ལུ་ཨ་ནི་སྦེ་ཏེ་ཁོང་གིས་དེམ་འབདཝ་མས། ད་མི་ལུ་ཏི་རུ་བཙུགས་བཅུག་ནི་གི་དོན་ལས་མི་མགུ་ཕུག་ནི་གི་དོན་ལས་མགུ་སྐོར་རྐྱབ་ནི་གི་དོན་ལས། ཏེ་དེ་ལས་ང་བཅས་ཁྱིམ་གྱི་ཧའུསི་རེནཊ་གི་ཁྱིམ་གྱི་སྐྱིད་ར་གི་སྦྱིན་བདག་རྫུན་མ་བཟོ་སྟེ་གི་སྦེ་མགུ་སྐོར་རྐྱབ་མི། ཏེ་དང་ཅ་ལས་ཁྱོད་ར་གོ་བ་ལེ་ཤ་ཅིག་ར་ཤེས་ཅི་ཧ་གོ་ར་གོ། དེ་ལས་ཨོན་ལའིན་ཤོ་པིང་གི་ཁ་ཐུག་ལས་ཨོན་ལའིན་ཤོ་པིང་གི་ཁ་ཐུག་ལས་འབད་རུང་ར་མི་འདི་ཚུ་ལུ་དེ་ལས་ཅ་ལ་ཨ་ནེ་སྦེ་ཡོད་ཨ་ནེ་སྦེ་ཡོད་ཅ་ལ་ཨ་ནེ་སྦེ་ཉོ་ཨེཌ་ཝཱནསི་ཨ་ནེ་སྦེ་སྤྲོད་དགོ་ཏི་རུ་ཨ་ནེ་སྦེ་སྤྲོད་དགོ་ཟེར་སླབ་སྟེ་གི་སྦེ་མི་ལུ་ཏི་རུ་དེ་སྦེ་བཙུགས་བཅུག། ད་རུང་འདི་མགུ་སྐོར་རྐྱབ། ད་དཔེ་ཅིག་སྦེ་ཞུ་བ་ཅིན་ང་འདི་ནང་ལུ་པུ་ར་ཐུག་ཡོད་ཟེར་ཞུ་ནི་སྦེ་ཨིན། Crypto and Bitcoin scam, currency exchange scam ཟེར་མི་འདི་ཕར་ཨོསི་ཊེ་ལི་ཡ་ལས་ཕར་ཕྱི་གི་རྒྱལ་ཁབ་ལས་ཕར་སྡོད་མི་འབྲུགཔ་འདི་ཚུ་ལུ་སྟབས་མ་བདེཝ་བྱུང་དོ་ཟེར་ཞུ་ནི་སྦེ་ཨིན། ལེགས་ཤོམ་སྦེ་གོ་བ་ལེན་གནང་། ང་དཔེ་ཅིག་སྦེ་ཞུ་གེ་ལགས། ད་སི་ཀེམ་འདི་ག་དེ་སྦེ་བྱུང་དོ་ཟེར་བ་ཅིན་ད་ང་བཅས་ཨེ་བི་སི་སྦེ་བཞག་ད་ལགས། ཀ་ཁ་ང་། ཀ་འདི་ཀྲིཔ་ཊོ་དང་བིཊ་ཀོའིན་གྱི་བིཛ་ནེསི་རྐྱབ་མི། ཏེ་དེ་ལས་ཡང་ཨ་ནི་བིཛ་ནེསི་རྐྱབ་མི་མི་སྦེ་བཞག་ད། བི་འདི་ཧེ་ཀར་སི་ཀེ་མར་སྦེ་བཞག་ད། སི་འདི་ཨེ་ཀའུནཊ་ཧོལ་ཌར་སྦེ་བཞག་ད། ད་ཨ་ནི་བི་འདི་གིས་སི་འདི་ལུ་སླབ་མས། ཁྱོད་ལོ་ཊ་རི་ཐོབ་ཆི་ནུག། ལོ་ཊ་རི་ཐོབ་ཆི་ནུག། ཁྱོད་ཏི་རུ་ཐོབ་པས། ཁྱོད་ཨེ་ཀའུནཊ་ནམ་བར་གནང་ཟེར། ཁྱོད་ལུ་ད་ཏི་རུ་ཐོབ་པས། ཏི་རུ་འབུམ་ཨ་ནེ་སྦེ་ཐོབ་པས། ཨ་ནེ་སྦེ་ཐོབ་ཆི་ནུག། ཁྱོད་ཀྱི་ཨེ་ཀའུནཊ་ནམ་བར་གནང་ཟེར། དེ་ལས་སི་ཨའི་ཌི་ནམ་བར་གནང་ཟེར། དེ་ལས་ཁོང་གིས་ཨ་ནི་བཟུམ་སྦེ་མགུ་སྐོར་རྐྱབ་སྟེ་གི་ཨོ་ཊི་པི་ཇེ་ནེ་རེཊ་འབད་བཅུག། ད་ཨོ་ཊི་པི་འདི་ཇེ་ནེ་རེཊ་ཁྱོད་ཨེ་ཀའུནཊ་ནང་ངེའི་ཨེ་ཀའུནཊ་ནང་འབད་བ་ཅིན་ད་ང་ཨོ་ཊི་པི་འདི་ང་ལུ་བཏང་ཟེར་བ་ཅིན། ད་ཁྱོད་སི་ཀེ་མར་དང་ཧེ་ཀར་འདི་གིས་ང་གི་སི་ཨའི་ཌི་ཨེ་ཀའུནཊ་ནམ་བར་ཨོ་ཊི་པི་འདི་ཁྱོད་ལུ་བྱིན་ད་ཞིནམ་ལས་ང་གིས་འདི་ ད་ཁྱོད་ལས་ཏི་རུ་ཐོབ་ནི་ཨིན་མས་ཟེར་མནོ་སྟེ་གི་སྦེ་ཨིན་མས། རེ་བ་བསྐྱེད་དེ་གི་སྦེ་ད་བྱིན་ར་བྱིན་ནི་ཨིན་མས། ཐོབ་ར་ཐོབ་ནི་ཨིན་མས་མནོ་སྟེ་གི་སྦེ། ད་ཁྱོད་ཀྱིས་ཨ་ནི་འདི་ལེན་ཚརཝ་ཅིག་ཁྱོད་ཀྱིས་ཧེཀ་འབད་སི་ཀེམ་འབད་སྦེ་ངེ་གི་ཨེ་ཀའུནཊ་ནང་ན་འཛུལ་ཚུགས་པས། ནང་ན་འཛུལ་ཚུགས་པས། ད་ང་ཁྱོད་ཀྱིས་ངེའི་ཨེ་ཀའུནཊ་ནང་འཛུལ། ABC ཐུགས་ཁར་བསྣམ་དགོ་མས་ལགས། ངེའི་ཨེ་ཀའུནཊ་ནང་ན་འཛུལ་ཚུགས་པས། ད་ཡ་ཀི་རིཔ་ཊོ་ཀ་རེན་སི་ཀི་རིཔ་ཊོ་གི་སི་ཀེམ་འབད་མི་འདི་དང་ཀ་རེན་སི་སི་ཀེམ་འབད་མི་འདི་ག་ཅི་འབད་འོང་། ཁོ་གིས་ཀི་རིཔ་ཊོ་འདི་ཁྱོད་ལུ་བཙོང་། ཀི་རིཔ་ཊོ་ཀ་རེན་སི་ཀི་རིཔ་ཊོ་འདི་བིཊ་ཀོའིན་འདི་ཚུ་ཁྱོད་ལུ་བཙོང་། ཁྱོད་ལུ་བཙོངམ་ད་ལུ་ནཱ་ཁྱོད་ཁོ་ལུ་འདི་ཁྱོད་ཀྱིས་ཌོ་ལར་ནང་སྦེ་བྱིན་དགོ། ད་ཌོ་ལར་ཀི་རིཔ་ཊོ་ཀ་རེན་སི་གི་ཌོ་ལར་འབུམ་ལྔ་འབད་བ་ཅིན་འབུམ་ལྔ་ཨིན་མས། ད་ཁྱོད་འབུམ་ལྔ་ཏི་རུ་བཏང་ཟེརཝ་ཅིག་ཁྱོད་ཀྱིས་ངེ་གི་ནང་ངེ་སི་གི་ཨེ་ཀའུནཊ་ནང་ན་འཛུལ་སྦེ་ང་གིས་ཧེཀ་འབད་དེ་གི་སྦེ་ངེ་གི་ཏི་རུ་འདི་ཁོ་ལུ་ཊཱནསི་ཕར་འབད་འགྱོ། ལགས། ཨ་ནི་འབྲུག་པའི་མི་འདི་ལུ་འབྲུག་པའི་མི་འདི་གིས་ཌོ་ལར་ལུ་བསྒྱུར་ཏེ་གི་སྦེ་ཧེ་ཀར་འདི་ལུ། དེ་ལས་ཨ་ནི་མི་འདི་གིས་ཌོ་ལར་ལུ་བསྒྱུར་ཏེ་གི་སྦེ་ཕར་རོགས་ཧེ་ཀར་འདི་ལུ་བྱིན། ཧ་གོ་ཡི་ག་ལགས། ལགས། སི་ཀེམ་ད་སི་ཀེམ་འབད་ཐངས་འདི་ཨ་ནི་སྦེ་ཨིན་མས་ཟེར་ཞུ་ནི་སྦེ། དེ་ལས་ནཱ་ཕར་བིཛ་ནེསི་རྐྱབ་མི་འདི་མི་འདི་བིཛ་ནེསི་འབད་མི་འདི་ཨིན་མས། ཀི་རིཔ་ཊོ་དང་ཀ་རེན་སི་ཨེགསི་ཅེནཇ་གི་ཧེ་ཀར་འདི་ཁྱོད་ཨིན་མས། ད་ངེ་གི་ཏི་རུ་འདི་ཨརཝ་རྐུ་འབག་ཡར་སོ་ཡི། ད་བིག་ཊིམ་འདི་ང་སྦེ་ཡར་སོ་ཡི། ལགས། ད་ང་འགྱོཝ་ད་ལུ་ང་གིས་ནཱ་ལུ་ཀོམ་པི་ལེན་འབདཝ་མས་ལགས། པུ་ལིསི་ལུ། པུ་ལིསི་ལུ་ཀོམ་པི་ལེན་འབད་དེ་གི་སྦེ་ང་ལས་ད་ག་ཏེ་ལས་འཚོལ་ནི་ག་དེ་སྦེ་འཚོལ་ནི་སྟབས་མ་བདེཝ་སྦོམ་འདུག་ཟེར་ཞུ་ནི་སྦེ་ཨིན། ད་ཧེ་མ་2024ལུ་ར་156དེ་ཅིག་ཀེསི་བྱུང་ནུག་ལགས་སི་ཀེམ་གྱི། ལགས། དེ་ནང་ལས་ཀ་རོར་གཉིས་དང་འབུམ་45དེ་ཅིག་ཏི་རུ་སི་ཀེམ་འབད་ད་ནུག་ལགས། ལགས། དེ་ནང་ལས་ང་བཅས་ཀྱིས་95འབུམ་95དེ་ཅིག་ཐོབ་སྟེ་གི་སྦེ་བྱིན་ཡི་ལགས་མི་སེར་ལུ། ད་རེས་2025ལུ་འབདཝ་ད་ལུ་ཡོདཔ་ཅིག་རྩོད་གཞི་སི་ཀེམ་གྱི་17ཐོན་ནུག་ལགས། 17ནང་ལས་ཏི་རུ་འབུམ་12དང་སྟོང་ཕྲག་70ལྷགཔ་ཅིག་མས། དེ་ནང་ལས་ང་བཅས་ཀྱིས་འབུམ་དགུ་དང་སྟོང་ཕྲག་99དེ་ཅིག་ལོག་སྟེ་གི་སྦེ་ཐོབ་སྟེ་གི་སྦེ་བྱིན་ཡི་ཟེར་ཞུ་ནི་སྦེ། ད་འདི་ཚུ་ང་བཅས་ཀྱི་ཀེསི་རྩོད་གཞི་འདི་ང་བཅས་འོངམ་འོངམ་ས་ཡོད། འོངམ་འོངམ་ས་ཡོདཔ་ད་ལུ་ང་བཅས་ཀྱིས་འབད་ཚུགས་མི་འདི་ཚུ་ད་འབདཝ་འབད་ས་ཡོད། རྒྱབ་སྐྱོར་འབད་དེ་གི་སྦེ་ཞབས་ཏོག་ཕུལཝ་ཕུལ་ས་ཡོད། ད་མི་སེར་གྱིས་འབད་བ་ཅིན་ད་རྩོད་གཞི་འདི་དེ་སྦེ་ཐོནམ་མས། པུ་ལིསི་འདི་ཚུ་གིས་ད་ལཱ་ག་དེ་སྦེ་འབད་དོ་ཡོདཔ་ཨིན་ན་ག་དེ་སྦེ་འབད་དོ་ཡོདཔ་ཨིན་ན་ཐོབ་དོ་ག་མ་ཐོབ་དོ་ག་ཐུགས་ཞིབ་གནང་སྟེ་འོང་། ཏེ་འདི་དཔེ་ཅིག་སྦེ་ཞུ་ད་སྦེ་ང་བཅས་ཀྱིས་འབད་ཚུགསཔ་འདི་ང་བཅས་ཀྱིས་འབད་དེ་གི་སྦེ་ཕྱག་ཞུ་དོ། ཏེ་འབད་མ་ཚུགས་མི་ལེ་ཤ་འདུག། ཨོན་ལའིན་སི་ཀེམ་འབད་བའི་སྒང་ལས་མི་ག་ཨིན་ན་གུ་ཨིན་ན་མི་ཤེས་པས། ང་བཅས་ནང་གི་མི་ཡང་འདུག། ཕྱི་གི་མི་ཡང་འདུག། སྦོམ་འབད་མི་ཕྱི་གི་མི་ཨིན་མས། ཏེ་ཨ་ནི་འབདཝ་ད་ལུ་དཀའ་ངལ་སྦོམ་འདུག། དཀའ་ངལ་སྦོམ་ཡོདཔ་ད་ལུ་ད་ང་བཅས་མི་སེར་རེ་རེ་བཞིན་དུ་གིས་ཐུགས་བསམ་ལེགས་ཤོམ་སྦེ་བཞེས་ཏེ་གི་སྦེ་རང་གིས་རང་འགན་ཁུར་འབག་སྟེ་གི་སྦེ་ཕྱག་ལཱ་གནང་དགོཔ་འདི་ཁག་ཆེ་ཟེར་ཞུ་ནི། ད་དཔེ་ཅིག་ཏི་རུ་མ་དགོ་མི་ག་ཡོད། ཏི་རུ་སྟོང་པ་སྦེ་བྱིན་མི་ག་ཡོད་ཟེར་མི་འདི་དྲི་བ་འདི་རང་གིས་རང་ལུ་འདྲི་དགོ་པས་ལགས། ད་ང་ལུ་ཁྱོད་ཀྱིས་སྟོང་ཕྲག་འབུམ་ལྔ་བཙུགས་ད་ང་འབུམ་10བཟོ་བྱིན་གེ་ཟེར། ཁྱོད་ཀྱིས་འདི་ང་མནོ་བསམ་བཏང་དགོ་པས་ལགས། ཝེ་ཁོ་ག་ཨིན་ན། ཁོ་གིས་ག་དེ་སྦེ་བཟོ་བྱིན་ནི་ཨིན་ན། ག་དེ་སྦེ་བཟོ་བྱིན་ཚུགས་ག། ཏི་རུ་དེ་མི་བཟོ་སྟེ་བྱིན་ཚུགས་མི་ཡོདཔ་ཨིན་ན། ཐད་རི་བ་རི་བྱིན་ཚུགས་ག། ཏི་རུ་སྟོང་པ་སྦེ་བྱིན་མི་ག་ཡོདཔ་ལགས། དགོ་པ་བྱིན་མི་ཡོད་ནི་ག་ཡང་དགོ་མི་ཙང་ཙང་ཨིན། བྱིན་མི་ག་ཡོད། དྲི་བ་འདི་རང་གིས་རང་ལུ་འདྲི་དགོཔ་ཁག་ཆེ་ཟེར་ཞུ་ནི་སྦེ་ཨིན། ད་མི་མགུ་མེད་མི་མཇུག་མེད་མི་མགོ་མ་ཤེས་མི་དྲི་མ་ཤེས་མི་མི་འདི་གིས་ད་ང་ཁྱོད་ལུ་ཨ་ནི་སྦེ་བཟོ་བྱིན་གེ་ཨ་ནི་སྦེ་བཟོ་བྱིན་གེ་ཟེར་མགུ་སྐོར་རྐྱབ་ཅི་རྐྱབ་ཅི་འབད་བའི་སྒང་ལས་ཏེ་འདི་གིས་མགུ་བྱིན་ནི་ཚུད་པའི་སྒང་ལས་འདི་ག་ལུ་སླབ་ནི་ལགས། ག་གི་འགན་ཁུར་འདུག་ཟེར་སླབ་ནི། སི་ཀེ་མར་འདི་ལུ་སླབ་ནི་ཨིན་ན། སི་ཀེ་མར་འདི་གིས་མགུ་སྐོར་རྐྱབ་སྟེ་གི་སྦེ་མགུ་སྐོར་ནང་ཚུད་མི་མི་འདི་ལུ་སླབ་ནི་ཨིན་ན། ག་ལུ་སླབ་ནི་ཨིན་ན། ཏེ་ཨ་ནི་ཐུགས་ཞིབ་གནང་དགོ་པས་ཟེར་ཞུ་ནི་སྦེ་ཨིན། ཏེ་ཨ་ནི་འབདཝ་ད་ལུ་ད་ཨོན་ལའིན་སི་ཀེམ་འདི་ནང་ལུ་རྩ་དང་སྤུ་ལས་མི་ལུ་ཆ་བཞག་མ་ད་བདེན་འཛིན་རིག་མ་ད། མི་མཐའ་སྡུག་སི་སི་མི་འདྲཝ་མ་འདྲཝ་ལེ་ཤ་འདུག། མཐའ་སྡུག་སི་སི་མི་འདྲཝ་མ་འདྲཝ་ལེ་ཤ་ཡོདཔ་ད་ལུ་ག་ར་ད་གནས་སྟངས་དང་འཁྲིལ་ཏེ་གི་སྦེ་ཏི་རུ་ཕྱམ་ཕྱིམ་ཅིག་བཟོ་ཟ་ད་གེ་འབད་ད་གེ་བཞུགས་ཆེ་གེ་ཟེར་མི་ཙང་ཙང་མ་གཏོགས་ཅིག་ཏེ་སྟོང་པ་སྦེ་ཐོབ་མི་དང་སྟོང་པ་སྦེ་བྱིན་མི་ག་ཡང་མིན་འདུག། ཏེ་འདི་ཐུགས་ཁར་བསྣམས་ཏེ་གི་སྦེ་རང་གི་འགན་ཁུར་འདི་ཧྲིལ་བུམ་སྦེ་རང་གིས་འབག་སྟེ་གི་སྦེ་འདི་བཟུམ་གྱི་གནས་སྟངས་ནང་ འཛུལ་མ་སོང་ཚུད་མ་སོང་ཟེར་ང་རའི་གི་ཁ་ཐུག་ལས་སྙན་ཞུ་འབད་མི་ས་ལུ་ལགས། ལགས་སོ། བཀའ་དྲིན་ཆེ་ལགས། གོ་འབག་ཐབས་འཚོལ་བར་མ་འགྱོ་ཟེར་གྱི་ལམ་སྟོན་བསླབ་བྱ་སྦེ་གནངམ་ཨིན་པས། བཀའ་དྲིན་ཆེ་ཟེར། ད་ཅི་འདི་ཚུ་མ་པ་དེང་སང་ང་བཅས་ར་འཕྲུལ་རིག་དང་འབྲེལ་བའི་གི་ཁྲིམས་འགལ་གྱི་ལཱ་ཚུ་འབདཝ་ད་ལུ་ཉེན་སྲུང་གི་ཐབས་ལམ་སྔོན་འགོག་གི་ཐབས་ཤེས་ཚུ་ཡང་མ་བཏུབ་བཏུབ་སྦེ་བཏོན་ཏེ་གི་སྦེ་ཕྱག་ལཱ་གནང་དོ། ལ་ལུ་ཅིག་ཏེ་འདི་ཏེ་སྔོན་འགོག་གི་ཕྱག་ལཱ་གནང་ཐབས་ཤེས་གནས་སྐབས་སྟོན་མི་ཚུ་གིས་དགའ་མ་ཚུགས་པར་ལཱ་ཁག་བཏང་དོ་ཟེར་ཏེ་བཅུད་བསྡུ་སྟེ་གི་སྦེ་གསུངམ་ཨིན་པས་ཟེར། གཅིག་འདི་ང་བཅས་མི་གིས་ར་ཧ་གོ་དགོ་མི་འདི་གུ་ར་འཕྲོ་ནེམ་སྟེ་གི་སྦེ་ཞུ་དགོ་ནི་མས་ཟེར། གློག་ཐོག་དང་འབྲེལ་བའི་ཁྲིམས་འགལ་གྱི་ལཱ་ཚུ་ང་བཅས་མི་སེར་གྱིས་ག་ཅི་ཧ་གོ་དགོཔ་འདུག་ག་ཟེར་མི་ཅིག་མ་པ་ད་ཅི་མཇུག་བསྡུ་ཁམས་ཅིག་ཁར་ལུ་དུམ་གྲ་ཅིག་གསུངས་ཏེ་འདི་གི་འཕྲོ་ནེམ་སྟེ་གི་སྦེ་ར་བཀའ་དྲིན་བསྐྱང་གནང་ཟེར། ད་མི་སྡེ་བརྡ་བརྒྱུད་འདི་ང་བཅས་མི་སེར་གྱི་རང་དབང་དབང་ཚད་ཨིན་མས་ལགས། མི་སེར་གྱི་དབང་ཚད་ཨིན་མས། ཧིའུ་མཱན་རའིཊ་ཨིན་མས། Freedom of speech ལོ། དེ་ལས་freedom of use ལོ། Freedom of use ཟེར། ད་ག་གིས་དེ་སྦེ་ཧ་གོཝ་མས། འདི་ཏན་ཏན་is the right of everybody. ག་གིས་ར་འབད་རུང་ལག་ལེན་འཐབ་ཆོག། འབད་ཆོག་བཅའ་ཆོག། ང་བཅས་འདི་ལག་ལེན་འཐབ་དོ་ཟེར། དེ་འབདཝ་ད་ང་བཅས་ཀྱི་དབང་ཆ་ཨིན་ཟེར་མི་འདི་རྐྱངམ་ཅིག་ར་མི་སེར་གྱིས་དེ་སྦེ་མང་ཤོས་ཅིག་གིས་ར་དེ་སྦེ་ཐུགས་བཞེད་གནངམ་མས། དབང་ཆ་འདི་དང་གཅིག་ཁར་ལུ་འགན་ཁུར་ཅིག་ཡང་ཡོད་ཟེར་ཞུ་ནི་སྦེ་ཨིན། འགན་ཁུར་འདི་དབང་ཆ་འདི་ལག་ལེན་འཐབ་དགོ། འགན་ཁུར་འདི་ཡང་ཧྲིལ་བུམ་སྦེ་ལག་ལེན་འཐབ་དགོ་ཟེར་ཞུ་ནི། འགན་ཁུར་འདི་རང་གིས་འབག་དགོ། ད་ང་བཅས་ནང་ལུ་མི་སྡེ་བརྡ་བརྒྱུད་ནང་ལུ་ད་ང་བཅས་ཀྱི་ཁ་ཐུག་ལས་ཁྲིམས་སྲུང་གི་ཁ་ཐུག་ལས་བལྟ་མི་འདི་ཁྲིམས་འགལ་གྱི་ལཱ་འདི་འབད་མ་ད་ཟེར་ཞུ་ནི་སྦེ་ཨིན། སྨྱོ་རྫས་ཀྱི་བྱ་བ་ངན་པ་གི་ལཱ་འདི་འབད་མ་ད་ཟེར་ཞུ་ནི་སྦེ་ཨིན། ང་བཅས་རའི་གི་མི་གཅིག་གིས་གཅིག་ལུ་ལོ་རྒྱུས་འདྲཝ་མ་འདྲཝ་སླབ་མ་ད་ཟེར་ཞུ་ནི། This is cyber bullying ཟེར་མས། ང་བཅས་རའི་གི་རྒྱལ་ཁབ་ང་བཅས་རའི་གི་ལས་ཁུངས་ལས་སྡེ་ལུ་ཕུ་ཡང་ཡི་ལོ་དོ་ཨ་ནི་ཚུ་ལུ་སླབ་མ་ད། རྩ་བ་གསུམ་གྱི་སྐོར་ལས་གསུང་མ་ད་ཟེར། རྩ་བ་གསུམ་གྱི་ལོ་རྒྱུས་འགྱོ་བའི་སྒང་ལས་ང་བཅས་རའི་གི་ནེ་ཤ་ནཱལ་སེ་ཀུ་རི་ཊི་གུ་འགྱོ་ཡི་ལགས། ང་བཅས་རའི་གི་ཁྲིམས་ཡོད། ང་བཅས་རའི་གི་ལམ་ལུགས་ཡོད། ཏེ་ཁྲིམས་ལུགས་དང་ལམ་ལུགས་དང་འཁྲིལ་ཏེ་གི་འབད་ནི་གི་ང་བཅས་འགན་ཁུར་མས། ང་བཅས་འབད་ར་འབད་འོང་། མ་འབད་བ་འདི་ང་བཅས་ཀྱི་ཞག་པ་འདི་ཏེ་ཞག་སུ་ས་གོ་ཡང་མིན་འདུག། ཏེ་འདི་བཟུམ་སྦེ་སྟབས་བདེཝ་མ་བདེཝ་བཟོ་མི་ཡོདཔ་འདྲཝ་ཅིག་འབད་བ་ཅིན་སེལ་ནི་འདི་ང་བཅས་འགན་ཁུར་ཨིན་མས། ང་བཅས་སེལ་ར་སེལ་འོང་ཟེར་ཞུ་ནི་སྦེ། ཏེ་ཨ་ནི་བཟུམ་སྦེ་ལཱ་བྱ་བ་ངན་པ་འབད་མི་འདི་ཚུ་གིས་ཏེ་འདི་ཨ་ཙི་མནོ་བསམ་ཐེབས་ཅིག་བཏང་སྟེ་གི་སྦེ་འགན་ཁུར་འབག་སྟེ་གི་སྦེ་ལཱ་འབད་དགོ་པས་ཟེར་ཞུ་ནི། ང་གི་དབང་ཆ་ཨིན་ཟེརཝ་ད་ལུ་ཏེ་དབང་ཆ་འདི་ག་ཐོབ་གུ་ཐོབ་སྦེ་ལག་ལེན་འཐབ་ནི་ཨིན་ན་ལགས། དབང་ཆ་འདི་ཏེ་དོན་དག་ཡོདཔ་དང་འཁྲིལ་ཏེ་གི་སྦེ་ལག་ལེན་འཐབ། འགན་ཁུར་འདི་ཡང་འབག་སྟེ་གི་སྦེ་ཏེ་མནོ་བསམ་བཏང་ཡི་བཏང་ཡི་ལག་ལེན་འཐབ་འབད་བ་ཅིན་དྲག་ནི། ཏེ་འདི་མེན་པར་སྦེ་མི་ལ་ལུ་ཅིག་གིས་ཁྱོད་དང་ང་འབདཝ་འདྲཝ་ཅིག་ང་ཁྱོད་ཀྱི་སྐོར་ལས་སླབ། ཁྱོད་ང་གི་སྐོར་ལས་སླབ། ཁྱོད་ངེའི་སྐོར་ལས་ཁ་བཏང་། ང་ཁྱོད་སྐོར་ལས་ཁ་བཏང་། ཁྱོད་ཁྱོད་ར་གི་ལས་ཁུངས་ཀྱི་སྐོར་ལས་ཁ་བཏང་། ང་ང་ར་གི་ལས་ཁུངས་ཀྱི་སྐོར་ལས་ཁ་བཏང་། བསྡུས་བསྡུས་སྦེ་དེ་ལས་ང་བཅས་ར་རྒྱལ་ཁབ་ཀྱི་སྐོར་ལས་ཁ་བཏང་། རྩ་བ་གསུམ་གྱི་སྐོར་ལས་ཁ་བཏང་། ཏེ་དེ་སྦེ་འབད་ནི་ཨིན་ན། ཏེ་མི་ངོ་མ་ཐོན་ཏེ་གི་སྦེ་སླབ་ནི་ཡོད་པ་ཅིན་ར་ང་བཅས་ར་གི་ད་སོ་ཤལ་མི་ཌི་ཡ་ནང་ལུ་ཊིཀ་ཊོ་ཀརསི་ཨིན་ཕུ་ལུ་ཨེན་སརསི་ཏེ་གནམ་མེད་ས་མེད་རུང་ཨ་ནི་བཟུམ་ལེ་ཤ་འདུག། ཏེ་རེ་རེ་གཉིས་གཉིས་འདུག་རུང་ཕོ་མོ་ངོ་མ་སྦེ་ཐོན་ཏེ་གི་སྦེ་སླབ་མི་ནི་རང་སྦེ་ཟེར་ཞུ་ནི། འདི་ཚུ་ལུ་ལ་ལུ་རྫུན་མ་སྦེ་ཐོན་ཏེ་གི་སྦེ་ཨེ་ནོ་ནི་མཱས་ཟེར་སླབ་མས། རྫུན་མ་ཐོན་ཏེ་གི་སྦེ་ག་ཨིན་ན་གོ་མ་ཤེས་པར་ཐོན་ཏེ་གི་སྦེ་སླབ་མི་འདུག། རྒྱལ་ཁབ་ལུ་ཕན་པའི་གི་ལོ་རྒྱུས་འབདཝ་འདྲཝ་ཅིག་འབད་བ་ཅིན་ཡིབ་སྟེ་གི་སྦེ་སླབ་དགོཔ་ག་ཅི་ཡོདཔ་སྨོ། གདོང་ཁར་ཐོན་ཏེ་གི་སྦེ་སླབ། རྒྱལ་ཁབ་ལུ་ཕན་པའི་གི་བློ་འབད་བ་ཅིན་རྒྱལ་ཁབ་ལྕོགས་གྲུབ་བཟོ་ནི་གི་བློ་འབད་བ་ཅིན་གདོང་ཁར་ཐོན་ཏེ་གི་སྦེ་སླབ། ལྕོགས་གྲུབ་བཟོ་ནི་གི་རྩིས་རྐྱབ། ཡིབ་སྟེ་གི་སྦེ་ཁ་བཏང་དགོཔ་ག་ཅི་ཡོདཔ་སྨོ། ལགས། འདི་ལུ་དོགས་པ་ཅིག་འདུག་མེན་ན་ལགས། ཏེ་དེ་སྦེ་འདི་ཟེར་ནི་མི་འོང་ཟེར་ཞུ་དེ་སྦེ། འདི་གིས་འདི་ང་བཅས་རའི་མི་སྡེ་ནང་ལུ་འཁྲུག་པ་སློང་ནི་མ་གཏོགས་ཅིག་ཕན་པ་ག་ལུ་འདུག། ཕན་པ་ག་ལུ་ཡང་མིན་འདུག། ཏེ་ཨ་ནི་འབདཝ་ལས་བརྟེན་ཏེ་གི་སྦེ་རང་གི་དབང་ཆ་ཟེར་མི་འདི་ལེན་ཟེར་ཞུ་ནི་སྦེ། དེ་འབདཝ་ད་རང་གི་འགན་ཁུར་ཅིག་ཡོད། འགན་ཁུར་འདི་ཡང་ཧྲིལ་བུམ་སྦེ་འབག་སྟེ་གི་སྦེ་འཁྲུག་པ་སློང་མ་ད་ཟེར་ཞུ་ནི། ཏེ་ཨ་ནི་ང་བཅས་ཀྱིས་ཐུགས་ཁར་བསྣམས་ཏེ་གི་སྦེ་རེ་རེ་བཞིན་དུ་གི་ལེགས་ཤོམ་སྦེ་ར་ཐུགས་ཁར་བསྣམས་ཏེ་གི་སྦེ་གཟིགས་ཏེ་གི་སྦེ་མཛད་དཔ་འདྲཝ་ཅིག་འབད་བ་ཅིན་ང་བཅས་འདི་བཟུམ་སྟབས་མ་བདེཝ་འདི་ཐོན་དགོཔ་ར་མིན་འདུག་ཟེར་ཞུ་ནི་ལགས། ལགས། བཀའ་དྲིན་ཆེ་ལགས། མ་བཏུབ་བཏུབ་སྦེ་ར་སི་ཁུངས་སེལ་རྐྱབ་སྟེ་གི་སྦེ་ར་བཀའ་དྲིན་བསྐྱངས་ཡི་ཟེར། གཅིག་འདི་རྒྱལ་གཞུང་འབྲུག་གི་འགག་སྡེ་གིས་འགན་ཁུར་བསྣམས་ཏེ་གི་ཕྱག་ལཱ་མཛད་མཛདཔ་མས་ལགས། ད་ཨ་ནི་བཟུམ་མའི་གི་གནས་སྟངས་ག་བཟུམ་ཅིག་ཤར་ཏེ་འབད་རུང་ཁྲིམས་འགལ་དང་འབྲེལ་བའི་གི་སྟབས་མ་བདེཝ་ག་ཅི་བཟུམ་ར་ཐོན་ཏེ་གི་སྦེ་འབད་རུང་འགན་ཁུར་ཁ་བ་རི་བ་འབག་རྩ་བ་གསུམ་ལུ་ཕྱག་ཕྱི་ཞབས་ཏོག་འགྱོ་མི་འདི་རྒྱལ་གཞུང་འབྲུག་གི་འགག་སྡེ་འབདཝ་ལས་བརྟེན་ཏེ་གི་སྦེ་འདི་ཚུ་ནང་ལུ་སྔོན་འགོག་གི་ཐབས་ཤེས་གནས་སྐབས་དེ་ལས་བཀག་དམ་གྱི་གནས་སྐབས་ཚུ་བཏོན་འབདཝ་ད་ལུ་བཏོན་ཚུགསཔ་ག་དེ་སྦེ་འདུག་ག། བཏོན་མ་ཚུགས་པར་རྒྱལ་གཞུང་འབྲུག་གི་འགག་སྡེ་གིས་འབད་མ་ཚུགས་པའི་གི་གདོང་ལེན་ཚུ་ཡང་ག་ཅི་ར་ཤར་དོ་ག་ཟེར་མི་ཅིག་ཞུ་དགོ་ནི་མས་ཟེར། ད་ང་བཅས་ལུ་ད་ལྟོ་གདོང་ལེན་ཟེར་རུང་ར་ད་ང་བཅས་ཀྱིས་འདི་ང་བཅས་ར་གི་འགན་ཁུར་དང་འཁྲིལ་ཏེ་གིས་སྦེ་ང་བཅས་ར་གི་འགན་ཁུར་འབག་སྟེ་གིས་སྦེ་ང་བཅས་ར་གི་རོགས་ལས་ཁུངས་དང་ལས་སྡེ་འགན་ཁག་ཅན་གྱི་འགན་ཁུར་ལས་ཁུངས་དང་ལས་སྡེ་འདི་ཚུ་དང་མཉམ་འབྲེལ་གྱི་ཐོག་ལས་མཐུན་ལམ་གྱི་ཐོག་ལས་སྦེ་ང་བཅས་ར་གི་ཨིན་མི་འདི་ཚུ་ང་བཅས་ར་གིས་ར་འབག། ང་བཅས་ར་གི་མེན་མི་འདི་ཚུ་བསྟུན་གྲོས་ཀྱི་ཐོག་ལས་བསྟུན་གྲོས་རྐྱབ་སྟེ་གིས་སྦེ་རབ་རུབ་བཏང་སྟེ་གིས་སྦེ་འབད་ནི་གི་རྩིས་ར་རྐྱབ་དོ་ཟེར་ཞུ་ནི། དེ་འབདཝ་ད་ད་ལྟོ་ང་བཅས་ཀྱི་གདོང་ལེན་ཟེར་རུང་ར་ད་ང་བཅས་ཀྱི་སི་ཀེམ་གྱི་སྐོར་ལས་ཨོན་ལའིན་སི་ཀེམ་གྱི་སྐོར་ལས་ད་རི་པོརཊ་འདི་ཚུ་ལྷོད་པའི་སྒང་ལས་རི་པོརཊ་འདི་ཚུ་ལྷོདཔ་ད་ལུ་ད་མི་སེར་གྱིས་དོགས་པ་ཟཝ་མས། ད་ཁྲིམས་སྲུང་གིས་འབད་མི་བཏུབ་པས། ཁྲིམས་སྲུང་གིས་རྒྱབ་སྐྱོར་མི་འབད། ཆ་རོགས་མི་འབད་ཟེར་བའི་གི་འདི་བཟུམ་སྦེ་ཐུགས་འཆར་གནམ་མེད་ས་མེད་སྐྱེ་འོང་མས། སྐྱེ་འོང་ལགས། མི་དཀའ་ངལ་ཐོན་པའི་སྒང་ལས་དཀའ་ངལ་སེལ་ས་འདི་ཁྲིམས་འགལ་དང་སྨྱོ་རྫས་ཀྱིས་འབད་བའི་སྒང་ལས་ང་བཅས་ར་ཨིན། ང་བཅས་ཀྱིས་སེལ་མ་བྱིན་ག་གིས་སེལ་བྱིན་ནི། ཏེ་འདི་ཐུགས་འཆར་དེ་སྦེ་སྐྱེ་འོང་མས། འདི་ཐུགས་འཆར་སྐྱེ་བ་དང་གཅིག་ཁར་ལུ་ཐུགས་བཞེད་ལེགས་ཤོམ་སྦེ་གནང་དགོ་པས་ཟེར་ཞུ་ནི། འདི་འབད་ཚུགས་པའི་ལཱ་ཅིག་ཨིན་མས་ག། འབད་མ་ཚུགས་པའི་ལཱ་ཅིག་ཨིན་མས་ག། འབད་ཚུགས་ནི་འདི་ང་བཅས་སེམས་དགའ་ཡི། བསམ་པ་རྫོགས་པས། ཀམ་པི་ལེན་ཏེ་མི་སེར་སྙན་ཞུ་འབད་མི་ཡང་སེམས་དགའ་སྟེ་འོང་། ང་བཅས་སེམས་དགའ། མ་འབད་བར་རྒྱབ་ཁར་བཅུག་བཞགཔ་རྩ་དང་སྤུ་ལས་མེད། ཨོན་ལའིན་ནང་འབད་བའི་སྒང་ལས་མི་ག་ཨིན་ན་གུ་ཨིན་ན་མི་ཤེས་པས། མི་མི་མཐོང་པས། ཏེ་དེ་ལས་ད་ལྟོ་མགུ་སྐོར་རྐྱབ་སྦེ་ད་ལྟོ་ར་ག་སོང་གུ་སོང་མེདཔ་ཡར་སོཔ་མས། ག་ཏེ་ལས་འཚོལ་ནི་སྨོ། གུ་ཏེ་ལས་འཚོལ་ནི་སྨོ། ར་འདི་ལེགས་ཤོམ་སྦེ་ཐུགས་བཞེད་གནང་དགོ་པས་ཟེར་མི་འདི་ཨ་ནི། ར་འདི་ཐུགས་བཞེད་གནང་ཚུགསཔ་འདྲཝ་ཅིག་འབད་བ་ཅིན་འདི་བཟུམ་སྦེ་བྱ་སྟབས་འདི་བདེཝ་སྟབས་མ་བདེཝ་འདི་ཐོན་དགོཔ་མིན་འདུག་ཟེར་ཞུ་ནི། ད་འདི་ང་རའི་གི་བསམ་འཆར་ཨིན། ཏེ་ང་བཅས་ཁྲིམས་སྲུང་གི་ཁ་ཐུག་ལས་ཀྱི་ང་བཅས་སྙན་ཞུ་ཨིན། ང་བཅས་མི་སེར་ལུ་ལེགས་ཤོམ་སྦེ་ཐུགས་བཞེད་གནང་ཟེར་ཞུ་ནི། ལགས་བཀའ་དྲིན་ཆེ། རང་གིས་ར་ཕྱི་གསལ་ནང་གསལ་རྐྱབ་སྟེ་བཏུབ་མ་བཏུབ་རུང་མ་རུང་ག་ཅི་ཨིན་ན་རང་གིས་ར་དྲན་པ་བཟུང་སྟེ་གིས་སྦེ་ཕྱག་ལཱ་གནང་དགོ་ཟེར་དྲན་གསོ་གནངམ་ཨིན་པས། བཀའ་དྲིན་ཆེ་ལགས། ཅིག་ད་གློག་ཐོག་གི་འདི་ཨེམ་ཅིག་སྦེ་བཞག་སྦེ་ཞུ། སྣུམ་འཁོར་འཐུ་མཁན་གྱི་འདི་ཅིག་ཞུ་དགོ་ནི་མས་ཟེར། ད་སྣུམ་འཁོར་འཐུ་མཁན་ལས་བརྟེན་ཏེ་འཕྲལ་ཁམས་ཅིག་ཁར་ལུ་ཏེ་མི་གི་ཚེ་སྲོག་ལུ་ཡང་ཉེན་ཁ་ལེ་ཤ་བྱུང་ཡི་ཟེར། ད་སྤྱིར་བཏང་སྦེ་བཞག་སྦེ་སྣུམ་འཁོར་འཐུ་མཁན་ནད་སོང་ཟེར་ར་ག་ཅི་ལས་བརྟེན་ཏེ་གིས་སྦེ་བྱུངམ་ཨིན་ན་ཟེར། ལ་ལུ་གིས་ཚ་ཁ་ཚུདཔ་ད་མ་ཚུདཔ་གི་ལོ་རྒྱུས་སླབ་དགོཔ་མིན་འདུག་ལགས། འཐུ་མཁན་བྱུང་དགོ་མི་གི་གནད་དོན་ཅིག། ད་ཅི་ང་ད་ལྟོ་ང་འཐུ་མཁན་གུ་མ་འགྱོ་བའི་ཧེ་མ་ལས་ངེའི་ཁ་ཐུག་ལས་སྦེ་ད་ཊིཀ་ཊོཀ་གི་ཁ་ཐུག་ལས་སྦེ་དུམ་གྲ་ཅིག་ད་རུང་དུམ་གྲ་ཅིག་ཞུ་གེ་ལགས། དུམ་གྲ་ཅིག་ཞུ་གེ། ད་ང་བཅས་མི་སྡེ་བརྡ་བརྒྱུད་ནང་ལུ་ཊིཀ་ཊོཀ་གི་ཊིཀ་ཊོཀ་ནང་ལུ་ལོ་རྒྱུས་འདྲཝ་མ་འདྲཝ་ལེ་ཤ་ཐོནམ་མས། ང་བཅས་རའི་གི་ནཱ་རྒྱལ་ཁབ་ནང་ཡང་ཐོནམ་མས། ཕྱི་གི་རྒྱལ་ཁབ་ལས་ཡང་ཐོནམ་མས། ཕྱི་གི་མི་ཨིནམ་མེནམ་འདི་ཚུ་གིས་ཡང་སླབ་མས། ང་བཅས་རའི་གི་མི་འདི་ཚུ་གིས་ཨིནམ་ཡང་སླབ་མས། མེནམ་ཡང་སླབ་མས། ད་འདི་ད་ཅི་ང་ཞུ་དོ་བཟུམ་སྦེ་ཨིན། རང་དབང་དབང་ཆ་ཨིན། Freedom of expression ཨིན། ཏེ་འདི་ལུ་ང་བཅས་ག་ཡང་ཞུ་ནི་མེད་ཟེར་སླབ་ཨིན། འདི་འབདཝ་ད་ང་བཅས་འབྲུག་པའི་གི་མི་ང་བཅས་ར་འབྲུག་པའི་གི་མི་ཏེ་ཕྱི་གི་རྒྱལ་ཁབ་ཀྱི་མི་གིས་སྟབས་བདེཝ་མ་བདེཝ་ལེ་ཤ་སླབ་མས། ཏེ་འདི་དང་གཅིག་ཁར་ལུ་ང་བཅས་རའི་རྒྱལ་ཁབ་ཀྱི་སྐོར་ལས་སླབ་པའི་སྒང་ལས་ང་བཅས་རའི་གི་མི་སེར་ལེ་ཤ་ཅིག་ར་འདུག། མ་དགའཝ་སྐྱེས་ཏེ་གིས་སྦེ་འདི་དང་འཁྲིལ་ཏེ་གིས་སྦེ་གདོང་ལེན་འབད་མི། ཏེ་འདི་གི་འཐུས་ཏེ་ག་ལྷོདཔ་ད་འདི་ང་རའི་ཁ་ཐུག་ལས་འདི་ད་འདི་གནམ་མེད་ས་མེད་གདོང་ལེན་ཅིག་འབད་དགོཔ་མིན་འདུག་ཟེར་མནོཝ་མས། ཏེ་རོགས་སླབ་མི་གིས་སླབ་སྟེ་ཉན་མི་གིས་ཉན་ཏེ་ང་བཅས་རའི་གི་འབྲུག་པའི་ཁ་ཐུག་ལས་ང་བཅས་ཏེ་སོ་ཤལ་མི་ཌི་ཡ་ལག་ལེན་འཐབ་ད་ལུ་ཏེ་མི་སྡེ་བརྡ་བརྒྱུད་ནང་ལས་ཕར་བལྟཝ་ད་ལུ་མཇལཝ་མས། ག་ཅི་ཡང་མཇལཝ་མས། ག་ཡང་ར་མཇལཝ་མས། ང་བཅས་མཇལཝ་མཇལ་ས་ར་ང་བཅས་ད་འདི་ག་དེ་སྦེ་འབད་དོ་ག་དེ་སྦེ་འབད་དོ་ཏེ་གནས་སྟངས་འདི་ཚུ་ཧ་གོ་དགོཔ་འདི་ཁག་ཆེ། ལངས་རྒྱུ་ལུ་འགན་ཁུར་འདི་ང་བཅས་གུ་ཕོག་དོ་བ། ཏེ་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཏེ་ང་བཅས་རའི་རྒྱལ་ཁབ་ནང་ན་གི་མི་གིས་ཏེ་ཨིནམ་མེན་མེན་གྱི་ལོ་རྒྱུས་སླབ་འདྲཝ་ཅིག་འབད་བ་ཅིན་འདི་དང་འཁྲིལ་ཏེ་གིས་ཞིབ་དཔྱད་རྐྱབ་སྟེ་འོང་སྨོ་ལགས། འདི་དང་འཁྲིལ་ཏེ་གིས་ལོ་རྒྱུས་ཐོན་ཏེ་འོང་། ད་ཕྱི་གི་རྒྱལ་ཁབ་ཀྱི་མི་གིས་སླབ་འདྲཝ་ཅིག་འབད་བ་ཅིན་ཁོང་ར་ག་ཅི་སླབ་རུང་སླབ་གུ་ཅི་སླབ་རུང་སླབ་གཙང་བཏང་བཞག། ཁོང་གིས་དེ་སྦེ་སླབ་སྟེ་གིས་སྦེ་ང་བཅས་ལུ་གནོད་པ་ག་ཅི་བྱུང་དགོཔ་སྨོ། འདི་གིས་ང་བཅས་འདི་གནམ་མེད་ས་མེད་སྣང་དག་ལང་དགོཔ་མིན་འདུག་ཟེར་སླབ་ནི་སྦེ་གཙང་བཏང་བཞག། ཁུ་སིམ་སི་སྦེ། ཏེ་ག་ཅི་ང་བཅས་ཀྱིས་ཁོང་དང་ནམ་འདྲ་འདྲ་སྦེ་སླབ་ཡར་སོངམ་འདྲཝ་ཅིག་འབད་བ་ཅིན་དེ་ལས་ཁོང་འདི་ཚུད་ར་འདི་ཚུདཔ་མས། ཏེ་འདི་ཚུད་མི་འདི་ཁོང་གི་སྲིད་བྱུས་འདི་མ་འདྲཝ་ཅིག་མས། ཁོང་གི་སྲིད་བྱུས་འདི་ང་བཅས་ཚུད་ནི་ཨིན་ན། ཁོང་གི་སྲིད་བྱུས་འདི་ཕར་གཙང་བཏང་བཞག་སྦེ་ང་བཅས་ར་སྲིད་བྱུས་འདི་ཏེ་ང་བཅས་ར་གི་སྲིད་བྱུས་འཁྲིལ་ཏེ་གིས་སྦེ་ལཱ་འབད་ད་པ་ཅིན་འདི་གཙང་བཏང་བཞག་ད་ཟེར་སླབ་ནི་མས། ཏེ་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ང་བཅས་འདི་ལུ་ཏེ་གནམ་མེད་ས་མེད་ཅིག་གདོང་ལེན་མ་འབད་བར་སྦེ་ཏེ་བཞག་དགོཔ་འདི་ཁག་ཆེ། ད་མནོ་བསམ་ང་བཅས་ར་འབྲུག་པའི་མི་རེ་རེ་བཞིན་དུ་གིས་མནོ་བསམ་བཏང་དགོཔ་འདི་ད་ཁྱོད་དང་ང་གིས་འབག་ནི་གི་ལོ་རྒྱུས་ཨིན་མས། ཁྱོད་དང་ང་གིས་འབག་ནི་གི་ལོ་རྒྱུས་འབདཝ་ད་ལུ་འདི་འབདཝ་ད་ད་ཐརཌ་པར་སོན་གྱི་ཁ་ཐུག་ལས་ཀྱི་སྟབས་བདེཝ་མ་བདེཝ་རེ་ཐོན་པ་ཅིན་འདི་གི་གདོང་ལེན་འདི་ག་དེ་སྦེ་འབད་ནི་ཨིན་ན་འདི་མནོ་བསམ་བཏང་དགོཔ་འདི་ཁག་ཆེ་ཟེར་ཞུ་ནི་སྦེ། ད་སྣུམ་འཁོར་འཐུ་མཁན་གྱི་སྐོར་ལས་སྦེ་ཞུ་འདྲཝ་ཅིག་འབད་བ་ཅིན་སྣུམ་འཁོར་འཐུ་མཁན་འདི་ཡང་ང་རའི་ཁ་ཐུག་ལས་འདི་ཞུཝ་ད་དེ་སྦེ་ར་ཨིན་ལགས། ཞུ་ནི་ཟེར་རུང་ར་ ད་སྣུམ་འཁོར་ཐུག་རྐྱེན་འདི་ག་ཅི་ལས་བརྟེན་ཏེ་ཐོནམ། ཧེ་མ་ར་ལམ་གྱི་གནས་སྟངས་ལས་བརྟེན་ཏེ་གིས་སྦེ་མས། གནམ་གཤིས་གནས་སྟངས་ལས་བརྟེན་ཏེ་གིས་སྦེ་མས། མེ་ཀེ་ནི་ཀལ་ཌི་ཕེཀཊ་ལས་བརྟེན་ཏེ་གིས་སྦེ་མས། ག་རི་གི་འཕྲུལ་ཆས་ཀྱི་ཌི་ཕེཀཊ་ལས་བརྟེན་ཏེ་གིས་སྦེ། ཏེ་ལངམ་མཇུག་འདི་ར་ཧིའུ་མཱན་ཨེ་རར་ཟེར་སླབ་ཨིན། མི་གི་འཛོལ་བ་ལས་བརྟེན་ཏེ་གིས་སྦེ། ད་ལམ་གྱི་གནས་སྟངས་ལས་བརྟེན་ཏེ་འབད་རུང་འདྲ། གནམ་གཤིས་གནས་སྟངས་ཀྱི་གནས་སྟངས་ལས་བརྟེན་ཏེ་འབད་རུང་འདྲ། འཕྲུལ་ཆས་ཀྱི་གནས་སྟངས་ལས་བརྟེན་ཏེ་འབད་རུང་འདྲ། འདི་ཚུ་ག་ར་ག་གིས་སླབ་སྨོ། ག་གི་ལག་པར་ཡོདཔ་སྨོ། མི་འདི་གི་ལག་པར་ཡོདཔ་ཨིན་ལགས། དེད་གཡོགཔ་འདི་གི་ལག་པར། དེད་གཡོགཔ་འདི་གིས་ར་ང་ཨིན་པས་སྒྲིང་སྒྲིང་སྦེ་མནོ་བསམ་བཏང་སྟེ་གིས་སྦེ་འབད་དཔ་འདྲཝ་ཅིག་འབད་བ་ཅིན། འབད་དཔ་འདྲཝ་ཅིག་འབད་བ་ཅིན་ཐུག་རྐྱེན་ཐོན་དགོཔ་མེད་ཟེར་སླབ་ནི་ཨིན་ལགས། ལམ་གྱི་གནས་སྟངས་ཨིན་འདི་དང་འཁྲིལ་ཏེ་གིས་སྦེ་ག་རི་བཏང་ནི། གནམ་གཤིས་གནས་སྟངས་ཡོད་པ་ཅིན་འདི་དང་འཁྲིལ་ཏེ་གིས་སྦེ་ག་རི་བཏང་ནི། ག་རི་ཤུགས་ཚད་ལས་བརྒལ་བཏང་། དུག་ཚད་ལས་བརྒལ་འབག། མི་ཚད་ལས་བརྒལ་ཏེ་གིས་སྦེ་འབགཔ་ད་ར་ཐུག་རྐྱེན་འདི་ལས་བརྟེན་ཏེ་ཐོནམ་མས། ད་དེད་གཡོགཔ་ང་མ་སྒྲིང་པ་ཅིན་ང་གིས་ང་དང་གཅིག་ཁར་འགྱོ་མི་མི་འདི་ཚུ་གི་སྲོག་ལུ་ཉེན་ཁ་བསྐྱལ་དོ། འདི་བསྐྱལ་ནི་ཨིན་ན་ང་གིས། ཏེ་ཨ་ནི་འབདཝ་ད་ལུ་ད་ཨ་ནི་ཚུ་མནོ་བསམ་བཏང་སྟེ་གིས་སྦེ་དེད་གཡོགཔ་འདི་ཁག་ཆེ་ཤོས་འདི་ར་དེད་གཡོགཔ་འདི་མས། དེད་གཡོགཔ་འདི་ཨ་ཙི་སེམས་འདྲེན་དགོ་པས། ཏེ་དེ་ལས་དེད་གཡོགཔ་འདི་ག་དེ་སྦེ་དེད་གཡོགཔ་བྱུང་ཡི་ག། འདི་གི་ར་ཁུངས་འདི་ཧ་གོ་དགོ་པས། ཏེ་ང་བཅས་ཀྱི་དེད་གཡོགཔ་གི་ལག་ཁྱེར་གནང་མི་འདི་ཚུ་ཐུགས་བསམ་ལེགས་ཤོམ་སྦེ་བཞེས་དགོ་པས། དེད་གཡོགཔ་གི་ལག་ཁྱེར་འདི་དེད་གཡོགཔ་འདི་སྒྲིང་སྒྲིང་ང་ཨིན་མ་བཏུབ་བཏུབ་སྦེ་འགྱོཝ་ད་ལུ་ལག་ཁྱེར་འདི་གནང་དགོཔ་འདི་ཁག་ཆེ། ཏེ་ཨ་ནི་ཐུགས་ཁར་བསྣམས་ཏེ་གིས་སྦེ་ང་བཅས་ཀྱིས་གཟིགས་དགོཔ་འདི་ཁག་ཆེ་ཟེར་ཞུ་ནི་ཨིན། ད་ང་བཅས་ཡར་ཁ་ལས་ཕར་རྩལ་རྐྱབ་སྡོད་ནི་མེན་པར་ནང་ནས་འགྱོ་སྟེ་གིས་སྦེ་བལྟ་དགོཔ་འདི་ཁག་ཆེ་ཟེར་ཞུ་ནི། ལགས་བཀའ་དྲིན་ཆེ་ལགས། ད་དུས་ཚོད་ཀྱི་རིམ་པ་དང་བསྟུན་འབདཝ་ད་ང་དྲི་བ་ཁག་གཉིས་གཅིག་ཁར་སྦེ་ཞུ་དགོ་ནི་མས་ཟེར། མ་གཞི་རྒྱལ་གཞུང་འབྲུག་གི་འགག་སྡེ་གིས་ཁྲིམས་འགལ་གྱི་ལཱ་ཚུ་ནང་གདོང་ལེན་མ་བཏུབ་བཏུབ་སྦེ་གནངམ་ལས་བརྟེན་ཏེ་གིས་སྦེ་གྲུབ་འབྲས་མ་བཏུབ་བཏུབ་སྦེ་ཐོན་ཏེ་འདུག། ད་ལས་ཕར་ཡང་དེ་སྦེ་ར་གནང་དགོ་པས་ཟེར། དེ་སྦེ་གནང་དགོ་པ་ཅིན་འབྲེལ་བ་ཡོད་པའི་གཙུག་སྡེ་ཁག་གི་མཉམ་འབྲེལ་དང་མི་སྡེ་གི་རྒྱབ་སྐྱོར་ཅིག་ག་ཅི་དགོཔ་སྦེ་གཟིགསཔ་མས་ག་ཟེར། དེ་གུ་འཕྲོ་ནེམ་སྟེ་གིས་སྦེ་ར་མཇུག་ར་ང་ར་གི་དྲི་བ་ནང་མ་ཚུད་པའི་གི་བསླབ་བྱ་དང་ལམ་སྟོན་ག་ཅི་ར་གནང་རུང་ཨ་ནི་ཁག་གཉིས་ནང་སྦེ་བཀའ་དྲིན་བསྐྱང་གནང་ཟེར། ལགས་བཀའ་དྲིན་ཆེ་ལགས། ད་ང་ད་ཅི་འགོ་དང་འགོ་ལས་ཞུ་དོ་བཟུམ་སྦེ་ང་བཅས་གོ་བ་བརྡ་སྤྲོད་ཀྱི་ལས་རིམ་འདི་གཙོ་བོ་བཏོན་དོ་ཟེར། གོ་བ་བརྡ་སྤྲོད་ཀྱི་ལས་རིམ་འདི་གཙོ་བོ་བཏོན་མི་འདི་ང་བཅས་ཀྱི་སི་ཀུལ་གྱི་སློབ་ཕྲུག་ཨ་ལུ་འདི་ཚུ་མཐོ་རིམ་སློབ་གྲྭ་གི་ན་གཞོན་འདི་ཚུ་དེ་ལས་མི་སེར་འདི་ཚུ་ཕམ་འདི་ཚུ་ག་ར་ད་ང་བཅས་ཀྱི་མ་པ་ག་ཡང་ཤེས་མི་མཐོང་མི་ཙང་ཙང་ཨིན། ང་བཅས་ར་ཞབས་ཀྱིས་གསུངས་དོ་བཟུམ་སྦེ་ང་བཅས་ཀྱི་འབྲུག་པའི་མི་འདི་མཁས་ར་མཁས། གནམ་མེད་ས་མེད་ང་ཡང་ཡོད་སྒྲིང་སྒྲིང་ཡོད། དེ་འབདཝ་ད་ག་དེམ་ཅིག་སྦེ་ཧ་མ་གོ་ཡི་ན་ང་ར་ཧ་མ་གོ་ཡི། ཏེ་ཧ་མ་གོ་ཡི་མནོ་སྟེ་གིས་སྦེ་ང་བཅས་གོ་བ་བརྡ་སྤྲོད་སྤྲོད་དོ། ཏེ་ཧ་གོ་མི་མ་གོ་མི་འདི་ཡོད་ར་མེད། ཏེ་གོ་བ་བརྡ་སྤྲོད་སྤྲོད་མི་འདི་ང་བཅས་ཀྱིས་སྤྲོདཔ་ད་ལུ་གོ་བ་བརྡ་སྤྲོད་འདི་ལེན་ཏེ་མི་སེར་གྱིས་ཧ་གོ་ཡི། ཨ་ལུ་བུ་ཚུ་འདི་ཚུ་གིས་ཧ་གོ་ཡི། གོ་བ་བརྡ་སྤྲོད་ལེན་ཏེ་ལེནམ་ད་ལུ་ད་འདི་གི་འབྲས་བུ་ཡང་ཐོན་ཏེ་འདི་གི་འབྲས་བུ་ཐོན་མི་འདི་ང་བཅས་ཀྱི་ཁྲིམས་འགལ་དང་སྨྱོ་རྫས་ཀྱི་འདི་ཚུ་ག་ར་མར་བབས་འགྱོ་དོ། འགྱོཝ་ད་ལུ་འདི་གོ་བ་བརྡ་སྤྲོད་ལེན་ཏེ་གིས་སྦེ་གོ་བ་བརྡ་སྤྲོད་འདི་གིས་ཏེ་ཕན་མི་གི་ལཱ་ཨིན། ཏེ་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ད་ང་བཅས་ཀྱི་མི་སེར་གྱིས་ཨ་ནི་ཅོག་ར་འཐདཔ་སྦེ་ང་བཅས་ལུ་རོགས་རམ་འབད་ཆ་རོགས་འབད་དེ་རྒྱབ་སྐྱོར་འབད་གནང་པ་ཅིན་ཏེ་ཅོག་ར་འཐདཔ་སྦེ་ང་བཅས་ཀྱིས་དེ་ལས་ལྷག་སྟེ་གིས་སྦེ་ང་བཅས་བཅུད་བཏོན་ཚུགས་ནི་མ་གཏོགས་ཅིག་ཏེ་འདི་གིས་འདི་སྟབས་མ་བདེཝ་ཐོན་དགོཔ་ར་མེད་ཟེར་ཞུ་ནི། ཏེ་ཨ་ནི་འབདཝ་ལས་ཨ་ནི་དང་གཅིག་ཁར་ལུ་ད་ང་རའི་གི་ཁ་ཐུག་ལས་ད་མི་སེར་ལུ་ཏེ་བསླབ་བྱ་ཟེར་རུང་ད་ང་བཅས་ན་གཞོན་བུ་ཚུ་བུམོ་འདི་ཚུ་གིས་ད་ལྟོ་ང་ར་གོ་བ་བརྡ་སྤྲོད་ལས་རིམ་ལེ་ཤ་ར་སྤེལ་ཡི། ན་གཞོན་བུ་ཚུ་བུམོ་ད་དེ་སྦེ་གཟིགས་བཞུགས་མི་འབད་རུང་མི་སེར་གཟིགས་བཞུགས་མི་འབད་རུང་ཁོང་གིས་མཁྱེན་ར་མཁྱེན། ད་ཁྱེད་ཀྱིས་རྒྱབ་སྐྱོར་ལེ་ཤ་སྦེ་ར་གནང་ཡི། གནམ་མེད་ས་མེད་ང་བཅས་ར་སེམས་དགའ་ཡི། ང་བཅས་ར་མི་སེར་ཅིག་འབདཝ་ལས་བརྟེན་ཏེ་གིས་སྦེ་ཁྲིམས་སྲུང་ཏེ་ཨ་ནི་འབདཝ་ལས་བརྟེན་ཏེ་གིས་སྦེ་སེམས་དགའ་ཡི། ཏེ་འཕྲོ་མཐུད་དེ་གིས་སྦེ་ར་ང་བཅས་ལུ་རྒྱབ་སྐྱོར་འབད་དགོཔ་འདི་ཁག་ཆེ་ཟེར་ཞུ་ནི་ཨིན། ད་ང་བཅས་རྒྱལ་ཁབ་འདི་ཞི་འཇམ་འདི་འབྲུག་རྒྱལ་བཞི་པ་གིས་ཞི་འཇམ་འདི་མ་བཏུབ་བཏུབ་སྦེ་བཙུགས་བཞག་ནུག། འདི་དང་འཕྲོ་མཐུད་དེ་གིས་སྦེ་ད་ལྟོ་ཞབས་ཁོ་ར་གིས་གནམ་མེད་ས་མེད་ཕྱག་ལཱ་གནང་སྟེ་ཕྱག་ལཱ་ག་ཅི་ར་གནང་རུང་ང་བཅས་ར་རྒྱལ་ཁབ་དང་མི་སེར་རྒྱལ་ཁབ་དང་མི་སེར་གྱི་དོན་ལས་མས། ཏེ་འདི་གནང་མི་འདི་ཏེ་ང་བཅས་ག་ར་འགན་ཁག་འབག་སྟེ་གིས་སྦེ་ལཱ་འབད་མི་ཨིན་མས། གཞུང་ཕྱག་ཞུ་མི་ཨིན་མས། ཏེ་ང་བཅས་རའི་འགན་ཁུར་འདི་ང་བཅས་ར་གི་འགན་ཁག་འཐུས་ཤོར་མེད་པར་རྩ་འགེངས་ཏེ་གིས་སྦེ་འབད་དགོཔ་འདི་ཁག་ཆེ། ཏེ་མནོ་བསམ་ང་བཅས་ར་རེ་རེ་བཞིན་དུ་སྦེ་བཏང་དགོ་པས། བཏང་སྟེ་གིས་སྦེ་ཏེ་ང་བཅས་ཀྱིས་ཞབས་ཏོག་ཞུ་དགོ་པས། ཏེ་ཞབས་ཏོག་ཞུ་གེ་ཟེར་ཞུ་ནི། བཀའ་དྲིན་ཆེ། གནམ་མེད་ས་མེད་བཀའ་དྲིན་ཆེ་ལགས། ང་ར་གིས་རེ་རེ་བཞིན་དུ་སྦེ་གནམ་མེད་ས་མེད་གོ་སྐབས་རྒྱས་ཤིང་རྒྱས་པ་སྦེ་ཕུལ་མ་ཚུགས་ལགས། ཨིན་དེ་གིས་འབད་རུང་ང་ར་གི་དྲི་བ་དང་འཁྲིལ་འཁྲིལ་བའི་གི་ལན་འདི་ཚུ་མ་བཏུབ་བཏུབ་སྦེ་གསུངས་གནང་ཡི། གནམ་མེད་ས་མེད་བཀའ་དྲིན་ཆེ་ཟེར། ང་ར་གི་ཁ་ཐུག་ལས་ལོགས་སུ་ཞུ་དགོཔ་ག་ནི་ཡང་མེད་ལགས། ནཱ་དམག་སྤྱི་པ་སངས་རྡོ་རྗེ་གིས་ཞུ་མི་འདི་རྒྱལ་གཞུང་འབྲུག་གི་འགག་སྡེ་གི་ངོ་ཚབ་སྦེ་ནཱ་བྱོན་ཏེ་གིས་སྦེ་གསོལ་འདེབས་ལམ་སྟོན་བསླབ་བྱ་ཚུ་ལེ་ཤ་ཞུཝ་ཨིན་པས། སྟབས་བདེཝ་མ་བདེཝ་ག་ཅི་ཡོད་ག། སྟབས་མ་བདེཝ་འདི་སེལ་ནི་འདི་རང་གི་ལག་པར་ར་ཡོདཔ་སྦེ་བཅུད་དེ་འདི་གསུངས་གནང་དེས་ཟེར། དེ་བཟུམ་མའི་གི་གོ་སྐབས་བཟོ་གནང་ནཱ་བྱོན་གནང་མ་བཏུབ་བཏུབ་སྦེ་གསུངས་གནང་མི་ལུ་བཀའ་དྲིན་ཆེ། ལས་རིམ་གཟིགས་མི་ག་ར་ལུ་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། འབྲུག་བཟའ་འཐུང་དང་ལྡུམ་ར་རིག་པའི་མཐུན་ཚོགས་ཀྱིས་སྤྱི་ཟླ་བཞི་པའི་སྤྱི་ཚེས་13ལས་སྤྱི་ཟླ་10པའི་སྤྱི་ཚེས་13ཚུན་ཟླ་ངོ་དྲུག་གི་རིང་ཇ་པཱན་ཨོ་ས་ཀ་ཀན་སའི་ཨེགསི་པོ་2025ལུ་བཅའ་མར་གཏོགས་ནི་ཟེར་ཨིནམ་ད་དེའི་སྐབས་ལུ་རང་ལུགས་འབྲུག་པའི་ཐོན་ཁུངས་ཚུ་འགྲེམས་སྟོན་འབད་དེ་བཙོང་ནི་ཟེར་ཨིན་མས། སྤྲོ་བ་ཡོད་མི་འབྲུག་མི་ཚུ་གིས་ཐོན་ཁུངས་བཙོང་འདོད་ཡོད་པ་ཅིན་www.haob.org.bt དང་info@haob.org.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ག་དེམ་ཅིག་སྦེ་ཞུ་ཡིག་ཚུ་སྤྱི་ཟླ་གསུམ་པའི་སྤྱི་ཚེས་10གྱི་ནང་འཁོད་མ་ལྷོད་པ་ཅིན་ངོས་ལེན་མི་འབད་ཟེར་ཨིནམ་ད་ཁ་གསལ་གྱི་དོན་ལུ་77617808ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གསེར་གྱི་ལུང་བསྟན་གྱིས་སྤྱི་ཟླ་བཞི་པའི་ནང་ལྷ་ས་ལུ་གནམ་གྲུའི་ཐོག་ལས་ཉིན་གྲངས་21གི་རིང་ཏི་རུ་དངུལ་ཀྲམ་འབུམ་གཅིག་དང་སྟོང་ཕྲག་50སྦེ་གནས་སྐོར་འཁྱིད་ནི་ཟེར་ཨིན་མས། དེ་ཡང་གནས་སྐོརཔ་ཚུ་གནས་མཇལ་ཁ་ཞུཝ་ད་སེམས་བག་ཕེབས་ཏོག་ཏོ་སྦེ་ཤུལ་ལས་བློ་འགྱོད་ག་ནི་ཡང་མེད་པར་བསམ་རྫོགས་ཏོག་ཏོ་སྦེ་མཇལ་ཁ་ཞུ་ནི་གི་གོ་སྐབས་ཡོདཔ་མ་ཚད་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་3སི་ཊར་དང་4སི་ཊར་ནང་ཨིནམ་ལས་འབྱོན་འདོད་ཡོད་མི་ཚུ་གིས་17558396གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བསམ་གྲུབ་ལྗོངས་མཁར་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་རྒྱལ་ཟུར་ལུ་ས་གནས་ས་ཁོངས་འཆར་གཞི་བཟོ་ནི་གི་དོན་ལུ་སྤྱི་ཟླ་གསུམ་པའི་སྤྱི་ཚེས་1ལས་ཟླ་ངོ་དྲུག་གི་རིང་ས་གནས་དེ་ནང་ལུ་ལཱ་འབད་ནི་ཚུ་གནས་སྐབས་ཅིག་གི་རིང་ལུ་བཀག་བཞག་འོང་ཟེར་ཨིན་མས། བཀག་ཆ་འབད་བའི་དུས་ཚོད་དེ་ནང་ལུ་ས་ཆ་རྒྱ་སྐྱེད་ཀྱི་ལཱ་དེ་ཡང་བཟོ་སྐྲུན་གསརཔ་དང་གོང་འཕེལ་གྱི་ལས་སྣ་ཚུ་ག་ནི་ཡང་འབད་མི་ཆོག། དེ་བཟུམ་སྦེ་ས་ཆ་སྤོ་སོར་འབད་ནི་དང་ཡན་ལག་སྡེ་ཚན་བཟོ་ནི་དེ་ལས་ཉོ་ཚོང་ཚུ་འཐབ་མི་ཆོག་ནི་ཨིནམ་མ་ཚད་ས་ཆའི་བདག་དབང་ཡང་བསྒྱུར་བཅོས་འབད་མི་ཆོག་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་ནང་ལུ་བྱོན་ནི་དང་ཡང་ན་ཁྲོམ་ཚོགས་འཆར་གཞི་སྡེ་ཚན་དང་གཅིག་ཁར་ཡིག་ཚང་གི་དུས་ཚོད་ཁར་77359656གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། པདྨ་དགའ་ཚལ་རྫོང་ཁག་བདེ་ཆེན་གླིང་རྒེད་འོག་ཁོ་ལོམ་རི་ལས་སྐྱེས་ལོ་58འབད་མི་མི་ཁུངས་ངོ་སྤྲོད་ལག་ཁྱེར་ཨང་1110010001573ཅན་མ་འཆང་མི་ངོམ་བསམ་གཏན་དབང་ཕྱུག་འདི་ཐིམ་ཕུག་སྦེ་སྦེ་ནང་ལས་སྤྱི་ཟླ་གཉིས་པའི་སྤྱི་ཚེས་27ལས་གར་སོང་མེདཔ་བྱང་ཡོདཔ་ད་ཁོ་བྱང་པའི་སྐབས་ལུ་ཇེ་ཀེཊ་ལི་ཝང་དང་གདོངམ་གནགཔོ་དེ་ལས་མགུ་ཐོད་ཀྱི་ཁ་དོག་ཡོད་མི་ཀྲེབ་ཀྲེམ་བཙུགས་ཏེ་ཡོད་ཟེར་ཨིན་མས། དེ་འབདཝ་ལས་མི་ངོམ་འདི་ག་གིས་ར་མཐོང་སྟེ་འབད་རུང་ཉེ་འདབས་ཀྱི་ཁྲིམས་སྲུང་ཡིག་ཚང་དང་ཡང་ན་17502131དང་17562617གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤྱིར་འཛམ་གླིང་ཞི་བདེ་དང་ལྷག་པར་མི་དབང་མངའ་བདག་རིན་པོ་ཆེ་མཆོག་གི་ཐུགས་ཀྱི་མཛད་འཆར་བཟང་པོ་ལས་འཁྲུངས་པའི་དྲན་ཤེས་ཁྲོམ་ཚོགས་ཀྱི་ལས་འགུལ་ཚུ་རང་བཞིན་ལྷུན་གྱིས་གྲུབ་ཐབས་ལུ་དམིགས་ཏེ་རང་ལུགས་གནམ་ལོ་ཤིང་མོ་སྦྲུལ་ལོ་རང་ཟླ་དང་པའི་ཚེས་7ལས་གནམ་གང་ཚུན་ཉིན་གྲངས་23གྱི་རིང་ས་གནས་དགེ་ལེགས་ཕུག་ཐུབ་བསྟན་ཆོས་འཁོར་ཐང་ནང་ལུ་སྦེ་ཨོ་རྒྱན་པདྨའི་རྒྱལ་ཚབ་ནམ་མཁའི་སྙིང་པོ་རིན་པོ་ཆེ་གིས་ཀློང་ཆེན་སྙིང་ཐིག་རྩ་པོད་ཀྱི་དབང་ལུང་ཡོངས་རྫོགས་དང་རྒྱུད་རྒྱལ་གསང་བའི་སྙིང་པོ་འཇམ་དཔལ་སྒྱུ་འཕྲུལ་དྲ་བ་ཀུན་མཁྱེན་འཇིགས་མེད་གླིང་པའི་གི་རྒྱུད་ལུགས་ཕུར་པ་མདོ་མཁྱེན་བརྩེ་ཡེ་ཤེས་རྡོ་རྗེའི་གཏེར་མ་གཅོད་ཚོགས་འཛིན་པ་རང་གྲོལ་གྱི་སྨིན་བྱེད་དབང་དང་རྒྱབ་རྟེན་ལྗགས་ལུང་ཚུ་གནང་ནི་གཏན་འཁེལ་སོང་ཡོདཔ་ལས་ཆོས་ཞུ་བར་བྱོན་ནི་དང་འདོད་ཡོད་མི་ཚུ་དགོངས་དགེ་ཚེས་གྲངས་ལུ་བྱོན་གནང་ཟེར་དབང་གི་དད་ལྡན་སྦྱིན་བདག་ཚུ་གིས་ཞུ་བ་ཕུལཝ་ཨིན་མས། འབྲུག་གསེར་གྱི་ལུང་བསྟན་གྱིས་ནེ་པཱལ་ལུ་གནམ་གྲུ་གི་ཐོག་ལས་ཉིན་གྲངས་11གི་རིང་ཏི་རུ་དངུལ་ཀྲམ་45000དང་འགྲུལ་འཁོར་བཱསི་གི་ཐོག་ལས་ཉིན་གྲངས་13གྱི་རིང་ཏི་རུ་དངུལ་ཀྲམ་25000སྦེ་གནས་སྐོར་འཁྱིད་ནི་ཟེར་མས། ད་ལྟོ་ཚུན་གནས་སྐོར་ཚར་ལེ་ཤ་ཅིག་འགོ་འདྲེན་འཐབ་ཡོད་པའི་ཉམས་མྱོང་ཡོདཔ་མ་ཚད་བློ་གཏད་དང་ཡིད་ཆེས་འདྲོངས་ཚུགས་པའི་ཞབས་ཏོག་ཕུལ་དང་ཕུལ་བཞིན་དུ་ཡོདཔ་ད་ད་རུང་ཡང་བྱོན་ནི་ཐུགས་འདོད་ཡོད་མི་ཚུ་གིས་ག་དེ་མགྱོགས་མགྱོགས་17558396ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་མེ་ཏོག་ལྟ་བཤལ་གྱིས་སྤྱི་ཟླ་གསུམ་པའི་སྤྱི་ཚེས་15ལས་22ཚུན་ཉིན་གྲངས་བརྒྱད་ཀྱི་རིང་ལྷོ་ཕྱོགས་དཔལ་གྱི་རི་ཨ་ཇན་ཏ་ཨི་ལོ་ར་དེ་བཟུམ་སྦེ་སྤུ་ནའི་ལུ་རྒྱལཔོ་མྱ་ངན་མེད་པའི་ཕོ་བྲང་དང་གྲྭ་ཚང་མུམ་བཱའི་ལུ་གྲུབ་ཐོབ་84དང་རྒྱ་མཚོ་སྦུག་ལུ་རྒྱན་དྲུག་མཆོག་གཉིས་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་མ་བཏུབ་བཏུབ་སྦེ་ཡོདཔ་ལས་བྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319གི་ཐོག་ལས་འབྲེལ་བ་འཐབ་གནང་ཟེར་མས། རྣམ་རྒྱལ་གནས་སྐོར་གྱིས་སྤྱི་ཟླ་གསུམ་པའི་སྤྱི་ཚེས་15ལས་ཉིན་གྲངས་11གི་རིང་བཱསི་གི་ཐོག་ལས་ནེ་པཱལ་གྱི་གནས་ཆེན་བྲག་ཕུག་མ་ར་ཏི་ཀ་དང་ལུམ་བི་ནི་འཕགས་པ་ཤིང་ཀུན་མཆོད་རྟེན་བྱ་རུང་ཁ་ཤོར་སྟག་མོ་ལུས་སྦྱིན་ལ་སོགས་པ་དང་གཞན་ཡང་དེ་གི་ཉེ་འདབས་ཀྱི་གནས་རྩ་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་དེ་ལས་སྐྱེལ་འདྲེན་གྱི་ཞབས་ཏོག་ཚུ་ཡང་སྤུས་ཚད་ཅན་སྦེ་ར་ཕུལ་དོ་ཡོདཔ་ལས་བྱོན་འདོད་ཡོད་མི་ཚུ་གིས་1777205གི་ནང་ལུ་འབྲེལ་བ་མཛད་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་HP ཝོརཀ་སི་ཊེ་ཤཱན་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། ཡོན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་3པའི་སྤྱི་ཚེས་18དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། སྟག་ཚང་དཔལ་ཕུག་ཟེར་ཡང་ཞུ་མི་སྤ་རོ་སྟག་ཚང་འདི་སྤ་རོ་རྫོང་ཁག་བཙན་ཏོ་རྒེད་འོག་དབུས་ཀྱི་རི་ནོར་བུ་བཟུམ་ཅིག་གི་བྱག་གུ་ག་ནི་བ་ཡ་མཚན་ཆེ་ཏོག་ཏོ་དང་གཟི་བརྗིད་ཆེ་ཏོག་ཏོ་སྦེ་ཆགས་ཏེ་ཡོདཔ་ཨིན། སྟག་ཚང་འདི་སྤ་རོ་རམ་ཐང་ཁ་ལས་མཇལཝ་ད་གཤིན་རྗེ་ཆོས་ཀྱི་རྒྱལ་པོའི་རྣམ་པ་དང་རྡོ་རྗེ་གྲོ་ལོད་ཀྱི་རྣམ་པ་སྦེ་ཡང་མཇལ་ཚུགས་དོ་ཡོདཔ་ཨིན། སྟག་ཚང་འདི་སྣུམ་འཁོར་ལམ་ལས་དུས་ཡུན་ཆུ་ཚོད་3དེ་ཅིག་རྐང་སྟོང་སྦེ་འགྱོཝ་ད་ལྷོད་ཚུགསཔ་ཨིན། ཨོ་རྒྱན་གུ་རུ་རིན་པོ་ཆེ་འབྲུག་ལུ་བྱོན་ཏེ་ས་གཞི་རི་ལུང་ག་ར་སྦས་ཡུལ་གྱི་གནས་ལུ་བྱིན་གྱིས་བརླབས་པའི་སྐབས་སྟག་ཚང་མིང་ཅན་13ཡོད་པའི་ནང་ལས་གཙོ་ཆེ་ཤོས་སྤ་རོ་སྟག་ཚང་སེང་གེ་བསམ་འགྲུབ་བྱག་ཕུག་ནང་བྱོན་ཏེ་ཁྲོ་རྒྱལ་གྲོ་ལོད་ཀྱི་སྐུ་རུ་བཞེངས་ཏེ་སྡེ་བརྒྱད་དྲེགས་པ་ཅན་ཚུ་དམ་ལུ་བཏགས། ཡོ་ག་གསུམ་དང་འབྲེལ་བའི་ཆོ་ག་ལེ་ཤ་ཅིག་ར་གཏེར་ལུ་སྦ་བཞག། དེ་མ་ཚད་ལོ་གསུམ་དང་ཟླཝ་གསུམ་དེ་ལས་བདུན་ཕྲག་གསུམ་དང་ཞག་གསུམ་སྒྲུབ་པ་གནང་བཞུགས་པ་གིས་མ་ཚད་ས་གནས་འདི་ཁར་གྱི་བཙན་བདུད་དགྲ་ཅན་འདི་དམ་ལུ་བཏགས་ཏེ་གནས་འདི་ཁར་གྱི་སྲུང་མ་སྦེ་བསྐོས་གནང་ནུག། ཏེ་ལོ་རྒྱུས་ཅིག་དང་འཁྲིལ་བ་ཅིན་ཨོ་རྒྱན་གུ་རུ་རིན་པོ་ཆེ་སྐུར་སྟོད་སེང་གེ་རྫོང་ལས་སྤ་རོ་སྟག་ཚང་ལུ་བྱོནམ་ད་མཁའ་འགྲོ་ཡེ་ཤེས་མཚོ་རྒྱལ་གྱིས་སྟག་མོ་ཅིག་ལུ་སྤྲུལ་ཏེ་ཨོ་རྒྱན་གུ་རུ་རིན་པོ་ཆེ་ད་རེས་ཡོད་པའི་ས་གནས་འདི་ཁར་གདན་དྲངས་ཡོདཔ་ལས་མིང་ཡང་སྟག་ཚང་ཟེར་དེ་ལས་བཏགས་ནུག། གནས་འདི་ནང་སྐྱབས་མགོན་ངག་དབང་རྣམ་རྒྱལ་གྱིས་གཙུག་ལག་ཁང་བཞེངས་ནིའི་ཐུགས་བཞེད་ཡོདཔ་ལས་སྤྱི་ལོ་1692ལུ་སྡེ་སྲིད་བསྟན་འཛིན་རབ་རྒྱས་ཀྱིས་བླ་མའི་གི་ཐུགས་ཀྱི་དགོངས་བཞེད་དང་བསྟུན་གཙུག་ལག་ཁང་པདྨ་འོད་ཀྱི་ཞིང་ཁམས་བཟུམ་འདི་ང་བཅས་ར་སྙིགས་མ་ལྔའི་སྐྱེ་འགྲོ་ཡོངས་ཀྱི་ཕྱག་མཆོད་ཀྱི་རྟེན་ལུ་རྟེན་དང་བཅས་པ་སྦེ་གསར་བཞེངས་གནངམ་ལས་ད་ལྟོ་ང་བཅས་ར་ག་ར་གིས་མཇལ་ནི་ཡོདཔ་ཨིན། གནས་འདི་ཁར་ལྷ་ཁང་གཙོ་ཆེ་ཤོས་གསུམ་མཇལ་ནི་ཡོད་མི་འདི་ཡང་གུ་རུ་གསུང་བྱོན་མའི་ལྷ་ཁང་གུ་རུའི་སྒྲུབ་ཁང་དེ་ལས་ཨོ་རྒྱན་གུ་རུའི་སློབ་མ་རྗེ་འབངས་25ཡི་གྲས་ལས་གླང་ཆེན་དཔལ་གྱི་སེང་གེ་གི་སྐུ་གདུང་མཆོད་རྟེན་སྨོན་ལམ་ག་བཏབ་ཐུབ་ཟེར་མི་ཚུ་མཇལ་ནི་ཡོདཔ་ཨིན། ཏེ་གནས་འདི་ཁར་ལྷོད་པ་ཙམ་གྱིས་ངན་སོང་ལས་གྲོལ་ནི་ཨིནམ་མ་ཚད་གནས་འདི་ཁར་བསྟན་འཛིན་གྱི་སྐྱེས་བུ་དམ་པ་གླང་ཆེན་དཔལ་གྱི་སེང་གེ་དང་ཚེ་གཅིག་ལུས་གཅིག་ལུ་སངས་རྒྱས་མི་རྗེ་བཙུན་མི་ལ་དེ་བཟུམ་སྦེ་རྗེ་མཁན་ཁྲི་རབས་69པ་དགེ་བཤེས་དགེ་འདུན་རིན་ཆེན་དང་གཞན་དང་གཞན་གྲུབ་ཐོབ་ལེ་ཤ་ཅིག་གིས་གནས་འདི་ཁར་སྒྲུབ་པ་གནང་སྟེ་གྲུབ་པ་ཐོབ་ཡོད་པའི་ལོ་རྒྱུས་ཡོདཔ་ལས་བྱིན་རླབས་ཅན་ཅིག་དང་སྒྲུབ་པ་གནང་སའི་གནས་ཁྱད་དུ་འཕགས་པ་ཅིག་ཡང་ཨིན། གནས་ཚུལ་རྒྱས་ཤིང་རྒྱསཔ་ཞུ་གེ། དང་པ་ར་གནས་ཚུལ་གཙོ་དོན། འབྲུག་ལུ་མི་མང་བུ་ལོན་འདི་ཉུང་ཤོས་ར་རྩིས་ལོ་2037དང་2038ཚུན་ཚོད་མཐོ་སུ་སྦེ་ར་ལུས་ནི་བཟུམ་ཅིག་ཡོདཔ་ཨིན་མས། ཞིབ་འཇུག་ཅིག་གིས་འབྲུག་པའི་གི་བཞེས་སྒོ་ནང་ལུ་ཚྭ་གི་རིགས་མར་ཕབ་འབད་ནི་གི་ཐབས་ལམ་ཅིག་གསལ་སྟོན་འབདཝ་ཨིན་མས། བསམ་རྩེ་ནོར་བུ་སྒང་བཟོ་གྲྭའི་ས་ཁོངས་ནང་བཟོ་སྐྲུན་གྱི་ལཱ་ཕྱེད་ཀ་དེ་ཅིག་མཇུག་བསྡུ་སྟེ་ཡོད་མི་དང་བསྟུན་ལཱ་གི་གྲུབ་འབྲས་ཚུ་ལེགས་ཤོམ་སྦེ་ར་ཐོན་དོ་ཡོདཔ་ཨིན་མས། གནས་ཚུལ་ཁ་གསལ་སྦེ་ཞུ་གེ། དངུལ་རྩིས་ལྷན་ཁག་གིས་བཏོན་མི་མི་མང་བུ་ལོན་གྱི་གནས་སྟངས་སྙན་ཞུ་དང་འཁྲིལཝ་ད་འབྲུག་ལུ་མི་མང་བུ་ལོན་འདི་ཉུང་ཤོས་ར་རྩིས་ལོ་2037དང་2038ཚུན་ཚོད་མཐོ་སུ་སྦེ་ར་ལུས་ནི་བཟུམ་ཅིག་ཡོདཔ་ཨིན་མས། ད་རེས་མི་མང་བུ་ལོན་དངུལ་ཀྲམ་ཐེར་འབུམ་263དེ་ཅིག་ཡོད་མི་འདི་ནང་འཁོད་ཐོན་སྐྱེད་ཡོངས་འབོར་ལས་བརྒྱ་ཆ་97དེ་ཅིག་གི་རྩིས་ཨིནམ་ད་འདི་ཡང་འབྲུག་གི་དཔལ་འབྱོར་གནས་སྟངས་དང་གཅིག་ཁར་མཐུནམ་མ་མཐུནམ་ཅིག་ཨིན་མས། སྤྱི་ཟླ་བདུན་པ་ལས་དགུ་པ་ཚུན་གྱི་མི་མང་བུ་ལོན་སྙན་ཞུ་འདི་ཡང་འཕྲལ་ཁམས་ཅིག་ཁར་ལུ་གསར་བཏོན་འབད་ནུག། འབྲུག་ལུ་མི་མང་བུ་ལོན་གྱི་དབྱེ་ཁག་གཉིས་ཡོདཔ་ད་དེ་ཡང་ཕྱིའི་བུ་ལོན་དང་ནང་འཁོད་ཀྱི་བུ་ལོན་འདི་ཨིན་མས། ཏེ་རྒྱ་གར་ལུ་བུ་ལོན་བརྒྱ་ཆ་65.5ཡོད་མི་འདི་ཕྱིའི་བུ་ལོན་མཐོ་ཤོས་ཅིག་ཨིན་མས། ཕྱིའི་བུ་ལོན་ཚུ་ཡང་གཞན་མི་རྒྱལ་ཁབ་དང་རྒྱལ་སྤྱིའི་གཙུག་སྡེ་ཚུ་ལས་སྐྱིན་འགྲུལ་ལེན་མི་འདི་ཨིནམ་ད་འབྲུག་ལུ་བུ་ལོན་མང་ཤོས་ཅིག་ཕྱིའི་བུ་ལོན་ཚུ་ཨིན་མས། འཕྲལ་ཁམས་ཀྱི་རྩིས་ཁྲ་དང་འཁྲིལཝ་ད་ཕྱིའི་བུ་ལོན་དངུལ་ཀྲམ་ཐེར་འབུམ་270ལྷགཔ་ཅིག་ཡོད་མི་འདི་འབྲུག་གི་བུ་ལོན་ཡོངས་བསྡོམས་ལས་བརྒྱ་ཆ་92དེ་ཅིག་གི་རྩིས་ཨིན་མས། དེ་ལས་ནང་འཁོད་ཀྱི་བུ་ལོན་འདི་དངུལ་ཀྲམ་ཐེར་འབུམ་23དང་ས་ཡ་600ཡོདཔ་ད་དེ་ཡང་ནང་འཁོད་ཐོན་སྐྱེད་ཡོངས་འབོར་ལས་བརྒྱ་ཆ་7.8ཀྱི་རྩིས་ཨིན་མས། ཏེ་ནང་འཁོད་ཀྱི་བུ་ལོན་ཚུ་ཡང་གཞུང་གི་འགན་ལེན་ཤོག་འཛིན་དང་མཛོད་དངུལ་ཤོག་འཛིན་ཚུ་བརྒྱུད་དེ་འབྲུག་གི་དངུལ་ཁང་དང་གཙུག་སྡེ་ཚུ་ལས་སྐྱིན་འགྲུལ་ལེན་མི་འདི་ཨིན་མས། འབྲུག་གི་བུ་ལོན་འདི་ཡར་སེང་འགྱོ་སྟེ་ར་ཡོདཔ་ད་དེ་ཡང་སྤྱི་ལོ་2022སྤྱི་ཟླ་12པའི་ནང་བུ་ལོན་དང་ནང་འཁོད་ཐོན་སྐྱེད་ཡོངས་འབོར་གྱི་ཆ་ཚད་འདི་བརྒྱ་ཆ་93དེ་ཅིག་འབདཝ་ལས་ན་ཧིང་སྤྱི་ཟླ་དགུ་པའི་ནང་བརྒྱ་ཆ་95ལྷགཔ་ཅིག་དང་སྤྱི་ཟླ་12པའི་ནང་བརྒྱ་ཆ་97ལྷགཔ་ཅིག་ལུ་ཡར་སེང་སོང་ནུག། དེ་ཡང་འབྲུག་ལུ་དཔལ་འབྱོར་གོང་འཕེལ་བ་འདི་སྐྱིན་འགྲུལ་མང་སུ་ལེན་དོ་ཡོད་པའི་བརྡ་མཚོན་སྟོནམ་ཨིན་མས། ཨིན་རུང་དངུལ་རྩིས་ལྷན་ཁག་གི་སྙན་ཞུ་དང་འཁྲིལཝ་ད་འབྲུག་ལུ་བུ་ལོན་འདི་འཛིན་སྐྱོང་འཐབ་ཚུགས་པའི་གནས་སྟངས་ནང་ཡོད་ཟེར་ཨིན་མས། ད་རུང་སྙན་ཞུ་དེ་ནང་འབྲུག་གི་བུ་ལོན་འདི་གནད་དོན་ལེ་ཤ་ཅིག་ལུ་བརྟེན་འཛིན་སྐྱོང་འཐབ་ཚུགས་ཟེར་བཀོད་དེ་འདུག། དེ་ཡང་བུ་ལོན་མང་ཤོས་ཅིག་ར་གློག་མེ་ལས་འགུལ་དང་འབྲེལ་བ་ཡོདཔ་ལས་བློ་གཏད་ཚུགས་པའི་འོང་འབབ་ཨིནམ་ད་བུ་ལོན་བརྒྱ་ཆ་95.7འདི་གཏན་འཇགས་སྐྱེད་ཀྱི་ཚད་གཞི་ཁར་འབདཝ་ལས་རྒྱལ་སྤྱི་ནང་སྐྱེད་ཀྱི་ཚད་གཞི་ཡར་སེང་འགྱོ་མི་དེ་གིས་ཐོ་མི་ཕོག་ཟེར་ཨིན་མས། དེ་བཟུམ་སྦེ་སྐྱིན་འགྲུལ་བཏབ་ནི་གི་དུས་ཡུན་འདི་ཡང་རིང་སུ་ཅིག་ཡོདཔ་ཨིནམ་ད་དེ་ཡང་སྤྱི་སྙོམས་ལུ་ལོ་11དང་ཟླཝ་དྲུག་ཡོདཔ་ལས་གཞུང་གིས་སྐྱིན་འགྲུལ་བཏབ་ནི་དུས་ཚོད་འདི་མ་ལང་ལངམ་སྦེ་ར་ཐོབ་ནི་ཨིན་མས། ཏེ་འབྲུག་རྒྱལ་ཁབ་ཀྱི་བུ་ལོན་ཚུ་ཡང་རྩིས་ལོ་2024དང་25ནང་དངུལ་ཀྲམ་ཐེར་འབུམ་13ལྷགཔ་ཅིག་བགོ་བཀྲམ་འབད་དེ་ཡོདཔ་ད་དེ་ནང་ཕྱིའི་བུ་ལོན་དངུལ་ཀྲམ་ཐེར་འབུམ་10དང་ས་ཡ་600ལྷགཔ་ཅིག་དང་ནང་འཁོད་ཀྱི་བུ་ལོན་དངུལ་ཀྲམ་ཐེར་འབུམ་གཉིས་དང་ས་ཡ་600ལྷགཔ་ཅིག་ཚུདཔ་ཨིན་མས། སྙན་ཞུ་དང་འཁྲིལ་བ་ཅིན་གློག་མེ་ལས་འགུལ་སྦོམ་ཚུ་གིས་སྐྱིན་འགྲུལ་བཏབ་ནི་འགོ་བཙུགས་མི་དང་བསྟུན་བུ་ལོན་ལོག་སྤྲོད་ནི་འདི་ཉུང་ཤོས་ར་རྩིས་ལོ་2037དང་2038ཚུན་མཐོ་སུ་སྦེ་ཡོདཔ་ཨིན་མས། ཏེ་སྐྱིན་འགྲུལ་མང་སུ་ཅིག་རྩིས་ལོ་2027དང་2028ནང་བཏབ་དགོ་ནི་ཨིནམ་ད་དེ་ཡང་འབྲུག་ལུ་རྒྱ་གར་གྱི་རུ་པའི་དགོས་མཁོ་གི་དོན་ལུ་རྒྱ་གར་ལུ་སྐྱིན་འགྲུལ་སྦོམ་གཉིས་ལེན་མི་ལོག་སྤྲོད་དགོ་ནི་དེ་གིས་ཨིན་མས། ཨིན་རུང་རྩིས་ལོ་2038དང་2039གི་ཤུལ་ལས་གློག་མེ་གི་སྐྱིན་འགྲུལ་ཚུ་བཏབ་ཚར་བའི་སྒང་ལས་སྐྱིན་འགྲུལ་བཏབ་ནི་གི་གནས་སྟངས་འདི་མར་ཕབ་འགྱོ་བའི་རེ་བ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་པར་བཏབ་མི་སྤེན་པ་དབང་ཕྱུག་དང་ཕྱག་བསོད་ནམས་གཡུ་སྒྲོན་གྱིས་སྙན་ཞུ་འབདཝ་ཨིན། རྒྱལ་ཁབ་ནང་རྫོང་ཁ་ལྷབ་སྦྱང་འབད་ནི་གི་དོན་ལས་ཨེ་ཌུ་ཀེཊ་སི་ཀིལ་ཟེར་མི་ཡོངས་འབྲེལ་ལམ་ལུགས་ཀྱིས་མགྱོགས་པ་ར་ལྷབ་སྦྱང་གི་སྣོད་དོན་ཚུ་སློབ་རིམ་དྲུག་པ་ཚུན་ཚོད་བཟོ་ནི་ཨིན་མས། ད་རེས་ལམ་ལུགས་འདི་ནང་ལུ་ལྷབ་སྦྱང་གི་སྣོད་དོན་ཚུ་སློབ་རིམ་གསུམ་པ་ཚུན་ལས་བརྒལ་མིན་འདུག། མོ་བཏབ་ལས་རིམ་གྱི་སྙན་ཞུ་དང་འཁྲིལཝ་ད་མི་མང་དང་ཤེས་རིག་ལྷན་ཁག་གི་ཧོངས་ལས་ལམ་ལུགས་འདི་ལུ་རྒྱབ་སྐྱོར་དང་ངོས་ལེན་ཐོབ་སྟེ་ཡོདཔ་ཨིན་མས། ན་ཧིང་སྤྱི་ཟླ་བརྒྱད་པ་ལས་10པ་ཚུན་མོ་བཏབ་འབད་བའི་སྐབས་ལམ་ལུགས་འདི་ནང་ཐོ་བཀོད་འབད་མི་35000ལྷགཔ་ཅིག་ཐོན་ནུག། འདི་ཚུ་གི་གྲས་ལས་ཁོང་11000ལྷགཔ་ཅིག་གིས་རིམ་ལུགས་འདི་ནང་གི་ནང་དོན་ཚུ་དུས་རྒྱུན་དུ་ར་བལྟ་དོ་ཡོདཔ་ཨིན་མས། ཏེ་ད་ལྟོ་ཚུན་ཚོད་མི་36000ལྷགཔ་ཅིག་གིས་ཐོ་བཀོད་འབད་དེ་ཡོད་ས་ལས་21800ལྷགཔ་ཅིག་གིས་ནང་དོན་ཚུ་བལྟ་དོ་ཡོདཔ་ཨིན་མས། མོ་བཏབ་འབད་ཚར་བའི་ཤུལ་མ་འཐུས་ཚུ་བརྟན་ཏོག་ཏོ་སྦེ་བཟོ་སྟེ་ཡོདཔ་ད་དེ་ཡང་མི་ངོམ་རེ་ལུ་ཟླཝ་རེ་ནང་དངུལ་ཀྲམ་100དང་200གི་བར་ན་ལེན་དོ་ཡོདཔ་ཨིན་མས། ཏེ་ད་ལས་ཕར་དོན་ཚན་ཚུ་སློབ་རིམ་10པ་ཚུན་བཟོ་ནི་སྦེ་ཡོདཔ་ལས་སློབ་ཕྲུག་118,000དེ་ཅིག་ལུ་ཕན་ཐོགས་པའི་རེ་བ་འདུག། ཟླཝ་གསུམ་འདི་མཇུག་བསྡུ་ཞིནམ་ད་ལས་དབྱིན་ཟླ་12པ་ལས་འགོ་བཙུགས་ཏེ་ང་བཅས་ཀྱིས་ཏེ་སློབ་རིམ་བཞི་པ་ལས་ཡར་བལྟ་སྟེ་སྦེ་ཏེ་དུས་ཅི་ལོ་གཅིག་གི་ནང་འཁོད་ལུ་ཏེ་སློབ་རིམ་དྲུག་པ་ཚུན་ཚོད་ཀྱི་ཚོང་ཁང་གི་མཐུན་རྐྱེན་འདི་ཚུ་ཏེ་ཁོང་གིས་ད་ལྟོ་བཟོ་བའི་སྒང་ཡོད་ལགས། ཏེ་བཟོ་སྟེ་གི་སྦེ་ང་བཅས་ནཱ་བསྐྱར་ཞིབ་སྦེ་ཞུན་དག་འབད་བའི་བསྒང་ཡོད་ཟེར་ཞུ་ནི་ལགས། ད་རུང་རིམ་ལུགས་འདི་ནང་གི་དོན་ཚན་ཚུ་སློབ་རིམ་བརྒྱད་པ་ལས་12པ་ཚུན་ཚོད་བཟོ་ནི་གི་འཆར་གཞི་ཡང་ཡོདཔ་ཨིན་མས། ད་རེས་ཀྱི་ལོ་འདི་ལས་འགོ་བཙུགས་ཏེ་གི་སྦེ་ལགས། ད་སང་ཕོད་ཀྱི་ལོ་ཚུན་ཚོད་ནང་ལུ་འབད་བ་ཅིན་ལགས། ང་བཅས་ར་ད་སློབ་རིམ་བདུན་པ་ལས་འགོ་བཙུགས་ཏེ་གི་སྦེ་སློབ་རིམ་12ཚུན་ཚོད་ཀྱི་ཏེ་ང་བཅས་རྫོང་ཁ་ཆོས་ཚན་དང་འབྲེལ་བའི་གི་ད་ན་གཞོན་འདི་ཚུ་ལུ་རྫོང་ཁ་ལྷབ་སྦྱང་དང་ཡར་རྒྱས་གཏང་ནི་གི་དོན་ལས་ད་ང་བཅས་ཀྱིས་ད་ནང་དོན་འབད་བ་ཅིན་སྟོང་ཕྲག་ལྷག་ཙམ་ཅིག་གི་སྦེ་བཙུགས་ནི་གི་འཆར་གཞི་ཅིག་འབད་དོ་ཟེར་ཞུ་ནི་སྦེ་ཨིན་ལགས། ཏེ་རིམ་ལུགས་ལག་ལེན་འཐབ་མི་ཚུ་དང་འཁྲིལཝ་ད་ཁོང་ལུ་ཕན་སྦོམ་སྦེ་ར་ཐོགས་ཏེ་ཡོདཔ་མ་ཚད་ད་རུང་ནང་དོན་ཐེབས་བཙུགས་ནི་ཨིན་མི་དེ་གིས་ཧེང་སྐལ་ར་ཕན་ཐོགས་ནི་མས་ཟེར་ཨིན་མས། ད་ཨེ་ཇུ་ཀེ་སི་ཀིལ་གིས་ང་ལུ་ག་དེ་སྦེ་ཕན་ཐོགས་པས་ཟེར་བ་ཅིན་ང་ར་སློབ་གྲྭ་ནང་ལུ་འབྲི་རྩོམ་འབྲི་བའི་སྐབས་ཕན་ཐོགས་པས། ང་ར་བློ་སླབ་ད་ལུ་བརྗོད་བྱ་ནང་ལུ་ཕན་ཐོགས་པས། དེ་ང་ར་རྫོང་ཁ་སྦྱོང་ལཱ་འབདཝ་ད་ལུ་ཕན་ཐོགས་པས་ཟེར་ཞུ་ནི་ཨིན་ལགས། ཨ་ལུ་ཚུ་ད་རེས་ནངས་པ་མངམ་རྫོང་ཁ་སླབ་ནི་ནང་ལུ་ལཱ་ཁག་རྐྱབ་མས་སྨོ། ད་རྫོང་ཁ་ལྷབ་ནི་གི་ཅིག་ཞབས་ཁྲ་འབད་རུང་ག་ཅི་འབད་རུང་ལཱ་ཁག་རྐྱབ་མས། ཨ་ནི་འབདཝ་ད་ང་བཅས་ཀྱི་ཨེ་ཌུ་ཀེར་ནང་ལས་ང་བཅས་ཀྱི་ད་རྫོང་ཁ་གི་ད་ཞབས་ཁྲ་འདི་ཚུ་དེ་ལས་སྲུང་འདི་ཚུ་སྟོན་སྦེ་ཁོང་ལུ་སྟོནམ་ད་ད་པར་དང་གཅིག་ཁར་སྦེ་སྦེ་ཡོད་ནི་འདི་གིས་གློག་བརྙན་སྦེ་སྦེ་སྟོན་ནི་འདི་གིས་གནམ་མེད་ས་མེད་སྤྲོ་བ་སྐྱེཝ་མས་ཟེར་ཞུ་ནི་ལགས། ཏེ་སྙན་ཞུ་འདི་ནང་ཐོ་བཀོད་འབད་ནི་གི་བྱ་རིམ་དང་ཐོ་བཀོད་འདི་འགྲུལ་འཕྲིན་གཅིག་ལས་བརྒལ་འབད་མ་བཏུབ་པའི་སྐོར་ལས་བཀོད་དེ་ཡོད་རུང་རིམ་ལུགས་བཟོ་མི་ཚུ་གིས་བཤད་མི་ནང་སྟབས་མ་བདེཝ་ཚུ་བསལ་ཏེ་ཡོད་ཟེར་ཨིན་མས། ད་རུང་ཁོང་གི་ཁ་ཐུག་ལས་དམིགས་བསལ་གྱིས་ར་སློབ་རིམ་10པའི་དོན་ལས་ཚན་རིག་འཕྲུལ་རིག་དང་བཟོ་རིག་རྩིས་ཀྱི་ཆོས་ཚན་དང་འབྲེལ་བའི་ནང་དོན་ཚུ་ཡང་བཙུགས་ནི་གི་འཆར་གཞི་ཡོད་ཟེར་ཨིན་མས། དེ་བཟུམ་སྦེ་ཐབས་ལམ་འདི་ལུ་ལྷན་ཐབས་འབད་ནི་གི་དོན་ལས་ལོ་ལྟར་བཞིན་དུ་ར་རྒྱལ་ཡོངས་ཀྱི་གནས་ཚད་ཁར་རྫོང་ཁའི་འབྲི་རྩོམ་འབྲི་ནི་གི་འགྲན་བསྡུར་ཚུ་ཡང་འགོ་འདྲེན་འཐབ་ནི་གི་ལས་རིམ་འདུག། ཏེ་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་དང་ཨའི་བེསི་སྤེལ་ཁང་གཉིས་མཉམ་འབྲེལ་སྦེ་འགོ་འདྲེན་འཐབ་མི་ལས་རིམ་འདི་ཡང་ན་ཧིང་སྤྱི་ཟླ་2པའི་ནང་སྒོ་འབྱེད་འབད་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལས་འཇམ་དབྱངས་བློ་གྲོས་ཀྱི་སྙན་ཞུ་འདི་སྐྱིད་ཆུ་གིས་ཕུལཝ་ཨིན། རྒྱལ་ཡོངས་གཙོ་བསྟེན་སྨན་ཁང་ནང་ལས་ཟས་བཅུད་ཁྱད་ཆོས་ཅིག་གིས་ཞིབ་འཇུག་འབད་མི་དང་འཁྲིལཝ་ད་བཞེས་སྒོ་གི་བྲོཝ་ལུ་མ་གནོད་པར་ཚྭ་གི་རིགས་མར་ཕབ་འབད་དེ་སྦེ་བཞེས་སྒོ་ཟ་ནི་གི་ཐབས་ལམ་ཅིག་གསལ་སྟོན་འབདཝ་ཨིན་མས། ཞིབ་འཚོལ་འདི་ཡང་འབྲུག་ལུ་ཚྭ་དང་ཧུམ་མང་སུ་སྦེ་ཡོད་མི་བཞེས་སྒོ་ཚུ་ཟ་མི་ལས་བརྟེན་དོན་ཧིང་གི་ནད་གཞི་དང་ཁྲག་ཤུགས་དེ་ལས་གུ་རམ་གྱི་ནད་གཞི་དང་ཀེན་སར་ཚུ་བརྩིས་ཏེ་སྦེ་འབུ་ཉེན་མེད་པའི་གི་ནད་གཞི་ཚུ་ཡར་སེང་འགྱོ་བའི་གི་དུས་ཚོད་ཁར་ལུ་འགོ་འདྲེན་འཐབ་ཡོདཔ་ཨིན་མས། ཀེ་བ་དར་ཚིལ་དང་ཤ་སྐམ་དར་ཚིལ་བཟུམ་གྱི་འབྲུག་པའི་བཞེས་སྒོ་ཚུ་དུས་སྟོན་གྱི་སྤྲོ་ཟས་རྐྱངམ་ཅིག་མེན་པར་འབྲུག་མི་ཚུ་གི་དོན་ལས་ཉིན་ལྟར་གྱི་བཞེས་སྒོ་གཙོ་བོ་ཅིག་ཨིན་མས། ཨིན་རུང་འབྲུག་པའི་ཟས་བཅུད་ཁྱད་ཆོས་ཅིག་གིས་ཞིབ་འཚོལ་འབད་མི་དང་འཁྲིལཝ་ད་འབྲུག་མི་ཚུ་གིས་ཟ་མི་སྤྱིར་བཏང་གི་བཞེས་སྒོ་ཚུ་གི་གྲས་ལས་བཞེས་སྒོ་འདི་ཚུ་ནང་ཚྭ་མཐོ་ཤོས་ཡོདཔ་ཨིན་མས། ཏེ་ཞིབ་འཚོལ་གྱི་གནད་དོན་ཚུ་ཡང་ཧེ་མའི་བདུན་ཕྲག་ནང་གསོ་བའི་ཚན་རིག་དང་སྨན་བཅོས་ཞིབ་འཚོལ་གྱི་དུས་དེབ་ནང་པར་སྐྲུན་འབད་ཡོདཔ་ཨིན་མས། ཞིབ་འཚོལ་གྱི་སྐབས་ལུ་བཞེས་སྒོ་འདི་ཚུ་ནང་ཚྭ་གི་ཚད་གཞི་མཐོ་སུ་ཐོན་མི་གི་རྒྱུ་རྐྱེན་ངོ་མ་ཅིག་འབྲུག་པའི་བཞེས་སྒོ་ལེ་ཤ་ཅིག་ནང་རྫས་སྦྱོར་གཙོ་བོ་ཅིག་ཨིན་མི་ཚྭ་དང་བཟོ་གྲྭ་འཕྲུལ་ཁང་ཚུ་ནང་ལས་ཐོན་པའི་དར་ཚིལ་ལུ་བརྟེན་ཏེ་ཨིནམ་སྦེ་མཐོང་ནུག། ཏེ་ཞིབ་འཚོལ་པ་གིས་སླབ་མི་ནང་མི་ཚུ་གིས་ཚྭ་ཚུ་བཅུད་མེད་པའི་བཞེས་སྒོ་ནང་སྒམ་རྐྱབ་མི་གི་ཟས་རིགས་དེ་ལས་ཤ་དང་ཚོད་བསྲེ་བཟུམ་གྱི་རང་བཞིན་གྱི་ཐོན་སྐྱེད་ཚུ་ནང་ལས་བཟའ་དོ་ཡོདཔ་ལས་འཕྲལ་འཕྲལ་ར་དེ་བཟུམ་གྱི་བཞེས་སྒོ་ཚུ་བཟའ་བ་ཅིན་གཟུགས་ཁ་ལུ་ཚྭ་གི་ཚད་གཞི་འདི་ཚད་ལས་བརྒལ་འོང་ཟེར་ཨིན་མས། མ་གཞི་གཟུགས་ཁ་ལུ་ཉིན་ལྟར་བཞིན་དུ་ཚྭ་མི་ལི་གྲམ་2000གི་འོག་འཇུག་དགོ་ནི་ཨིན་རུང་འབྲུག་མི་ཚུ་གིས་གཞན་མི་སྤྲོ་ཟས་ཚུ་མ་བརྩི་བར་དུས་ཕོ་གསུམ་གྱི་ནང་ར་ཚྭ་འདི་ལོག་ལྟབ་སྦེ་བཟའ་དོ་ཡོདཔ་ཨིན་མས། ཏེ་ཚྭ་མངམ་སྦེ་བཟའ་བ་ཅིན་གཟུགས་ཁམས་འཕྲོད་བསྟེན་ལུ་གནོད་པ་ཡོདཔ་ལས་ཚྭ་མར་ཕབ་འབད་དགོཔ་ཁག་ཆེ་ནི་ཨིན་མས། ཁྲག་ཤུགས་འདི་མངམ་གཡུས་ཁ་ལས་ཕར་འདུག་ཟེར་ལགས། རུ་རལ་བྷུ་ཊཱན་སྨོ། ང་བཅས་གཡུས་ཁ་ལས་ཕར་ཁྲག་ཤུགས་ཡོད་མི་མང་སུ་སྦེ་འདུག། དེ་ལས་ཌའི་བི་ཊིས་དང་ཉམས་ཚད་ལས་བརྒལ་སྦེ་ཡོད་མི་འདི་ཚུ་ཏེ་ང་བཅས་ཀྱི་ཨར་བཱན་ཟེར་ང་བཅས་ཁྲོམ་ཁ་ལས་ཕར་མངམ་སྦེ་འདུག་ཟེར་ལགས། ཏེ་ཅིག་ཨ་ནི་ལུ་མེན་ན་ཟེར་དོགས་པ་འདི་ལགས། ང་བཅས་ཀྱི་ཁྲོམ་ཁར་སྡོད་མི་འདི་ཚུ་གིས་ད་བཞེས་སྒོ་བཟའ་འཐུང་གི་སྐོར་ལས་ཕར་བལྟ་ཚུར་བལྟ་སྦེ་ཨ་ཙི་ཅིག་གཟུགས་ཁམས་ལུ་ཕནམ་སྦེ་བཟོ་ཟ་ཤེས་པས་ལགས། ཏེ་ཁྲོམ་ཁར་གཡུས་ཁར་སྡོད་མི་འདི་ཚུ་འབད་བ་ཅིན་འདི་ཏེ་རོགས་ཧེ་མ་ག་ཨིན་པས་ཇོ་ལ་ཚྭ་ཟེར་སྨོ་ལགས། མང་ཉུང་ཆུ་ཟེར། དེ་ལས་ཨ་ནི་ཇོ་ལ་འདི་ཚྭ་འདི་ར་རྐྱངམ་ཅིག་བླུག་སྦེ་དེ་ནང་ལུ་གནམ་མེད་ས་མེད་སོ་ཌི་ཡམ་ཟེར་མི་འདི་མངམ་འདུག་པ་ལགས། གནད་དོན་འདི་ལས་བརྟེན་བསྟན་འཛིན་གྱིས་ཁོ་རའི་ཞིབ་འཚོལ་ནང་བཞེས་སྒོ་གི་བྲོ་ལུ་མ་གནོད་པར་ཚྭ་གི་ཚབ་ལུ་གཞན་མི་ཟས་བཅུད་ཡོད་པའི་གསོ་བའི་ཐབས་ཤེས་ཚུ་བལྟ་ནུག། དེ་དང་གཅིག་ཁར་ཨེ་ཤི་ཡ་གི་ལུང་ཕྱོགས་ནང་བཞེས་སྒོ་གི་བྲོ་ཡར་དྲགས་གཏང་ནི་གི་དོན་ལས་ཡོངས་གྲགས་ལུ་ཊེསི་ཊིང་པའུ་ཌར་ཟེར་མི་རྫས་སྦྱོར་འདི་ཁྱབ་ཆེཝ་སྦེ་ར་ལག་ལེན་འཐབ་དོ་ཡོདཔ་ཨིན་མས། མ་གཞི་རྫས་སྦྱོར་འདི་འཕྲོད་བསྟེན་ལུ་ལེགས་ཤོམ་མེན་རུང་ཡུ་ཨེསི་ལུ་ཡོད་པའི་བཟའ་འཐུང་དང་སྨན་རིགས་བདག་སྐྱོང་དང་འཛམ་གླིང་གསོ་བའི་ཚོགས་པ་གིས་རྫས་སྦྱོར་གྱི་བཟའ་སྤྱོད་འབད་ནི་ལུ་ཉེན་སྲུང་དང་ལྡན་པའི་ཆ་བཞགཔ་ཨིན་མས། དེ་གིས་སྦེ་བསྟན་འཛིན་གྱི་ཞིབ་འཚོལ་དང་འཁྲིལཝ་ད་རྫས་སྦྱོར་འདི་ནང་པོ་ཊེ་ཤི་ཡམ་ཀློ་རའིཌ་ཟེར་མི་འཚོ་བཅུད་ཚུ་བཟའ་བ་ཅིན་ཚྭ་གི་ཚད་གཞི་མར་ཕབ་འབད་ནི་ནང་ཕན་ཐོགས་ཟེར་ཨིན་མས། ང་བཅས་ཁྲག་ཤུགས་ཡར་དང་མར་བཀྱེ་ནི་དང་མཁལ་རྡོག་གི་ལཱ་ལེགས་ཤོམ་སྦེ་འབད་ནི་གི་ནང་ལུ་ང་བཅས་ཀྱི་ཚྭ་རྣམ་པ་མ་འདྲཝ་གཉིས་ཡོད་པ་ལགས། སོ་ཌི་ཡམ་དང་པོ་ཊེ་ཤི་ཡམ་ཟེར། སོ་ཨ་ནི་ སོ་ཌི་ཡམ་ཟེར་མི་འདི་གནམ་མེད་ས་མེད་ཚད་ལས་བརྒལ། པོ་ཊེ་ཤི་ཡམ་ཟེར་མི་འདི་གནམ་མེད་ས་མེད་ཉུང་སུ་སྦེ་ཡོད་འབདཝ་ད་ལུ་ཏེ་ཨ་ནི་ང་བཅས་ཀྱི་ཁྲག་ཤུགས་ཀྱི་ནད་གཞི་འདི་ཚུ་དང་དེ་ལས་མཁལ་རྡོག་གི་ཏེ་ཁྲག་ཡར་དང་མར་བཀལ་ནི་ནང་ལུ་ཐོ་ཕོག་ནི་མས་པ་ལགས། ཨ་ནི་འབདཝ་ད་ལུ་ད་ཨ་ནི་སོ་ཌི་ཡམ་ཟེར་མི་དང་པོ་ཊེ་ཤི་ཡམ་ཟེར་མི་འདི་ཨ་ཙི་འདྲན་འདྲ་སྦེ་བཞག་ཚུགས་པ་ཅིན་ཏེ་ང་བཅས་གཟུགས་ཁམས་ལུ་འདི་ཕན་མས་པ་ལགས། ད་རུང་ཁོ་གིས་བཤད་མི་ནང་ཤིང་འབྲས་དང་ཚོད་བསྲེ་ཚུ་ནང་འཚོ་བཅུད་མངམ་སྦེ་ཡོདཔ་ད་བཟོ་གྲྭ་ལས་ཐོན་པའི་བཞེས་སྒོ་ཚུ་ནང་ཚྭ་མངམ་ཡོད་ཟེར་ཨིན་མས། དེ་བཟུམ་སྦེ་ཞིབ་འཇུག་ལེ་ཤ་ཅིག་ནང་འབྲུག་མི་མང་ཤོས་ཅིག་ལུ་འཚོ་བཅུད་ལངམ་སྦེ་མེད་རུང་ཚྭ་གི་རིགས་ཚུ་ལོག་ལྟབ་སྦེ་བཟའ་ཅི་འབདཝ་མས་ཟེར་མཁས་ཏེ་འདུག་ཟེར་བཤད་ཅི། ཏེ་ན་ཧིང་སྤྱི་ཟླ་12པའི་ནང་རྒྱལ་ཡོངས་ཀྱི་གནས་ཚད་ཁར་འགོ་འདྲེན་འཐབ་མི་འབུ་སྨྱོན་མེད་པའི་ནད་གཞི་བརྟག་དཔྱད་ལས་རིམ་ནང་མི་216,000ལྷགཔ་ཅིག་བརྟག་དཔྱད་འབད་མི་ལས་མི་51,000ལྷགཔ་ཅིག་ལུ་ཁྲག་ཤུགས་ཀྱི་ནད་གཞི་ཡོདཔ་སྦེ་མཐོང་ནུག། དེ་མ་ཚད་མི་སྟོང་ཕྲག་གཉིས་དེ་ཅིག་ལུ་དོན་ཧིང་དང་འབྲེལ་བའི་ནད་གཞི་ཐོབ་ནི་གི་ཉེན་ཁ་ཡོདཔ་སྦེ་ཨིན་མས། དེ་གིས་སྦེ་ཞིབ་འཚོལ་དེ་གིས་བཞེས་སྒོ་འབད་ནི་གི་གོམས་གཤིས་ལུ་འགྱུར་བ་ཆུང་ཀུ་ཅིག་འབད་བ་ཅིན་མི་མང་གསོ་བའི་འཕྲོད་བསྟེན་ལུ་ཕན་ཐོགས་སྦོམ་འབྱུང་ཟེར་བའི་རྒྱབ་སྣོན་འབདཝ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། བསམ་རྩེ་ནོར་བུ་སྒང་བཟོ་གྲྭའི་ས་ཁོངས་ནང་ལུ་ལམ་བསལ་ནི་དང་གློག་མེ་བཀྲམ་ནི་དེ་ལས་ཆུ་བཏོན་ནི་ཚུ་བརྩིས་ཏེ་གཞན་མི་གི་གཞི་རྟེན་མཐུན་རྐྱེན་རྐྱབ་ནི་ཚུ་བརྩིས་ཏེ་བཟོ་སྐྲུན་གྱི་ལཱ་བརྒྱ་ཆ་47དེ་ཅིག་མཇུག་བསྡུ་སྟེ་ཡོདཔ་ཨིན་མས། དེ་དང་གཅིག་ཁར་ཧྥེ་རོ་སིལ་ཀོན་གྱི་བཟོ་གྲྭ་ཁང་དགུ་འབད་ས་ལས་བདུན་གྱི་ལཱ་ཤུལ་ལེགས་ཤོམ་ཐོན་དོ་ཡོདཔ་ལས་འཕྲུལ་ཁང་ལ་ལུ་ཅིག་དུས་ཅི་ར་གཡོག་བཀོལ་ཚུགས་པའི་གི་རེ་བ་ལུ་ལཱ་ཚུ་རྩ་འགེངས་དོ་ཡོདཔ་ཨིན་མས། བསམ་རྩེ་ནོར་བུ་སྒང་གི་བཟོ་གྲྭའི་ས་གོ་འདི་ལོ་གཅིག་གི་ནང་འཁོད་ནང་ལུ་ར་འགྱུར་བ་སྦོམ་སྦེ་ར་སོང་ནུག། དེ་ཡང་ཧེ་མ་ཌའི་ན་གཙང་ཆུ་གིས་མཐའམ་བདའ་སྟེ་ག་ནི་ཡང་མེད་པའི་ས་གོ་ཅིག་ནང་ད་རེས་ཧྥེ་རོ་སི་ལི་ཀོན་བཟོ་གྲྭ་འཕྲུལ་ཁང་སྦོམ་ཚུ་རྐྱབ་སྟེ་འགྱུར་བ་འགྱོ་དོ་ཡོདཔ་ཨིན་མས། ཏེ་ད་རེས་བཟོ་གྲྭ་གི་ལཱ་ཚུ་འབད་བའི་སྒང་ར་ཡོད་རུང་ལས་ཁུངས་ཀྱིས་བཀོད་མི་ནང་བཟོ་གྲྭའི་ས་གོ་ནང་ཁག་ཆེ་བའི་གི་མཐུན་རྐྱེན་ལམ་དང་གློག་མེ་ཚུ་བཙུགས་ཏེ་ཡོདཔ་ལས་གཞན་མི་གོང་འཕེལ་གྱི་ལཱ་ཚུ་འཕྲོ་མཐུད་དེ་ར་འབད་ཚུགས་ཟེར་ཨིན་མས། དེ་དང་གཅིག་ཁར་དགེ་ལེགས་ཕུག་འཇིགས་མེད་གླིང་ལས་སྤོ་མི་བཟོ་གྲྭ་འཕྲུལ་ཁང་ཚུ་བརྩིས་ཏེ་ཧྥེ་རོ་སི་ལི་ཀོན་གྱི་འཕྲུལ་ཁང་དགུ་ཡོད་ས་ལས་བདུན་རྐྱབ་པའི་སྒང་ཡོད་མི་ཚུ་ཡང་ཧ་ལམ་ཕྱེད་ཀ་ལྷགཔ་ཅིག་མཇུག་བསྡུ་ཡོདཔ་ཨིན་མས། དེ་བཟུམ་སྦེ་བཟོ་གྲྭ་འཕྲུལ་ཁང་ལེ་ཤ་ཅིག་དུས་ཅི་ར་གཡོག་བཀོལ་ནི་འགོ་བཙུགས་ཚུགས་པའི་རེ་བ་འདུག། ད་སི་བིལ་དང་མེ་ཀ་ནི་ཀལ་འབད་བ་ཅིན་ལགས་ཨོལ་མོསཊ་70་80%ནང་ཡོད་ལགས། ཕེ་བི་རི་ཀེ་ཤཱན་པཱརཊ་ལགས། ད་ང་བཅས་ནཱ་ད་ནཱ་machine installation part འདི་ལགས། Machine installation part we have already started ལགས། ད་འབད་བའི་སྒང་ཡོད་ལགས། ད་སུ་ཏེ་སྒང་ཡོད་ལགས། So generally we are online ལགས། ང་བཅས་ཀྱི་ཀོ་མི་ཤ་ནིང་འདི་མཱརཆ་ནང་བཞག་སྟེ་ཡོད་ལགས། ད་at least we have two furnace here ལགས། So at least furnace one འདི་ལགས། We are targeting on during this March end ལགས། ཏེ་བཟོ་གྲྭ་ས་གོ་འདི་ནང་ཕྱིའི་མ་རྩ་བཙུགས་མི་བཟོ་གྲྭ་འཕྲུལ་ཁང་གཉིས་རྐྱབ་ནི་གི་ལས་འགུལ་འདི་ཡིག་ཆ་བཙུགས་ནི་གི་ལཱ་ཕྱིས་སོངམ་ལས་ད་ལྟོ་ཡང་ལཱ་འབད་ནི་འགོ་བཙུགས་མ་ཚུགས་པར་འདུག། ཨིན་རུང་ལཱ་ཚུ་མགྱོགས་པ་ར་འགོ་བཙུགས་ཚུགས་པའི་རེ་བ་ཡོདཔ་ཨིན་མས། ཏེ་བཟོ་གྲྭ་ལས་ཁུངས་དང་འཁྲིལ་བ་ཅིན་བཟོ་གྲྭའི་ས་གོ་ནང་བཟོ་སྐྲུན་གོང་འཕེལ་གྱི་ལཱ་བརྒྱ་ཆ་75་རྩིས་ལོ་2024དང་25མཇུག་བསྡུ་ཁམས་ཅིག་ཁར་མཇུག་བསྡུ་ཚུགསཔ་སྦེ་འབད་ནི་གི་དམིགས་གཏད་བསྐྱེད་དོ་ཟེར་ཨིན་མས། ད་རུང་བཟོ་གྲྭ་འཕྲུལ་ཁང་རྐྱབ་ནི་གི་ལཱ་ཚུ་མཇུག་བསྡུ་བའི་སྒང་ལས་ཕྱགས་སྙིགས་བཀོ་སའི་གི་དོང་དང་རྩིགཔ་རྐྱབ་ནི་གི་ལཱ་དེ་བཟུམ་སྦེ་བཟོ་གྲྭའི་བདག་སྐྱོང་གི་ཡིག་ཚང་ཚུ་བརྩིས་ཏེ་གཞན་མི་མཐུན་རྐྱེན་ཚུ་ཡོངས་སུ་རྫོགསཔ་སྦེ་བཙུགས་ནི་ཨིན་མས། ཏེ་ནོར་བུ་སྒང་བཟོ་གྲྭ་འཕྲུལ་ཁང་འདི་ཌའི་ན་གཙང་ཆུ་གི་མཐའམ་བདའ་སྟེ་ས་ཆ་ཨེ་ཀར་195དེ་ཅིག་ནང་རྐྱབ་ནི་ཨིནམ་ད་ལས་འགུལ་འདི་གི་དོན་ལུ་འགྲོ་སོང་དངུལ་ཀྲམ་ཐེར་འབུམ་ཕྱེད་དང་བཞི་ལྷགཔ་ཅིག་གནས་ནི་ཨིན་པས། བསམ་རྩེ་ལས་པ་སངས་རྡོ་རྗེ་གི་གནས་ཚུལ་དེ་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། མཉེན་ཆས་འདི་འབྲུག་པའི་གི་ལམ་སྲོལ་ནང་ལུ་ཁག་ཆེ་ཤོས་ཅིག་ཨིནམ་ད་དུས་ཚོད་དང་འཁྲིལ་ཏེ་གིས་སྦེ་མཉེན་ཆས་འདི་ཡར་རྒྱས་འགྱོ་དོ་ཡོདཔ་ཨིན་མས། མཉེན་ཆས་ཚུ་ཉམས་སྲུང་འབད་ནི་དང་ད་རེས་ནངས་པའི་གི་མཉེན་ཆས་ཚུ་ཡར་དྲག་བཏང་ནི་གི་དོན་ལས་ཕུན་ཚོགས་གླིང་ལུ་ཉིནམ་10གྱི་རིང་མཉེན་ཆས་བཟོ་མི་ཚུ་ལུ་སྦྱོང་བརྡར་གྱི་ལས་རིམ་ཅིག་འགོ་འདྲེན་འཐབ་དོ་ཡོདཔ་ཨིན་མས། མཉེན་ཆས་ཀྱི་སྦྱོང་བརྡར་ལས་རིམ་ནང་གྲལ་ཁར་གཏོགས་མི་མཉེན་ཆས་བཟོ་མི་ཚུ་གིས་སླབ་མི་ནང་ད་ལྟོ་ཚུན་ཚོད་ཁོང་ཆ་ཁྱབ་མཉེན་ཆས་ཚུ་སྦྱོང་བརྡར་ཚུ་ནང་གྲལ་ཁར་གཏོགས་ཏེ་སྤྲོ་སྤྲོཝ་མེན་པར་ཁོང་རའི་སྤྲོ་བ་དང་དང་འདོད་བསྐྱེད་དེ་ལྷབ་ཅི་ཟེར་ཨིན་མས། ཨིན་རུང་ད་རེས་འགོ་དང་པ་སྦྱོང་བརྡར་ནང་གྲལ་ཁར་གཏོགས་པའི་ཤུལ་ཁོང་གིས་མཉེན་ཆས་ཀྱི་རིག་རྩལ་ཚུ་ཡར་དྲག་བཏང་ཚུགས་པའི་ཁར་འབྲུག་པའི་མཉེན་ཆས་ཀྱི་གནས་ཚད་འདི་ཡང་ཡར་དྲག་བཏང་ནི་ལུ་ཕན་ཐོགས་ཚུགས་པའི་རེ་བ་ཡོད་ཟེར་བཤད་ཅི། ཏེ་ང་བཅས་འབྲུག་ལུ་མཉེན་ཆས་ཏེ་བཟོ་མི་མ་ཧེ་པའི་འབད་ཟེར་ཞུ་ཡི། ད་ཨ་ནི་ཚུ་ནི་ང་བཅས་བོད་ཀྱི་ད་རུང་ད་སློབ་གྲྭ་ནང་བཟུམ་སྦེ་ཏེ་ལུ་སྦྱོང་བརྡར་བྱིན་མི་བཟུམ་སྦེ་ཏེ་ག་ལུ་སྦྱོང་བརྡར་མེད། ཏེ་སྦྱང་བ་མེད། ཏེ་ག་ར་རང་གི་བློ་རིག་དང་རང་གི་བརྩོན་འགྲུས་ཀྱིས་སྦེ་ཐུབ་དགོ་པས་ཙང་ཙང་། ད་ལྟོ་ཚུན་ཚོད་ང་བཅས་ཀྱིས་འབད་མི་འདི་ཨིན་ནི་འདི་ཨིན་པས། དེ་འབདཝ་ད་ལུ་ང་བཅས་ཀྱིས་བརྒྱ་ཆ་5དང་10གྱི་ནང་ཁེབས་ན་རྐྱངམ་ཅིག་འབད་དེ་ཡོད་ཟེར་ཞུ་དོ། བརྒྱ་ཆ་ཏེ་90འདི་ང་བཅས་ཀྱིས་ད་ལྟོ་ལྷབ་ར་མ་ལྷབ་པས་ཟེར་ཞུ་དོ། ཏེ་ཨ་ནི་ང་བཅས་ཕྱིའི་རྒྱལ་ཁབ་རྒྱལ་སྤྱི་གི་གནས་ཚད་ནང་འགྱོ་དགོ་པ་ཅིན་ང་བཅས་ལུ་སྦྱོང་བརྡར་འདི་དགོཔ་ཁག་ཆེ། ང་བཅས་སོཕཊ་ཝེར་དཀྲོལ་ནི་རྐྱངམ་ཅིག་མེན་པར་མིའུ་ཟིག་མཉེན་ཆས་བཟོ་མི་ཡང་བཟུམ་འདི་ཏེ་ ཏེ་ང་བཅས་ཀྱིས་ད་ལུ་སྦེ་ཕྱག་ལས་ལག་ལེན་ལས་ནང་བྱོན་ཏེ་ང་བཅས་སྟོནམ་ད་ལུ་ཏེ་ཁོ་གིས་འབད་མི་འདི་ཚུ་ཁོ་གིས་འབདཝ་ད་ག་ཅི་ར་འབདཝ་མས། ཁོང་གི་tips and tricks ཟེར་སླབ་མས་པ། སོ་ཨ་ནི་བཟུམ་ག་ཅི་ར་འབདཝ་མས། ཨ་ནི་བཟུམ་ང་བཅས་སྦྱང་བ་བྱས་པས་ལགས། ང་བཅས་ཧེ་མ་ང་བཅས་ནམ་ཡང་མ་འབད་མི་ཧེ་མ་ང་བཅས་ཊ་རའི་མ་འབད་མི་ཨ་ནི་བཟུམ་འདི་ཚུ་གི་ད་ཁོ་ལས་ང་བཅས་ལྷབ་ནི་གོ་སྐབས་ཅིག་ཐོབ་པས། བཟོ་སྐྲུན་འདི་ཚུ་ག་ར་དེང་སང་གི་དུས་དང་གཅིག་ཁར་ཏེ་མཐུན་ཏེ་གི་སྦེ་ཁོ་གིས་ཏེ་མཉེན་ཆས་འདི་ཚུ་མ་འདྲཝ་མ་འདྲཝ་སྦེ་བཟོ་འབདཝ་ད་ལུ་ཨ་ནི་བཟུམ་མའི་གི་གནས་སྐབས་དང་ཐབས་ཤེས་འདི་ཁོ་གིས་ང་བཅས་ལུ་སྟོན་གནང་འབདཝ་ད་ལུ་ང་བཅས་ཀྱིས་ཡང་དེ་བཟུམ་མའི་གི་འབད་ནི་གི་འདི་ཏེ་ད་དུས་ཚོད་འདི་རེ་ར་རན་ཆི་ནུག་ཟེར་མནོཝ་མས་ལགས། ག་ཅི་སྨོ་ཟེར་བ་ཅིན་ད་འཛམ་གླིང་ར་ད་ཀེ་པོབ་ཧིབ་ཧོབ་ཨ་ནི་ཚུ་གིས་དབང་དོ་བཟུམ་སྦེ་ཚོརཝ་མས་པ། पहिलादेखि नै 2003देखि नै music composer as a ང་གིས་མཉེན་ཆས་འདི་སྤྱི་ལོ་2003ལས་དཀྲོག་ནི་འགོ་བཙུགས་ཡོད་རུང་དེ་བཟུམ་གྱི་སྦྱོང་བརྡར་ནང་གྲལ་ཁར་གཏོགས་མི་འདི་ད་རེས་འགོ་དང་པ་ཨིན། ཏེ་ང་བཅས་ལུ་མཉེན་ཆས་ཀྱི་སྦྱོང་བརྡར་ཐོབ་ཚུགས་མི་ལུ་ལས་རིམ་འགོ་འདྲེན་འཐབ་མི་རྟ་མགྲིན་རྡོ་རྗེ་ལུ་བཀའ་དྲིན་དགའ་ཚོར་ཡོད་ཟེར་སླབ་ནི་ཨིན། सहभागी हुन पाएँ। म एकदमै आफू आफूलाई भाग्यमानी ठानेँ। ཏེ་སྦྱོང་བརྡར་བྱིན་མི་ཚུ་གིས་སླབ་མི་ནང་འབྲུག་པའི་མཉེན་ཆས་མཁས་མཆོག་ཚུ་གིས་གླུ་གཞས་བརྩམ་ནི་ནང་རང་བཞིན་གྱི་རིག་རྩལ་ཚུ་ཡོད་ཟེར་ཨིན་མས། ད་རུང་ཁོང་སྦྱོང་བརྡར་བྱིན་མི་ཚུ་གིས་དེ་བཟུམ་གྱི་སྦྱོང་བརྡར་ལས་རིམ་འདི་གིས་མཉེན་ཆས་དཀྲོག་མི་ཚུ་གི་རིག་རྩལ་ཡར་དྲག་བཏང་ནི་དང་མཉེན་ཆས་བརྩམ་ནི་གི་ཐབས་ལམ་ཚུ་ཡར་དྲག་བཏང་ཚུགས་ནི་མས་ཟེར་ཨིན་མས། Composing is a very subjective and a very mind driven exercise. སྦྱོང་བརྡར་འདི་མཉེན་ཆས་དཀྲོག་ཐངས་ལྷབ་ནིའི་དོན་ལུ་ཨིན། ཏེ་མཉེན་ཆས་བཟོ་ནི་འདི་སེམས་ཁ་ལུ་འབབ་པའི་ལུས་སྦྱོང་ཅིག་ཨིན། ཨིན་རུང་མཉེན་ཆས་དཀྲོག་པའི་སྐབས་དཀྲོག་ཐངས་ཀྱི་ཐབས་ལམ་དང་སེམས་ཁར་བཀལ་དགོཔ་ལེ་ཤ་ར་ཡོད། Process that we have worked on, there are many exercises that we have given. ཏེ་སྦྱོང་བརྡར་ནང་དུས་ཚོད་དག་པ་ཕྱི་རྩིས་འདི་མཉེན་ཆས་བཟོ་མི་ཁལ་གཅིག་ལྷགཔ་ཅིག་གིས་གྲལ་ཁར་གཏོགས་ཏེ་ཡོདཔ་ད་ཉིནམ་10གྱི་སྦྱོང་བརྡར་ལས་རིམ་འདི་གཟའ་པ་སངས་ལུ་མཇུག་བསྡུ་ནི་ཨིན་པས། ཕུན་ཚོགས་གླིང་ལས་ཀུན་ལེགས་སྒྲོལམ་གྱི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། གཟའ་སྤེནམ་གི་ཚེ་རྒྱ་གར་ཨུ་ཏར་ཁཱནཌ་མངའ་སྡེ་གི་མ་ན་གཡུས་ཚན་གྱི་ཉེ་འདབས་ལུ་འཁོར་ལམ་བདའ་སྟེ་སྦེ་ལཱ་འབད་མི་54དེ་ཅིག་སྡོད་མི་གནས་སྐབས་ཀྱི་སྒར་ཚུ་ཁ་རུད་ཀྱི་འོག་ལུ་ཚུད་ནུག། ཨིན་རུང་སྙན་ཞུ་དང་འཁྲིལ་བ་ཅིན་ཁ་རུད་འདི་ནང་ལས་ཏེ་མི་བརྒྱད་ལུ་ཤི་རྐྱེན་བྱུང་ཡོདཔ་མ་གཏོགས་ཏེ་ལས་མི་མང་ཤོས་ཅིག་ར་གཟའ་ཟླཝ་ཚུན་ཚོད་ཁ་རུད་ནང་ལས་བཏོན་ཚུགས་ཏེ་ཡོདཔ་ཨིན་མས། བི་བི་སི་གནས་ཚུལ་གྱི་སྙན་ཞུ་དང་འཁྲིལཝ་ད་མི་མ་ཤི་མི་ཚུ་ཡང་ལྕགས་ཀྱི་སྒར་ནང་སྡོད་མི་ལས་མི་ཚུ་ཨིནམ་ད་དེ་ཡང་ལྕགས་ཀྱི་སྒར་ནང་སྲོག་རླུང་ལངམ་སྦེ་ཡོདཔ་ལས་ཁོང་ཆ་ཁྱབ་སྲོག་སྐྱབས་འབད་མ་ཚར་ཚུན་ཚོད་མ་ཤི་བར་སྡོད་ནུག་ཟེར་ཨིན་མས། ཏེ་ཁོང་ལས་མི་ཚུ་ཡང་འཁོར་ལམ་རྒྱ་སྐྱེད་ཀྱི་ལཱ་འབད་མི་ཚུ་ཨིནམ་ད་ཁོང་ཆ་ཁྱབ་ཇོ་ཤི་མཐ་དང་རི་ཤི་ཀེཤ་སྨན་ཁང་ཚུ་ནང་སྨན་བཅོས་འབད་དོ་ཡོདཔ་ཨིན་མས། དེ་དང་གཅིག་ཁར་རྒྱ་གར་གྱི་གསར་ཤོག་ཚུ་ནང་སྙན་ཞུ་འབད་མི་ནང་ལས་མི་གཅིག་གིས་ཁ་རུད་ཆད་པའི་སྐོར་ལས་དང་ཁོ་དང་ཁོ་གི་ཆ་རོགས་ཚུ་ཁ་རུད་ཆད་ས་ལས་འགྱོ་ཐལ་ཏེ་ཉེ་འདབས་ལུ་ཡོད་པའི་དམག་སྡེའི་མགྲོན་ཁྱིམ་ནང་སྡོད་པའི་ལོ་རྒྱུས་ཚུ་གི་སྐོར་ལས་བཀོད་ནུག། རྒྱ་གར་གྱི་གནམ་གཤིས་ལས་ཁུངས་ཀྱིས་གཟའ་ལྷགཔ་ཚུན་ཚོད་ཧི་མཱ་ཅལ་པྲ་དེཤ་དང་ཨུ་ཏར་ཁཱནཌ་ཀྱི་བྱང་ཕྱོགས་ཀྱི་ས་གནས་ཚུ་ནང་ལུ་ཆརཔ་དང་ཁཝ་རྐྱབ་ནི་ཨིན་པའི་ཉེན་བརྡ་འབད་ཡོདཔ་ཨིན་མས། ཏེ་སྤྱི་ལོ་2021ལུ་ཡང་ཨུ་ཏར་ཁཱནཌ་ལུ་ཁྱེགས་ཞུགས་ཏེ་ཆུ་རུད་ཐོན་མི་ལུ་བརྟེན་མི་100མ་ལངམ་ཅིག་ལུ་ཤི་རྐྱེན་བྱུང་ནུག། དེ་དང་གཅིག་ཁར་མཁས་མཆོག་ཚུ་གིས་སླབ་མི་ནང་ད་རེས་ནངས་པ་གནམ་གཤིས་འགྱུར་བ་ལས་བརྟེན་གནམ་གཤིས་སྔོན་བརྡ་འབད་མ་ཚུགས་པའི་ཁར་ཨུ་ཏར་ཁཱནཌ་ལུ་ནགས་ཚལ་མེདཔ་བཏང་མི་དང་འཕྲུལ་ཁང་ཚུ་ལུ་བརྟེན་ཨུ་ཏར་ཁཱནཌ་གི་ལ་དང་ཁ་རུད་དང་ས་རུད་ཀྱི་ཉེན་ཁ་མང་སུ་ཐོན་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་གཡུ་སྒྲོན་གྱིས་སྙན་ཞུ་འབདཝ་ཨིན། གནས་ཚུལ་གཙོ་དོན་འདི་ཚུ་ལོག་ཞུ་གེ། འབྲུག་ལུ་མི་མང་བུ་ལེན་འདི་ཉུང་ཤོས་ར་རྩིས་ལོ་2037དང་2038ཚུན་ཚོད་མཐོ་སུ་སྦེ་ར་ལུས་ནི་བཟུམ་ཅིག་ཡོདཔ་ཨིན་མས། ཞིབ་འཇུག་ཅིག་གིས་འབྲུག་པའི་གི་བཞེས་སྒོ་ནང་ལུ་ཚྭ་གི་རིགས་མར་ཕབ་འབད་ནི་གི་ཐབས་ལམ་ཅིག་རྩལ་བཏོན་འབདཝ་ཨིན་མས། བསམ་རྩེ་ནོར་བུ་སྒང་བཟོ་རིག་ས་ཁོངས་ནང་བཟོ་སྐྲུན་གྱི་ལཱ་ཕྱེད་ཀ་དེ་ཅིག་མཇུག་བསྡུ་སྟེ་ཡོད་མི་དང་བསྟུན་ལཱ་གི་གྲུབ་འབྲས་ཚུ་ལེགས་ཤོམ་སྦེ་ར་ཐོན་དོ་ཡོདཔ་ཨིན་མས། གནམ་བཟང་ངན་སྐོར་ལས་ཞུ་གེ། ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ཕྱི་རུ་ཁམས་ཅིག་ལས་ས་གནས་ལ་ལུ་ཅིག་ནང་ལུ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། ཏེ་དེ་ལས་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་སྦེ་འདུག། འཕྲོ་མཐུད་དེ་གི་སྦེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་གྱི་སྐོར་ལས་ཞུ་གེ། དང་པ་ར་ནངས་པ་རང་ཟླ་དང་པའི་གི་ཚེས་5གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་ཙམ་ཅིག་མ་གཏོགས་རབ་གནས་འབད་ནི་དང་ལྷ་སྲུང་གསོལ་ནི་རིག་གནས་ཡིག་རྩིས་ལྷབ་ནི་གོ་གནས་གསརཔ་བསྐོ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་རྟེན་འབྲེལ་རྩིས་ནི་དང་ཚོང་ལཱ་གསརཔ་འགོ་བཙུགས་ནི་ཁྱིམ་གསརཔ་ནང་ལུ་འཛུལ་ནི་སྡོད་གནས་སྤོ་ནི་དང་གོང་མའི་གི་ཞབས་སར་བཅར་ནི་ལེགས་པའི་བསྟུན་གྲོས་འབད་ནི་ཞིང་ཁ་ལུ་སོན་བཏབ་ནི་གཉེན་རྐྱབ་ནི་དང་ཀླུ་མཆོད་ནི་དེ་ལས་མནའམ་གཏོང་ལེན་འབད་ནི་ཚུ་མི་བཏུབ་པས། མཁའ་འགྲོའི་བརྒྱུད་ལམ་འདི་དུས་འཁོར་ལས་བྱང་དང་དབྱངས་འཆར་ལས་ཤར། དེ་ལས་ཕྱི་རུ་གི་ཆུ་ཚོད་4:01ལས་དུས་འཁོར་ལས་ཤར་དང་ཏེ་དབྱངས་འཆར་ལས་ཤར་ལུ་ཁ་ཐུག་ལུ་ཕོགཔ་ཨིན་མས། གནངས་ཚེ་རང་ཟླ་དང་པའི་གི་ཚེས་6གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་རྟེན་གསུམ་གསརཔ་བཞེངས་ནི་དང་གོ་གནས་གསརཔ་བཀོད་ནི། དགའ་སྟོན་རྟེན་འབྲེལ་བརྩི་ནི་དང་གཉེན་རྐྱབ་ནི་སྡོད་གནས་སྤོ་ནི་དང་རིག་གནས་ཡིག་རྩིས་ལྷབ་ནི་ལེགས་པའི་བསྟུན་གྲོས་འབད་ནི་དང་ཚོང་ལཱ་གསརཔ་འགོ་བཙུགས་ནི་ལེགས་ཤོམ་ཡོད་རུང་ལོ་ནོར་ཕོགཔ་ལས་བརྟེན་ཏེ་གིས་སྦེ་སྒྲིབ་བཅོས་མཛད་གནང་དགོཔ་འདི་གལ་ཆེ་ནི་ཨིན་མས། ཨིན་རུང་ཁྱིམ་གསར་པའི་ནང་ལུ་འཛུལ་ནི་དང་ཀླུ་མཆོད་ནི་ཚུ་མི་བཏུབ་པས། མཁའ་འགྲོའི་བརྒྱུད་ལམ་འདི་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ། དེ་ལས་ཉི་མ་གི་ཆུ་ཚོད་2:01ལས་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ལུ་ཕོགཔ་ཨིན་མས། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱས་ཤིང་རྒྱསཔ་དེམ་ཅིག་ཞུ་ཚརཝ་ཨིན། འཕྲོ་མཐུད་དེ་གིས་སྦེ་ལྷན་ཁག་དང་ལས་སྡེ་ལས་ཁུངས་ཁག་སོ་སོ་ལུ་ཡོད་པའི་མི་མང་གི་ཁྱབ་བསྒྲགས་དང་གསལ་བསྒྲགས་འདི་ཚུ་གཟིགས་གནང་། གནས་ཚུལ་གཟིགས་མི་དང་གསན་མི་ག་ར་ལུ་བཀའ་དྲིན་ཆེ་ལགས། འབྲུག་བཟའ་འཐུང་དང་ལྡུམ་ར་རིག་པའི་མཐུན་ཚོགས་ཀྱིས་སྤྱི་ཟླ་4པའི་སྤྱི་ཚེས་13ལས་སྤྱི་ཟླ་10པའི་སྤྱི་ཚེས་13ཚུན་ཟླ་ངོ་དྲུག་གི་རིང་ཇ་པཱན་ཨོ་ས་ཀ་ཀན་སའི་ཨེགསི་པོ་2025ལུ་བཅའ་མར་གཏོགས་ནི་ཟེར་ཨིནམ་ད་དེའི་སྐབས་ལུ་རང་ལུ་གྲུབ་པའི་ཐོན་ཁུངས་ཚུ་འགྲེམས་སྟོན་འབད་དེ་བཙོང་ནི་ཟེར་ཨིན་མས། སྤྲོ་བ་ཡོད་མི་འབྲུག་མི་ཚུ་གིས་ཐོན་ཁུངས་བཙོང་འདོད་ཡོད་པ་ཅིན་www.haob.org.bt དང་info@haob.org.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ག་དེ་ཅིག་སྦེ་ཞུ་ཡིག་ཚུ་སྤྱི་ཟླ་3པའི་སྤྱི་ཚེས་10གྱི་ནང་འཁོད་མ་ལྷོད་པ་ཅིན་ངོས་ལེན་མི་འབད་ཟེར་ཨིནམ་ད་ཁ་གསལ་གྱི་དོན་ལུ་77617808ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གསེར་གྱི་ལུང་བསྟན་གྱིས་སྤྱི་ཟླ་4པའི་ནང་ལྷ་ས་ལུ་གནམ་གྲུའི་ཐོག་ལས་ཉིན་གྲངས་21གི་རིང་དུས་དངུལ་ཀྲམ་འབུམ་གཅིག་དང་སྟོང་ཕྲག་50སྦེ་གནས་སྐོར་འཁྱིད་ནི་ཟེར་ཨིན་མས། དེ་ཡང་གནས་སྐབས་སུ་གནས་མཇལ་ཁ་ཞུཝ་ད་སེམས་བག་ཕེབས་ཏོག་ཏོ་སྦེ་ཤུལ་ལས་བློ་འགྱོད་ག་ནི་ཡང་མེད་པར་བསམ་རྫོགས་ཏོག་ཏོ་སྦེ་མཇལ་ཁ་ཞུ་ནི་གི་གོ་སྐབས་ཡོདཔ་མ་ཚད་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་3སི་ཊར་དང་4སི་ཊར་ནང་ཨིནམ་ལས་བྱོན་འདོད་ཡོད་མི་ཚུ་གིས་17558396གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བསམ་གྲུབ་ལྗོངས་མཁར་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་རྒྱལ་ཟུར་ལུ་ས་གནས་ས་ཁོངས་འཆར་གཞི་བཟོ་ནི་གི་དོན་ལུ་སྤྱི་ཟླ་3པའི་སྤྱི་ཚེས་1ལས་ཟླ་ངོ་དྲུག་གི་རིང་ས་གནས་དེ་ནང་ལུ་ལཱ་འབད་ནི་ཚུ་གནས་སྐབས་ཅིག་གི་རིང་ལུ་བཀག་བཞག་འོང་ཟེར་ཨིན་མས། བཀག་ཆ་འབད་བའི་དུས་ཚོད་དེ་ནང་ལུ་ས་ཆ་རྒྱ་སྐྱེད་ཀྱི་ལཱ་དེ་ཡང་བཟོ་སྐྲུན་གསརཔ་དང་གོང་འཕེལ་གྱི་ལས་སྣ་ཚུ་ག་ནི་ཡང་འབད་མི་ཆོག། དེ་བཟུམ་སྦེ་ས་ཆ་སྤོ་སོར་འབད་ནི་དང་ཡན་ལག་སྡེ་ཚན་བཟོ་ནི་དེ་ལས་ཉོ་ཚོང་ཚུ་འཐབ་མི་ཆོག་ནི་ཨིནམ་མ་ཚད་ས་ཆའི་བདག་དབང་ཡང་བསྒྱུར་བཅོས་འབད་མི་ཆོག་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་ནང་ལུ་བྱོན་ནི་དང་ཡང་ན་ཁྲོམ་ཚོགས་འཆར་གཞི་སྡེ་ཚན་དང་གཅིག་ཁར་ཡིག་ཚང་གི་དུས་ཚོད་ཁར་77359656གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། པདྨ་དགའ་ཚལ་རྫོང་ཁག་བདེ་ཆེན་གླིང་རྒེད་འོག་ཁོ་ལོམ་རི་ལས་སྐྱེས་ལོ་58འབད་མི་མི་ཁུ་ངོ་སྤྲོད་ལག་ཁྱེར་ཨང་11101001573ཅན་མ་ཆགས་མི་ངོམ་བསམ་གཏན་དབང་ཕྱུག་འདི་ཐིམ་ཕུག་སྦེ་སྦེ་ནང་ལས་སྤྱི་ཟླ་2པའི་སྤྱི་ཚེས་27ལས་གར་སོང་མེདཔ་བྱང་ཡོདཔ་ད་ཁོ་བྱང་པའི་སྐབས་ལུ་ཇེ་ཀེཊ་ལི་ཝང་དང་དོམ་གནགཔོ་དེ་ལས་མགུ་ཏོ་གི་ཁ་དོག་ཡོད་མི་ཀྲེབ་ཀྲེམ་བཙུགས་ཏེ་ཡོད་ཟེར་ཨིན་མས། དེ་འབདཝ་ལས་མི་ངོམ་འདི་ག་གིས་ར་མཐོང་སྟེ་འབད་རུང་ཉེ་འདབས་ཀྱི་ཁྲིམས་སྲུང་ཡིག་ཚང་དང་ཡང་ན་17502131དང་17562617གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤྱིར་འཛམ་གླིང་ཞི་བདེ་དང་ལྷག་པར་མི་དབང་མངའ་བདག་རིན་པོ་ཆེ་མཆོག་གི་ཐུགས་ཀྱི་མཛད་འཆར་བཟང་པོ་ལས་འཁྲུངས་པའི་དྲན་ཤེས་ཁྲོམ་ཚོགས་ཀྱི་ལས་འགུལ་ཚུ་རང་བཞིན་ལྷུན་གྱིས་གྲུབ་ཐབས་ལུ་དམིགས་ཏེ་རང་ལུགས་གནམ་ལོ་ཤིང་མོ་སྦྲུལ་ལོ་རང་ཟླ་དང་པའི་ཚེས་7ལས་གནམ་གང་ཚུན་ཉིན་གྲངས་23གྱི་རིང་ས་གནས་དགེ་ལེགས་ཕུག་ཐུབ་བསྟན་ཆོས་འཁོར་ཐང་ནང་ལུ་སྦེ་ཨོ་རྒྱན་པདྨའི་རྒྱལ་ཚབ་ནམ་མཁའི་སྙིང་པོ་རིན་པོ་ཆེ་གིས་ཀློང་ཆེན་སྙིང་ཐིག་རྩ་པོད་ཀྱི་དབང་ལུང་ཡོངས་རྫོགས་དང་རྒྱུད་རྒྱལ་གསང་བའི་སྙིང་པོ་འཇམ་དཔལ་སྒྱུ་འཕྲུལ་དྲ་བ་ཀུན་མཁྱེན་འཇིགས་མེད་གླིང་པའི་གི་རྒྱུད་ལུགས་ཕུར་པ་མདོ་མཁྱེན་བརྩེ་ཡེ་ཤེས་རྡོ་རྗེའི་གཏེར་མ་གཅོད་ཚོགས་འཛིན་པ་རང་གྲོལ་གྱི་སྨིན་བྱེད་དབང་དང་རྒྱབ་རྟེན་ལྗགས་ལུང་ཚུ་གནང་ནི་གཏན་འཁེལ་སོང་ཡོདཔ་ལས་ཆོས་ཞུ་བར་བྱོན་ནི་དང་འདོད་ཡོད་མི་ཚུ་དགོངས་ཀྱི་ཚེས་གྲངས་ལུ་བྱོན་གནང་ཟེར་དབང་གི་དད་ལྡན་སྦྱིན་བདག་ཚུ་གིས་ཞུ་བ་ཕུལཝ་ཨིན་མས། འབྲུག་གསེར་གྱི་ལུང་བསྟན་གྱིས་ནེ་པཱལ་ལུ་གནམ་གྲུ་གི་ཐོག་ལས་ཉིན་གྲངས་11གི་རིང་ཏི་རུ་དངུལ་ཀྲམ་45000་དང་འབྲུག་ཁུ་བཱསི་གི་ཐོག་ལས་ཉིན་གྲངས་13གྱི་རིང་ཏི་རུ་དངུལ་ཀྲམ་25000སྦེ་གནས་སྐོར་འཁྱིད་ནི་ཟེར་མས། ད་ལྟོ་ཚུན་གནས་སྐོར་ཚར་ལེ་ཤ་ཅིག་འགོ་འདྲེན་འཐབ་ཡོད་པའི་ཉམས་མྱོང་ཡོདཔ་མ་ཚད་བློ་གཏད་དང་ཡིད་ཆེས་འདྲོངས་ཚུགས་པའི་ཞབས་ཏོག་ཕུལ་དང་ཕུལ་བཞིན་དུ་ཡོདཔ་ད་ད་རུང་ཡང་འབྱོན་ནིའི་ཐུགས་འདོད་ཡོད་མི་ཚུ་གིས་ག་དེ་མགྱོགས་མགྱོགས་17558396ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་མེ་ཏོག་ལྟ་བཤལ་གྱིས་སྤྱི་ཟླ་3པའི་སྤྱི་ཚེས་15ལས་22ཚུན་ཉིན་གྲངས་བརྒྱད་ཀྱི་རིང་ལྷོ་ཕྱོགས་དཔལ་གྱི་རི་ཨ་ཇན་ཏ་ཨི་ལོ་ར་དེ་བཟུམ་སྦེ་པུ་ནའི་ལུ་རྒྱལཔོ་མྱ་ངན་མེད་པའི་ཕོ་བྲང་དང་གྲྭ་ཚང་མུམ་བཱའི་ལུ་གྲུབ་ཐོབ་84དང་རྒྱ་མཚོ་སྦུག་ལུ་རྒྱན་དྲུག་མཆོག་གཉིས་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་འདིའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་མ་བཏུབ་བཏུབ་སྦེ་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་ཀ་ཝང་བསོད་ནམས་རྡོ་རྗེ་དང་གཅིག་ཁར་77737319གི་ཐོག་ལས་འབྲེལ་བ་འཐབ་གནང་ཟེར་མས། རྣམ་རྒྱལ་གནས་སྐོར་གྱིས་སྤྱི་ཟླ་3པའི་སྤྱི་ཚེས་15ལས་ཉིན་གྲངས་11གི་རིང་བཱསི་གི་ཐོག་ལས་ནེ་པཱལ་གྱི་གནས་ཆེན་བྲག་ཕུག་མ་ར་ཏི་ཀ་དང་ལུམ་བི་ནི་འཕགས་པ་ཤིང་ཀུན་མཆོད་རྟེན་བྱ་རུང་ཁ་ཤོར་སྟག་མོ་ལུས་སྦྱིན་ལ་སོགས་པ་དང་གཞན་ཡང་དེ་གི་ཉེ་འདབས་ཀྱི་གནས་རྩ་ཅན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་དེ་ལས་སྐྱེལ་འདྲེན་གྱི་ཞབས་ཏོག་ཚུ་ཡང་སྤུས་ཚད་ཅན་སྦེ་ར་ཕུལ་དོ་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་1777205གི་ནང་ལུ་འབྲེལ་བ་མཛད་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་HP ཝོརཀ་སི་ཊེ་ཤཱན་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་3པའི་སྤྱི་ཚེས་18དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ལགས་སོ། ལས་རིམ་གཟིགས་གནང་མི་ཡོངས་ལུ་སྐུ་གཟུགས་བཟང་པོ་དང་བྱོན་པ་ལེགས་སོ་ཟེར་ཞུ་ནི། ད་ད་རིས་ལས་རིམ་ནང་ལུ་ད་དོན་ཚན་འདི་ག་ཅིའི་སྐོར་ལས་ཞུ་ནི་སྨོ་ཟེར་བ་ཅིན་ཏེ་ད་རིས་ང་བཅས་ར་ཏེ་གསོ་བའི་ལྷན་ཁག་གི་ཁ་ཐུག་ལས་སྦེ་ཏེ་ཨམ་སྲུ་དང་ཨ་ལུའི་འཕྲོད་བསྟེན་ལས་རིམ་ཟེར་ཏེ་ཁོང་གི་ཁ་ཐུག་ལས་ལས་འགུལ་ཅིག་ཏེ་འགོ་བཙུགས་ཏེ་གི་སྦེ་འདུག་ཟེར་ཞུ་ནི་ལགས། ད་ལས་འགུལ་འདི་ལས་བརྟེན་ཏེ་གི་སྦེ་སྤྱིར་བཏང་ད་རིས་ང་བཅས་ར་ཏེ་ཨམ་སྲུ་དང་ཨ་ལུ་འདི་ཚུ་ལུ་ཏེ་ཁོ་ར་གི་གསོ་བའི་འཕྲོད་བསྟེན་གུ་ཏེ་གཞི་བཞག་སྟེ་གི་སྦེ་འདི་ཚུ་ཕན་འདི་ཚུ་ག་དེ་སྦེ་ར་ཐོགས་ནི་ཨིན་ན་ཏེ་ང་བཅས་ཀྱིས་ནཱ་ལས་མར་དྲི་ལན་ཅིག་འབད་དེ་གི་སྦེ་ཕུལ་འོང་ཟེར་ཞུ་ནི། ད་ད་རིས་ལས་རིམ་ནང་ལུ་ཏེ་བཅའ་མར་གཏོགས་པ་བྱོན་གནང་མི་འདི་ཏེ་གསོ་བའི་ལྷན་ཁག་ནང་ལས་ཏེ་ལས་འགུལ་མདོ་ཆེན་ཏེ་ལེགས་ལྡན་གཟི་ཨིན་ཟེར་ཞུ་ནི་ལགས། དེ་ལས་ལས་འགུལ་འཛིན་སྐྱོང་པ་ཏེ་སངས་རྒྱས་བསྟན་འཛིན་ཏེ་ཁོ་ར་གཉིས་ད་རིས་ནཱ་ལུ་བྱོན་ཏེ་གི་སྦེ་ཡོད་ཟེར་ཞུ་ནི་ལགས། ལས་རིམ་ནང་ལུ་བཅའ་མར་གཏོགས་པ་བྱོན་གནང་མི་འདི་ལུ་བཀའ་དྲིན་དགའ་ཚོར་སྦོམ་སྦེ་ར་ཡོད་ཟེར་ཞུ་གེ་ལགས། ད་དང་པ་ར་དྲི་བ་འདི་ནཱ་ལུ་ཞུ་དགོ་པས་ལགས། ཏེ་ད་རིས་ང་བཅས་ར་ཏེ་ལས་འགུལ་ད་ཨམ་སྲུ་དང་ཨ་ལུའི་འཕྲོད་བསྟེན་ད་ལས་རིམ་འདི་ཏེ་ག་ཅི་ལས་བརྟེན་ཏེ་གི་སྦེ་དམིགས་ཡུལ་ག་ཅི་ལས་བརྟེན་ཏེ་གི་སྦེ་ཏེ་འགོ་བཙུགས་གནང་ཡི་ག་དང་པ་ར་ཨ་ནི་ཅིག་གསུང་གནང་ཞུ་གེ། ང་བཅས་ཨ་ལུ་དང་ཨའི་གི་འཕྲོད་བསྟེན་གྱི་ལས་རིམ་འདི་ང་བཅས་གསོ་བའི་ལྷན་ཁག་གིས་གནམ་མེད་ས་མེད་གལ་ཆེ་ཟེར་སྔོན་མ་ལས་ར་འགོ་བཙུགས་ཏེ་ཡོད་ཟེར་ཞུ་ནི་ལགས། དེ་འབདཝ་ད་ད་རིས་ཀྱི་ཨ་ནི་ལས་རིམ་གྱི་འདི་ཨ་ཙི་ཙི་མ་འདྲཝ་ཅིག་ཨིན་མི་གི་འདི་ད་ཨ་ཙི་ཙི་མི་འདྲ་ཟེར་ཞུ་ནི་ལགས། ད་ང་བཅས་ཀྱི་སྔོན་མ་གི་ལས་རིམ་དང་འཁྲིལཝ་ད་གྲུབ་འབྲས་ཡང་ལེ་ཤ་ཐོན། ཏེ་ང་བཅས་ར་གི་ཨ་ལུ་ཨའི་འདི་ཚུ་འཕྲོད་བསྟེན་འདི་ཚུ་ལེགས་ཤོམ་ཤེས་མཁན་འདི་ཚུ་ག་ར་མ་བྱུང་། དེ་འབདཝ་ད་ད་ལྟོ་གི་འདི་ལས་རིམ་ཨ་ཙི་ཙི་མ་འདྲཝ་ཅིག་ཨིན་ཟེར་ཞུ་ནི་ལགས། ད་ང་བཅས་དམིགས་གཏད་དང་དམིགས་ཡུལ་འདི་ག་ཅི་སྨོ་ཟེར་བ་ཅིན་ད་གཅིག་འབད་བ་ཅིན་ད་ཨ་ལུ་དང་ཨའི་གི་ཤི་རྐྱེན་མར་ཕབ་རྐྱབ་ནི་གི་འདི་གཞི་གནམ་མེད་ས་མེད་གལ་ཆེ་ཟེར་ཞུ་ནི་ལགས། ཨ་ནི་ལུ་དམིགས་ཏེ་ཨིན་ཤ་ང་བཅས་ར་གི་2023གི 2023གི་ང་བཅས་ཀྱི་གསོ་བ་གི་ནེ་ཤ་ནཱལ་ཧེལཐ་སར་ཝིསི་གསོ་བ་གི་ནང་ག་ཅི་ཐོནམ་སྨོ་ཟེར་བ་ཅིན་གསོ་བ་གི་ཞིབ་དཔྱད་ནང་ག་དེ་སྦེ་ཐོནམ་སྨོ་ཟེར་བ་ཅིན་རྒྱལ་ཡོངས་ཀྱི་ཞིབ་དཔྱད་ནང་ག་དེ་སྦེ་ཐོནམ་སྨོ་ཟེར་བ་ཅིན་ཨའི་ 100000ཡོད་པ་ཅིན་ད་ཨ་ལུ་53དེ་ཅིག་གི་ཨ་ནི་ཤི་རྐྱེན་འདི་བྱུངམ་མས་ཟེར་མས་ལགས། དེ་དང་འདྲཝ་སྦེ་ད་ཨ་ལུ་1000སྐྱེ་བ་ཅིན་ཏེ་19.5དེ་ཅིག་19དང་19.5དེ་ཅིག་ཨ་ནི་ཨ་ལུ་ཤི་རྐྱེན་བྱུངམ་མས་ཟེར། ཨ་ནི་བཟུམ་གྱི་དཀའ་ངལ་འདུག་ལགས། ཨ་ནི་བཟུམ་སྦེ་ད་གཅིག་འདི་ཨ་ནི་མར་ཕབ་རྐྱབ་ནི་འདི་ད་ཨ་ནི་གི་ཤི་རྐྱེན་དང་ཨ་ནི་ཚུ་ག་ར་མར་ཕབ་འབད་ནི་གི་དམིགས་ཡུལ་འདི་ཨ་ནི་ལུ་དམིགས་ཏེ་བསྐྱེད་དེ་ཨིན་ཟེར་ཞུ་ནི་ལགས། གཉིས་པ་ཟེརཝ་ད་ལུ་ད་ཤི་རྐྱེན་རྐྱངམ་ཅིག་མེན་པས་ལགས། ད་ཨ་ལུ་འདི་ཚུ་ག་ར་ཡར་རྒྱས་བཏང་ནི་གོང་འཕེལ་བཏང་ནི་འབད་བ་ཅིན་ང་བཅས་ར་མི་ལྕོགས་གྲུབ་བཟོ་དགོ་པ་ཅིན་ད་ག་ར་ཁོང་ར་གི་གཟུགས་ལུ་ན་ཚ་མེད་པར་ དེ་ལས་ག་ར་ཌི་ཝེ་ལོབ་མེནཊ་འདི་ཚུ་ག་ར་ལེགས་ཤོམ་སྦེ་བཟོ་ནི་གི་ད་ཨ་ནི་ཡང་ད་གསོ་བ་ནང་གསོ་བ་ལྷན་ཁག་ནང་བྱོན་པ་ཅིན་ད་སྨན་ཁང་ནང་སྨན་བཅོས་འདི་ཚུ་ལེགས་ཤོམ་སྦེ་འབད་བ་ཅིན་ཁོང་འདི་ཚུ་ལུ་ག་ར་སྨན་བཅོས་འདི་ཚུ་ལེགས་ཤོམ་སྦེ་ཞབས་ཏོག་ཕུལ་ཚུགསཔ། ད་ཁོང་ར་སྨན་བཅོས་འདི་ཚུ་ག་ར་ཞབས་ཏོག་ལེན། དེ་ལས་ཁོང་ར་གི་ཨ་ནི་གཟུགས་འབད་རུང་སྒྲིང་སྒྲིང་སྦེ་བཞག། དེ་ལས་ང་བཅས་ཧིའུ་མེན་ཀེ་པི་ཊལ་ཨིན་ཌེགསི་ཟེར་ཧིའུ་མེན་ཀེ་པི་ཊལ་ཨིན་ཌེགསི་འདི་ཚུ་ཨ་ནི་ཚུ་ག་ར་ལེགས་ཤོམ་སྦེ་བཟོ་ཚུགསཔ། དེ་ལས་ང་བཅས་ར་ཁོང་ཡར་ཤུལ་མ་མ་འོངས་པ་ལུ་ད་ཁོང་འདི་ཚུ་ག་ར་ལྕོགས་གྲུབ་ཅན་ཅིག་བཟོ་ནི་གི་ཨ་ནི་ལུ་དམིགས་ཏེ་བསྐྱེད་དེ་ཨིན་ཟེར་ཞུ་ནི་ལགས། ལགས་གནམ་མེད་ས་མེད་བཀའ་དྲིན་ཆེ་ལགས། ད་འཕྲོ་མཐུད་དེ་ལྟ་མ་ཞུ་གེ་ལགས། ད་ནཱ་ལས་འགུལ་འཛིན་སྐྱོང་ལུ་ཅིག་ཞུ་དགོ་པས་ལགས། ཏེ་ད་རིས་ཏེ་ང་བཅས་ར་ཨ་ནི་བཟུམ་སྦེ་གི་ཏེ་ལས་འགུལ་ལགས། ད་ཨམ་སྲུ་དང་ཨ་ལུའི་འཕྲོད་བསྟེན་གྱི་ད་ལས་འགུལ་གྱི་ད་མ་དངུལ་གྱི་འབད་བ་ཅིན་མ་དངུལ་གྱི་ཐད་ལས་འབད་བ་ཅིན་མ་དངུལ་ག་དེམ་ཅིག་དེ་ཅིག་ཐོབ་སྟེ་ཡོད་ག། དེ་ཚུ་མ་དངུལ་གྱི་ད་དུས་ཚོད་འབད་བ་ཅིན་ག་དེམ་ཅིག་གི་ད་ལོ་ཚད་འབད་བ་ཅིན་ག་དེམ་ཅིག་གི་ནང་འཁོད་ནང་ལུ་དེ་ཚུ་ལས་འགུལ་འདི་གྲུབ་ཚརཝ་སྦེ་འབད་ནི་ཨིན་ན་དེ་ཚུ་གི་སྐོར་ལས་ཅིག་ལགས། ད་རེས་ལས་འགུལ་གསརཔ་བཟུམ་ཅིག་སྦེ་ཨིན་མས། ཨ་ནི་སྐོར་ལས་ང་བཅས་ར་མི་མང་ལུ་ཏེ་གོ་བ་བརྡ་སྤྲོད་སྤྲོད་ནི་གི་གོ་སྐབས་གནང་མི་འདི་ལུ་ཏེ་གནམ་མེད་ས་མེད་བཀའ་དྲིན་ཆེ་ཟེར། ད་རེས་ཀྱི་ང་བཅས་ར་གི་མ་དངུལ་རྒྱབ་སྐྱོར་འདི་ཏེ་ཇ་པཱན་མི་སྡེ་གོང་འཕེལ་ཁ་ཐུག་ལས་ཏེ་གནང་སྟེ་སྦེ་ཡོད་ཟེར་ཞུ་ནི་ལགས། ད་མ་དངུལ་གྱི་ཡོངས་བསྡོམས་འབད་བ་ཅིན་ད་ཡར་ས་ཡ་གསུམ་དེ་ཅིག་ཏེ་ཁོང་ར་ཁ་ཐུག་ལས་ཏེ་ང་བཅས་ར་གི་ཨའི་དང་ཨ་ལོ་གི་ལས་འགུལ་ནང་ལུ་ཏེ་རྒྱབ་སྐྱོར་མཛད་དེ་གི་སྦེ་ཡོད་ཟེར་ཞུ་ནི་ལགས། ལགས་ལགས། གནམ་མེད་ས་མེད་བཀའ་དྲིན་ཆེ། ད་འཕྲོ་མཐུད་དེ་ནཱ་ལུ་ཞུ་དགོ་པས། ཏེ་ད་རིས་ནཱ་ལུ་ཅིག་ག་ཅི་འདུག་ཟེར་བ་ཅིན་ད་ལས་འགུལ་འདི་ནང་ལུ་ད་ང་བཅས་ར་གི་ད་ཀོན་ཌི་ཤ་ནཱལ་ཀེཤ་ཊཱནས་ཕར་ཟེར་མི་ཅིག་འདུག་ལགས། འདི་ང་བཅས་ར་དངུལ་གཏོང་ལེན་འབད་ནི་འདི་ད་ཨིནམ་བཟུམ་ང་བཅས་ཀྱིས་དེ་སྦེ་ཧ་གོ་ཡི་མས་ལགས། ད་འབདཝ་ད་འདི་ག་ཅི་ཟེར་མི་འདི་ཨིན་ན་ཟེར་མི་ཅིག་ལགས། ལགས་བཀའ་དྲིན་ཆེ་ལགས། མ་པ་ནི་ཀོན་ཌི་ཤ་ནཱལ་ཀེཤ་ཊཱནས་ཕར་ཟེར་མི་འདི་ད་ལྟོ་གི་ད་ཅི་ཞུ་དོ་གོང་ལས་ཞུ་དོ་བཟུམ་ཨིན་ལགས། ཨ་ལུ་དང་ཨའི་གི་ལས་རིམ་འདི་སྔོན་མ་ལས་འདི་ད་ལྟོ་གི་མ་འདྲཝ་ཅིག་འདི་ག་ཅི་སྨོ་ཟེར་བ་ཅིན་ཀོན་ཌི་ཤ་ནཱལ་ཀེཤ་ཊཱནས་ཕར་འདི་ཨིན་ཟེར་ཞུ་ནི་ལགས། ད་ཀོན་ཌི་ཤ་ནཱལ་ཀེཤ་ཊཱནས་ཕར་འདི་ཡང་ག་དེ་སྨོ་ཟེར་བ་ཅིན་ད་ང་བཅས་ར་གི་ད་ཨ་ལུ་དང་ད་ང་བཅས་ཁྱིམ་དང་བཟའ་ཚང་འདི་ཚུ་ནང་ལུ་ཏེ་ཁོང་ར་མ་དངུལ་གྱི་དཀའ་ངལ་ཡོད་མི་འདི་ཚུ་ལུ་འཐུས་བཟུམ་ཅིག་ད་དཔྱེ་འབད་བ་ཅིན་ད་ཅི་འདི་ག་ཅི་སྨོ་ཟེར་བ་ཅིན་ག་ར་ལུ་འདི་མེན་ཟེར་ཞུ་ནི་ལགས། ད་རུང་ཨ་ནི་མཁྱེན་ནི་འདི་གནམ་མེད་ས་མེད་གལ་ཆེ། ག་ར་ལུ་འདི་མེན། དེ་འབདཝ་ད་བཟའ་ཚང་ནང་ལུ་ད་ཁོང་ར་ཨ་ཙི་ཙི་མ་དངུལ་གྱི་དཀའ་ངལ་ཡོད། དེ་ལས་རེ་ཅིག་སྐབས་ད་ང་བཅས་རའི་གོ་དོ་བཟུམ་འབད་བ་ཅིན་ལ་ལུ་ཨ་ནི་ལཱ་འབད་མི་འདི་ཚུ་ཁོང་ལཱ་ཡང་ལེགས་ཤོམ་ཅིག་མེད། ཏེ་རེ་ཅིག་སྐབས་ཏེ་ཁོང་ཨ་རྟག་ར་ཌེ་ལི་ཌེ་ཝར་ཀར་འདི་ཚུ་འདུག། ཏེ་ལ་ལུ་ཏེ་ཨ་ནི་སྨན་ཁང་ནང་འགྱོཝ་ད་ལུ་ཏེ་སྣུམ་འཁོར་ལུ་ཨ་ནི་འཐུས་སྤྲོད་སྦེ་འོང་དགོ་པས་ལགས། ད་ཨ་ནི་ཚུ་གི་ད་རྒྱབ་སྐྱོར་བཟུམ་ཅིག་སྦེ་ཕུལ་ནི་རྐྱངམ་ཅིག་ཏེ་མི་ཉམ་ཆུང་དང་ཨ་ལུ་ཉམ་ཆུང་འདི་ཚུ་ལུ་ད་ཕུལ་ནི་ཟེར། དེ་ཡང་ད་དམིགས་གཏད་འདི་ག་དེ་སྨོ་ཟེར་བ་ཅིན་ད་ང་བཅས་ཀྱི་གསོ་བ་གི་ལྷན་ཁག་ལས་འབད་བ་ཅིན་གཙོ་བོ་གཙོ་བོ་ར་ད་ཁོང་ང་བཅས་གསོ་བ་གི་ཞབས་ཏོག་ཕུལ་ནི་འདི་གནམ་མེད་ས་མེད་གལ་ཆེ་ཟེར་ཞུ་ནི་ལགས། གསོ་བ་གི་ཞབས་ཏོག་ལེན་སྦེ་འབད་ནི་གི་འདི་ད་ཁོང་སྨན་ཁང་ནང་འགྱོ་བ་ཅིན་རྐྱངམ་ཅིག་ང་བཅས་ཕུལ་ཚུགས་པས་ཟེར་ཞུ་ནི་ལགས། ད་ཨ་ནི་འབད་ནི་གིས་ད་ང་བཅས་སྨན་ཁང་ནང་འོང་ནི་གི་རྒྱབ་སྐྱོར་བཟུམ་ཅིག་སྦེ་ཨ་ནི་ཕུལ་མི་འདི་ཨ་ནི་ཨིན་ཟེར་ཞུ་ནི་ལགས། ཏེ་ད་ལྟོ་ང་བཅས་ཀྱི་ད་འདི་ལས་རིམ་གྱི་ད་གཙོ་གཙོ་འདི་ད་ལས་རིམ་གྱི་ད་ཁག་འདི་ད་ཅི་ཁག་གསུམ་སྦེ་ལགས། གཅིག་འདི་ང་བཅས་ར་གི་གོ་བརྡ་སྤེལ་ནི་གི་ད་ཨིན་ཅི་མིན་ཅི་ང་བཅས་ག་ར་ལུ་ད་གོ་བརྡ་ལེགས་ཤོམ་སྦེ་ཕུལ་ནི། ད་ཨ་ལུ་དང་ཨའི་གི་འཕྲོད་བསྟེན་གྱི་སྐོར་ལས་གོ་བརྡ་ལེགས་ཤོམ་སྦེ་ཕུལ་ནི། གཉིས་པ་ཟེརཝ་ད་ལུ་ཏེ་ང་བཅས་གསོ་བ་གི་ལྷན་ཁག་གི་ད་སྨན་ཁང་གི་ད་ཞབས་ཏོག་འདི་ཚུ་སྤུས་ཚད་དང་ལྡནམ་སྦེ་ཨ་ནི་ཕུལ་ནི་གི་འདི་ང་བཅས་ཡོད་ཟེར་ཞུ་ནི། དཔྱེ་འབད་བ་ཅིན་ད་ང་བཅས་དང་ཞག་ཁམས་ཅིག་ལུ་ང་བཅས་ཨའི་ལུ་ད་ཟས་བཅུད་དང་ལྡན་པའི་གི་MMS ཟེར་མི་ཅིག་འགོ་བཙུགས་ཡི་ཟེར་ཞུ་ནི་ལགས། ད་Multiple Micronutrient Supplement ཟེར་འགོ་བཙུགས་ཡི་ཟེར། ད་གཉིས་པ་ཟེརཝ་ད་ལུ་ད་ད་རེས་ནངས་པ་ག་ར་གིས་མཁྱེན་གསལ་ཨིན་ལགས། NCD ད་མ་བུ་བའི་གི་ནད་གཞི་འདི་ཚུ་འདི་ད་གནམ་མེད་ས་མེད་ཡར་ཡར་སོང་ནུག་ལགས། གནམ་མེད་ས་མེད་དར་ཁྱབ་ཡར་སོང་ནུག་ལགས། ཏེ་ཨ་ནི་འདི་ཚུ་ཡང་ད་སི་ཀི་རིན་ནིང་འདི་ཚུ་འབད་ད་ཨ་ནི་ནང་འཁྲིལ་བའི་གི་སྨན་བཅོས་འདི་ཚུ་ག་ར་ཕུལ་ནི། གསུམ་པ་ཟེརཝ་ད་ལུ་དེ་ལས་ཨ་ནི་mental health screening ད་སེམས་ཁམས་ཀྱི་ནད་གཞི་གི་ཨའི་ལུ་ཏེ་ག་ར་ལེགས་ཤོམ་སྦེ་ཁོང་ལུ་ད་བརྟག་དཔྱད་འབད་དབྱེ་ཞིབ་འབད་ཨ་ནི་དང་འཁྲིལ་བའི་ང་བཅས་ཀྱི་ཨ་ནི་ཨ་ལུ་ཨའི་འདི་ཚུ་ལུ་ཨ་ནི་གི་ཞབས་ཏོག་ཕུལ་ནི་གི་ཨ་ནི་དམིགས་གཏད་བསྐྱེད་དེ་ཏེ་ང་བཅས་ཀྱིས་ཏེ་ལས་རིམ་འདི་འགོ་བཙུགས་བཙུགསཔ་ཨིན། ཏེ་ད་conditional cash transfer འདི་ག་ར་ལུ་འདི་མེན། ད་གཞན་མི་ད་གོ་བརྡ་སྤེལ་ནི་དང་དེ་ལས་སྤུས་ཚད་དང་ལྡན་པའི་ཞབས་ཏོག་ཕུལ་ནི་དང་དེ་ལས་གཞན་མི་ང་བཅས་ར་གིས་མ་བཏུབ་བཏུབ་སྦེ་ཨ་ནི་འབད་ནི་འདི་ག་ར་བརྟེན་ལས་ཨིན། ད་ནཱ་གིས་ཨ་ནི་ཅིག་གསུངམ་ཨིན་མས། ད་ང་བཅས་ར་ད་རིས་ད་conditional cash transfer སྨོ་ལགས། དངུལ་གཏོང་ལེན་འབད་ནི་འདི་ད་འདི་མ་པ་ཨིན་ནི་འདི་ང་བཅས་ར་ཏེ་ད་ཨམ་སྲུ་དང་དེ་ལས་ཨ་ལུ་འདི་ཚུ་ར་བྱིན་ནི་མེན་པ་ལགས། ཨིནམ་ད་ལུ་འདི་ག་ར་གིས་ང་བཅས་ར་འབྲུག་པའི་མི་ག་ར་གི་ཐོབ་ཐང་ཨིན་ན་ཟེར་བ་ཅིན་འདི་མེན་ཟེར་དེ་སྦེ་གསུངམ་ཨིན་པས་ལགས། ད་ཨ་ནི་འབདཝ་ད་འདི་ཚུ་ག་དེ་སྦེ་དབྱེ་རིམ་བཟོ་སྟེ་གི་སྦེ་ཁྱད་ཚད་འབད་བ་ཅིན་ག་ཅི་བཟུམ་ཅིག་ཡོདཔ་ཨིན་ན། འདི་ཚུ་ག་དེ་སྦེ་ཤེས་ནི་ལགས། ད་ཁོ་ཨམ་སྲུ་སོ་སོ་ཅིག་འབད་བ་ཅིན་ད་འདི་ཁོ་ལུ་ཏེ་མ་དངུལ་གྱི་རྒྱབ་སྐྱོར་འདི་ཚུ་ཁོ་ལུ་དགོ་པས་ཟེར། ཨ་ལུ་ཨ་ནི་འབད་བ་ཅིན་ཨ་ལུ་ཨ་ནི་ལུ་རྒྱབ་སྐྱོར་དགོ་པས། ཨ་ཕི་གི་ནང་འབད་བ་ཅིན་མི་དགོ་པས་ཟེར་ཁྱད་ཚད་ག་དེ་སྦེ་འདི་ཚུ་ག་དེ་སྦེ་བཟོ་ནི་སྨོ་ལགས། ལགས། དེ་ཡང་ང་བཅས་ཁྱད་ཆོས་འདི་ཚུ་ཕར་ཝརལཌ་བེངཀ་གི་རོགས་ཝརལཌ་བེངཀ་གི་ནང་ལས་ལེན་ཟེར་ཞུ་ནི་ལགས། ཨ་ནི་གི་སིསི་ཊེམ་ཅིག་བཟོ་ནི་གི་དོན་ལས་ལགས། ད་ཁོང་གིས་ཡང་ཏེ་ཉམས་མྱོང་ལེ་ཤ་འདུག་ཟེར་ཞུ་ནི་ལགས། རོགས་རྒྱལ་ཁབ་གཞན་མི་ནང་དཔྱེ་འབད་བ་ཅིན་བྲ་ཟིལ་ལོ། དེ་ལས་ཨར་ཇེན་ཊི་ན་ལོ། དེ་ལས་ཨིན་ཌི་ཡ་དང་ནེ་པཱལ་འདི་ཚུ་ནང་ལུ་ཁོང་གིས་ག་ར་གིས་ཏེ་དེ་བཟུམ་མའི་ལས་རིམ་འགོ་བཙུགས་བཙུགསཔ་གི་ཁོང་ཉམས་མྱོང་ཅིག་འདུག་ཟེར་ཞུ་ནི་ལགས། ད་ཨ་ནི་ཉམས་མྱོང་འདི་ང་བཅས་ལེནམ་ད་ལུ་ད་ཊེཀ་ནི་ཀཱལ་ཀོན་སཱལ་ཊེནཊ་རོགས་ཁྱད་ཆོས་འདི་ཚུ་ཝརལཌ་བེངཀ་གི་ནང་འབྲུག་ལུ་འཁྱིད་འོང་། ཏེ་ཁོང་གིས་སྦེ་ང་བཅས་ར་རྒྱབ་སྐྱོར་གནམ་མེད་ས་མེད་འབད་ཟེར། ད་ཨ་ནི་གི་སིསི་ཊེམ་ད་ང་བཅས་ཨ་ནི་རྩིས་ཐབས་རྩིས་ཐབས་ཕམ་འདི་ག་དེ་སྦེ་བཟོཝ་སྨོ་ཟེར་བ་ཅིན་ད་པྲོག་སི་མིནསི་ཊེསཊ་ཟེར་ཅིག་ཡོད་ལགས། པྲོག་སི་མིནསི་ཊེསཊ། པྲོག་སི་མིནསི་ཊེསཊ་ཟེར་ལགས། ད་ཨ་ནི་པྲོག་སི་མིནསི་ཊེསཊ་འདི་ཡང་ད་ག་དེ་སྨོ་ཟེར་བ་ཅིན་ད་དྲི་བ་ཧམ་པ་ཁལ་གཅིག་དེ་ཅིག་ཡོད་ཟེར་ཞུ་ནི་ལགས། ད་དཔྱེ་འབད་བ་ཅིན་ལགས། ད་ང་བཅས་ར་གི་ད་ང་བཅས་གསོ་བའི་ལས་རོགསཔ་འདི་ཚུ་གིས་ད་ཕྲང་སྟེ་ར་ད་ཨའི་དང་ཨ་ལུ་འདི་ཚུ་ལུ་ཁྱེད་ར་གིས་ཨ་ནི་ཟླཝ་གཅིག་ནང་ལུ་ཏེ་ཏི་རུ་ད་ཏོ་ལོབ་ག་དེམ་ཅིག་ཐོབ་ཟེར་བ་ཅིན་ཏེ་གནམ་མེད་ས་མེད་ཨ་ནི་བཟུམ་སྦེ་ལན་ཚྭ་ངེས་ཏིག་སྦེ་ཐོབ་ནི་འདི་ཨ་ཙི་ཅིག་ལཱ་ཁག་བཏང་ནི་མས་ཟེར། ད་ཨ་ལུ་ཨའི་འདི་ལུ་འབབ་ཁུངས་ག་དེམ་ཅིག་ཡོདཔ་ཨིན་ན་ལོ་ལྟར་བཞིན་དུ་ཟླ་རིམ་བཞིན་དུ་འདི་ཚུ་བལྟ་ནི་མས་སྨོ། ཨོ་ཨ་ནི་འདི་ཚུ་ཐོནམ་ད་འདི་ཨ་ནི་འདི་ལཱ་ཁག་བཏང་ནི་མས་ཟེར། ད་དེ་འབདཝ་ད་ལུ་ཨ་ནི་པྲོག་སི་མིནསི་ཊེསཊ་གི་འདི་ཕྲང་སྟེ་ར་མི་འགྲིག་པས། ཨ་ནི་ཨ་ཙི་ཅིག་ཁོ་ཊིཀ་ཁོང་ར་གི་ཨ་ནི་འདུག་པ་ལགས། དཔྱེ་འབད་བ་ཅིན་བྷུ་ཊཱན་ལི་ཝིང་སི་ཊེན་ཌརཌ་ནང་ག་ར་མཁྱེན་ས་ཨིན་ལགས། ད་ཝེལཐ་ཀུན་ཊལ་ཊེསཊ་ཅིག་ལགས། ཝེལཐ་ཀུན་ཊལ་གྱི་ཀོ་ཤ་ནེར་ཟེར། ཨ་ནཱ་ལས་ག་དེ་འདུག་ཟེར་བ་ཅིན་ད་ཁོང་གི་ཁྱིམ་ནང་ལུ་ཊི་བི་ཡོད་ག་མེད་ག་སྲི་ཞུ་གུ་ཡོད་ག་མེད་ག་ཟེར་དྲི་ནི་ཡོད་ལགས། དེ་དང་འདྲཝ་སྦེ་ཁྱིམ་ནང་ལུ་ཨ་ནི་ཏེ་ཁྱིམ་ནང་གི་ཨ་ནི་གཙོ་བོ་འདི་རྨགཔ་ཨིན་ན་ཨམ་ཨིན་ན་ཨམ་སྲུ་ཨིན་ན་ཨ་ནི་བཟུམ་སྦེ་ཨ་ནི་བཟུམ་སྦེ་ཡོདཔ་ལགས། ཨ་ནི་བྷུ་ཊཱན་ལི་ཝིང་སི་ཊེན་ཌརཌ་སར་ཝེ་ནང་ལས་ཀོ་ཤཱན་ང་བཅས་དྲི་བ་ཁལ་གཅིག་དེ་ཅིག་གདམ་ཁ་རྐྱབ། ཏེ་ཨ་ནི་ནང་ལས་ཏེ་ང་བཅས་ར་ག་ར་ཁོང་ཀོ་ཤཱན་ག་ར་དྲིཝ་ད་ལུ་ཁོང་རྩིས་པྲོག་སི་མིནསི་ཊེསཊ་ཟེར་ཨ་ནི་རྩིས་ཁྲ་འདི་ཚུ་ག་ར་ཕབ་སྦེ་དེ་ལས་ཨ་ནི་བཟོཝ་ད་ལུ་ཏེ་ང་བཅས་ཁོ་ཀལ་ཀུ་ལེ་ཤཱན་ཅིག་ང་བཅས་སིསི་ཊེམ་ཅིག་བཟོ་སྟེ་ཨ་ནི་ཊེ་ཀིང་ཨིན་ཕོར་མེ་ཤཱན་སིསི་ཊེམ་ཟེར་ཨ་ནི་སིསི་ཊེམ་གྱི་ཐོག་ལས་སྦེ་ག་ར་ཁོང་གི་རྩིས་ཁྲ་འདི་ཚུ་ག་ར་ཕབ་ཁོང་བཟོ་བཏང་མི་ཨིན་ཟེར་ཞུ་ནི་ལགས། ཨ་ནི་བཟོཝ་ད་ལུ་ད་ང་བཅས་ཀྱིས་ད་ཚད་འབད་བ་ཅིན་ཧ་ལམ་ཅིག་སྟོང་ཕྲག་བདུན་དང་ཟླཝ་རེ་གི་7300གི་དེ་ཅིག་ཡོད་ལགས། ཨེམ་ཅིག་ཨེམ་ཅིག་དེ་ཅིག་ཨེམ་ཅིག་དེ་ཅིག་གི་རྩིས་ཁྲ་དེ་ཅིག་ཐོན་པ་ཅིན་ཨ་ནཱ་ལས་མར་བལྟ་ཨིན་པ་ཅིན་ཏེ་ཨ་ནི་གི་ཏེ་འབབ་ཁུངས་ཀྱི་ཨ་ནི་ཀོན་ཌི་ཤ་ནཱལ་ཨེ་ལི་ཇི་བི་ལི་ཊི་ཨ་ནཱ་ལས་ཚུད་འོང་ཟེར་ཞུ་ནི་ལགས། ལགས་ལགས། གནམ་མེད་ས་མེད་བཀའ་དྲིན་ཆེ། འཕྲོ་མཐུད་དེ་ཅིག་ནཱ་ལས་འགུལ་འཛིན་སྐྱོང་པ་ལུ་ཞུ་དགོ་པས་ལགས། ཏེ་ད་རིས་ང་བཅས་ར་ལས་འགུལ་འདི་ལུ་བརྟེན་ཏེ་གིས་སྦེ་ད་གོ་བ་བརྡ་སྤྲོད་ཀྱི་ལས་རིམ་འདི་ཚུ་ཡང་ཏེ་མ་འདྲཝ་སྦེ་ར་འགོ་བཙུགས་ཏེ་གིས་སྦེ་སྤུས་ཚད་དང་ལྡན་པའི་དེ་ལས་ཕར་ལུ་ཕན་ཐོགས་སྦེ་ར་འདི་ཚུ་མཛད་ནི་ཨིན་ཟེར། ད་རིས་ལས་འགུལ་ནང་ལུ་མ་དངུལ་ཅིག་ཡོད་པའི་འབདཝ་ད་ལུ་ད་ལྟོ་ནཱ་གིས་ཨ་ནི་སྦེ་གསུངས་པའི་འབདཝ་ད་ལུ་འདི་ཚུ་ད་གོ་བ་བརྡ་སྤྲོད་ཀྱི་ལས་རིམ་མ་འདྲཝ་ཚུ་ག་དེ་ག་དེ་སྦེ་ར་ཏེ་མཛད་ནི་ཨིན་ན་འདི་ཚུ་གི་སྐོར་ལས་ཅིག་གསུང་གནང་བ་ཅིན་ལགས། ལགས་སོ་ལགས། ད་ང་བཅས་ར་གི་ལས་འགུལ་འདི་ཏེ་མི་མང་ལུ་ཏེ་འགོ་མ་བཙུགས་པའི་ཧེ་མ་ལུ་ཏེ་ང་བཅས་ར་གི་མི་སྡེ་ནང་ལས་ཕར་ཏེ་གོ་བ་བརྡ་སྤྲོད་སྤྲོད་ནི་གནམ་མེད་ས་མེད་ཁག་ཆེ་ཏོག་ཏོ་ཨིན་མས་ཟེར་ཞུ་ནི་ལགས། ང་བཅས་ར་གི་ལས་འགུལ་ཁ་ཐུག་ལས་ལས་རིམ་ག་དེ་སྦེ་བརྩམས་ཅི་སྨོ་ཟེར་བ་ཅིན་ང་བཅས་ར་གི་རྫོང་ཁག་20 རྒེད་འོག་5 སྤྱི་འོག་འབད་བ་ཅིན་1041འདུག་ལགས། ཨ་ནི་ནང་ལས་ཕར་ང་བཅས་ཀྱིས་མ་དངུལ་བཏང་སྟེ་གིས་འབད་ཞིནམ་ལས་ང་བཅས་ར་གི་རྫོང་ཁག་གསོ་བའི་འགོ་དཔོན་འདི་ཚུ་གིས་ད་རེས་སྐབས་ཅིག་ཁོང་ར་གི་རྫོང་ཁག་ནང་ལས་ཕར་དེ་ལས་རྒེད་འོག་ནང་ལས་ཕར་སྤྱི་འོག་ནང་ལས་ཕར་བྱོན་ཏེ་གིས་སྦེ་མི་ནང་ལུ་གོ་བ་བརྡ་སྤྲོད་སྤྲོད་པའི་སྒང་ར་ཡོད་ཟེར་ཞུ་ནི་ལགས། ལགས། ག་ཅི་སྨོ་ཟེར་བ་ཅིན་ད་ང་བཅས་ར་གི་ལས་འགུལ་འདི་གསརཔ་འགོ་བཙུགས་འབདཝ་ད་ལུ་ང་བཅས་ར་གི་ས་གནས་གཞུང་འབད་དེ་འབད་ཟེར་ཅི་རུང་ལྷན་ཁག་མ་འདྲཝ་ནང་ལས་ཕར་ང་བཅས་ར་གི་ལས་འགུལ་གྱི་དམིགས་གཏད་དང་དེ་གི་རྒྱབ་སྐྱོར་གནང་དགོ་པའི་གི་ཏེ་མི་མང་ལུ་གོ་བ་བརྡ་སྤྲོད་མ་སྤྲོདཔ་འདྲཝ་འབད་བ་ཅིན་ང་བཅས་ར་གི་ལས་འགུལ་འདི་ངོ་མ་སྦེ་ཏེ་ང་བཅས་ཀྱིས་འགོ་བཙུགས་པའི་སྒང་ལས་རྒྱབ་སྐྱོར་ཐོབ་པར་ལཱ་ཁག་འོང་ཟེར་ཞུ་ནི་ལགས། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ང་བཅས་ཀྱི་རྫོང་ཁག་20ནང་ལས་ཕར་ལས་རིམ་འདི་ཚུ་ང་བཅས་ཀྱིས་མི་མང་ལུ་ཏེ་གོ་བ་བརྡ་སྤྲོད་ནི་གི་འགོ་བཙུགས་ཏེ་གིས་སྦེ་ལ་ལུ་རྫོང་ཁག་ནང་ལུ་འབད་རུང་མཇུག་བསྡུ་སྦེ་ང་བཅས་ལུ་ཉེ་བའི་ཧེ་ཅི་ལགས། ལགས། ཨ་ནི་འབདཝ་ད་ལུ་ད་རེས་གོ་སྐབས་ཅིག་ལེན་འབདཝ་ད་ལུ་ང་བཅས་ར་གི་མི་མང་ལུ་ག་ཅི་ཞུ་ནི་སྨོ་ཟེར་བ་ཅིན་ཨ་ནི་ལས་འགུལ་ནང་ལུ་ང་བཅས་ཀྱིས་ཨིན་ཅི་མིན་ཅི་ང་བཅས་ར་གི་མི་མང་ང་བཅས་ར་གི་མི་སེར་ཉམ་ཆུང་འདི་ཚུ་ལུ་བརྒྱ་ཆ་ལས་འབད་བ་ཅིན་ཏེ་དེ་སྔ་དེ་ཅིག་ང་བཅས་ར་མི་སྡེ་ང་བཅས་ར་གི་ཉམ་ཆུང་འདི་ཚུ་ལུ་ཧེ་དགོ་པའི་གི་ལས་འགུལ་ཅིག་ཨིན་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ང་བཅས་ར་གི་མི་མང་ཁ་ཐུག་ལས་ཏེ་རྒྱབ་སྐྱོར་འདི་ཚུ་གནང་འོང་ནི་སྦེ་གི་ཏེ་རེ་བ་སྦོམ་སྦེ་ར་བསྐྱེད་དོ་ཟེར། ལགས། ད་འཕྲོ་མཐུད་དེ་ར་ཨ་ནི་ཞུ་དགོ་པས་ལགས། ད་རེས་གོ་བ་བརྡ་སྤྲོད་ཀྱི་ལས་རིམ་ཡང་མཛད། དེ་ལས་ད་ཅི་ནཱ་གསུངས་མི་ང་བཅས་ར་པི་ཨེམ་ཊི་ཊེསཊ་སྨོ་ལགས། ལགས། ད་པྲོག་སི་མིནསི་ཊེསཊ་ཟེར་ཏེ་གསུངས་མི་མས། ཨ་ནི་འབདཝ་ད་ལུ་འདི་ཚུ་ད་དྲི་བ་ཡང་20དེ་ཅིག་སྦེ་གི་ལོ་རྒྱུས་ཨིན་མས། ད་ཨ་ནི་འབདཝ་ད་ལུ་ད་རེས་ང་བཅས་ར་གི་མཐའ་ཟུར་གཡུས་ཚན་ནང་ལས་ཕར་སྡོད་མི་གྲོང་གསེབ་གཡུས་ཚན་ནང་སྡོད་མི་ཏེ་ཨམ་སྲུ་ལགས་ཨ་ནི་འདི་ཚུ་གིས་ཏེ་ཧ་གོ་བར་ལཱ་ཁག་བཏང་འོང་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་རེས་ནཱ་བུ་གི་ཁ་ཐུག་ལས་ད་ཨ་ནི་བཟུམ་མའི་གི་ད་ང་བཅས་ར་གི་ཏེ་དྲི་ལན་འདི་ཚུ་ཡོད་པའི་འབདཝ་ད་ལུ་ག་དེ་སྦེ་མཛད་ནི་ཨིན་ན་ཟེར་མི་ཅིག་ལགས། སྤྱིར་བཏང་མི་སེར་ཚུ་ཅིག་ཁ་ལུ་ལགས། ལགས་སོ་ལགས། ད་ང་བཅས་ཀྱི་ལས་རིམ་འདི་ག་དེ་སྦེ་བརྩམས་ཅི་སྨོ་ཟེར་བ་ཅིན་ ད་ང་བཅས་ར་གི་གྲོང་གསེབ་ནང་ལས་ཕར་ས་ཟུར་ཁ་ལས་ཕར་ང་བཅས་ར་གི་གསོ་བའི་གི་མི་སེར་ལུ་ཏེ་ཁོ་ན་སྦེ་ཕྱག་ཞུ་མི་ང་བཅས་གསོ་བ་ལས་རོགསཔ་འདི་ཚུ་ལུ་དང་ཞག་ང་བཅས་ཀྱིས་དབྱིན་ཟླ་དང་པ་ལས་འགོ་བཟུང་སྟེ་གིས་སྦེ་ཧ་ལམ་ང་བཅས་ར་གི་ཞག་གྲངས་17་དེ་ཅིག་རྫོང་ཁག་20་ཏེ་ང་བཅས་ར་གི་སྨན་ཁང་ཡོངས་བསྡོམས་འབད་བ་ཅིན་ད་རེས་སྐབས་ཅིག་འབད་བ་ཅིན་ང་བཅས་ར་གི་293་འདུག་ལགས། ཨ་ནཱ་ལས་ང་བཅས་ཀྱིས་གསོ་བ་ལས་རོགས་རེ་རེ་བཞིན་དུ་ལུ་ང་བཅས་ཀྱིས་སྦྱོང་བརྡར་མ་བཏུབ་བཏུབ་སྦེ་ཏེ་བྱིན་ཚར་ཡི་ཟེར། ཏེ་ང་བཅས་ར་གི་སྨན་ཁང་ཆེ་ཤོས་ནང་ལས་འབད་བ་ཅིན་དཔེར་ན་འབད་བ་ཅིན་ད་ང་བཅས་ཀྱི་མོང་སྒར་ཨིན་མས། དེ་ལས་མར་དགེ་ཕུག་ཨིན་མས། ཐིམ་ཕུག་ཨིན་མས། ཨ་ནཱ་ལས་ང་བཅས་ཀྱིས་ཏེ་མི་གཉིས་གཉིས་དེ་ལས་ང་བཅས་ཀྱི་གསོ་བའི་གཞན་གྱི་ནང་ལས་འབད་བ་ཅིན་མི་རེ་རེ་ག་ཅི་ང་བཅས་ཀྱིས་སྦྱོང་བརྡར་འདི་ཚུ་ག་ར་མ་བཏུབ་བཏུབ་སྦེ་ཁོང་ལུ་ཨ་ནི་སྦེ་སྤྲོད་ཚར་ཡི་ཟེར། ད་སྦྱོང་བརྡར་སྤྲོད་པའི་གི་མཐའ་མ་ལུ་ལོག་ཅི་ལོག་ཅི་ར་ང་བཅས་ཀྱིས་ཁོང་ལུ་བརྡ་དོན་འབད་དེ་གིས་སྦེ་ཏེ་རིམ་ལུགས་འདི་བཏུབ་པས་ག་ཟེར་ལག་ལེན་འཐབ་ཚུགས་པས་ག་ཟེར་ང་བཅས་ཀྱིས་ད་རེས་ཁོང་ལུ་བརྡ་དོན་འབདཝ་ད་ལུ་ཁོང་གིས་མ་བཏུབ་བཏུབ་སྦེ་ད་ལས་རིམ་ག་ཅི་ལོ་ང་བཅས་ཀྱིས་ད་རིམ་ལུགས་འདི་བཏུབ་པས་ཟེར་ཏེ་ནམ་འགོ་བཙུགས་ནི་སྨོ་ཟེར་ཁོང་ར་ཁ་ཐུག་ལས་ས་ལངས་ཏེ་སྦེ་འདུག་ཟེར་ཞུ་ནི་ལགས། ད་ཨ་ནི་སྦེ་འབདཝ་ད་ལུ་ང་བཅས་ར་གི་དྲི་བ་འདི་ཡང་ང་བཅས་ཀྱིས་གནམ་མེད་ས་མེད་ཁག་དྲགས་མིན་འདུག་ལགས། དྲི་བ་འཇམ་ཏོང་ཏོ་ཨིན་མས། ད་ལོ་ཆེན་གྱིས་ཞུ་དོ་བཟུམ་ཅིག་སྦེ་ད་ཨ་ནི་འབདཝ་ད་དྲི་བ་འདི་ག་དེ་སྦེ་དྲི་ནི་ན་ག་དེ་སྦེ་ཨམ་སྲུ་གཅིག་ཁར་ལུ་འབྲེལ་བ་ག་དེ་སྦེ་འཐབ་ནི་ན་ང་བཅས་མ་བཏུབ་བཏུབ་སྦེ་ཁོང་ལུ་ཏེ་ང་བཅས་ཀྱིས་ཁོང་ལུ་དེ་སྦེ་ཁོང་སྦྱོང་བརྡར་སྤྲོད་ཡི་ཟེར་ཞུ་ནི་ལགས། ལགས་ལགས། གནམ་མེད་ས་མེད་བཀའ་དྲིན་ཆེ། ད་མ་དངུལ་གྱི་ཐད་ཁར་ལུ་ཅིག་ཞུ་དགོ་པས། ད་ཚད་གཞི་ཅིག་ད་ནཱ་བུ་གི་ཁ་ཐུག་ལས་ད་ད་རེས་ང་བཅས་ར་ཨམ་སྲུ་དང་ཨ་ལུའི་འཕྲོད་བསྟེན་ལས་རིམ་ལེགས་ཤོམ་བཟོ་དགོ་པ་ཅིན་ཏེ་མ་པ་ད་ལྟོ་ཚུན་ཚོད་ཀྱི་ནང་འཁོད་ནང་སྦེ་ཏེ་ཨ་ནི་བཟུམ་ག་ནི་ཡང་མིན་འདུག་ལགས། ཨིན་རུང་ད་རེས་ལས་འགུལ་འདི་ལས་བརྟེན་ཏེ་གིས་སྦེ་རྒྱབ་སྐྱོར་བྱིན་ཚུགས་པས། འབདཝ་ད་ལུ་འདི་གནམ་མེད་ས་མེད་ལེགས་ཤོམ་ཅིག་མས་ཟེར་ཞུ་ནི་ལགས། ཨིནམ་ད་ལུ་ད་རེས་ཏེ་མ་དངུལ་གྱི་ཚད་གཞི་ཅིག་ཏེ་ག་དེམ་ཅིག་དེ་ཅིག་བྱིན་ཚུགས་ནི་བཟུམ་ཅིག་ལགས། ནཱ་བུ་གི་ཁ་ཐུག་ལས་ག་དེམ་ཅིག་ཏེ་ཚད་གཞི་ཅིག་བཏོན་ཏེ་ཡོད་ག་ཟེར་མི་ཅིག་ལགས། གཙོ་བོ་ར་ད་ང་བཅས་ཀྱིས་ད་ཅི་གོང་ལས་ཞུ་དོ་བཟུམ་ཨིན་ལགས། ད་ཨ་ནི་གི་ལས་རིམ་གྱི་འདི་ད་ཧམ་པ་དམིགས་གཏད་འདི་ད་གཉིས་གཙོ་བོ་ར་ཨ་ནི་ཁག་གཉིས་སྦེ་ཟེར། གཅིག་འདི་མ་པ་ཨ་ནི་གོ་བརྡ་སྤེལ་ནི་དང་དེ་ལས་སྤུས་ཚད་དང་ལྡན་པའི་ཨ་ནི་སྨན་ཁང་ནང་ལས་ཕན་ཨ་ནི་འདི་ཅིག་ནང་ཨ་རྟག་ར་སྡོད་འོང་ཟེར་ཏེ་ཨ་རྟག་ར་སྡོད་འོང་ཟེར་ཞུ་ནི་ལགས། ཏེ་མ་དངུལ་གྱི་ཐད་ཁར་ཨ་ནི་ཨ་ལུ་དང་ཨའི་འདི་ཚུ་ཐོན་ནི་འབད་བ་ཅིན་ཨ་ཙི་ཙི་ད་མ་དངུལ་ད་ལགས་དེབ་ཚུན་ཚོད་ཙམ་ཅིག་ཨམ་ཅིག་ཨམ་ཙམ་ཅིག་ཨིན་ཟེར་ལགས། ཨ་ནི་ཚད་གཅིག་ལས་བརྒལ་མེད་ནི་འདི་གིས་ད་ང་བཅས་ཀྱིས་འབད་བ་ཅིན་ད་མ་དངུལ་གྱི་འདི་ད་སླབ་མི་ཤེས་པས་ལགས། ད་མི་ད་ང་བཅས་ར་གི་ཨམ་སྲུ་ཅིག་ཨམ་སྲུ་སྨོ་ལགས་ཀ་ཨིན་མས་ཨམ་སྲུ་ཁ་ཨིན་མས། ད་ནི་ཅོག་འཐདཔ་སྦེ་ར་མི་ཐོབ་ཨིན་ན་ལགས། འདི་ཚུ་སོ་སོ་སོ་སྦེ་ཁོ་གི་འོང་འབབ་ལུ་ཚད་གཞི་བལྟ་སྟེ་གིས་སྦེ་དེ་ལས་འདི་དང་བསྟུན་ཏེ་སྦེ་གི་ནཱ་བུ་གི་ཁ་ཐུག་ལས་དངུལ་གཏོང་ནི་འདི་དེ་སྦེ་བྱིན་ནི་ཨིན་ན། ཡང་ཅིན་ག་ར་ཤོ་ནམ་སྦེ་ད་ཨམ་སྲུ་ཨིན་པ་ཅིན་ཨམ་སྲུ་ཨ་ལུ་ཨིན་པ་ཅིན་ཨ་ལུ་ཨ་ནེམ་ཅིག་ཐོབ་པས་ཟེར་ཤོ་ནམ་སྦེ་འདི་ཚུ་ཡོདཔ་ཨིན་ན། ཨ་པ་ཤོ་ནམ་སྦེ་ཨིན་ལགས། ད་ང་བཅས་ཀྱིས་ག་ཅི་ཟེར་ཅིན་ད་གཙོ་བོ་ར་ད་ང་བཅས་ར་གི་ཨ་ནི་ད་ཨེ་སེསི་མེནཊ་ཅིག་ལེགས་ཤོམ་སྦེ་བརྟག་དཔྱད་འབད་དེ་ཁོང་ར་ཐོབ་ནི་འབད་བ་ཅིན་ག་ར་ཤོ་ནམ། ད་ཟླཝ་རེ་ནང་ང་བཅས་ཀྱིས་ག་དེམ་ཅིག་ཐོབ་སྨོ་ཟེར་བ་ཅིན་དངུལ་ཀྲམ་1500་རེ་ཐོབ། དེ་ལས་ད་ཨ་ལུ་ལོ་2་མ་འགྱོ་ཚུན་ཚོད་2་ཡརསི་ཚུན་ཚོད་ཨ་ནི་ཐོབ་ཟེར་ཞུ་ནི་ལགས། ཏེ་ཨ་ནི་ད་ཨ་ལུ་སྐྱེས་ཞིནམ་ལས་དེ་ལས་ཟླཝ་ཨ་ལུ་ཆགས་ཞིནམ་ལས་ཕོ་ནང་ཆགས་ཞིནམ་ལས་ད་ཨ་རྟག་ར་ཟླཝ་རེ་ནང་ལུ་1500་རེ། དེ་ལས་ལོ་2་ཚུན་ཚོད་ཐོབ་ཟེར། ཏེ་ཡོངས་བསྡོམས་ང་བཅས་ར་ག་ར་རྩིས་རྐྱབ་ད་ལུ་ཧ་ལམ་སྟོང་ཕྲག་49་སྟོང་ཕྲག་50་དེ་ཅིག་ཐོབ་པས་ཟེར་ཞུ་ནི་ལགས། ག་ར་དེ་འབདཝ་ད་ཨ་ནི་ལུ་ཀོན་ཌི་ཤཱན་ཡོད་ཟེར་ཞུ་ནི་ལགས། ད་རུང་ད་ཨ་རྟག་ར་ད་ག་ཅི་ར་འབད་རུང་ཨ་ནི་ཐོབ་ནི་ཟེར་ཨ་ནི་སྒྲིག་གཞི་བཟུམ་ཅིག་སྦེ་དགོ་པས་ལགས། ད་ལས་རིམ་ཅིག་ག་དེ་སྦེ་ཨིན་ན་ཨ་ནི་ ཨ་ནི་སྒྲིག་གཞི་འདི་ག་དེ་སྨོ་ཟེར་བ་ཅིན་ད་ང་བཅས་ཀྱི་དམིགས་ཡུལ་འདི་ད་ཅི་གོང་ལས་ཞུ་དོ་བཟུམ་ཨིན་ལགས། གཙོ་བོ་ར་ཁོང་སྨན་ཁང་ནང་བྱོན་ནི་གི་སྨན་ཁང་ནང་འོང་དགོཔ་གི་སྒྲིག་གཞི་འདི་ཨིན་ཟེར། ད་ཨེ་ཨེན་སི་འབད་བ་ཅིན་ང་བཅས་ཨེ་ཨེན་སི་སྨན་ཁང་ནང་ཨ་ལུ་སྐྱེས་ཞིནམ་ལས་ཨེ་ཨེན་སི་8་བི་ཟིཊ་འབད་དགོཔ་ཨིན་ལགས། འདི་དང་འདྲཝ་སྦེ་ད་ཨ་ལུ་འདི་སྨན་ཁང་ནང་ར་སྐྱེ་དགོཔ་སྦེ། དེ་ལས་ཨ་ནི་པི་ཨེན་སི་4་བི་ཟིཊ་ཨ་ལུ་སྐྱེས་ཞིནམ་ལས་ད་པི་ཨེན་སི་པོསཊ་ནེ་ཊལ་ཀེར་ཕོར་ད་ཚར་བཞི་འདི་ཨིན་ཅི་མིན་ཅི་ཚར་བཞི་འདི་སྨན་ཁང་ནང་འགྱོ། དེ་འཕྲོ་མཐུད་དེ་ར་དེ་ལས་གོ་རོཐ་མོ་ནི་ཊ་རིང་དང་ཨ་ནི་ལོ་2་ཀྱི་བར་ན་ལུ་ཏེ་ཟླཝ་རེ་ཨ་རྟག་ར་འོང་དགོཔ་སྦེ། ཏེ་ང་བཅས་ཀྱི་ཨ་ནི་སྒྲིག་གཞི་འདི་ག་དེ་སྦེ་སྨོ་ཟེར་བ་ཅིན་ད་ཨ་ནི་བཟུམ་སྦེ་ཨེ་ཨེན་སི་ཏེ་ཁོང་ཨེན་ཊི་ནེ་ཊལ་ཀེར་གྱི་འདི་ཏེ་ཨ་ནི་ཨ་རྟག་ར་འོང་དགོ་པས་ལགས། ཚར་གསུམ་ཨ་ནི་འཕྲོ་མཐུད་དེ་ར་ཨ་ནི་ཁོང་གིས་ཨ་ནི་མིསི་འབད་ད་པ་ཅིན་མ་འོང་པ་ཅིན་ད་ཨ་ནི་གི་མ་དངུལ་ཨ་ནི་གི་ཐོབ་ནི་གི་ཐེབས་འདི་མི་ཐོབ་ནི་མས། ཐེབས་འདི་མི་ཐོབ་ཟེར། ང་བཅས་ཀྱི་དམིགས་ཡུལ་འདི་ངོ་མ་འདི་ག་ཅི་སྨོ་ཟེར་བ་ཅིན་གཙོ་བོ་ར་ཁོང་ར་སྨན་ཁང་ནང་འོང་བཅུག་ནི་གི་སྨན་ཁང་ནང་འོང་དེ་ལས་སྨན་བཅོས་ཀྱི་ཨ་ནི་ཞབས་ཏོག་འདི་ལེགས་ཤོམ་སྦེ་ཨ་ནི་ཐོབ་བཅུག་ནི་གི་ཨ་ནི་ཨིན་འདི་གིས་ད་ཁོང་སྨན་ཁང་ནང་ཨ་ནི་ང་བཅས་ཁོང་མ་འོང་མ་ཚུགས་པ་ཅིན་ད་ཨ་ནི་གི་འདི་ད་ང་བཅས་ ལགས། ཏན་ཏན་ཨ་ནི་སྦེ་ཨིན་མས་སྨོ་ལགས། ད་ནཱ་ལུ་འདི་ཞུ་དགོ་པས་ལགས། འཕྲོ་མཐུད་དེ་ད་ང་བཅས་ར་ད་རེས་ད་ཨམ་སྲུ་ཨ་ལུ་སྐྱེ་ནི་ཡོད་མི་འདི་ཚུ་དེ་ལས་ཨ་ལུ་སྐྱེ་ཞིནམ་ལས་དེ་ལས་ཨ་ལུ་ལུ་ཨོམ་བྱིན་དགོ་པས། ད་འདི་ཚུ་ག་ར་ཏེ་ད་རེས་ཁྲོམ་ཁ་ནང་ཡོད་མི་འདི་ཚུ་གི་ཁ་ཐུག་ལས་འབད་བ་ཅིན་གནམ་མེད་ས་མེད་ཅིག་དཀའ་ངལ་མི་འོང་ཟེར་མནོཝ་མས་ཟེར་ཞུ་ནི་ལགས། ད་ག་ཅི་སྦེ་ཟེར་བ་ཅིན་ད་རེས་གོ་བ་བརྡ་སྤྲོད་ཀྱི་ལས་རིམ་འདི་ཚུ་འབད་བའི་སྐབས་ལུ་ཁོང་གིས་ད་ང་བཅས་ར་རྒྱང་མཐོང་ཊེ་ལི་བི་ཤཱན་ནང་ལས་ཕར་ནཱ་བུ་གི་ཁ་ཐུག་ལས་བྱོན་ད་རེས་ཨ་ནི་བཟུམ་མའི་གི་ལས་རིམ་འགོ་ཁྲིད་ལྷབ་ད་ལུ་ཧ་གོ་ཚུགས་ནི་མས་པ་ལགས། ཏེ་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ད་རེས་ལས་འགུལ་འདི་གསརཔ་འགོ་བཙུགས་འབདཝ་ད་ལུ་ག་ར་གིས་ད་ཐོབ་ནི་ཨིན་མས་ཟེར་ཐུགས་བསམ་བཞེས་མ་ད་ཟེར། ད་གཙོ་གཙོ་ར་ང་བཅས་ཀྱིས་ཕྱི་གསལ་ནང་གསལ་འབད་དེ་གིས་སྦེ་ང་བཅས་རའི་དམིགས་གཏད་ཉམ་ཆུང་ཨིན། ཨ་ནི་འབདཝ་ད་ང་བཅས་ར་གི་ལས་རིམ་འདི་འགོ་བཙུགས་པའི་ནམ་དུས་ནང་ལུ་མི་མང་ཡོངས་ཀྱི་ཁ་ཐུག་ལས་ཏེ་རྒྱབ་སྐྱོར་ཚུ་ག་དེ་དྲག་ཟེར་བཀའ་དྲིན་བསྐྱང་གནང་ཟེར་ཏེ་ཕུལ་དོ་ཟེར་ཞུ་ནི་ཨིན་ལགས། ལགས་སོ། བཀའ་དྲིན་ཆེ་ལགས། ལགས་སོ། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ལགས་སོ། ད་ད་རིས་ལས་རིམ་ནང་ལུ་དོན་ཚན་འདི་གཙོ་བོ་ར་ཏེ་ད་རིས་ཏེ་ང་བཅས་ར་གསོ་བའི་ལྷན་ཁག་གི་ཁ་ཐུག་ལས་སྦེ་ད་ང་བཅས་ར་ཨམ་སྲུ་དང་ཨ་ལུ་གི་ད་འཕྲོད་བསྟེན་གྱི་ལས་རིམ་འདི་ད་གནམ་མེད་ས་མེད་ཁོང་གི་ཁ་ཐུག་ལས་བསྒྱུར་བཅོས་འབད་དེ་གིས་སྦེ་ད་རིས་རྒྱབ་སྐྱོར་ཚུ་མཛད་དེ་གིས་སྦེ་སྤུས་ཚད་དང་ལྡནམ་སྦེ་བཟོ་ནི་ཨིན་ཟེར་ད་རིས་ལས་འགུལ་ཅིག་འགོ་བཙུགས་ཏེ་གིས་སྦེ་འདུག་ཟེར་ཞུ་ནི་ལགས། ད་དེ་ད་ལས་འགུལ་ནང་ལུ་ར་ཁོང་གི་ཁ་ཐུག་ལས་འཐུས་འདི་ཚུ་ཡང་བྱིན་ནི་གི་ལས་རིམ་འདི་ཚུ་འདུག་ཟེར་ཞུ་ནི་ལགས། ཞུ་ནི་ཨིན་ལགས། ད་ཨིནམ་ད་ལུ་ད་རིས་འཐུས་འདི་ག་ར་གིས་ཐོབ་ཨིན་ན་ཟེར་བ་ཅིན་དེ་མེན་པས་ཟེར་ཞུ་ནི་ལགས། འདི་ཚུ་ཁོང་གིས་ཁ་གསལ་འདི་ཚུ་བཟོ་སྟེ་གིས་སྦེ་འདུག། འདི་ཚུ་ལེགས་ཤོམ་སྦེ་དབྱེ་ཞིབ་རྐྱབ་སྟེ་གིས་སྦེ་ཏེ་དེ་སྦེ་ཁོང་གི་ཁ་ཐུག་ལས་ཏེ་ང་བཅས་ར་ཏེ་འོང་འབབ་དང་འཁྲིལ་ཏེ་གིས་སྦེ་འདི་ཚུ་བྱིན་ནི་གི་ལས་རིམ་ཨིན་མས་ཟེར་ཞུ་ནི་ལགས། ད་འཐུས་འདི་ཚུ་ཐོབ་དགོ་པ་ཅིན་ཅིག་ག་ཅི་མཛད་དགོཔ་སྨོ་ཟེར་བ་ཅིན་ད་ང་བཅས་ར་ཨམ་སྲུ་ཕོ་ནང་ཆགས་མི་ཨམ་སྲུ་དང་ཨ་ལུ་སྐྱེ་མི་འདི་ཚུ་ག་ར་སྨན་ཁང་ནང་ལུ་ཞབས་ཏོག་འདི་ལེན་པར་བྱོན་དགོ་པས་ཟེར་ཞུ་ནི་ལགས། སྨན་ཁང་ནང་ལུ་ཧེ་ཐོ་བཀོད་འདི་ཚུ་མཛད་ཞིནམ་ལས་རྐྱངམ་ཅིག་དེ་ལས་ཁོང་གིས་ཁ་གསལ་འདི་ཚུ་བལྟ་སྟེ་གིས་སྦེ་དེ་ལས་ཁོང་གི་ཁ་ཐུག་ལས་རྒྱབ་སྐྱོར་འདི་ཚུ་ཕུལ་ནི་ཨིན་མས་ཟེར་ཞུ་ནི་ལགས། འདི་ཚུ་ད་རིས་གོ་བ་བརྡ་སྤྲོད་ཀྱི་ལས་རིམ་ཅིག་འབདཝ་ལས་བརྟེན་ཏེ་གིས་སྦེ་ག་ར་གིས་འདི་ཐུགས་ཁར་བསྣམས་ཏེ་གིས་སྦེ་བཀའ་དྲིན་བསྐྱང་གནང་ཟེར་ཞུ་གེ་ལགས། ལས་རིམ་གཟིགས་གནང་མི་ཡོངས་ལུ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་ནི། སྤྱིར་འཛམ་གླིང་ཞི་བདེ་དང་ལྷག་པར་མི་དབང་མངའ་བདག་རིན་པོ་ཆེ་མཆོག་གི་ཐུགས་ཀྱི་མཛད་འཆར་བཟང་པོ་ལས་འཁྲུངས་པའི་དྲན་ཤེས་ཁྲོམ་ཚོགས་ཀྱི་ལས་འགུལ་ཚུ་རང་བཞིན་ལྷུན་གྱིས་གྲུབ་ཐབས་ལུ་དམིགས་ཏེ་རང་ལུགས་གནམ་ལོ་ཤིང་མོ་སྦྲུལ་ལོ་རང་ཟླ་དང་པའི་ཚེས་7ལས་གནམ་གང་ཚུན་ཉིན་གྲངས་23གྱི་རིང་ས་གནས་དགེ་ལེགས་ཕུག་ཐུབ་བསྟན་ཆོས་འཁོར་ཐང་ནང་ལུ་སྦེ་ཨོ་རྒྱན་པདྨའི་རྒྱལ་ཚབ་ནམ་མཁའི་སྙིང་པོ་རིན་པོ་ཆེ་གིས་ཀློང་ཆེན་སྙིང་ཐིག་རྩ་པོད་ཀྱི་དབང་ལུང་ཡོངས་རྫོགས་དང་རྒྱུད་རྒྱལ་གསང་བའི་སྙིང་པོ་འཇམ་དཔལ་སྒྱུ་འཕྲུལ་དྲ་བ་ཀུན་མཁྱེན་འཇིགས་མེད་གླིང་པའི་གི་རྒྱུད་ལུགས་ཕུར་པ་མདོ་མཁྱེན་བརྩེ་ཡེ་ཤེས་རྡོ་རྗེའི་གཏེར་མ་གཅོད་ཚོགས་འཛིན་པ་རང་གྲོལ་གྱི་སྨིན་བྱེད་དབང་དང་རྒྱབ་རྟེན་ལྗགས་ལུང་ཚུ་གནང་ནི་གཏན་འཁེལ་སོང་ཡོདཔ་ལས་ཆོས་ཞུ་བར་བྱོན་ནི་དང་འདོད་ཡོད་མི་ཚུ་དགོངས་དགེ་ཚེས་གྲངས་ལུ་བྱོན་གནང་ཟེར་དབང་གི་དད་ལྡན་སྦྱིན་བདག་ཚུ་གིས་ཞུ་བ་ཕུལཝ་ཨིན་མས། འབྲུག་གསེར་གྱི་ལུང་བསྟན་གྱིས་ནེ་པཱལ་ལུ་གནམ་གྲུ་གི་ཐོག་ལས་ཉིན་གྲངས་11གི་རིང་ཏི་རུ་དངུལ་ཀྲམ་སྟོང་ཕྲག་45དང་འབྲུག་ཁུ་བཱསི་གི་ཐོག་ལས་ཉིན་གྲངས་13གྱི་རིང་ཏི་རུ་དངུལ་ཀྲམ་སྟོང་ཕྲག་25སྦེ་གནས་སྐོར་འཁྱིད་ནི་ཟེར་མས། ད་ལྟོ་ཚུན་གནས་སྐོར་ཚར་ལེ་ཤ་ཅིག་འགོ་འདྲེན་འཐབ་ཡོད་པའི་ཉམས་མྱོང་ཡོདཔ་མ་ཚད་བློ་གཏད་དང་ཡིད་ཆེས་འདྲོངས་ཚུགས་པའི་ཞབས་ཏོག་ཕུལཝ་དང་ཕུལ་བཞིན་དུ་ཡོདཔ་ད་ད་རུང་ཡང་བྱོན་ནི་ཐུགས་འདོད་ཡོད་མི་ཚུ་གིས་ག་དེ་མགྱོགས་མགྱོགས་17558396ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་མེ་ཏོག་ལྟ་བཤལ་གྱིས་སྤྱི་ཟླ་གསུམ་པའི་སྤྱི་ཚེས་15ལས་22ཚུན་ཉིན་གྲངས་བརྒྱད་ཀྱི་རིང་ལྷོ་ཕྱོགས་དཔལ་གྱི་རི་ཨ་ཇན་ཏ་ཨི་ལོ་ར་དེ་བཟུམ་སྦེ་པུ་ནའི་ལུ་རྒྱལཔོ་མྱ་ངན་མེད་པའི་ཕོ་བྲང་དང་གྲྭ་ཚང་མུམ་བཱའི་ལུ་གྲུབ་ཐོབ་84དང་རྒྱ་མཚོ་སྦུག་ལུ་རྒྱན་དྲུག་མཆོག་གཉིས་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་མ་བཏུབ་བཏུབ་སྦེ་ཡོདཔ་ལས་བྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319གི་ཐོག་ལས་འབྲེལ་བ་འཐབ་གནང་ཟེར་མས། རྣམ་རྒྱལ་གནས་སྐོར་གྱིས་སྤྱི་ཟླ་གསུམ་པའི་སྤྱི་ཚེས་15ལས་ཉིན་གྲངས་11གི་རིང་བཱསི་གི་ཐོག་ལས་ནེ་པཱལ་གྱི་གནས་ཆེན་བྲག་ཕུག་མ་ར་ཏི་ཀ་དང་ལུམ་བི་ནི་འཕགས་པ་ཤིང་ཀུན་མཆོད་རྟེན་བྱ་རུང་ཁ་ཤོར་སྟག་མོ་ལུས་སྦྱིན་ལ་སོགས་པ་དང་གཞན་ཡང་དེ་གི་ཉེ་འདབས་ཀྱི་གནས་རྩ་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་དེ་ལས་སྐྱེལ་འདྲེན་གྱི་ཞབས་ཏོག་ཚུ་ཡང་སྤུས་ཚད་ཅན་སྦེ་ར་ཕུལ་དོ་ཡོདཔ་ལས་བྱོན་འདོད་ཡོད་མི་ཚུ་གིས་1777205གི་ནང་ལུ་འབྲེལ་བ་མཛད་གནང་ཟེར་ཨིན་མས། འབྲུག་བཟའ་འཐུང་དང་ལྡུམ་ར་རིག་པའི་མཐུན་ཚོགས་ཀྱིས་སྤྱི་ཟླ་བཞི་པའི་སྤྱི་ཚེས་13ལས་སྤྱི་ཟླ་10པའི་སྤྱི་ཚེས་13ཚུན་ཟླ་ངོ་དྲུག་གི་རིང་ཇ་པཱན་ཨོ་ས་ཀ་ཀན་སའི་ཨེགསི་པོ་2025ལུ་བཅའ་མར་གཏོགས་ནི་ཟེར་ཨིནམ་ད་དེའི་སྐབས་ལུ་རང་ལུགས་འབྲུག་པའི་ཐོན་ཁུངས་ཚུ་འགྲེམས་སྟོན་འབད་དེ་བཙོང་ནི་ཟེར་ཨིན་མས། སྤྲོ་བ་ཡོད་མི་འབྲུག་མི་ཚུ་གིས་ཐོན་ཁུངས་བཙོང་འདོད་ཡོད་པ་ཅིན་ www.haob.org.bt དང་ info@haob.org.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ག་དེ་ཅིག་སྦེ་ཞུ་ཡིག་ཚུ་སྤྱི་ཟླ་གསུམ་པའི་སྤྱི་ཚེས་10གི་ནང་འཁོད་མ་ལྷོད་པ་ཅིན་ངོས་ལེན་མི་འབད་ཟེར་ཨིནམ་ད་ཁ་གསལ་གྱི་དོན་ལུ་77617808ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གསེར་གྱི་ལུང་བསྟན་གྱིས་སྤྱི་ཟླ་བཞི་པའི་ནང་ལྷ་ས་ལུ་གནམ་གྲུའི་ཐོག་ལས་ཉིན་གྲངས་21གི་རིང་ཏི་རུ་དངུལ་ཀྲམ་འབུམ་གཅིག་དང་སྟོང་ཕྲག་50སྦེ་གནས་སྐོར་འཁྱིད་ནི་ཟེར་ཨིན་མས། དེ་ཡང་གནས་སྐབས་སུ་གནས་མཇལ་ཁ་ཞུཝ་ད་སེམས་བག་ཕེབས་ཏོག་ཏོ་སྦེ་ཤུལ་ལས་བློ་འགྱོད་ག་ནི་ཡང་མེད་པར་བསམ་རྫོགས་ཏོག་ཏོ་སྦེ་མཇལ་ཁ་ཞུ་ནི་གི་གོ་སྐབས་ཡོདཔ་མ་ཚད་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་ཐི་རི་སི་ཊར་དང་ཕོར་སི་ཊར་ནང་ཨིནམ་ལས་བྱོན་འདོད་ཡོད་མི་ཚུ་གིས་17558396གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བསམ་གྲུབ་ལྗོངས་མཁར་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་བརྒྱད་ཟུར་ལུ་ས་གནས་ས་ཁོངས་འཆར་གཞི་བཟོ་ནི་གི་དོན་ལུ་སྤྱི་ཟླ་3པའི་སྤྱི་ཚེས་1ལས་ཟླ་ངོ་6གི་རིང་ས་གནས་དེ་ནང་ལུ་ལཱ་འབད་ནི་ཚུ་གནས་སྐབས་ཅིག་གི་རིང་ལུ་བཀག་བཞག་འོང་ཟེར་ཨིན་མས། བཀག་ཆ་འབད་བའི་དུས་ཚོད་དེ་ནང་ལུ་ས་ཆ་རྒྱ་སྐྱེད་ཀྱི་ལཱ་དེ་ཡང་བཟོ་སྐྲུན་གསརཔ་དང་གོང་འཕེལ་གྱི་ལས་སྣ་ཚུ་ག་ནི་ཡང་འབད་མི་ཆོག། དེ་བཟུམ་སྦེ་ས་ཆ་སྤོ་སོར་འབད་ནི་དང་ཡན་ལག་སྡེ་ཚན་བཟོ་ནི་དེ་ལས་ཉོ་ཚོང་ཚུ་འཐབ་མི་ཆོག་ནི་ཨིནམ་མ་ཚད་ས་ཆའི་བདག་དབང་ཡང་བསྒྱུར་བཅོས་འབད་མི་ཆོག་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་ནང་ལུ་བྱོན་ནི་དང་ཡང་ན་ཁྲོམ་ཚོགས་འཆར་གཞི་སྡེ་ཚན་དང་གཅིག་ཁར་ཡིག་ཚང་གི་དུས་ཚོད་ཁར་77359656གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། པདྨ་དགའ་ཚལ་རྫོང་ཁག་བདེ་ཆེན་གླིང་རྒེད་འོག་ཁོ་ལོམ་རི་ལས་སྐྱེས་ལོ་58འབད་མི་མི་ཁུངས་ངོ་སྤྲོད་ལག་ཁྱེར་ཨང་1110010001573ཅན་མ་འཆང་མི་ངོམ་བསམ་གཏན་དབང་ཕྱུག་འདི་ཐིམ་ཕུག་སྦེ་སྦེ་ནང་ལས་སྤྱི་ཟླ་2པའི་སྤྱི་ཚེས་27ལས་གར་སོང་མེདཔ་བྱང་ཡོདཔ་ད་ཁོ་བྱང་པའི་སྐབས་ལུ་ཇེ་ཀེཊ་ལི་ཝང་དང་དོམ་གནགཔོ་དེ་ལས་མགུ་ཐོད་ཀྱི་ཁ་དོག་ཡོད་མི་ཀྲེབ་ཀྲེམ་བཙུགས་ཏེ་ཡོད་ཟེར་ཨིན་མས། དེ་འབདཝ་ལས་མི་ངོམ་འདི་ག་གིས་ར་མཐོང་སྟེ་འབད་རུང་ཉེ་འདབས་ཀྱི་ཁྲིམས་སྲུང་ཡིག་ཚང་དང་ཡང་ན་17502131དང་17562617གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་HP Work Station བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་3པའི་སྤྱི་ཚེས་18དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་0232260000ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། སྟག་ཚང་དཔལ་ཕུག་ཟེར་ཡང་ཞུ་མི་སྤ་རོ་སྟག་ཚང་འདི་སྤ་རོ་རྫོང་ཁག་བཙན་ཏོ་རྒེད་འོག་གཡུས་ཀྱི་རི་ནོར་བུ་བཟུམ་ཅིག་གི་བྱག་གུ་ག་ནི་བ་ཡ་མཚན་ཆེ་ཏོག་ཏོ་དང་གཟི་བརྗིད་ཆེ་ཏོག་ཏོ་སྦེ་ཆགས་ཏེ་ཡོདཔ་ཨིན། སྟག་ཚང་འདི་སྤ་རོ་རམ་ཐང་ཁ་ལས་མཇལཝ་ད་གཤིན་རྗེ་ཆོས་ཀྱི་རྒྱལ་པོའི་རྣམ་པ་དང་རྡོ་རྗེ་གྲོ་ལོད་ཀྱི་རྣམ་པ་སྦེ་ཡང་མཇལ་ཚུགས་དོ་ཡོདཔ་ཨིན། སྟག་ཚང་འདི་སྣུམ་འཁོར་ལམ་ལས་དུས་ཡུན་ཆུ་ཚོད་3དེ་ཅིག་རྐང་སྟོང་སྦེ་འགྱོཝ་ད་ལྷོད་ཚུགསཔ་ཨིན། ཨོ་རྒྱན་གུ་རུ་རིན་པོ་ཆེ་འབྲུག་ལུ་བྱོན་ཏེ་ས་གཞི་རི་ལུང་ག་ར་སྦས་ཡུལ་གྱི་གནས་ལུ་བྱིན་གྱིས་བརླབས་པའི་སྐབས་སྟག་ཚང་མིང་ཅན་13ཡོད་པའི་ནང་ལས་གཙོ་ཆེ་ཤོས་སྤ་རོ་སྟག་ཚང་སེང་གེ་བསམ་འགྲུབ་བྱག་ཕུག་ནང་བྱོན་ཏེ་ཁྲོ་རྒྱལ་གྲོ་ལོད་ཀྱི་སྐུ་རུ་བཞེངས་ཏེ་སྡེ་བརྒྱད་དྲེགས་པ་ཅན་ཚུ་དམ་ལུ་བཏགས། ཡོ་ག་གསུམ་དང་འབྲེལ་བའི་ཆོ་ག་ལེ་ཤ་ཅིག་ར་གཏེར་ལུ་སྦ་བཞག། དེ་མ་ཚད་ལོ་གསུམ་དང་ཟླཝ་གསུམ་དེ་ལས་བདུན་ཕྲག་གསུམ་དང་ཞག་གསུམ་སྒྲུབ་པ་གནང་བཞུགས་པ་གིས་མ་ཚད་ས་གནས་འདི་ཁར་གྱི་བཙན་བདུད་དགྲ་ཅན་འདི་དམ་ལུ་བཏགས་ཏེ་གནས་འདི་ཁར་གྱི་སྲུང་མ་སྦེ་བསྐོས་གནང་ནུག། ཏེ་ལོ་རྒྱུས་ཅིག་དང་འཁྲིལ་བ་ཅིན་ཨོ་རྒྱན་གུ་རུ་རིན་པོ་ཆེ་སྐུར་སྟོད་སེང་གེ་རྫོང་ལས་སྤ་རོ་སྟག་ཚང་ལུ་བྱོནམ་ད་མཁའ་འགྲོ་ཡེ་ཤེས་མཚོ་རྒྱལ་གྱིས་སྟག་མོ་ཅིག་ལུ་སྤྲུལ་ཏེ་ཨོ་རྒྱན་གུ་རུ་རིན་པོ་ཆེ་ད་རེས་ཡོད་པའི་ས་གནས་འདི་ཁར་གདན་དྲངས་ཡོདཔ་ལས་མིང་ཡང་སྟག་ཚང་ཟེར་དེ་ལས་བཏགས་ནུག། གནས་འདི་ནང་སྐྱབས་མགོན་ངག་དབང་རྣམ་རྒྱལ་གྱི་གཙུག་ལག་ཁང་བཞེངས་ནིའི་ཐུགས་བཞེད་ཡོདཔ་ལས་སྤྱི་ལོ་1692ལུ་སྡེ་སྲིད་བསྟན་འཛིན་རབ་རྒྱས་ཀྱིས་བླ་མའི་གི་ཐུགས་ཀྱི་དགོངས་བཞེད་དང་བསྟུན་གཙུག་ལག་ཁང་པདྨ་འོད་ཀྱི་ཞིང་ཁམས་བཟུམ་འདི་ང་བཅས་ར་སྙིགས་མ་ལྔའི་སྐྱེ་འགྲོ་ཡོངས་ཀྱི་ཕྱག་མཆོད་ཀྱི་རྟེན་ལུ་རྟེན་དང་བཅས་པ་སྦེ་གསར་བཞེངས་གནངམ་ལས་ད་ལྟོ་ང་བཅས་ར་ག་ར་གིས་མཇལ་ནི་ཡོདཔ་ཨིན། གནས་འདི་ཁར་ལྷ་ཁང་གཙོ་ཆེ་ཤོས་གསུམ་མཇལ་ནི་ཡོད་མི་འདི་ཡང་གུ་རུ་གསུང་བྱོན་མའི་ལྷ་ཁང་གུ་རུའི་སྒྲུབ་ཁང་དེ་ལས་ཨོ་རྒྱན་གུ་རུའི་སློབ་མ་རྗེ་འབངས་25ཡི་གྲས་ལས་གླང་ཆེན་དཔལ་གྱི་སེང་གེ་གི་སྐུ་གདུང་མཆོད་རྟེན་སྨོན་ལམ་ག་བཏབ་ཐུབ་ཟེར་མི་ཚུ་མཇལ་ནི་ཡོདཔ་ཨིན། ཏེ་གནས་འདི་ཁར་ལྷོད་པ་ཙམ་གྱིས་ངན་སོང་ལས་གྲོལ་ནི་ཨིནམ་མ་ཚད་གནས་འདི་ཁར་བསྟན་འཛིན་གྱི་སྐྱེས་བུ་དམ་པ་གླང་ཆེན་དཔལ་གྱི་སེང་གེ་དང་ཚེ་གཅིག་ལུས་གཅིག་ལུ་སངས་རྒྱས་མི་རྗེ་བཙུན་མི་ལ་དེ་བཟུམ་སྦེ་རྗེ་མཁན་ཁྲི་རབས་69པ་དགེ་བཤེས་དགེ་འདུན་རིན་ཆེན་དང་གཞན་དང་གཞན་གྲུབ་ཐོབ་ལེ་ཤ་ཅིག་གིས་གནས་འདི་ཁར་སྒྲུབ་པ་གནང་སྟེ་གྲུབ་པ་ཐོབ་ཡོད་པའི་ལོ་རྒྱུས་ཡོདཔ་ལས་བྱིན་རླབས་ཅན་ཅིག་དང་སྒྲུབ་པ་གནང་སའི་གནས་ཁྱད་དུ་འཕགས་པ་ཅིག་ཡང་ཨིན། སྐུ་གཟུགས་བཟང་པོ and a very warm welcome to the English news bulletin with me, Kipchu. First, the headlines. Bhutan's public debt burden to remain high in the next decade or so. Current debt stands at almost 293 billion ngultrum. New study proposes salt substitutes to make Bhutanese cheese curries healthier. And Norbugang Industrial Park in Samtse almost 50% complete. First factory is set to begin operations. Bhutan's public debt burden is expected to remain high until at least the 2037 to 2038 financial year, currently at around 293 billion ngultrum, or about 97% of its GDP. The figure nearly matches the size of the country's economy. This is according to the third quarter public debt situation report the Finance Ministry published recently. Karma Samten Wangda has more on this. India holds 65.5% of Bhutan's external debt, mostly in rupees. Bhutan's debt consists of two main types, external debt and domestic debt. However, external debt, which is borrowed from other countries or international institutions, make up the bulk of Bhutan's total debt. As of the latest figures, external debt stands at around 270 billion ngultrum, accounting for almost 92% of Bhutan's total debt. On the other hand, Bhutan's domestic debt remains at 23.6 billion ngultrum, representing 7.8% of the country's GDP. This portion of the debt is borrowed from Bhutanese banks and institutions, typically through government bonds and treasury bills. Bhutan's debt has steadily risen, with the debt-to-GDP ratio reaching around 93% in December 2022, increasing to around 95% in September last year, and further to 97% by December. This indicates that the country's borrowing is outpacing its economic growth. However, the Ministry of Finance in the report assures that Bhutan's debt remains manageable. The report says that Bhutan's debt remains manageable for several reasons. Firstly, most of the loans are tied to hydropower projects, which are expected to generate steady income. Secondly, 95.7% of Bhutan's debt has fixed interest rates, meaning repayment costs won't increase if global interest rates rise. Finally, the loans have long repayment periods, with an average maturity of 11.6 years, giving the government enough time to repay the debt. To service its debt, Bhutan has allocated around 13 billion ngultrum in the 2024-25 fiscal year. This includes 10.67 billion ngultrum for external debt and 2.65 billion ngultrum for domestic debt. The report says that debt repayments will remain high until at least 2037-2038 due to the start of repayments for major hydropower projects. A significant spike is expected in 2027-2028 when Bhutan repays two large loans from India, or the standby credit facilities borrowed for Indian rupee needs in the country. However, after 2038-39, with the repayment of hydropower loans, repayments are expected to decline and stabilize. With camera person Pema Wangchuk, Karma Samten Wangda, BBS News. The national online Dzongkha learning platform Educare Skill will soon be extended to students up to class 6. The platform is currently available for students up to class 3. A recent report on the pilot phase of the initiative highlighted that it received appreciation from the general public and support from the Education Ministry. During the piloting phase from August to October last year, it saw over 35,000 registrations. More than 11,000 were active users, meaning they paid for the service and viewed the contents. As of today, there are over 36,000 registrations and a little less than 20,800 active users. After the pilot phase, a subscription fee has been fixed. It ranges from 100 to 200 per month per user, depending upon the number of users. The pricing model ensures that as the number of subscribers increases, the monthly fee decreases. With the inclusion of contents for students up to class 6 in the next phase, the platform is expected to benefit almost 118,000 children. ཟླཝ་གསུམ་འདི་མཇུག་བསྡུ་ཞིནམ་ད་ལས་ དབྱིན་ཟླ་12པ་ལས་འགོ་བཙུགས་ཏེ། After the completion of the 3-month piloting phase, Educare Skill has completed developing contents for up to sixth grade, and we are in the process of reviewing it. ང་བཅས་ནཱ་བསྐྱར་ཞིབ་འབད་ཞུན་དག་འབད་བའི་སྒང་ཡོད་ཟེར་ཞུ་ནི་ལགས། And there are plans to expand the initiative to students of classes 7 to 12 with more advanced Dzongkha content. We have to ensure content which will really help the DCDT to help promote Dzongkha. And then, on that ground, whatever content that we develop and we design, all this content are technically reviewed by the officials from the DCDT. So from here onwards, we'll be focusing on developing Dzongkha content, which will really help our children in class 7 to class 12. Individuals accessing the platform said that as the platform has already been helpful, the inclusion of new contents would further help promote Dzongkha. Educare Skill helps me in learning Dzongkha way better and even writing letter writings at my school. When we teach the children, nowadays, children are having very difficulty in Dzongkha. The main importance of Educare is it comes with a picture, video, and then they have stories, then rhymes and read aloud. So it is very helpful to the children because through the pictures and all, children learn more and they take more interest in learning Dzongkha. While the report emphasized on the registration process being tedious and confusing and sign-in limited only to one device, the developers said that all the issues have been resolved. There are also plans to develop contents related to STEM subjects, especially for class 10 students in the coming years. An annual national level Dzongkha essay writing competition will also be organized to support the initiative. The platform, a collaborative effort of the Department of Culture and Dzongkha Development and iBest Institute and Consultancy, was launched in February last year to provide engaging educational digital content in Dzongkha. For Jamyang Lodey, Karma Samten Wangda, BBS News. Now, a recent study conducted by a dietitian from the National Referral Hospital is shedding light on a healthier way to enjoy Bhutanese teas, curries by reducing sodium content without compromising on taste. The research comes at a time when Bhutan is witnessing a rise in non-communicable diseases, including cardiovascular diseases, hypertension, diabetes and cancers, which are linked to unhealthy diets high in salt and saturated fats. Samdel Dolkar reports. Dishes like Kewa Datsi, a cheese-based potato stew, and Shakam Datsi, a dried beef and cheese stew, are not just festive favorites, but everyday staples to Bhutanese households. But according to a research by one of the Bhutanese dietitians, these dishes were identified as the highest sodium content dishes among commonly consumed Bhutanese meals. The study, titled Influence of Sodium Reduction Using Potassium Chloride and Monosodium Glutamate on the Nutritional Profile and Consumer Acceptability of Bhutanese Cheese Curries, was published in the Journal of Health Science and Medical Research last week. The study found out that one of the main reasons for this high sodium content is the heavy reliance on salt and processed cheese, which is a key ingredient in many Bhutanese dishes. The researchers said that since people also consume sodium from salt, fast food, packaged foods, and naturally occurring sources like meat and vegetables, frequent consumption of these meals can easily push sodium intake beyond recommended levels. While the human body requires less than 2,000 milligrams of sodium per day, the average Bhutanese consumes more than double that amount in just three meals, excluding snacks, which often contain even more hidden sodium. This excessive intake raises concerns about long-term health risks, making sodium reduction a crucial step toward healthier eating habits in Bhutan. We have a growing rise in non-communicable diseases like diabetes, obesity, hypertension, and the four major risk factor of this non-communicable disease, like unhealthy diet, physical inactivity, harmful use of alcohol and tobaccos. Food is also one of the main cause of all these rise in lifestyle related diseases. Considering these issues, Tenzin in his research explored healthier alternatives without compromising on the food's taste, focusing on potassium chloride and monosodium glutamate as salt substitutes. Monosodium glutamate, or MSG, popularly known as tasting powder, is widely used in Asian cuisine to enhance umami flavor. Despite its controversial reputation, health organizations such as the US Food and Drug Administration and the World Health Organization have deemed MSG safe for consumption. Tenzin's research suggests that potassium chloride and MSG both can be an effective tool for sodium reduction, as they impart a savory taste with only one-third the sodium content of regular salt. As part of the research, three versions of each recipe was made. The first had half sodium chloride or table salt and half potassium chloride. The second contained half table salt and half MSG, and the third consisted of half table salt with the other half split equally between potassium chloride and MSG. We did a sensory evaluation with around more than 250 participants la, around 50 people tasting the recipes each. So the result was that the third formulation, which had combined strategy, which used the combination of 50% sodium chloride and 25 each potassium chloride and monosodium glutamate, had the highest acceptability la. He added that fresh fruits and vegetables are rich in potassium, while processed foods are high in sodium. He said multiple studies show most Bhutanese lack sufficient potassium but consume twice the recommended sodium. The nationwide NCD screening program in December last year found out that from over 216,000 people screened, more than 51,000 individuals have high blood pressure. Moreover, about 2,000 showed signs of cardiovascular disease. This research suggests that small changes in cooking habits could have a big impact on public health. By adopting smarter ingredient choices like salt containing potassium chloride or adding a bit of MSG, Bhutanese households can continue enjoying their traditional dishes, but in a way that supports better health. Perhaps the next time you enjoy a steaming bowl of kyowa datsi, you might just be savoring a healthier, low-sodium version of it, one that tastes just as good but is better for your heart. With camera person Phuntsho Wangdi, this is Samten Dolker, BBS News. Now in Samtse, with almost half of its construction completed, the Nuwugang Industrial Park is steadily taking shape. Construction of key infrastructure, including roads, power supply, and water systems, is well underway. Meanwhile, seven out of nine ferrosilicon factories are making significant strides, with some gearing up for commissioning within this year. Over the course of a year, the Nuwugang Industrial Park in Samtse has evolved significantly. What was once a deserted stretch along the Diana River, close to Bhutan's longest bridge, is now being transformed with the rise of large ferrosilicon industries. Despite the ongoing construction, the department said that essential temporary facilities such as access to industrial plots and power supply have been made available, ensuring seamless execution of further development activities. A unique feature of the Nuwugang Industrial Park is the simultaneous development of both infrastructure and factory construction. Of the nine ferro industries, including those relocated from Jigmeling in Gelephu, seven are already halfway through construction, with most making significant progress. Several industries are also confident they will begin commissioning within the year. ད་སི་ཝིལ་དང་མེ་ཀ་ནི་ཀལ་འབད་བ་ཅིན་ལགས་ཨོལ་མོསཊ་70་to་80་པར་སེནཊ་ནང་ཡོད་ལགས། ཕེ་བྲི་ཀེ་ཤཱན་པཱརཊ་ལགས། We have completed almost 70 to 80% of the mechanical and civil works. We are currently in the process of installing machines for the industry. The work progress is good and we are on track. We are hopeful that we can do the commissioning works by March by starting to use one of the two furnaces that we have here. So at least furnace one འདི་ལགས, we are targeting on during this March end ལགས། However, two industries which are foreign direct investment projects have yet to begin construction due to delays in documentation processes. These constructions are expected to commence soon. Meanwhile, the Department of Industry said they are aiming to complete 75% of the park's development by the end of 2024 to 2025 fiscal year, with the remaining work spilling over into the following fiscal year. Upon full completion, the industrial park will provide comprehensive infrastructure, including a landfill for waste management, security measures such as a boundary wall and watchtowers, and an administrative park office. Spanning 195 acres along the Diana River, the development of Norbugang Industrial Park's infrastructure is estimated to cost around 3.6 billion ngultrum, highlighting the project's scale and potential to drive the country's industrial sector. For Pasang Dorji in Samtse, this is Kinzang Lhaden, BBS News. Music is deeply rooted in Bhutanese culture, evolving while preserving its authenticity. In Phuentsholing, an advanced 10-day training program is underway to equip music producers with modern skills while staying true to Bhutan's rich musical heritage. Led by seasoned music director and composer Tandin Dorji, it is financially supported by the Department of Media, Creative Industry and Intellectual Property. According to the participants, who are music producers, their passion and enthusiasm have been the driving forces behind their journey in music, with no formal training in music production until now. With the first of its kind training underway, they believe this opportunity will enhance their skills and help them take Bhutanese music to new heights. ཏེ་ང་བཅས་འབྲུག་ལུ་མཉེན་ཆས་ཏེ་བཟོ་མི་མ་ཧེ་སྦེ་ཡོད་ཟེར་ཞུ་ནི། ཨ་ནི་ཚུ་ལུ་ང་བཅས་ There are many music producers, but none have been trained in schools, who have been into music, but what we have been doing is just about 5 to 10%. We realize that we have not learned about 90%. The training is now teaching us the techniques of composing songs. For us to go international, this training is necessary. བརྒྱ་ཆ་ཏེ་90 འདི་ང་བཅས་ཀྱིས་ད་ལྟོ་ལྷབ་ར་མ་ལྷབ་པས་ཟེར་ཞུ་ནི། ང་བཅས་སོཕཊ་ཝེར་སྤྲོད་ནི་རྐྱངམ་ཅིག་མེན་པར་མིའུ་ཟིག་མཉེན་ཆས་བཟོ་མི་ཡང་། There are many tips and tricks, and we are getting the opportunity to learn these all through the training. Since the trainers have been into this field for a long time, my friends and I could learn a lot from them. Tips and tricks ཟེར་སླབ་མས་པ། སོ་ཨ་ནི་བཟུམ་ག་ཅི་ར་དགོ་མི་ཨ་ནི་བཟུམ་ང་བཅས་སྦྱང་བ་ཤེས་པས་ལགས་ང་བཅས། I'd like to thank DoMCIIP for this opportunity, and this workshop is first of its kind for us as a creative, for the creative people, and it's a eye-opening workshop in terms of analyzing our music, and in order to enhance our skill, we would like to have more of its kind of workshop in future. བཟོ་སྐྲུན་འདི་ཚུ་ག་ར་དེང་སང་གི་དུས་དང་གཅིག་ཁར་ཏེ་མཐུན་ཏེ་གི་སྦེ་ཁོ་གིས། Our trainer is teaching us how to go with music with changing times. He's teaching us the techniques and ways to compose songs with modernization. And I feel it is time for us to evolve with time, because we are at a time where other music like K-pop and hip hop are becoming dominant. ཀེ་པོབ་ཧིབ་ཧོབ་ཨ་ནི་ཚུ་གི་དབང་དུ་བཟུང་ནས་ཚུགས་མས་པ། पहिलादेखि नै, 2003देखि नै music composer as a I have been into music since 2003, and this is the first time we're getting training like this. We have been able to gain advanced knowledge, so I'd like to thank my friend Tandin for organizing this workshop. सहभागी हुन पायो, म एकदमै आफू आफूलाई भाग्यमानी ठानेँ। According to the trainers, Bhutanese musicians have a natural talent for composition with an innate musical sensibility. They said that a training program like this can be transformative, helping artists refine their skills and adopt a more advanced approach to music composition. Composing is a very subjective and a very mind driven exercise and a mind driven process. But how to approach it? There are certain techniques that we have worked. There is a certain mind process that we have worked on. There are many exercises that we have given. There are technical aspects, there are mental aspects, there are emotional aspects, and then there is also the physical aspect. Over 20 music producers, including a few Desuups, are taking part in the training. The 10-day training will end on Thursday. For Kinley Dem in Phuentsholing, Sonam Pem for BBS News. Now in India, dozens of construction workers have been rescued after an avalanche buried 54 workers at a camp near Mana village in Uttarakhand state. According to Indian media, it struck on Friday, killing eight workers. The remaining 46 were rescued after nearly 60 hours in freezing temperatures, with the operation concluding yesterday. According to the BBC, the workers living in metal containers survived because the containers had enough oxygen to keep them alive until rescuers arrived. Many of the rescued workers who are working on a highway expansion project are being treated in hospitals in Joshimath and Rishikesh. According to the Indian Express, one of the workers who was among those rescued described how the avalanche hit the container like a landslide, causing it to break apart and land near a river. He and others managed to escape and stayed at a nearby army guest house. The India Meteorological Department has warned of rainfall and snow in the northern states of Himachal Pradesh and Uttarakhand until Tuesday. In 2021, nearly 100 people died in Uttarakhand after a piece of Himalayan glaciers fell into the river, triggering flash floods. Experts say climate change is making extreme weather more severe and unpredictable, and deforestation and construction in Uttarakhand's hilly areas have worsened the risks of avalanches and landslides. This is Sonam Yuden for BBS News. A reminder of the headlines. Bhutan's public debt burden to remain high in the next decade or so. Current debt stands at almost 293 billion ngultrum. New study proposes salt substitutes to make Bhutanese cheese curries healthier. And Norbugang Industrial Park in Samtse almost 50% complete. First factories set to begin operations. In the weather forecast from the NSHM, partly to mostly cloudy weather is expected over the country with light rainfall in a few places during the next three days. Gusty wind is likely over the country during the same period. And that's it from the newsroom today. You can get all our stories on our website bbs.bt and all social media channels. Take care and see you soon. The Horticulture Association of Bhutan will participate in the Osaka Kansai Expo 2025 Japan from April 13 to October 13, 2025, showcasing authentic Bhutanese products. Bhutanese firms selling such products can visit www.haob.org.bt for details and apply at info@haob.org.bt. For more information, call 77617808 during business hours. Applications after March 10th, 2025 will not be accepted. The Wangsel Institute for the Deaf, Ministry of Education and Skills Development, is ready to implement Bhutanese Sign Language Interpreter course curriculum funded by Canada Fund for Local Initiative to provide accessibility for deaf people of Bhutan and better inclusion. Therefore, the institute, in collaboration with Disabled People's Organization of Bhutan, is providing a Bhutanese Sign Language Interpreter training course starting August 2025. Those interested learners can log on to https://dpobhutan.org/ for more details and eligibility, or contact the organizers during the office hours through DPOB 17968732, Wangsel Institute for the Deaf 77661974 or 17600913. The Thromde administration in Samdrup Jongkhar informs all plot owners of Gezor that the Samdrup Jongkhar Thromde will be imposing a moratorium for a period of 6 months for the preparation of local area plan starting from 1st March 2025. During the moratorium period, the following activities will be prohibited. One, commencement of land development. No new construction or development activities shall be initiated. Two, land transactions or subdivisions. No sale, purchase or subdivision of land shall be permitted. Three, change of land ownership. No transfer of land ownership shall be allowed. For further clarification or guidance, please visit the office or contact the Urban Planning Division at 77359656 during office hours. Mr. Samten Wangchuk, 58 years, bearing CID number 11101001573 from Kholombre of Decheleng Gewog under Pema Gatshel has gone missing from February 27, 2025 from Bebina in Thimphu. During the time of missing, he was wearing orange hoodie, black pants and ash-colored slippers. Therefore, anyone coming across him may call 17502131 or 17562617, or you may contact the nearest police station. The Bhutan Broadcasting Service is pleased to invite sealed quotations from eligible firms for the supply of HP workstation. The complete set of bidding documents can be purchased from the procurement section during working hours. The bids must be submitted to the procurement section, BBS head office in Thimphu within 18th of March 2025 before 10:30 a.m. and it will be open on the same day at 11 a.m. For further clarifications, please contact the procurement section at 02 322 600 during office hours or visit www.bbs.bt. Here are some great new programs coming up in March. Join us for a special International Women's Day program featuring inspiring stories from Bhutanese women of diverse backgrounds. Their stories of resilience, courage, and determination will inspire and uplift. On air on 8th March at 7:30 p.m. To celebrate the fifth birth anniversary of His Royal Highness Gyalsey Ugyen Wangchuck, Kuzu Kids is back with a brand new fun-filled episode. Come along as we learn about various traditional games of Bhutan that were passed down through generations. Airing on 19th March at 5:30 p.m. Explore the breathtaking wonders of the Wangchuck Centennial National Park, the largest in Bhutan, with the latest documentary by the Department of Forest and Park Services. On air 24th March at 7 p.m. Get ready for an exciting animated adventure with Sidekick, a dynamic series by Keep It Weird. Follow Eric and his friends as they navigate the challenges and excitement of being superhero sidekicks and learn valuable lessons along the way. From 25th March, every Tuesday and Thursday at 3:30 p.m. And lastly, we are thrilled to introduce a brand new series highlighting Bhutanese music videos. This series will feature conversations with directors, producers, and creative visionaries who will share their stories of transforming music into captivating visuals. On air from 31st March at 7 p.m. For more information and an archive of our home production, do visit our social media pages and YouTube channel. We wish all our viewers a very happy Losar. BBS Channel 3, learn something. Experience every moment with BBS services. Whether it's the cultural vibrancy of a district tshechu, the thrill of archery, the passion of a football game, the wisdom of seminars, or any other life event, BBS has you covered. Our affordable packages and professional service bring your events to life. Contact our marketing officer for more information at Kuzuzangpo and a warm welcome to everyone. Today we bring you an important discussion on maternal and child health, a topic that lies at the heart of a nation's well-being. Celebrating His Majesty the King's birthday, Ministry of Health launch Accelerating Maternal and Child Health Program. To gain a deeper understanding on this program, today we bring you the Program Director of the Ministry of Health, Sir Ligden Zet, and Karma Tenzin, the Program Officer. Thank you for joining us today. Let us delve into this program now. First question is, what is Accelerating Maternal and Child Health Program, and what is the main goal of this program? Thank you for this wonderful opportunity to advocate on the maternal and child health, Accelerating Mother and Child Health Program that the Ministry of Health has been working for a long time. In essence, maternal and child health program is not new in the Ministry of Health. We have been conducting, we have been implementing this program for a very long time, for years, in fact, right? And we also have a lot of achievements associated with that. For instance, we have reduced a lot maternal mortality rate. under 5 mortality rate, institutional delivery. These are some of the indicators that measures the success of this, and we have been able to achieve a lot of these successes, a lot of these outcomes. Having said that, the Accelerating Maternal and Child Health Program is a new concept, is something that we have been working on for a long time. And this project aims to basically, as the name suggests, accelerate the progress that we have achieved and also sustain some of the progress that we have achieved. For instance, right now, if you look at our national health statistics, we did a national health survey in 2023. So our maternal mortality rate was 53 per 100,000 live births, right? Maternal mortality rate. So we want to ensure that we bring it down, way down, right? Similarly, under 5 mortality rate was around 19.5 per 1,000 live birth. We want to ensure that these are brought down, right? So there's so many ways that we can do this, and in essence, we have designed a program around this, and this program has essentially two components, two broad components. One is demand side programming and one is the supply side programming. And the demand side is essentially trying to create demand among our general population. So how do we create this demand? We do a lot of advocacy, right? Advocacy on the importance of trying to availing the services. The second one is essentially ensuring that the quality of the services that we provide are very good, right? So, for instance, in the Ministry of Health, we have also incorporated a lot of initiatives, a lot of new interventions, a lot of new health services. Case in point, we have recently introduced the multiple micronutrient supplements for pregnant and lactating women. Similarly, we have a screening for NCDs, so that when they are screened and if we do detect that they are, like, if they have some kind of disease, NCD, then I think we can give appropriate treatments, appropriate management, and similarly screening for gender-based violence as well as mental health for pregnant women and as well as lactating mothers, right? So these things are introduced, and then we also want to ensure that these services are provided with quality. Now, the interesting thing about this Accelerating Mother and Child is that we have a new component called conditional cash transfer, right? These are meant for vulnerable pregnant women, lactating mothers, right? Pregnant and lactating mothers. So this is basically to encourage the mothers to visit the hospitals and avail the services that is there, right? So this is a new component that we have. So our hope is with this introduction of the program, they are going to essentially accelerate the progress that we have, the progress that we have made as a public health, but at the individual level, every mother, every children, every newborn receive the kind of health services that they deserve. In line with this, when you talk about conditional cash transfer, who will be eligible for that exactly? And I believe you receive certain kind of amount regarding that. How much amount will they receive, la? Okay. So conditional cash transfer is basically to encourage the mothers to come to the health facilities and avail the services that we provide, right? So again, one important message that I want to provide is that conditional cash transfer is not for everybody. It is meant for vulnerable women, vulnerable households, right? So we do have a eligibility criteria. So that eligibility criteria is, again, is quite complicated in how it is calculated, because we got expertise from World Bank who visited us and then helped us devise this, facilitated us in basically formulating this technique, this system, right? So this conditional cash transfer is not meant for it. So how do we do that? We have a system to calculate whether they are eligible or not. And to go directly to your question, so the amount that they are eligible is around 1,500 per month. Every time they visit the hospital, they'll be given 1,500, ngultrum 1,500, and it starts from as soon as they conceive and until the child becomes 2 years of age. And in total, we estimate that they're going to get around ngultrum 49,500 is something that they'll get all in total. So the condition here is, again, the important thing is there's two aspects to this. One is the eligibility criteria. Only vulnerable women and mother and will get. pregnant and lactating mothers will get. The other one is the eligibility, other one is the condition, sorry. The condition is essentially they have to continue to visit the hospital or health facility to avail the services. So if they, suppose, Ministry of Health, we say that we advocate, we encourage the women. Our standard is as soon as they are pregnant, they have to come to the hospital, right, and then get registered. So our statistics is around 50% of women do not register in the first trimester, right, in the first 3 months. So we have to ensure that they come as early as possible to the facility so that they get. So we want to really reduce this, and so we want them. So the point is, we estimate that around when they're pregnant, at least eight time they have to visit. So we call it the antenatal care. They have to have eight antenatal visits. They have to have an institutional delivery, then four postnatal care, and following that, monthly visit for immunization and growth monitoring, right? So condition is they have to visit, they shouldn't miss any of these visits. So if they miss this visit consequently for three times, then I think then we will stop the funding or we'll stop paying the conditional cash transfer. Apart from this condition that you just mentioned, are there any other condition where a person who is getting those beneficiaries might lose their payment? Yeah, so there are a couple of conditions. Suppose death of a child, if the mother, death of a child is one, but then, and if they have a stillbirth and all this, there are some specific conditions. So, for instance, if they have stillbirth, then the mother will basically, they will not get the full amount, but at least for the next 3 months, because we want to support this vulnerable women, they will still get this, but after 3 months of subsequent payment, then their payment will be stopped. Similarly, if the child sort of like essentially, for some unfortunate reason, have a unfortunate, succumbs to a disease or something, so at least for 3 months they will get, following that they will not get the funding. So regarding this program, AMCHP, I believe that's how you call it in short form. Regarding this program, how long will this run for, Sir Karma? And then, would you be able to tell us who is funding this program? So in regard to the funding, we've actually received a grant from Japan Social Development Fund la, JSDF. So they've allocated $2.87 million, and this is actually being channeled through World Bank la. So World Bank is actually helping us in devising this program and strategy la. And then in regard to how long the program will run, it'll be, I think as mentioned by Lekden sir earlier, so this program is actually to encourage and increase the utilization of mother and child health services. The advocacy will always be there, but however, in regards to the conditional cash transfer, that is the financial disbursement, will happen till as long as we have the, you know, budget to pay those eligible women la. You said that you will have advocacy program regarding that. Are there any plans regarding how to do and spread awareness among the communities about this new program that the ministry is starting? So I think before the launch of this program, the ministry, in particular the project management unit, has actually been working together closely with our district public health officers from all the 20 districts, and they've actually sensitized them, and they've also came up with a communication guide where our DPHOs, the district public health officers, are actually liaising with the local government to see how they can, you know, to further advocate, and they've been advocating this program before the launch, going to the villages and gewogs and basically explaining them on the, you know, eligibility criteria, what the program entails, what is the objective of the program, and so that we garner support from the local government as well as the general public la. Under this program, I believe you also have something called Tracking Information System, TIS. Would you be able to elaborate us what exactly this system is? It's a new system, essentially. We got the support from, again, expertise from World Bank, and we developed this together with the GovTech. So this system is essentially, like the name mentions, is to track and ensure that the pregnant women, pregnant and lactating women are tracked and ensure that they receive the funds, right? So for instance, it will track how many times they're visiting for ANCs, how many times they're visiting for PNCs, if they're doing institutional delivery, et cetera, right? The other component of this tracking information system is that this system also The system also calculates, estimates the eligibility criteria of individual pregnant and lactating women. So we have a built-in module inside the tracking information system with certain questions inside. So basically, once the health worker interviews the pregnant and lactating women who are coming to their respective health facilities, this will automatically estimate, or this will automatically calculate whether they are eligible for this conditional cash transfer or not. So, and based on this, this is how the system is going to be used. For that, if Sir Karma could answer that, do you think that the health workers are trained enough for the tracking information system? How are they trained, and then do you think that they can facilitate it? So I think in regard to the training of our health workers, so before the launch, we've actually, you know, we've trained all our health workers from all level of health facilities. In Bhutan, we have around 185 primary health centers, 54 hospitals, and 54 sub-posts. So basically, we've trained each health worker from each health facilities. Around 294 health workers have been trained on using the tracking information system. So this tracking information system is also developed with the help of World Bank and supported by GovTech as well. So they've been actually trained on how to register, enroll, and all the components la on the tracking information system. And also, during the training, our health workers have also been trained on how to communicate with the eligible pregnant and lactating women la, regarding the program, how they can, you know, inform them and create awareness to those women coming to the health facilities la, whether they would like to participate in the program or not. So basically explaining them regarding the program la. So that's the preparation that we have done before the launch of the program. This system, does it run on an online system, or is it like an offline app? So currently, right now, it's an online system, but however, we're also working on to create an offline so that our health workers can also do it if there's any disruption in the internet connectivity la. Regarding the conditional cash transfer, I believe it's a new concept, right? So since it's a new concept, many people might be applying, but even those pregnant and lactating women, some of them are not eligible for it. Would you tell us who all will not be eligible for it? I think broadly it's the vulnerable women who will be eligible. So when I say vulnerable, it's economically vulnerable. Conditional cash transfer per se is not new in other parts of the world, because I think there are examples in Brazil, examples in mostly developing countries who have used this intervention to ensure that the services, particularly trying to reduce maternal mortality, for instance, getting them to the hospital and come to the, so similar programs are there in India. Similar programs have been implemented in Nepal, Afghanistan, and all these developing countries. In Bhutan, it is relatively new, but maybe it's not even new per se, because in the years past, I think there were examples of support from, let's say, development partners providing certain, let's say, certain food items so that they can come and get the immunization, right? So Ministry of Health had employed that in the past. So when the support, I was told that it's supported by, let's say, WFP, where they will provide certain food items and then they will come to the hospital to get their immunization. So this, essentially, this is food items replacing with cash incentive, right? And in terms of the eligibility, right? So this is a tricky part, because when you talk about eligibility, I cannot go as a health worker, cannot go directly and ask how much do you earn in a month, right? So this is something that is very tricky, and honestly, we will not get a right answer or correct answer, and there is no ways to verify this. So there is a technique that is employed in other countries, and World Bank brought in experts to help us develop this. So we ask them indirectly, and then what are these indirect questions? There's, I think, if you're familiar with the National Bhutan Living Standards Survey, so they also use certain questions to ask certain questions to determine the wealth of the individual households, wealth quintile questions. So we picked up, based on all these different techniques, we picked up certain questions around, approximately around 20 questions. And these 20 questions, computes, right? It essentially computes when we do ask them. So, for instance, some of the questions are very basic, like who is the head of the household, right? And how many children are there in your household? So when you answer all these 20 questions, it basically computes automatically through the TIS system. And then approximately it gives us how much of a, what you call, what is the approximate amount of household income that the household might be earning. So if you're earning around, let's say, around approximately around 7,300 ngultrum per month and below, then I think you're eligible. Then you're eligible for this conditional cash transfer initiatives. So this technique is called as proxy means test. It's an advanced statistical method that is being used, right? So we got help from World Bank in trying to develop this system. Sir Karma, since this conditional cash transfer is targeted towards socially and economically vulnerable women, right? So for that, how do you plan to overcome the illiteracy that you have among those communities? How do you plan to overcome that regarding for them to understand this program that you're bringing to them, and then how do you plan to make sure that they really understand what they are applying for? So I think in regard to how do we advocate and really make our, you know, our socially, economically vulnerable women, I think we're basically partnering with local government as well. And also during the training, as I mentioned earlier, our health workers have actually been trained on, also trained on how to communicate with those pregnant and lactating women within their community. And basically also whenever they come and visit the health facility, they'll use this as an opportunity to advocate and create awareness about this program la. So basically once they visit the health facility, so that's an opportunity where they'll use to advocate, as well as also because our health workers also make regular outreach visits to the communities. That's also an opportunity where they will try to advocate on the program la. And also, as I mentioned earlier, we've also sensitized our district public health officers. So they have actually been working together with the local government within their districts on advocating regarding this program. So I think in that sense, we've actually been able to really, you know, make them, give them the required information on how to reach those information to the beneficiaries la. Sir Karma, to you again. Since there are lots of programs and lot of advocacy program in this project, right? So for that, you have a funding as well. Yeah. How is this funding allocated for its implementation? So I think, as I mentioned earlier, we have $2.87 million as a grant for this implementation of this program. So there's also certain funding allocated for advocacy la. Through this budget that's been allocated for advocacy, we also are coming up with a robust communication strategy in collaboration with the Health Promotion and Risk Communication Division within our ministry la. And that's how we are trying to see how we can target. So we also want to advocate not just the eligible beneficiaries, but also the local government leaders, the policy makers, you know, at each level. So basically, so that they help us and reach out the program to the general public la. So that's a strategy that we're actually working on, and we've also came up with certain strategy, but we'll also use, I think, social media as well, because we have, our ministry has quite a reach now. So I think that's also a platform where we're trying to see how we can reach this information about this program la. So last question to Sir Legden. This program is targeted for the 1,000 golden days, right? Would you explain to the public how important this 1,000 day is, and then why was this program specifically made for this? 1,000 golden days is a concept, I mean, generally in the health fraternity, we call it the critical window of opportunity, right? So it's in this 1,000 golden days that if there are some issues, if there are some children, that you can basically go and intervene. If you pass above this 1,000 golden days, and 1,000 golden days start from your conception until the child becomes 2 years of age. So if there's something, if you get something wrong in this 1,000 golden days, then, for instance, one, you can have a huge stunting in children, which is a sign of chronic malnutrition. Secondly, you will not develop well, children, right? So cognitive development mostly happens. It can go up a little bit, most, up to 5 years, but essentially within 2 years, this is where most of your synapse in the child's brain sort of like essentially develops. So if you go beyond this 2 years, then your development, cognitive development, and then you will not reach the full potential of what you're supposed to. So essentially, in order to take advantage of this? What are some of the interventions in this 1,000 golden days, right? So you have to basically ensure that mother is fully nourished, right? There is no disease, right? And once the baby is conceived, then 6 months exclusive breastfeeding, and then starting with that, then together with that, fully vaccinated, and then we also have to ensure that they have a proper complementary feed after 6 months. So if you get all this right, then I think we will be building a future where all our children are healthy, they are very intelligent, and they can contribute meaningfully to nation building. To Sir Karma, is there anything in this program that we have not covered so far regarding this program? I think it's mostly well covered, but I think one thing that I want to add on is this program, AMCHP, is basically envisioned to be an investment in human capital, because there's been a bundle of evidences from researchers in nutrition, neuroscience, and early childhood development that indicates that nation that invests in the early years of life will have a significant rate of returns la. So there's also been, you know, evidences from economics as well, which indicates that if we invest in the early years of life, there's a significant rate of returns la. So basically, as we aspire, as our country is aspiring to become a high-level income country, so this program will also, in a way, help in realizing this aspiration la. So basically, we're building a healthy future generations la. With that, we come to the end of this program on accelerating maternal and child health program. Ensuring the health of a mother and child is vital for a healthier and stronger future, and this program is a step in the right direction. Once again, I would like to thank our guests for joining us today and also to our viewers. This is Sangay Dema. Until next time. The Horticulture Association of Bhutan will participate in the Osaka Kansai Expo 2025 Japan from April 13 to October 13, 2025, showcasing authentic Bhutanese products. Bhutanese firms selling such products can visit www.haob.org.bt for details and apply at info@haob.org.bt. For more information, call 77617808 during business hours. Applications after March 10, 2025 will not be accepted. The Wangsel Institute for the Deaf, Ministry of Education and Skills Development is ready to implement Bhutanese Sign Language Interpreter course curriculum funded by Canada Fund for Local Initiative to provide accessibility for deaf people of Bhutan and better inclusion. Therefore, the institute, in collaboration with Disabled People's Organization of Bhutan, is providing a Bhutanese Sign Language Interpreter training course starting August 2025. Those interested learners can log on to https://dpobhutan.org/ for more details and eligibility, or contact the organizers during the office hours through DPOB 17968732, Wangsel Institute for the Deaf 77661974 or 17600913. The Thromde administration in Samdrup Jongkhar informs all plot owners of Gezo that the Samdrup Jongkhar Thromde will be imposing a moratorium for a period of 6 months for the preparation of local area plan starting from 1st March 2025. During the moratorium period, the following activities will be prohibited. One, commencement of land development. No new construction or development activities shall be initiated. Two, land transactions or subdivisions. No sale, purchase or subdivision of land shall be permitted. Three, change of land ownership. No transfer of land ownership shall be allowed. For further clarification or guidance, please visit the office or contact the Urban Planning Division at 77359656 during office hours. Mr. Samten Wangchuk, 58 years, bearing CID number 11101001573, from Kholombre of Decheleng Gewog under Pema Gatshel, has gone missing from February 27, 2025, from Bebina in Thimphu. During the time of missing, he was wearing orange hoodie, black pants, and ash-colored slippers. Therefore, anyone coming across him may call 17502131 or 17562617, or you may contact the nearest police station. The Bhutan Broadcasting Service is pleased to invite sealed quotations from eligible firms for the supply of HP workstation. The complete set of bidding documents can be purchased from the procurement section during working hours. The bids must be submitted to the procurement section, BBS head office in Thimphu, within 18th of March 2025 before 10:30 AM, and it will be open on the same day at 11 AM. For further clarifications, please contact the procurement section at 02322600 during office hours or visit www.bbs.bt. Here are some great new programs coming up in March. Join us for a special International Women's Day program featuring inspiring stories from Bhutanese women of diverse backgrounds. Their stories of resilience, courage, and determination will inspire and uplift. On air on 8th March at 7:30 p.m. To celebrate the fifth birth anniversary of His Royal Highness Gyalsey Ugyen Wangchuck, Kuzu Kids is back with a brand new fun-filled episode. Come along as we learn about various traditional games of Bhutan that were passed down through generations. Airing on 19th March at 5:30 p.m. Explore the breathtaking wonders of the Wangchuck Centennial National Park, the largest in Bhutan, with the latest documentary by the Department of Forest and Park Services. On air 24th March at 7 p.m. Get ready for an exciting animated adventure with Sidekick, a dynamic series by Keep It Weird. Follow Eric and his friends as they navigate the challenges and excitement of being superhero sidekicks and learn valuable lessons along the way. From 25th March, every Tuesday and Thursday at 3:30 p.m. And lastly, we are thrilled to introduce a brand new series highlighting Bhutanese music videos. This series will feature conversations with directors, producers, and creative visionaries who will share their stories of transforming music into captivating visuals. On air from 31st March at 7 p.m. For more information and an archive of our home production, do visit our social media pages and YouTube channel. We wish all our viewers a very happy Losar. BBS Channel 3, learn something. Experience every moment with BBS services. Whether it's the cultural vibrancy of a district tshechu, the thrill of archery, the passion of a football game, the wisdom of seminars, or any other life event, BBS has you covered. Our affordable packages and professional service bring your events to life. Contact our marketing officer for more information at The raven is the national bird of Bhutan. It is also known as the northern bird and is found in alpine areas and the high Himalayan regions of the country. The raven is jet blue-black in color and has feathers on the throat and breast. It is believed to be highly intelligent and can typically live up to 10 to 15 years. Taxonomists call them Corvus corax tibetanus. In Bhutan, the raven is called Jarok, and it is deeply rooted with the history of the country. Yeshe Gonpo, the guardian deity of Bhutan, is believed to have taken the form of a raven to guide Zhabdrung Ngawang Namgyal to Bhutan. Kuzuzangpo and a very warm welcome to the English News Bulletin with me, Kipchu. First, the headlines. Bhutan's public debt burden to remain high in the next decade or so. Current debt stands at almost 293 billion ngultrum. New study proposes salt substitutes to make Bhutanese cheese curries healthier. And Norbugang Industrial Park in Samtse almost 50% complete. First factory set to begin operations. Bhutan's public debt burden is expected to remain high until at least the 2037 to 2038 financial year, currently at around 293 billion ngultrum, or about 97% of its GDP. The figure nearly matches the size of the country's economy. This is according to the third quarter public debt situation report the Finance Ministry published recently. Karma Samten Wangda has more on this. India holds 65.5% of Bhutan's external debt, mostly in rupees. Bhutan's debt consists of two main types, external debt and domestic debt. However, external debt, which is borrowed from other countries or international institutions, make up the bulk of Bhutan's total debt. As of the latest figures, external debt stands at around 270 billion ngultrum, accounting for almost 92% of Bhutan's total debt. On the other hand, Bhutan's domestic debt remains at 23.6 billion ngultrum, representing 7.8% of the country's GDP. This portion of the debt is borrowed from Bhutanese banks and institutions, typically through government bonds and treasury bills. Bhutan's debt has steadily risen, with the debt to GDP ratio reaching around 93% in December 2022, increasing to around 95% in September last year, and further to 97% by December. This indicates that the country's borrowing is outpacing its economic growth. However, the Ministry of Finance in the report assures that Bhutan's debt remains manageable. The report says that Bhutan's debt remains manageable for several reasons. Firstly, most of the loans are tied to hydropower projects, which are expected to generate steady income. Secondly, 95.7% of Bhutan's debt has fixed interest rates, meaning repayment costs won't increase if global interest rates rise. Finally, the loans have long repayment periods, with an average maturity of 11.6 years, giving the government enough time to repay the debt. To service its debt, Bhutan has allocated around 13 billion ngultrum in the 2024-25 fiscal year. This includes 10.67 billion ngultrum for external debt and 2.65 billion ngultrum for domestic debt. The report says that debt repayments will remain high until at least 2037-2038 due to the start of repayments for major hydropower projects. A significant spike is expected in 2027-2028 when Bhutan repays two large loans from India, or the standby credit facilities borrowed for Indian rupee needs in the country. However, after 2038-39, with the repayment of hydropower loans, repayments are expected to decline and stabilize. With camera person Pema Wangchuk, Karma Samten Wangda, BBS News. The national online Dzongkha learning platform Educare Skill will soon be extended to students up to class 6. The platform is currently available for students up to class 3. A recent report on the pilot phase of the initiative highlighted that it received appreciation from the general public and support from the Education Ministry. During the piloting phase from August to October last year, it saw over 35,000 registrations. More than 11,000 were active users, meaning they paid for the service and viewed the contents. As of today, there are over 36,000 registrations and a little less than 20,800 active users. After the pilot phase, a subscription fee has been fixed. It ranges from 100 to 200 per month per user, depending upon the number of users. The pricing model ensures that as the number of subscribers increases, the monthly fee decreases. With the inclusion of contents for students up to class 6 in the next phase, the platform is expected to benefit almost 118,000 children. ཟླཝ་གསུམ་འདི་མཇུག་བསྡུ་ཞིནམ་ད་ལས་ དབྱིན་ཟླ་12པ་ལས་འགོ་བཙུགས་ཏེ། After the completion of the 3-month piloting phase, Educare Skill has completed developing contents for up to sixth grade, and we are in the process of reviewing it. ང་བཅས་ནཱ་བསྐྱར་ཞིབ་འབད་ཞུན་དག་འབད་བའི་སྒང་ཡོད་ཟེར་ཞུ་ནི་ལགས། And there are plans to expand the initiative to students of classes 7 to 12 with more advanced Dzongkha content. We have to ensure content which will really help the DCDT to help promote Dzongkha, and then on that ground, whatever content that we develop and we design, all this content are technically reviewed by the officials from the DCDT. So from here onwards, we'll be focusing on developing Dzongkha content, which will really help our children in class 7 to class 12. Individuals accessing the platform said that as the platform has already been helpful, the inclusion of new contents would further help promote Dzongkha. Educare Skill helps me in learning Dzongkha way better and even writing letter writings at my school. When we teach the children, nowadays, children are having very difficulty in Dzongkha. The main importance of Educare is it comes with a picture, video, and then they have stories, then rhymes and read aloud. So it is very helpful to the children because through the pictures and all, children learn more and they take more interest in learning Dzongkha. While the report emphasized on the registration process being tedious and confusing and sign-in limited only to one device, the developers said that all the issues have been resolved. There are also plans to develop contents related to STEM subjects, especially for class 10 students in the coming years. An annual national level Dzongkha essay writing competition will also be organized to support the initiative. The platform, a collaborative effort of the Department of Culture and Dzongkha Development and iBest Institute and Consultancy, was launched in February last year to provide engaging educational digital content in Dzongkha. For Jamyang Lodey, Karma Samten Wangda, BBS News. Now, a recent study conducted by a dietitian from the National Referral Hospital is shedding light on a healthier way to enjoy Bhutanese teas, curries by reducing sodium content without compromising on taste. The research comes at a time when Bhutan is witnessing a rise in non-communicable diseases, including cardiovascular diseases, hypertension, diabetes and cancers, which are linked to unhealthy diets high in salt and saturated fats. Samdel Dolkar reports. Dishes like kewa datsi, a cheese-based potato stew, and shakam datsi, a dried beef and cheese stew, are not just festive favorites, but everyday staples to Bhutanese households. But according to a research by one of the Bhutanese dietitians, these dishes were identified as the highest sodium content dishes among commonly consumed Bhutanese meals. The study, titled Influence of Sodium Reduction Using Potassium Chloride and Monosodium Glutamate on the Nutritional Profile and Consumer Acceptability of Bhutanese Cheese Curries, was published in the Journal of Health Science and Medical Research last week. The study found out that one of the main reasons for this high sodium content is the heavy reliance on salt and processed cheese, which is a key ingredient in many Bhutanese dishes. The researchers said that since people also consume sodium from salt, fast food, packaged foods, and naturally occurring sources like meat and vegetables, frequent consumption of these meals can easily push sodium intake beyond recommended levels. While the human body requires less than 2,000 milligrams of sodium per day, the average Bhutanese consumes more than double that amount in just three meals, excluding snacks, which often contain even more hidden sodium. This excessive intake raises concerns about long-term health risks, making sodium reduction a crucial step toward healthier eating habits in Bhutan. We have a growing rise in non-communicable diseases like diabetes, obesity, hypertension, and the four major risk factor of this non-communicable disease, like unhealthy diet, physical inactivity, harmful use of alcohol and tobaccos. Food is also one of the main cause of all these rise in lifestyle related diseases. Considering these issues, Tenzin in his research explored healthier alternatives without compromising on the food's taste, focusing on potassium chloride and monosodium glutamate as salt substitutes. Monosodium glutamate, or MSG, popularly known as tasting powder, is widely used in Asian cuisine to enhance umami flavor. Despite its controversial reputation, health organizations such as the US Food and Drug Administration and the World Health Organization have deemed MSG safe for consumption. Tenzin's research suggests that potassium chloride and MSG both can be an effective tool for sodium reduction, as they impart a savory taste with only one-third the sodium content of regular salt. As part of the research, three versions of each recipe was made. The first had half sodium chloride or table salt and half potassium chloride. The second contained half table salt and half MSG, and the third consisted of half table salt with the other half split equally between potassium chloride and MSG. We did a sensory evaluation with around more than 250 participants la, around 50 people tasting the recipes each. So the result was that the third formulation, which had combined strategy, which used the combination of 50% sodium chloride and 25 each potassium chloride and monosodium glutamate, had the highest acceptability la. He added that fresh fruits and vegetables are rich in potassium, while processed foods are high in sodium. He said multiple studies show most Bhutanese lack sufficient potassium but consume twice the recommended sodium. The nationwide NCD screening program in December last year found out that from over 216,000 people screened, more than 51,000 individuals have high blood pressure. Moreover, about 2,000 showed signs of cardiovascular disease. This research suggests that small changes in cooking habits could have a big impact on public health. By adopting smarter ingredient choices like salt containing potassium chloride or adding a bit of MSG, Bhutanese households can continue enjoying their traditional dishes, but in a way that supports better health. Perhaps the next time you enjoy a steaming bowl of kyowa datsi, you might just be savoring a healthier, low-sodium version of it, one that tastes just as good but is better for your heart. With camera person Phuntsho Wangdi, this is Samten Dolker, BBS News. Now in Samtse, with almost half of its construction completed, the Nuwugang Industrial Park is steadily taking shape. Construction of key infrastructure, including roads, power supply, and water systems, is well underway. Meanwhile, seven out of nine ferrosilicon factories are making significant strides, with some gearing up for commissioning within this year. Over the course of a year, the Nuwugang Industrial Park in Samtse has evolved significantly. What was once a deserted stretch along the Diana River, close to Bhutan's longest bridge, is now being transformed with the rise of large ferrosilicon industries. Despite the ongoing construction, the department said that essential temporary facilities such as access to industrial plots and power supply have been made available, ensuring seamless execution of further development activities. A unique feature of the Nuwugang Industrial Park is the simultaneous development of both infrastructure and factory construction. Of the nine ferro industries, including those relocated from Jigmeling in Gelephu, seven are already halfway through construction, with most making significant progress. Several industries are also confident they will begin commissioning within the year. ད་སི་ཝིལ་དང་མེ་ཀ་ནི་ཀལ་འབད་བ་ཅིན་ལགས་ཨོལ་མོསཊ་70 to 80% ནང་ཡོད་ལགས། ཕེ་བི་རི་ཀེ་ཤཱན་པཱརཊ་ལགས། We have completed almost 70 to 80% of the mechanical and civil works. We are currently in the process of installing machines for the industry. The work progress is good and we are on track. We are hopeful that we can do the commissioning works by March by starting to use one of the two furnaces that we have here. So at least furnace one འདི་ལགས, we are targeting on during this March end ལགས། However, two industries which are foreign direct investment projects have yet to begin construction due to delays in documentation processes. These constructions are expected to commence soon. Meanwhile, the Department of Industry said they are aiming to complete 75% of the park's development by the end of 2024 to 2025 fiscal year, with the remaining work spilling over into the following fiscal year. Upon full completion, the industrial park will provide comprehensive infrastructure, including a landfill for waste management, security measures such as a boundary wall and watchtowers, and an administrative park office. Spanning 195 acres along the Diana River, the development of Nobugaon Industrial Park's infrastructure is estimated to cost around 3.6 billion ngultrum, highlighting the project's scale and potential to drive the country's industrial sector. For Pasang Dorji in Samtse, this is Kinzang Lhaden, BBS News. Music is deeply rooted in Bhutanese culture, evolving while preserving its authenticity. In Phuentsholing, an advanced 10-day training program is underway to equip music producers with modern skills while staying true to Bhutan's rich musical heritage. Led by seasoned music director and composer Tandin Dorji, it is financially supported by the Department of Media, Creative Industry and Intellectual Property. According to the participants, who are music producers, their passion and enthusiasm have been the driving forces behind their journey in music, with no formal training in music production until now. With the first of its kind training underway, they believe this opportunity will enhance their skills and help them take Bhutanese music to new heights. ཏེ་ང་བཅས་འབྲུག་ལུ་མཉེན་ཆས་དེ་བཟོ་མི་མ་ཧེ་སྦེ་འདུག་ཟེར་ཞུ་ཡི། ཨ་ནི་ཚུ་གིས་ང་བཅས་ There are many music producers, but none have been trained in schools, who have been into music, but what we have been doing is just about 5 to 10%. We realize that we have not learned about 90%. The training is now teaching us the techniques of composing songs. For us to go international, this training is necessary. བརྒྱ་ཆ་དེ་90་དེ་ནི་དེ་ང་བཅས་ཀྱིས་ད་ལྟོ་ལྷབ་ར་མ་ལྷབ་པས་ཟེར་ཞུ་ནི། ང་བཅས་སོཕཊ་ཝེར་དཀྲོག་ནི་ཙམ་ཅིག་མེན་པར་མིའུ་ཛིཀ་མཉེན་ཆས་བཟོ་མི་ཡང་། There are many tips and tricks, and we are getting the opportunity to learn these all through the training. Since the trainers have been into this field for a long time, my friends and I could learn a lot from them. Tips and tricks ཟེར་སླབ་མས་པ། སོ་ཨ་ནི་བཟུམ་ག་ཅི་ར་དགོ་མི་ཨ་ནི་བཟུམ་ང་བཅས་སྦྱང་བ་ཤེས་པས་ལགས་ང་བཅས། I'd like to thank DoMCIIP for this opportunity, and this workshop is first of its kind for us as a creative, for the creative people, and it's a eye-opening workshop in terms of analyzing our music, and in order to enhance our skill, we'd like to have more of its kind of workshop in future. བཟོ་སྐྲུན་འདི་ཚུ་ག་ར་དེང་སང་གི་དུས་དང་གཅིག་ཁར་ཏེ་མཐུན་ཏེ་གི་སྦེ་ཁོ་གིས། Our trainer is teaching us how to go with music with changing times. He's teaching us the techniques and ways to compose songs with modernization. And I feel it is time for us to evolve with time, because we are at a time where other music like K-pop and hip hop are becoming dominant. ཀེ་པོབ་ཧིབ་ཧོབ་ཨ་ནི་ཚུ་གིས་དབང་དོ་བཟུམ་སྦེ་ཚོརཝ་མས་པ། पहिलादेखि नै यहाँ 2003 देखि नै music composer as a I have been into music since 2003, and this is the first time we're getting training like this. We have been able to gain advanced knowledge, so I'd like to thank my friend Tandin for organizing this workshop. सहभागी हुन पायो। म एकदमै आफू आफूलाई भाग्यमानी ठानेँ। According to the trainers, Bhutanese musicians have a natural talent for composition with an innate musical sensibility. They said that a training program like this can be transformative, helping artists refine their skills and adopt a more advanced approach to music composition. Composing is a very subjective and a very mind driven exercise and a mind driven process. But how to approach it? There are certain techniques that we have worked. There is a certain mind process that we have worked on. There are many exercises that we have given. There are technical aspects, there are mental aspects, there are emotional aspects, and then there is also the physical aspect. Over 20 music producers, including a few Desuups, are taking part in the training. The 10-day training will end on Thursday. For Kinley Dem in Phuentsholing, Sonam Pem for BBS News. Now in India, dozens of construction workers have been rescued after an avalanche buried 54 workers at a camp near Mana village in Uttarakhand state. According to Indian media, it struck on Friday, killing eight workers. The remaining 46 were rescued after nearly 60 hours and freezing temperatures, with the operation concluding yesterday. According to the BBC, the workers living in metal containers survived because the containers had enough oxygen to keep them alive until rescuers arrived. Many of the rescued workers who are working on a highway expansion project are being treated in hospitals in Joshimath and Rishikesh. According to the Indian Express, one of the workers who was among those rescued described how the avalanche hit the container like a landslide, causing it to break apart and land near a river. He and others managed to escape and stayed at a nearby army guest house. The India Meteorological Department has warned of rainfall and snow in the northern states of Himachal Pradesh and Uttarakhand until Tuesday. In 2021, nearly 100 people died in Uttarakhand after a piece of Himalayan glaciers fell into the river, triggering flash floods. Experts say climate change is making extreme weather more severe and unpredictable, and deforestation and construction in Uttarakhand's hilly areas have worsened the risks of avalanches and landslides. This is Sonam Yuden for BBS News. A reminder of the headlines. Bhutan's public debt burden to remain high in the next decade or so. Current debt stands at almost 293 billion ngultrum. New study proposes salt substitutes to make Bhutanese cheese curries healthier. And Norbugang Industrial Park in Samtse almost 50% complete. First factory set to begin operations. In the weather forecast from the NSHM, partly to mostly cloudy weather is expected over the country with light rainfall in a few places during the next three days. Gusty wind is likely over the country during the same period. And that's it from the newsroom today. You can get all our stories on our website bbs.bt and all social media channels. Take care and see you soon. The Horticulture Association of Bhutan will participate in the Osaka Kansai Expo 2025 Japan from April 13 to October 13, 2025, showcasing authentic Bhutanese products. Bhutanese firms selling such products can visit www.haob.org.bt for details and apply at info@haob.org.bt. For more information, call 77617808 during business hours. Applications after March 10th, 2025 will not be accepted. The Wangsel Institute for the Deaf, Ministry of Education and Skills Development, is ready to implement Bhutanese Sign Language Interpreter course curriculum funded by Canada Fund for Local Initiative to provide accessibility for deaf people of Bhutan and better inclusion. Therefore, the institute, in collaboration with Disabled People's Organization of Bhutan, is providing a Bhutanese Sign Language Interpreter training course starting August 2025. Those interested learners can log on to https://dpobhutan.org/ for more details and eligibility, or contact the organizers during the office hours through DPOB 17968732, Wangsel Institute for the Deaf, 77661974 or 17600913. The Thromde administration in Samdrup Jongkhar informs all plot owners of Gezor that the Samdrup Jongkhar Thromde will be imposing a moratorium for a period of 6 months for the preparation of local area plan starting from 1st March 2025. During the moratorium period, the following activities will be prohibited. One, commencement of land development. No new construction or development activities shall be initiated. Two, land transactions or subdivisions. No sale, purchase or subdivision of land shall be permitted. Three, change of land ownership. No transfer of land ownership shall be allowed. For further clarification or guidance, please visit the office or contact the Urban Planning Division at 77359656 during office hours. Mr. Samten Wangchuk, 58 years, bearing CID number 11101001573 from Kholombre of Decheleng Gewog under Pema Gatshel has gone missing from February 27, 2025 from Bebina in Thimphu. During the time of missing, he was wearing orange hoodie, black pants and ash-colored slippers. Therefore, anyone coming across him may call 17502131 or 17562617, or you may contact the nearest police station. The Bhutan Broadcasting Service is pleased to invite sealed quotations from eligible firms for the supply of HP workstation. The complete set of bidding documents can be purchased from the procurement section during working hours. The bids must be submitted to the procurement section, BBS head office in Thimphu within 18th of March 2025 before 10:30 AM, and it will be open on the same day at 11 AM. For further clarifications, please contact the procurement section at 02-322-600 during office hours or visit www.bbs.bt. Here are some great new programs coming up in March. Join us for a special International Women's Day program featuring inspiring stories from Bhutanese women of diverse backgrounds. Their stories of resilience, courage, and determination will inspire and uplift. On air on 8th March at 7:30 PM. To celebrate the fifth birth anniversary of His Royal Highness Gyalsey Ugyen Wangchuck, Kuzu Kids is back with a brand new fun-filled episode. Come along as we learn about various traditional games of Bhutan that were passed down through generations. Airing on 19th March at 5:30 PM. Explore the breathtaking wonders of the Wangchuck Centennial National Park, the largest in Bhutan, with the latest documentary by the Department of Forest and Park Services. On air 24th March at 7 PM. Get ready for an exciting animated adventure with Sidekick, a dynamic series by Keep It Weird. Follow Eric and his friends as they navigate the challenges and excitement of being superhero sidekicks and learn valuable lessons along the way. From 25th March, every Tuesday and Thursday at 3:30 PM. And lastly, we are thrilled to introduce a brand new series highlighting Bhutanese music videos. This series will feature conversations with directors, producers, and creative visionaries who will share their stories of transforming music into captivating visuals. On air from 31st March at 7 PM. For more information and an archive of our home production, do visit our social media pages and YouTube channel. We wish all our viewers a very happy Losar. BBS Channel 3, learn something. Experience every moment with BBS services. Whether it's the cultural vibrancy of a district tshechu, the thrill of archery, the passion of a football game, the wisdom of seminars, or any other life event, BBS has you covered. Our affordable packages and professional service bring your events to life. Contact our marketing officer for more information at Kuzuzangpo and a warm welcome to everyone. Today we bring you an important discussion on maternal and child health, a topic that lies at the heart of a nation's well-being. Celebrating His Majesty the King's birthday, Ministry of Health launch Accelerating Maternal and Child Health Program. To gain a deeper understanding on this program, today we bring you the Program Director of the Ministry of Health, Sir Ligden Zet, and Karma Tenzin, the Program Officer. Thank you for joining us today. Let us delve into this program now. First question is, what is Accelerating Maternal and Child Health Program, and what is the main goal of this program? Thank you for this wonderful opportunity to advocate on the maternal and child health, accelerating mother and child health program that the Ministry of Health has been working for a long time. In essence, maternal and child health program is not new in the Ministry of Health. We have been conducting, we have been implementing this program for a very long time, for years, in fact, right? And we also have a lot of achievements associated with that. For instance, we have reduced a lot maternal mortality rate. under 5 mortality rate, institutional delivery. These are some of the indicators that measures the success of this, and we have been able to achieve a lot of these successes, a lot of these outcomes. Having said that, the Accelerating Maternal and Child Health Program is a new concept, is something that we have been working on for a long time. And this project aims to basically, as the name suggests, accelerate the progress that we have achieved and also sustain some of the progress that we have achieved. For instance, right now, if you look at our national health statistics, we did a national health survey in 2023. So our maternal mortality rate was 53 per 100,000 live births, right? Maternal mortality rate. So we want to ensure that we bring it down, way down, right? Similarly, under 5 mortality rate was around 19.5 per 1,000 live birth. We want to ensure that these are brought down, right? So there's so many ways that we can do this, and in essence, we have designed a program around this, and this program has essentially two components, two broad components. One is demand side programming and one is the supply side programming. And the demand side is essentially trying to create demand among our general population. So how do we create this demand? We do a lot of advocacy, right? Advocacy on the importance of trying to availing the services. The second one is essentially ensuring that the quality of the services that we provide are very good, right? So, for instance, in the Ministry of Health, we have also incorporated a lot of initiatives, a lot of new interventions, a lot of new health services. Case in point, we have recently introduced the multiple micronutrient supplements for pregnant and lactating women. Similarly, we have a screening for NCDs, so that when they are screened and if we do detect that they are, like, if they have some kind of disease, NCD, then I think we can give appropriate treatments, appropriate management, and similarly screening for gender-based violence as well as mental health for pregnant women and as well as lactating mothers, right? So these things are introduced, and then we also want to ensure that these services are provided with quality. Now, the interesting thing about this Accelerating Mother and Child is that we have a new component called conditional cash transfer, right? These are meant for vulnerable pregnant women, lactating mothers, right? Pregnant and lactating mothers. So this is basically to encourage the mothers to visit the hospitals and avail the services that is there, right? So this is a new component that we have. So our hope is with this introduction of the program, they are going to essentially accelerate the progress that we have, the progress that we have made as a public health, but at the individual level, every mother, every children, every newborn receive the kind of health services that they deserve. In line with this, when you talk about conditional cash transfer, who will be eligible for that exactly? And I believe you receive certain kind of amount regarding that. How much amount will they receive, la? Okay. So conditional cash transfer is basically to encourage the mothers to come to the health facilities and avail the services that we provide, right? So again, one important message that I want to provide is that conditional cash transfer is not for everybody. It is meant for vulnerable women, vulnerable households, right? So we do have a eligibility criteria. So that eligibility criteria is, again, is quite complicated in how it is calculated, because we got expertise from World Bank who visited us and then helped us devise this, facilitated us in basically formulating this technique, this system, right? So this conditional cash transfer is not meant for it. So how do we do that? We have a system to calculate whether they are eligible or not. And to go directly to your question, so the amount that they are eligible is around 1,500 per month. Every time they visit the hospital, they'll be given 1,500, Ngultrum 1,500, and it starts from as soon as they conceive and until the child becomes 2 years of age. And in total, we estimate that they're going to get around Ngultrum 49,500 is something that they'll get all in total. So the condition here is, again, the important thing is there's two aspects to this. One is the eligibility criteria. Only vulnerable women and mother and will get. pregnant and lactating mothers ཡོད། The other one is the eligibility, other one is the condition, sorry. The condition is essentially they have to continue to visit the hospital or health facility to avail the services. So if they, suppose, Ministry of Health, we say that we advocate, we encourage the women. Our standard is as soon as they are pregnant, they have to come to the hospital, right, and then get registered. So our statistics is around 50% of women do not register in the first trimester, right, in the first 3 months. So we have to ensure that they come as early as possible to the facility so that they get, so we want to really reduce this, and so we want them, so the point is, we estimate that around when they're pregnant, at least eight time they have to visit. So we call it the antenatal care. They have to have eight antenatal visits. They have to have an institutional delivery, then four postnatal care, and following that, monthly visit for immunization and growth monitoring, right? So condition is they have to visit, they shouldn't miss any of these visits. So if they miss this visit consequently for three times, then I think then we will stop the funding or we'll stop paying the conditional cash transfer. Apart from this condition that you just mentioned, are there any other condition where a person who is getting those beneficiaries might lose their payment? Yeah, so there are a couple of conditions. Suppose death of a child, if the mother, death of a child is one, but then, and if they have a stillbirth and all this, there are some specific conditions. So, for instance, if they have stillbirth, then the mother will basically, they will not get the full amount, but at least for the next 3 months, because we want to support this vulnerable women, they will still get this, but after 3 months of subsequent payment, then their payment will be stopped. Similarly, if the child sort of like essentially, for some unfortunate reason, have a unfortunate, succumbs to a disease or something, so at least for 3 months they will get, following that they will not get the funding. So regarding this program, AMCHP, I believe that's how you call it in short form. Regarding this program, how long will this run for, Sir Karma? And then, would you be able to tell us who is funding this program? So in regard to the funding, we've actually received a grant from Japan Social Development Fund la, JSDF. So they've allocated $2.87 million, and this is actually being channeled through World Bank la. So World Bank is actually helping us in devising this program and strategy la. And then in regard to how long the program will run, it'll be, I think as mentioned by Lekden sir earlier, so this program is actually to encourage and increase the utilization of mother and child health services. The advocacy will always be there, but however, in regards to the conditional cash transfer, that is the financial disbursement, will happen till, as long as we have the, you know, budget to pay those eligible women la. You said that you will have advocacy program regarding that. Are there any plans regarding how to do and spread awareness among the communities about this new program that the ministry is starting? So I think before the launch of this program, the ministry, in particular the project management unit, has actually been working together closely with our district public health officers from all the 20 districts, and they've actually sensitized them, and they've also came up with a communication guide where our DPHOs, the district public health officers, are actually liaising with the local government to see how they can, you know, to further advocate, and they've been advocating this program before the launch, going to the villages and gewogs and basically explaining them on the, you know, eligibility criteria, what the program entails, what is the objective of the program, and so that we garner support from the local government as well as the general public la. Under this program, I believe you also have something called Tracking Information System, TIS. Would you be able to elaborate us what exactly this system is? It's a new system, essentially. We got the support from, again, expertise from World Bank, and we developed this together with the GovTech. So this system is essentially, like the name mentions, is to track and ensure that the pregnant women, pregnant and lactating women are tracked and ensure that they receive the funds, right? So for instance, it will track how many times they're visiting for ANCs, how many times they're visiting for PNCs, if they're doing institutional delivery, et cetera, right? The other component of this tracking information system is that we have This system also calculates, estimates the eligibility criteria of individual pregnant and lactating women. So we have a built-in module inside the tracking information system with certain questions inside. So basically, once the health worker interviews the pregnant and lactating women who are coming to their respective health facilities, this will automatically estimate, or this will automatically calculate whether they are eligible for this conditional cash transfer or not. So, and based on this, this is how this system is going to be used. For that, if Sir Karma could answer that, do you think that the health workers are trained enough for the tracking information system? How are they trained, and then do you think that they can facilitate it? So I think in regard to the training of our health workers, so before the launch, we've actually, you know, we've trained all our health workers from all level of health facilities. In Bhutan, we have around 185 primary health centers, 54 hospitals, and 54 sub-posts. So basically, we've trained each health worker from each health facilities. Around 294 health workers have been trained on using the tracking information system. So this tracking information system is also developed with the help of World Bank and supported by GovTech as well. So they've been actually trained on how to register, enroll, and all the components la on the tracking information system. And also, during the training, our health workers have also been trained on how to communicate with the eligible pregnant and lactating women la, regarding the program, how they can, you know, inform them and create awareness to those women coming to the health facilities la, whether they would like to participate in the program or not. So basically explaining them regarding the program la. So that's the preparation that we have done before the launch of the program. This system, does it run on an online system, or is it like an offline app? So currently, right now, it's an online system, but however, we're also working on to create an offline so that health workers can also do it if there's any disruption in the internet connectivity la. Regarding the conditional cash transfer, I believe it's a new concept, right? So since it's a new concept, many people might be applying, but even those pregnant and lactating women, some of them are not eligible for it. Would you tell us who all will not be eligible for it? I think broadly it's the vulnerable women who will be eligible. So when I say vulnerable, it's economically vulnerable. Conditional cash transfer per se is not new in other parts of the world, because I think there are examples in Brazil, examples in mostly developing countries who have used this intervention to ensure that the services, particularly trying to reduce maternal mortality, for instance, getting them to the hospital and come to the, so similar programs are there in India. Similar programs have been implemented in Nepal, Afghanistan, and all these developing countries. In Bhutan, it is relatively new, but maybe it's not even new per se, because in the years past, I think there were examples of support from, let's say, development partners providing certain, let's say, certain food items so that they can come and get their immunization, right? So Ministry of Health had employed that in the past. So when the support, I was told that it's supported by, let's say, WFP, where they will provide certain food items and then they will come to the hospital to get their immunization. So essentially, this is food items replacing with cash incentives, right? And in terms of the eligibility, right? So this is a tricky part, because when you talk about eligibility, I cannot go as a health worker, cannot go directly and ask how much do you earn in a month, right? So this is something that is very tricky, and honestly, we will not get a right answer or correct answer, and there is no ways to verify this. So there is a technique that is employed in other countries, and World Bank brought in experts to help us develop this. So we ask them indirectly, and then what are these indirect questions? There's, I think, if you're familiar with the National Bhutan Living Standards Survey, so they also use certain questions to ask certain questions to determine the wealth of the individual households, wealth quintile questions. So we picked up, based on all these different techniques, we picked up certain questions around, approximately around 20 questions. And these 20 questions computes, right? It essentially computes when we do ask them. So, for instance, some of the questions are very basic, like who is the head of the household, right? And how many children are there in your household? So when you answer all these 20 questions, it basically computes automatically through the TIS system. And then approximately it gives us how much of a, what you call, what is the approximate amount of household income that the household might be earning. So if you're earning around, let's say, around approximately around 7,300 ngultrum per month and below, then I think you're eligible. Then you're eligible for this conditional cash transfer initiatives. So this technique is called as proxy means test. It's an advanced statistical method that is being used, right? So we got help from World Bank in trying to develop this system. Sir Karma, since this conditional cash transfer is targeted towards socially and economically vulnerable women, right? So for that, how do you plan to overcome the illiteracy that you have among those communities? How do you plan to overcome that regarding for them to understand this program that you're bringing to them, and then how do you plan to make sure that they really understand what they are applying for? So I think in regard to how do we advocate and really make our, you know, socially, economically vulnerable women, I think we're basically partnering with local government as well. And also during the training, as I mentioned earlier, our health workers have actually been trained on, also trained on how to communicate with those pregnant and lactating women within their community. And basically also whenever they come and visit the health facility, they'll use this as an opportunity to advocate and create an awareness about this program la. So basically once they visit the health facility, so that's an opportunity where they'll use to advocate, as well as also because our health workers also make regular outreach visits to the communities. That's also an opportunity where they will try to advocate on the program la. And also, as I mentioned earlier, we've also sensitized our district public health officers. So they've actually been working together with the local government within their districts on advocating regarding this program. So I think in that sense, we've actually been able to really, you know, make them, give them the required information on how to reach those information to the beneficiaries la. Sir Karma, to you again. Since there are lots of programs and lot of advocacy program in this project, right? So for that, you have a funding as well. Yeah. How is this funding allocated for its implementation? So I think, as I mentioned earlier, we have $2.87 million as a grant for this implementation of this program. So there's also certain funding allocated for advocacy la. Through this budget that's been allocated for advocacy, we also are coming up with a robust communication strategy in collaboration with the Health Promotion and Risk Communication Division within our ministry la. And that's how we are trying to see how we can target. So we also want to advocate not just the eligible beneficiaries, but also the local government leaders, the policy makers, you know, at each level. So basically, so that they help us and reach out the program to the general public la. So that's a strategy that we're actually working on, and we've also came up with certain strategy, but we'll also use, I think, social media as well, because we have, our ministry has quite a reach now. So I think that's also a platform where we're trying to see how we can reach this information about this program la. So last question to Sir Legden. This program is targeted for the 1,000 golden days, right? Would you explain to the public how important this 1,000 day is, and then why was this program specifically made for this? 1,000 golden days is a concept, I mean, generally in the health fraternity, we call it the critical window of opportunity, right? So it's in this 1,000 golden days that if there are some issues, if there are some children, that you can basically go and intervene. If you pass above this 1,000 golden days, and 1,000 golden days start from your conception until the child becomes 2 years of age. So if there's something, if you get something wrong in this 1,000 golden days, then, for instance, one, you can have a huge stunting in children, which is a sign of chronic malnutrition. Secondly, you will not develop well, children, right? So cognitive development mostly happens, it can go up a little bit, most, up to 5 years, but essentially within 2 years, this is where most of your synapse in the child's brain sort of like essentially develops. So if you go beyond this 2 years, then your development, cognitive development, and then you will not reach the full potential of what you're supposed to. So essentially, in order to take advantage of this, what are some of the interventions in this 1000 golden days, right? So you have to basically ensure that mother is fully nourished, right? There is no disease, right? And once the baby is conceived, then 6 months exclusive breastfeeding, and then starting with that, then together with that, fully vaccinated, and then we also have to ensure that they have a proper complementary feed after 6 months. So if you get all this right, then I think we will be building a future where all our children are healthy, they are very intelligent, and they can contribute meaningfully to nation building. To Sir Karma, is there anything in this program that we have not covered so far regarding this program? I think it's mostly well covered, but I think one thing that I would to add on is this program, AMCHP, is basically envisioned to be an investment in human capital, because there's been a bundle of evidences from researchers in nutrition, neuroscience, and early childhood development that indicates that nation that invests in the early years of life will have a significant rate of returns la. So there's also been an, you know, evidences from economics as well la, which indicates that if we invest in the early years of life, there's a significant rate of returns la. So basically, as we aspire, as our country is aspiring to become a high-level income country, so this program will also, in a way, help in realizing this aspiration la. So basically, we are building a healthy future generations la. With that, we come to the end of this program on accelerating maternal and child health program. Ensuring the health of a mother and child is vital for a healthier and stronger future, and this program is a step in the right direction. Once again, I would like to thank our guests for joining us today and also to our viewers. This is Sangay Dema. Until next time. The Horticulture Association of Bhutan will participate in the Osaka Kansai Expo 2025 Japan from April 13 to October 13, 2025, showcasing authentic Bhutanese products. Bhutanese firms selling such products can visit www.haob.org.bt for details and apply at info@haob.org.bt. For more information, call 77617808 during business hours. Applications after March 10th, 2025 will not be accepted. The Wangsel Institute for the Deaf, Ministry of Education and Skills Development, is ready to implement Bhutanese Sign Language Interpreter course curriculum funded by Canada Fund for Local Initiative to provide accessibility for deaf people of Bhutan and better inclusion. Therefore, the institute, in collaboration with Disabled People's Organization of Bhutan, is providing a Bhutanese Sign Language Interpreter training course starting August 2025. Those interested learners can log on to https://dpobhutan.org/ for more details and eligibility, or contact the organizers during the office hours through DPOB 17968732, Wangsel Institute for the Deaf 77661974 or 17600913. The Thromde administration in Samdrup Jongkhar informs all plot owners of Gezor that the Samdrup Jongkhar Thromde will be imposing a moratorium for a period of 6 months for the preparation of local area plan starting from 1st March 2025. During the moratorium period, the following activities will be prohibited. One, commencement of land development. No new construction or development activities shall be initiated. Two, land transactions or subdivisions. No sale, purchase or subdivision of land shall be permitted. Three, change of land ownership. No transfer of land ownership shall be allowed. For further clarification or guidance, please visit the office or contact the Urban Planning Division at 77359656 during office hours. Mr. Samten Wangchuk, 58 years, bearing CID number 11101001573 from Kholombre of Decheleng Gewog under Pema Gatshel has gone missing from February 27, 2025 from Bebina in Thimphu. During the time of missing, he was wearing orange hoodie, black pants and ash-colored slippers. Therefore, anyone coming across him may call 17502131 or 17562617, or you may contact the nearest police station. The Bhutan Broadcasting Service is pleased to invite sealed quotations from eligible firms for the supply of HP workstation. The complete set of bidding documents can be purchased from the procurement section during working hours. The bids must be submitted to the procurement section, BBS head office in Thimphu within 18th of March 2025 before 10:30 a.m. and it will be open on the same day at 11 a.m. For further clarifications, please contact the procurement section at 02 322 600 during office hours or visit www.bbs.bt. Here are some great new programs coming up in March. Join us for a special International Women's Day program featuring inspiring stories from Bhutanese women of diverse backgrounds. Their stories of resilience, courage, and determination will inspire and uplift. On air on 8th March at 7:30 p.m. To celebrate the fifth birth anniversary of His Royal Highness Gyalsey Ugyen Wangchuck, Kuzu Kids is back with a brand new fun-filled episode. Come along as we learn about various traditional games of Bhutan that were passed down through generations. Airing on 19th March at 5:30 p.m. Explore the breathtaking wonders of the Wangchuck Centennial National Park, the largest in Bhutan, with the latest documentary by the Department of Forest and Park Services. On air 24th March at 7 p.m. Get ready for an exciting animated adventure with Sidekick, a dynamic series by Keep It Weird. Follow Eric and his friends as they navigate the challenges and excitement of being superhero sidekicks and learn valuable lessons along the way. From 25th March, every Tuesday and Thursday at 3:30 p.m. And lastly, we are thrilled to introduce a brand new series highlighting Bhutanese music videos. This series will feature conversations with directors, producers, and creative visionaries who will share their stories of transforming music into captivating visuals. On air from 31st March at 7 p.m. For more information and an archive of our home production, do visit our social media pages and YouTube channel. We wish all our viewers a very happy Losar. BBS Channel 3, learn something. Experience every moment with BBS services. Whether it's the cultural vibrancy of a district tshechu, the thrill of archery, the passion of a football game, the wisdom of seminars, or any other life event, BBS has you covered. Our affordable packages and professional service bring your events to life. Contact our marketing officer for more information at སྐབས་ལུ་དམག་རྐྱབ་པར་ག་དེ་སྦེ་ཨིན་ན་ཨ་ནི་གི་རྣམ་ཐར་འདི་